ལགས་སོ། ཏེ་འབྲུག་མི་ཡོངས་ལུ་ཏེ་དང་པ་ར་ཏེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི་དང་གཅིག་ཁར་ལུ་ཏེ་སྤྱི་ཚོགས་གསུམ་པའི་གི་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཚུ་གི་བར་ན་ལུ་མི་མང་རྩེད་འགྲན་གྱི་ཏེ་དངོས་མཐོང་གི་ཏེ་ང་བཅས་ཀྱི་རྩེད་འགྲན་གྱི་ལས་རིམ་འདི་ཏེ་ཕུལ་དང་ཕུལ་བཞིན་དུ་སྦེ་ར་ཡོད་ཞུ་ནི་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་ཏེ་ནཱ་དར་དཀར་ན་རྫོང་ཁག་ནང་ལས་ཏེ་སྦེ་ཕུལ་དོ་ཞུ་ནི་ལགས། ད་འདི་དང་གཅིག་ཁར་ལུ་ཏེ་ད་རེས་ནཱ་སྐུ་མགྲོན་གཙོ་སྦེ་བྱོན་མི་ཏེ་རྫོང་ཁག་གི་ཏེ་བཙག་འཐུ་མཉམ་འབྲེལ་གཙོ་འཛིན་ཏེ་དར་དཀར་ན་གི་རྫོང་བདག་ཏེ་དེ་བཟུམ་སྦེ་ར་ཏེ་ནཱ་ཏེ་ཁག་ཆེ་ཤོས་ཅིག་རྒྱལ་ཡོངས་ལྟ་རྟོག་པ་དང་ངོས་ལེན་འགོ་དཔོན་ཏེ་དེ་བཟུམ་སྦེ་ར་ཁྲིམས་སྲུང་གི་འགོ་བདག་དེ་བཟུམ་སྦེ་བཙག་འཐུ་ནང་འབྲེལ་བ་ཡོད་པའི་གི་ཏེ་འགོ་དཔོན་དང་ལས་བྱེདཔ་ཚུ་དེ་ལས་ཁག་ཆེ་ཤོས་ཅིག་ཏེ་ང་བཅས་ར་གི་མི་སེར་ཚུ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རེས་ཏེ་ང་བཅས་ཀྱི་དངོས་མཐོང་གི་ལས་རིམ་ཏེ་ཕུལཝ་དང་གཅིག་ཁར་ལུ་ཏེ་ད་རེས་ནཱ་དངོས་སུ་སྦེ་ཏེ་གཟིགས་པར་བྱོན་མི་གི་ཏེ་དར་དཀར་ན་གི་མི་སེར་ཚུ་ལུ་ཡང་ཏེ་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ཏེ་དེ་བཟུམ་སྦེ་ར་ཏེ་དར་དཀར་ན་རྫོང་ཁག་འདི་ནང་ལུ་ཏེ་དུས་ཅི་གི་སྤྱི་ཚོགས་གསུམ་པའི་གི་འདི་ནང་ལུ་ཏེ་འདེམས་ངོ་འདི་ཏེ་བསྡོམས་ཀྱིས་ཏེ་ཁོང་10ཐོན་ཏེ་ཡོདཔ་ལུ་བརྟེན་ཏེ་གིས་སྦེ་ཏེ་ནཱ་འདེམས་ངོ་10ལུ་ཡང་ཏེ་ང་བཅས་རྒྱང་བསྒྲགས་ཁ་ཐུག་ལས་དམིགས་བསལ་དུ་ཏེ་དང་པ་ར་བཀྲ་ཤིས་བདེ་ལེགས་དང་ཏེ་ག་ཅི་ཏེ་བཀའ་དྲིན་ཆེ་དང་བྱོན་པ་ལེགས་སོ་ཞུ་གེ་ལགས། ད་ང་བཅས་ར་གི་འདེམས་ངོ་10ལས་དེ་སྦེ་འབདཝ་ད་ལུ་ད་དུས་ཚོད་ཀྱི་ལག་མ་ལུ་ཏེ་གནམ་མེད་ས་མེད་ལཱ་ཁག་བཏང་སྟེ་ཡོདཔ་ལུ་བརྟེན་ཏེ་གིས་སྦེ་ད་ང་བཅས་ཀྱི་སྒྲིག་གཞི་ལམ་ལུགས་དང་ད་རེས་ཀྱི་ད་བཏུབ་འབད་ཆོག་མ་ཆོག་གི་སྐོར་ལས་ཏེ་ཞུ་སྟེ་འབད་བ་ཅིན་དུས་ཚོད་གནམ་མེད་ས་མེད་མེདཔ་ལས་བརྟེན་ཏེ་གིས་སྦེ་ད་ཧ་ལམ་ཅིག་ད་ང་བཅས་ཀྱི་ད་ལས་རིམ་དངོས་གཞི་འདི་མ་ཕུལ་ཧེ་མ་ལུ་ཏེ་འདེམས་ངོ་འབད་རུང་འདྲ་ནཱ་མཇལ་མི་མི་སེར་ཡོངས་ལུ་ཡང་ཏེ་ཧ་ལམ་ཅིག་ཏེ་ང་བཅས་ཀྱིས་ཞུ་ཚུགས་མི་འདི་ཞུ་ཡི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱི་ལས་རིམ་ངོ་མ་དེ་སྦེ་འགོ་འདྲེན་འཐབ་གེ་ཞུ་ནི་ལགས། ལགས། ད་ལས་རིམ་ངོ་མ་འགོ་འདྲེན་འཐབ་ནི་ཟེརཝ་ད་ལུ་ཏེ་འདི་ནང་ལུ་ད་སྒྲིག་གཞི་ལམ་ལུགས་དང་འཁྲིལཝ་ད་ལུ་འདེམས་ངོ་ཚུ་གི་ངོ་སྤྲོད་ཤེས་ཚད་ལཱ་གི་ཉམས་མྱོང་འདི་ཏེ་ང་རའི་ཁ་ཐུག་ལས་ཞུ་དགོ་པའི་ཡོདཔ་ལུ་བརྟེན་ཏེ་གིས་སྦེ་ཏེ་འདི་ཡང་ག་ཅི་སྨོ་ཟེར་བ་ཅིན་ད་འགོ་ཐོག་གི་ངོ་སྤྲོད་ཀྱི་གསལ་བཤད་འདི་སྐར་མ་3འབདཝ་ད་ལུ་ད་ཁོང་ར་གི་ངོ་སྤྲོད་དང་གསལ་བཤད་ཀྱི་དེ་ལས་ལཱ་གི་ཉམས་མྱོང་སླབ་སྟེ་འབད་བ་ཅིན་ཏེ་མནོ་མི་དང་སླབ་དགོ་མི་ཏེ་ངོ་མ་འདི་ཚུ་ཏེ་མི་མང་ལུ་ཞུ་མ་ཚུགསཔ་ད་ལུ་ཏེ་འདི་གིས་སྟབས་མ་བདེཝ་ཐོན་མས་མནོ་སྟེ་ཁེ་ཕན་ལུ་གཟིགས་ཏེ་གིས་སྦེ་ང་ལུ་གོ་སྐབས་གནང་སྟེ་ཡོད། ཏེ་འདི་ལས་འགོ་ང་གིས་ནཱ་ངོ་སྤྲོད་ཀྱི་ཐོག་ལས་སྦེ་ཏེ་ལས་རིམ་འདི་འགོ་བཙུགས་གེ་ཞུ་ནི་ལགས། ཨ་ནི་འབདཝ་ད་ལུ་ད་ང་ར་གི་ཨིན་ཁ་ཐུག་ལས་ད་འདེམས་ངོ་དང་པ་འདི་ག་ཨིན་མས་སྨོ་ཟེར་བ་ཅིན་ཏེ་ཟུར་བྱ་མ་ཐར་པ་ཨིན་མས་ཞུ་ནི་ལགས། ད་ཁོ་ར་འབད་བ་ཅིན་ཏེ་དར་དཀར་ན་ཏེ་གེ་སར་གླིང་རྒེད་འོག་གི་ལས་ཨིན་པས། ཏེ་ཁོ་ར་གི་ཤེས་ཚད་ཀྱི་ཐོག་ལས་འབད་བ་ཅིན་ཏེ་ང་བཅས་ར་གི་ཏེ་མི་མང་ད་བརྡ་བརྒྱུད་ཀྱི་དེ་ནང་ལུ་ཏེ་མཐོ་རིམ་ཤེས་ཚད་མཐར་འཁྱོལ་ཏེ་གིས་སྦེ་ཏེ་ལཱ་གི་ཉམས་མྱོང་འདི་ཏེ་མཇུག་ར་ཏེ་འབྲུག་གི་རྒྱང་བསྒྲགས་ལས་འཛིན་ནང་ལུ་ཏེ་ཕྱག་ཞུ་སྟེ་གིས་སྦེ་ཏེ་དགོངས་ཞུ་སྟེ་ཏེ་ད་རེས་དར་དཀར་ན་རྫོང་ཁག་ཏེ་གེ་སར་གླིང་རྒེད་འོག་ནང་ལས་ཏེ་འདེམས་ངོ་སྦེ་དེ་སྦེ་ཐོནམ་ཨིན་མས་ཞུ་ནི་ལགས། ཏེ་དེ་བཟུམ་སྦེ་ཏེ་འདེམས་ངོ་གཉིས་པ་འདི་བི་རེན་དྲ་ཏེ་ཅི་མོ་རི་ཡ་ཨིན་མས་ཞུ་ནི་ལགས། ཏེ་ཁོ་ར་འདི་ཏེ་ཙན་དན་སྒང་རྒེད་འོག་ནང་ལས་ཨིན་མས། ཏེ་ཁོ་ར་གི་ཤེས་ཚད་འབད་བ་ཅིན་ཏེ་རྩེད་རིགས་ཀྱི་ནང་ལུ་ཏེ་གཙུག་ལག་གི་ཏེ་ཤེས་ཡོན་སྦྱངས་ཏེ་གིས་སྦེ་ཡོདཔ་ཨིན་མས། དེ་ལས་ལཱ་གི་ཉམས་མྱོང་འབད་བ་ཅིན་ད་ཁོ་ར་གིས་ག་ང་ལུ་བྱིན་མི་འདི་ཐོག་ལས་ང་གིས་ཞུ་བའི་ཨ་ནི་འབདཝ་ད་ལུ་ད་དར་དཀར་ན་རྫོང་ཁག་གི་ཏེ་རྩེད་རིགས་རྫོང་ཁག་རྩེད་རིགས་ཚོགས་པ་གི་ཏེ་ཡོངས་ཁྱབ་དྲུང་ཆེན་སྦེ་དེ་སྦེ་ཕྱག་ཞུ་ཡི་ཟེར་མས་ཞུ་ནི་ལགས། དེ་ལས་དེ་འཕྲོ་གསུམ་པ་འདེམས་ངོ་གསུམ་པ་འདི་སན་མན་གུ་རུང་ཨིན་མས། ཏེ་རྒེད་འོག་འབད་བ་ཅིན་ལ་ཞབས་རྒེད་འོག་ནང་ལས་ཨིན་མས་ཞུ་ནི་ལགས། ཏེ་ཁོ་ར་གི་ཤེས་ཚད་འབད་བ་ཅིན་ཏེ་ཚན་རིག་དང་ཏེ་ལུས་སྦྱོང་གི་ཤེས་ཚད་ཀྱི་ནང་ལུ་ཏེ་མཐོ་རིམ་ཤེས་ཚད་སྦྱངས་ནུག་ཞུ་ནི། ཏེ་ལཱ་གི་ཉམས་མྱོང་འབད་བ་ཅིན་ཐིམ་ཕུག་ཏེ་ང་བཅས་ཀྱི་ད་བརྡ་དོན་འཕྲུལ་རིག་གི་གླིང་ག་ནང་ལུ་ཏེ་བཟོ་བཀོད་པ་སྦེ་དེ་སྦེ་ཕྱག་ཞུ་ཡི་ཟེར་དེ་སྦེ་འདུག་ཞུ་ནི་ལགས། དེ་ལས་འདེམས་ངོ་བཞི་པ་འབད་བ་ཅིན་བིར་ཁ་བྷ་དུར་སུ་བ་ཨིན་མས་ཞུ་ནི། ཏེ་ཁོ་ར་འབད་བ་ཅིན་ཀརྨ་གླིང་རྒེད་འོག་ནང་ལས་ཨིན་མས། ཏེ་ཁོ་ར་གི་ཤེས་ཚད་འབད་བ་ཅིན་ང་བཅས་ར་གི་ཚོང་འབྲེལ་བདག་སྐྱོང་གི་ནང་ལུ་ཏེ་རྒྱ་གར་གྱི་གཙུག་ལག་སློབ་སྡེ་ནང་ལས་མཐོ་རིམ་ཤེས་ཚད་སྦྱངས་ཡི་ཟེར་མས། དེ་ལས་ལཱ་གི་ཉམས་མྱོང་འབད་བ་ཅིན་སྒེར་གྱི་ཏེ་ཁོ་ར་གི་སྒེར་གྱི་ཏེ་ལས་སྡེ་ཅིག་གཞི་བཙུགས་འབད་དེ་གིས་སྦེ་དེ་ནང་ལུ་ཏེ་ལཱ་འབད་དེ་གིས་མཐའ་མ་ལུ་ཏེ་ད་རེས་འདེམས་ངོ་སྦེ་ཐོན་དོ་ཟེར་མས་ཞུ་ནི་ལགས། དེ་ལས་འདེམས་ངོ་ལྔ་པ་འདི་འབད་བ་ཅིན་སུ་རཇ་པྲ་དཱན་ཨིན་མས་ཞུ་ནི། ཏེ་ཁོ་ར་འདི་ཡར་ལྷ་མོའི་རྫོང་ཁག་རྒེད་འོག་ནང་ལས་ཨིན་མས། ཏེ་ཁོ་ར་གི་ཤེས་ཚད་འབད་བ་ཅིན་ཏེ་ཚོང་འབྲེལ་བདག་སྐྱོང་གི་ནང་ལུ་དེ་སྦེ་ཤེས་ཚད་སྦྱངས་ཏེ་གིས་སྦེ་འདུག་ཞུ་ནི་ལགས། དེ་ལས་འདེམས་ངོ་དྲུག་པ་འབད་བ་ཅིན་ཀུན་བཟང་རྒྱལ་མཚན་ཨིན་མས་ཞུ་ནི། ཏེ་ཁོ་ར་འབད་བ་ཅིན་གྲུ་བཞི་སྒང་རྒེད་འོག་ནང་ལས་ཨིན་མས། ཏེ་ཤེས་ཚད་ཀྱི་འབད་བ་ཅིན་ཏེ་སྐད་ཡིག་དང་ཏེ་སྐད་ཡིག་གི་ནང་ལུ་སྦེ་ཏེ་མཐོ་རིམ་ཤེས་ཚད་སྦྱངས་ཏེ་གིས་སྦེ་དེ་ལས་ལཱ་གཡོག་གི་ཉམས་མྱོང་འབད་བ་ཅིན་ད་གླུ་གཞས་བརྩམ་ནི་དང་དེ་ལས་མི་སེར་སོ་ནམ་པ་ཨིན་ཟེར་དེ་སྦེ་བྲིས་ཏེ་གིས་སྦེ་འདུག། ཏེ་དེ་སྦེ་ར་ཞུ་དོ་ཞུ་ནི་ལགས། དེ་ལས་འདེམས་ངོ་དྲུག་པ་འབད་བ་ཅིན་བསྟན་འཛིན་བསམ་གྲུབ་ཨིན་མས། ཏེ་ཁོ་ར་འབད་བ་ཅིན་རྩེ་ས་རྒེད་འོག་ནང་ལས་ཨིན་པས་ཞུ་ནི་ལགས། དེ་ལས་ཤེས་ཚད་ཀྱི་དབང་དུ་བཏང་བ་ཅིན་ཏེ་བི་ཨེཌ་ཟེར་དེ་ལས་སློབ་དཔོན་སློབ་སྦྱོང་གི་ཤེས་ཚད་དེ་མཐར་འཁྱོལ་ཏེ་གིས་སྦེ་དེ་གི་ཤུལ་མ་སློབ་དཔོན་སྦེ་ཕྱག་ཞུ་སྟེ་གིས་སྦེ་ད་རེས་འདེམས་ངོ་སྦེ་ཐོན་དོ་ཟེར་ཨིན་པས་ཞུ་ནི་ལགས། དེ་ལས་འདེམས་ངོ་བརྒྱད་པ་འདི་འབད་བ་ཅིན་དབང་འདུས་ཨིན་མས། ཏེ་ཁོ་ར་འབད་བ་ཅིན་རྒེད་འོག་འབད་བ་ཅིན་རྡོ་རོ་ནག་རྒེད་འོག་ནང་ལས་ཨིན་མས། ཏེ་ཤེས་ཚད་འབད་བ་ཅིན་ཏེ་གློག་རིག་གི་ཚན་རིག་གི་ནང་ལས་ཏེ་ཤེས་རབ་རྩེ་ནང་ལས་ཏེ་མཐོ་རིམ་ཤེས་ཚད་མཐར་འཁྱོལ་ནུག། དེ་གི་ཤུལ་ལས་ཏེ་ལཱ་གི་ཉམས་མྱོང་འབད་བ་ཅིན་སློབ་དཔོན་སྦེ་ཕྱག་ཞུ་སྟེ་གིས་སྦེ་ད་རེས་ཏེ་འདེམས་ངོ་སྦེ་ཐོན་དོ་ཟེར་ཨིན་མས་ཞུ་ནི་ལགས། དེ་ལས་འདེམས་ངོ་དགུ་པ་འདི་འབད་བ་ཅིན་ཟླ་བ་རིག་ལས་ཨིན་མས། ཏེ་རྒེད་འོག་འབད་བ་ཅིན་ཀ་ན་རྒེད་འོག་ལས་ཨིན་མས་ཞུ་ནི་ལགས། དེ་ལས་ཤེས་ཚད་ཀྱི་དབང་དུ་བཏང་པ་ཅིན་ཚོང་འབྲེལ་བདག་སྐྱོང་གི་ནང་ལུ་ཏེ་མཐོ་རིམ་ཤེས་ཚད་སྦྱངས་ཏེ་གི་སྦེ་ཏེ་སྒེར་གྱི་ཏེ་ཚོང་ལཱ་ཅིག་ཏེ་འབད་དེ་སྦེ་གི་ཏེ་ཤུལ་མ་ཏེ་ད་རེས་འདེམས་ངོ་སྦེ་ཐོན་དོ་ཟེར་མས་ཞུ་ནི་ལགས། དེ་ལས་འདེམས་ངོ་མཇུག་འདི་ར་འདེམས་ངོ་མཇུག་འདི་འབད་བ་ཅིན་ཏེ་སངས་རྒྱས་འཕྲིན་ལས་མས། ཏེ་ཁོ་ར་འབད་བ་ཅིན་ཁྱི་སྦིས་ས་རྒེད་འོག་ནང་ལས་ཨིན་པས་ཞུ་ནི་ལགས། ཏེ་ཁོ་གི་ཤེས་ཚད་འབད་བ་ཅིན་སྟག་རྩེ་སྐད་ཡིག་དང་ལམ་སྲོལ་མཐོ་རིམ་རིག་གཞུང་མཐོ་རིམ་སློབ་གྲྭ་ནང་ལས་ཏེ་གཙུག་ལག་གི་ཤེས་ཚད་མཐར་འཁྱོལ་ཏེ་གི་སྦེ་དེ་ལས་ཐིམ་ཕུག་རྫོང་ཁག་ནང་ལུ་ཏེ་མཁོ་སྒྲུབ་ཀྱི་འགོ་དཔོན་སྦེ་ཕྱག་ཞུ་སྟེ་གི་སྦེ་ད་རེས་འདེམས་ངོ་སྦེ་ཐོན་དོ་ཟེར་མས་ཞུ་ནི་ལགས། ཨ་ནི་འབདཝ་ད་ལུ་འདེམས་ངོ་10གྱི་ལགས་མིང་རྒེད་འོག་ཏེ་ཤེས་ཚད་དང་ལཱ་གི་ཉམས་མྱོང་འདི་ང་གིས་དེ་ཅིག་སྦེ་ཞུ་ཚར་ཡི་ཞུ་ནི་ལགས། ཏེ་ཨ་ནི་འབདཝ་ད་ད་ནཱ་ལས་མར་ང་བཅས་ཀྱི་ལས་རིམ་ངོ་མ་འདི་འགོ་བཙུགས་གེ་ཞུ་ནི་ལགས། ལས་རིམ་ངོ་མ་གི་ཐད་ཁར་འབདཝ་ད་ལུ་ཏེ་འདེམས་ངོ་ཁོ་ར་གིས་ཏེ་འདེམས་ངོ་རེ་རེ་གི་ཏེ་ངོ་སྤྲོད་གསལ་བཤད་མི་མང་ལུ་ཕུལ་ནི་གི་དོན་ལས་སྐར་མ་3་རེ་ཐོབ། ཨ་ནི་འབདཝ་ད་ལུ་དང་པ་འདེམས་ངོ་དང་པ་སུ་ཇཱ་མན་ཐར་པ་གི་ཁ་ཐུག་ལས་ཏེ་ངོ་སྤྲོད་ཀྱི་གསལ་བཤད་སྐར་མ་3་ཕུལ་ནི་གི་ལས་གོ་སྐབས་ནཱ་ལས་མར་ཕུལ་དོ་ཞུ་ནི་ལགས། ཏེ་དུས་ཚོད་སྐར་མ་གི་དུས་ཚོད་ལུ་བཀའ་གནང་ཞུ་གེ་ལགས། ལགས་སོ། ད་རིས་ག་ནི་བ་རྩ་ཆེ་བའི་གི་ཉིནམ་འདི་ཁར་ལུ་འདེམས་ངོ་སུར་ཇཱ་མན་ཐར་པ་ང་གིས་ནཱ་ལུ་བྱོན་གནང་མི་དྲག་ཤོས་རྫོང་བདག་མཆོག་དང་དེ་ལས་ནཱ་ལུ་བྱོན་གནང་མི་མི་སེར་ཡོངས་དེ་ལས་རྒྱང་མཐོང་གཟིགས་གནང་མི་ཡོངས་ལུ་ཏེ་ག་ཅི་དེ་ཅིག་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་ད་རིས་དཀོན་མཆོག་གསུམ་གྱི་ཐུགས་རྗེ་མི་དབང་ཡབ་མེས་སྲས་གསུམ་གྱི་དང་དེ་ལས་སྐྱབས་རྗེ་རྗེ་མཁན་རིན་པོ་ཆེ་གི་སྐུ་དྲིན་མི་སེར་ཡོངས་ཀྱི་སྨོན་ལམ་དང་ང་ར་གི་ཁ་རྗེ་ལས་སྦེ་ད་རིས་འདེམས་ངོ་སྦེ་ཐོན་ནཱ་ལུ་ལོངས་ཏེ་ཚུགས་མི་འདི་ལུ་ང་ར་ཡང་སྐལ་བ་བཟང་ནུག་ཟེར་ཞུ་ནི། མ་གཞི་རྒྱལ་ཡོངས་ཚོགས་སྡེའི་འདེམས་ངོ་གི་ལཱ་དང་འགན་ཁུར་འདི་གཙོ་བོ་ར་ཁྲིམས་བཟོ་ནང་ལུ་ཨིན་ཏེ་འབད་ས་ཅིག་རུང་ཡང་ཏེ་ང་ར་གིས་མཇལཝ་ད་ལུ་དེ་ལས་ལྷག་སྟེ་གི་སྦེ་ལཱ་དང་འགན་ཁུར་ལེ་ཤ་འདུག་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གི་སྦེ་འདས་པའི་གི་ལོ་མ་ཧེ་དེ་ཅིག་གི་རིང་ལུ་འབྲུག་རྒྱང་བསྒྲགས་ལས་འཛིན་ནང་ལུ་ཏེ་ང་ར་གསལ་བཤད་པ་གནས་ཚུལ་བསྡུ་ལེན་པ་དང་རྩོམ་སྒྲིག་པ་སྦེ་སྡོད་པའི་སྐབས་ལུ་ཏེ་ཉམས་མྱོང་ལེ་ཤ་ཅིག་ཐོབ་ཅི་ཟེར་ཞུ་ནི། དེ་ཡང་ཏེ་ང་ར་འབྲུག་རྒྱང་བསྒྲགས་ལས་འཛིན་ནང་ལུ་དེ་སྦེ་སྡོད་པའི་གི་རིང་ལུ་ཏེ་རྒྱལ་ཁབ་མཐའ་དབུས་མེད་པའི་གི་ས་གནས་ལེ་ཤ་ནང་ལུ་འགྱོ། མི་སེར་གྱི་དཀའ་ངལ་དང་དཀའ་ཐུབ་ག་བཟུམ་ཅིག་ཡོདཔ་ཨིན་ན་དེ་ཚུ་ཕར་བལྟ་ནི་གི་གོ་སྐབས་ཐོབ་ནི་དེ་གིས་ཏེ་ང་ར་ཡང་སྐལ་བ་བཟང་ནུག་ཟེར་ཞུ་ནི། གཉིས་པ་ཟེརཝ་ད་ལུ་ང་ར་རྒྱང་བསྒྲགས་ལས་འཛིན་ནང་ལུ་ཏེ་དེ་སྦེ་སྡོད་པའི་གི་སྐབས་ལུ་གཞུང་ནི་དབུ་བརྙེས་པའི་སྐབས་སུ་གཞུང་དང་གཅིག་ཁར་ལུ་ཏེ་ལགཔ་མཐུད་དེ་གི་སྦེ་ཏེ་དེ་ནང་ལུ་ལཱ་འབད་ནི་གི་གོ་སྐབས་ཐོབ་ནི་དེ་གིས་ཏེ་ང་ར་ཡང་ཉམས་མྱོང་ཐོབ་ཅི་ཟེར་ཞུ་ནི། ལྷག་པར་དུ་ཏེ་ང་ར་གིས་ཏེ་དེ་སྦེ་སྡོད་པའི་གི་རིང་ལུ་མི་སེར་ཡོངས་དང་གཅིག་ཁར་ལུ་འབྲེལ་བ་འཐབ་ནི་གི་གོ་སྐབས་ཐོབ། ཕྱིའི་རྒྱལ་ཁབ་དང་གཅིག་ཁར་ལུ་འབྲེལ་བ་འཐབ་ནི་གི་གོ་སྐབས་ཐོབ་པ་ལས་བརྟེན་ཏེ་གི་སྦེ་དེ་ཚུ་ཉམས་མྱོང་གཅིག་ཁར་བཙུགས་འགྱོ་ཅིག་འབད་བ་ཅིན་ཏེ་དུས་ཅི་རྒྱལ་ཡོངས་ཚོགས་སྡེ་ནང་ལུ་བཙག་འཐུ་གྲུབ་ཡར་སོང་པ་ཅིན་ཉམས་མྱོང་དེ་ཚུ་ལག་ལེན་འཐབ་སྟེ་གི་སྦེ་ཕྱག་ཞུ་ཚུགས་འོང་མནོ་བའི་གི་ཏེ་རེ་བ་བསྐྱེད་དེ་གི་སྦེ་ད་རིས་བཅའ་མར་གཏོགསཔ་ཨིན་ཟེར་ཞུ་ནི། ད་མ་གཞི་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཅིག་འབད་བ་ཅིན་ལཱ་དང་འགན་ཁུར་ག་ཅི་ར་འབད་དེ་འབད་ས་ཅིག་རུང་གྲོས་མཐུན་གྱི་ཐོག་ལས་འབད་དགོཔ་ཞིབ་དཔྱད་དང་ཞིབ་འཚོལ་གྱི་ཐོག་ལས་འབད་དགོཔ་འདི་གལ་ཆེཝ་ལས་བརྟེན་ཏེ་གི་སྦེ་དེ་འབད་ནི་ནང་ལུ་རྩ་འགེངས་ནི་ཟེར་ཞུ་ནི། གཉིས་པ་ཟེརཝ་ད་ལུ་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་འདེམས་ངོ་གི་ལཱ་འདི་གཞུང་གི་འཆར་གཞི་ནང་ལུ་མེད། དེ་འབདཝ་ད་ལུ་མི་སེར་ལུ་ངེས་ཏིག་སྦེ་དགོཔ་ཡོདཔ་འགྱོ་ཅིག་འབད་བ་ཅིན་དེ་ཚུ་ནང་ལུ་རྒྱབ་སྐྱོར་འབད་དགོཔ་འདི་ཏེ་ག་ནི་བ་གལ་ཆེཝ་ལས་བརྟེན་ཏེ་གི་སྦེ་ཏེ་མ་འོངས་པའི་ནང་ལུ་གལ་སྲིད་ང་ར་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་བཙག་འཐུ་གྲུབ་ཡར་སོང་པ་ཅིན་ཞིབ་དཔྱད་དང་ཞིབ་འཚོལ་གྱི་ཐོག་ལས་ཞིབ་འཚོལ་འབད་དེ་གི་སྦེ་གྲོས་མཐུན་འབད་དེ་གི་སྦེ་ལཱ་དང་བྱ་བ་ག་ཅི་ར་འབད་རུང་དེ་དང་འཁྲིལ་ཏེ་གི་སྦེ་ཕྱག་ཞུ་ནི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། གཏམ་གསུམ་བཀའ་དྲིན་ཆེ། ད་འདེམས་ངོ་གཉིས་པ་ཏེ་བི་རེནྡྲ་ཅི་མུ་རེ་གི་ཁ་ཐུག་ལས་ལགས་ཏེ་འགོ་ཐོག་གི་ཏེ་སྐར་མ་3་གྱི་ངོ་སྤྲོད་ཀྱི་གསལ་བཤད་དེ་འགོ་བཙུགས་གནང་ཞུ་གེ་ལགས། དང་པ་ར་ནཱ་བྱོན་མི་ཡོངས་ལུ་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ཏེ་ང་ར་གི་ངོ་སྤྲོད་མ་འབདཝ་གི་སྔོན་མ་དང་པ་ར་ང་ར་གི་སྐྱིད་སྡུག་གི་ཕམ་མི་དབང་མངའ་བདག་རིན་པོ་ཆེ་མཆོག་ཡབ་སྲས་གཉིས་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་བསམ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། འདི་ང་ར་གི་རྐྱངམ་ཅིག་མེན་པར་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱིས་བཀའ་དྲིན་བསམ་དགོཔ་འདི་ཧིང་དྭངས་པའི་ལས་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི། འདི་ག་ཅི་སྦེ་སྨོ་ཟེར་བ་ཅིན་དང་པ་ར་ང་ད་རིས་ནཱ་གདོང་ཁར་ལྷོད་ཚུགས་མི་འདི་ཆུང་ཀུ་སྒང་ལས་ར་ཤེས་ཡོན་སྦྱང་ནི་གི་གོ་སྐབས་རིན་མེད་སྟོང་པ་སྦེ་ཐོབ་ཅི་ཟེར་ཞུ་ནི་ལགས། ཏེ་གཉིས་པ་འབདཝ་ད་ལུ་འདི་གིས་མ་དོ་བར་དེ་ལས་ང་ར་གཡོག་གི་གོ་སྐབས་ལེགས་སྦེ་སྦེ་ཐོབ་ཅི་ཟེར་ཞུ་ནི་ལགས། ཏེ་ལེགས་སྦེ་སྦེ་ང་ར་གོ་སྐབས་ཐོབ་ད་ལུ་སློབ་གྲྭ་བདུན་ནང་ཕྱག་ཞུ་ནི་གི་གོ་སྐབས་ཡང་ཐོབ་ཅི་ཟེར་ཞུ་ནི་ལགས། འདི་འབདཝ་ད་ཏེ་ཉམས་མྱོང་ལེ་ཤ་ཅིག་འདི་ནང་ལས་ཐོབ་ཅི་ཟེར་ཞུ་ནི་ལགས། ད་ང་ར་གིས་འདི་བཟུམ་མའི་ཐོབ་མི་འདི་ག་ར་ང་ར་སྐྱིད་སྡུག་གི་ཕམ་མི་དབང་མངའ་བདག་རིན་པོ་ཆེ་ཡབ་སྲས་གཉིས་ཀྱི་བཀའ་དྲིན་ལས་ཨིན་ཟེར་ཞུ་ནི་ལགས། ཏེ་ད་རིས་ཀྱི་ཕྱི་རུ་ང་བཅས་ར་དར་དཀར་ན་རྫོང་ཁག་གི་དྲག་ཤོས་རྫོང་བདག་མཆོག་དེ་ལས་འདི་གི་མ་དོ་བར་ཏེ་ལས་ཁུངས་ཁག་གི་འགོ་དཔོན་དང་ཏེ་ནཱ་རྩེ་ཚ་རྒེད་འོག་གི་མི་སེར་ནཱ་བྱོན་གནང་མི་འདི་ལུ་དེ་ལས་རྫོང་ཁག་20གི་མི་སེར་ད་རིས་རྒྱང་མཐོང་གཟིགས་མི་ཡོངས་ལུ་ང་ར་གི་ཁ་ཐུག་ལས་བྱོན་པ་ལེགས་སོ་དང་བཅས་པའི་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ང་ར་གི་ངོ་སྤྲོད་འདི་མདོར་བསྡུས་སུ་ཅིག་སྦེ་ཞུ་དགོ་པས་ལགས། ང་ར་གི་མིང་འདི་བི་རེན་དྲ་ཅི་མོར་ཡ། གཡུས་ནོར་བུ་རྫིང་ཁ་རྒེད་འོག་བཙན་མདའ་སྒང་ལས་ཨིན་ཟེར་ཞུ་ནི་ཨིན་ལགས། ཏེ་ང་ར་གི་ཉམས་མྱོང་འདི་ག་དེམ་ཅིག་ཡོད་ཟེར་ཞུ་བ་ཅིན་ཏེ་ནཱ་ཐོ་བཀོད་འདི་རེ་རེ་བཞིན་དུ་སྦེ་ནཱ་རྫོང་ཁག་20གི་མི་སེར་ལུ་ཏེ་ང་གིས་ཞུ་གེ་ཟེར་ཞུ་ནི་ཨིན་ལགས། ཏེ་ང་ར་སློབ་དཔོན་སྦེ་ལོ་10དང་ཏེ་ཟླཝ་གཉིས་ཕྱག་ཞུ་ཡི་ལགས། ཏེ་མཇུག་ར་དར་དཀར་དཔལ་ལ་སློབ་གྲྭ་ནང་ལས་སྦེ་ རྩེད་རིགས་འགོ་འདྲེན་པ་སྦེ་ཏེ་གོ་སྐབས་གནང་ཡི་ཟེར་ཞུ་ནི་ཨིན་ལགས། ཏེ་འདི་གིས་མ་དོ་བར་ཏེ་ང་ར་ནཱ་དར་དཀར་ན་རྫོང་ཁག་གི་ཏེ་རྩེད་རིགས་ཚོགས་པ་གི་འོག་ལས་ང་ར་གིས་ཡོངས་ཁྱབ་དྲུང་ཆེན་སྦེ་ཕྱག་ཞུ་ནི་གི་ཡང་གོ་སྐབས་ལོ་གཉིས་ལྷགཔ་ཅིག་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་འདི་གིས་མ་དོ་བར་ཏེ་ང་ར་ཆུང་ཀུ་སྒང་ལས་ར་སོ་ནམ་གྱི་ལཱ་ལུ་གནམ་མེད་ས་མེད་སྤྲོ་བ་ཡོདཔ་ལས་བརྟེན་ཏེ་གིས་སྦེ་ལོ་ལྔ་གི་རིང་ལུ་ཏེ་ང་ར་དར་དཀར་དཔལ་ལ་སྡོད་དེ་གིས་སྦེ་ང་ར་སོ་ནམ་གྱི་ལཱ་འབད་དེ་སྡོད་ཡི་ཟེར་ཞུ་ནི་ཨིན་ལགས། ཏེ་འདི་སོ་ནམ་གྱི་ལཱ་འབད་དེ་སྡོདཔ་ད་ལུ་མི་སེར་གཅིག་ཁར་འབྲེལ་བ་འཐབ་ནི་གི་གོ་སྐབས་ལེ་ཤ་ཐོབ་ཅི་ཟེར་ཞུ་ནི་ཨིན་ལགས། ལཱ་གཅིག་ཁར་འབད་ནི་གི་སྟབས་བདེཝ་མ་བདེཝ་ལུ་ཆ་རོགས་འབད་ནི་གི་མི་ཤི་ས་ན་ས་ཏེ་རོགས་ཨ་ནི་བཟུམ་སྦེ་སྟབས་མ་བདེཝ་ཨིན། ས་གོ་ལེ་ཤ་ནང་ར་ང་ར་ལྷོདཔ་ལས་བརྟེན་ཏེ་གིས་སྦེ་ད་ཁྲོམ་ནང་གཞུང་གཡོགཔ་གི་ཉམས་མྱོང་རྐྱངམ་ཅིག་མེན་པར་ཏེ་མཐའ་ཟུར་ལས་ཕར་སྟབས་མ་བདེཝ་ག་ཅི་འདུག་ག་འདི་ག་ར་གི་ཉམས་མྱོང་གཅིག་ཁར་ང་གིས་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་མཇུག་ར་ཏེ་ང་གིས་ད་རིས་ནཱ་འདེམས་ངོ་སྦེ་འཐོནམ་ད་ལུ་ང་ར་རྐྱངམ་ཅིག་གིས་མནོ་བསམ་བཏང་སྟེ་མེན་ཟེར་ཞུ་ནི་ཨིན་ལགས། ལོ་ནང་གི་ནང་འཁོད་ལུ་ཏེ་ང་ར་གི་གཡུས་ཁར་སྡོད་མི་གོ་ཤེས་ཉན་ཤེས་རྒན་ཤོས་ལུ་ཏེ་བསྟུན་གྲོས་འབད་དེ་གིས་སྦེ་ཏེ་ང་ར་ད་རིས་ནཱ་ཁོ་ར་གི་རྒྱབ་སྐྱོར་ཡོདཔ་ལས་བརྟེན་ཏེ་གིས་སྦེ་ནཱ་བུ་གི་གདོང་ཁར་ཐོན་ཏེ་ཡོད་ཟེར་ཞུ་ནི་དང་གཅིག་ཁར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས་སོ། ད་འདེམས་ངོ་གསུམ་པ་ཏེ་སན་མན་གུ་རུང་གི་ཁ་ཐུག་ལས་ཏེ་འགོ་ཐོག་གི་ངོ་སྤྲོད་ཀྱི་གསལ་བཤད་ཏེ་སྐར་མ་3གྱི་ཏེ་གོ་སྐབས་འདི་ནཱ་ལས་མར་ཕུལ་དོ་ཞུ་གེ་ལགས། ད་རིས་ནཱ་བྱོན་གནང་མི་དྲག་ཤོས་རྫོང་བདག་མཆོག་གིས་དབུ་གཙོས་པའི་ཏེ་ནཱ་ང་བཅས་རའི་གི་བཙག་འཐུ་འགོ་དཔོན་མཆོག་དེ་ལས་ང་བཅས་རའི་ནཱ་དར་དཀར་ཏེ་རྫོང་ཏེ་ནཱ་ང་བཅས་རའི་རྩི་ཛ་རྒེད་འོག་གི་མི་སེར་ཡོངས་དེ་ལས་ལྷག་པར་དུ་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་དངོས་མཐོང་གི་ལས་རིམ་ཏེ་དེ་སྦེ་ཏེ་ད་རིས་ནཱ་ཨ་ནི་སྦེ་འགོ་འདྲེན་འཐབ་མི་འདི་ནང་ལུ་ཏེ་ག་ར་ཏེ་རྫོང་ཁག་20གི་མི་སེར་གྱིས་ཏེ་ད་རིས་དངོས་མཐོང་གི་ལས་རིམ་གཟིགས་ཏེ་གིས་སྦེ་བཞུགས་ཡོད་མི་མི་སེར་ཡོངས་ལུ་སྐུ་གཟུགས་བཟང་དང་བཅས་པའི་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ཏེ་ནཱ་བུ་ལུ་ཡང་བསྐྱར་དུ་ང་ར་གི་ངོ་སྤྲོད་ཅིག་ནཱ་བུ་ལུ་ཕུལ་བ་ཅིན་ལགས། ཏེ་ངོ་མིང་སན་མན་གུ་རུང་ལགས། ཏེ་ང་ར་འདི་སྐྱེས་ས་སྦོམ་ས་ར་ལ་ཛ་རྒེད་འོག་ལས་ཨིན་ཟེར་ཞུ་ནི་ལགས། ཏེ་ང་ར་གི་ཤེས་ཚད་ཀྱི་སྐོར་ལས་ནཱ་བུ་ལུ་ཞུ་བ་ཅིན་ང་ར་རྩིས་དང་གནས་ཁམས་རིག་པའི་ཐོག་ལུ་གཙུག་ལག་གཞི་རིམ་གྱི་ཤེས་ཡོན་ཐོབ་སྟེ་ཡོད་ཟེར་ཞུ་ནི་ལགས། ཏེ་ད་ནཱ་བུ་ལུ་ངེ་གི་ལཱ་གཡོག་གི་ཉམས་མྱོང་གི་སྐོར་ལས་ཞུ་བ་ཅིན་ང་གིས་ཡར་ཏེ་ཐིམ་ཕུག་བྷ་བི་ས་ཟེར་ས་ལུ་ཏེ་སྒེར་སྡེ་སི་ཀེན་ཀེ་ཕེ་ཟེར་མི་འདི་ནང་ལུ་བཟོ་བཀོད་པ་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། ཏེ་ད་རིས་ནཱ་དུས་ཅི་ང་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ཏེ་ང་ར་ཐོན་དགོ་པའི་གི་ཏེ་ནཱ་བུ་ལུ་སྤྲོ་བ་ག་ཅི་སྦེ་ལེནམ་ཨིན་ན་འདི་ཚུ་ནཱ་བུ་ལུ་དམིགས་ཡུལ་འདི་ཚུ་ནཱ་བུ་ལུ་ཞུ་བ་ཅིན་དང་པ་ར་ཏེ་ང་ར་ལོ་ན་ཚོད་ཆུང་ཀུ་སྒང་ལས་ར་ལགས། ཏེ་བློ་གསར་སློབ་རིམ་ལས་འགོ་བཙུགས་ཏེ་མཐོ་རིམ་ཤེས་ཡོན་ཚུན་ཚོད་ང་ར་གིས་ང་བཅས་རའི་ནཱ་འབྲུག་རྒྱལ་ཁབ་ཀྱི་ཏེ་སྤྱི་ནོར་དམ་པ་མི་དབང་ཡབ་སྲས་ཀྱི་བཀའ་དྲིན་ལས་བརྟེན་ང་གིས་ཤེས་ཡོན་འདི་ཏེ་རིན་མེད་སྟོང་པ་སྦེ་ཐོབ་ཅི་ཟེར་ཞུ་ནི་ལགས། ཏེ་མཇུག་མཐའ་མཇུག་ལུ་ཡོདཔ་ད་ལུ་རང་གི་བཀའ་དྲིན་བསམ་ནི་གི་ཐད་ཁར་ཡོདཔ་ད་ལུ་རང་གིས་འདི་བཟུམ་སྦེ་འབྲུག་རྒྱལ་ཁབ་དང་མི་སེར་ལུ་ཕན་པའི་གི་ཏེ་གོ་སྐབས་ཅིག་ཏེ་གོ་སྐབས་ཅིག་ཐོབ་ད་ལུ་ང་གིས་གོ་སྐབས་ལེན་ཡི་ཟེར་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་ང་བཅས་ར་ཏེ་རྒྱལ་ཡོངས་ཚོགས་སྡེ་གི་ཏེ་འགན་ཁུར་འདི་ཏེ་ཁྲིམས་བཟོ་དང་བསྐྱར་ཞིབ་ཙམ་ཅིག་མེན་པར་ཞིན་གཞན་དང་གཞན་ཡང་ལེ་ཤ་ཅིག་ང་གིས་མཇལ་ཡི་ཟེར་ཞུ་ནི་ལགས། གཅིག་འདི་ང་བཅས་ར་མི་སྡེ་དང་ང་བཅས་རའི་འབྲུག་རྒྱལ་ཁབ་ཀྱི་ཏེ་མི་སེར་ཡོངས་ཀྱི་ཏེ་ཕྱི་གི་ཏེ་ཡར་རྒྱས་གོང་འཕེལ་འདི་ཚུ་ནཱ་བུ་ལུ་ང་བཅས་ཀྱིས་ཏེ་ཕུལ་མ་ཚུགསཔ་འདི་གིས་འབད་ཞུ་རུང་ལགས། ཏེ་ང་བཅས་རའི་ནང་འཁོད་ནང་གི་ཡར་རྒྱས་གོང་འཕེལ་ལགས། ང་བཅས་ར་ལུ་གནམ་མེད་ས་མེད་ཁག་ཆེ་བའི་གི་ཡར་རྒྱས་གོང་འཕེལ་འདི་ཚུ་ནཱ་བུ་ལུ་སྤྲོད་ཚུགསཔ་འོང་མནོ་འདི་གིས་སྦེ་ང་གིས་བཅའ་མར་གཏོགས་ཡི་ཟེར་ཞུ་ནི་ལགས། ཏེ་ང་ར་གི་ཁས་བླངས་གསལ་བསྒྲགས་ཟེར་རུང་ཏེ་གཅིག་འདི་ཏེ་ཕམ་རྒས་ཤོས་ཀྱི་རྩ་ཁྲིམས་ཅིག་ཏེ་ག་དེ་སྦེ་ཚུགས་ཚུགསཔ་ང་གིས་རྩ་འགེངས་ཟེར་ཞུ་ནི་ལགས། ཏེ་ཤུལ་ལས་གལ་སྲིད་ནཱ་བུ་གི་རྒྱབ་སྐྱོར་ལས་བརྟེན་ཏེ་ང་གིས་བཙག་འཐུ་འདི་གྲུབ་ཡར་སོང་པ་ཅིན་ཕམ་རྒས་ཤོས་ཀྱི་རྩ་ཁྲིམས་ཅིག་ཡོདཔ་སྦེ་ང་གིས་ཏེ་ཁས་བླངས་འདི་ཡོད་ཟེར་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་ཤུལ་ལས་ནཱ་བུ་གིས་ཏེ་བཙག་འཐུ་གྲུབ་ཡོད་མི་ཏེ་རྒྱལ་ཡོངས་ཚོགས་འདུ་གི་འཐུས་མི་འདི་ཚུ་གིས་ཏེ་ནཱ་བུ་གི་ཏེ་འདེམས་ཁོངས་ནང་ལས་ཕར་ཏེ་ ཡར་རྒྱས་གོང་འཕེལ་གྱི་ལཱ་འདི་ཚུ་དྲང་ནེམ་སྦེ་གནང་དོ་ག་མི་གནང་དོ་ག་འདི་ཚུ་གི་ནང་ཡང་ང་གིས་རྒྱབ་སྐྱོར་ཕུལ་གེ་ཟེར་ཞུ་ནི་ལགས། ཏེ་ནཱ་བུ་ཏེ་མ་པ་ང་ར་ལུ་དུས་ཅི་ནཱ་བུ་གིས་གཞོནམ་སྦེ་མཛད་དོ་འོང་ལགས། ཏེ་ཨིན་དེ་གིས་འབད་ཟེར་རུང་ནཱ་བུ་གིས་གལ་སྲིད་ང་ར་ལུ་འགན་ཁུར་འདི་སྤྲོད་གནང་པ་ཅིན་ཏེ་འཐུས་ཤོར་ག་ནི་མེད་པར་ང་ར་གི་ཁ་ཐུག་ལས་འབད་རུང་ག་དེ་དྲག་དྲག་རྩ་འགེངས་ཏེ་གིས་སྦེ་ཏེ་ནཱ་དར་དཀར་ན་རྫོང་ཁག་གི་མི་སེར་ཙམ་ཅིག་མེན་པར་ཤོན་འབྲུག་རྒྱལ་ཁབ་ཀྱི་མི་སེར་ལུ་ཕན་ཐོགས་པའི་ལཱ་འབད་གེ་ཟེར་ཞུ་ནི་ལགས། ཏེ་གནམ་མེད་ས་མེད་ཏེ་ད་རིས་ནཱ་ཏེ་འབྲུག་མི་ཡོངས་ཀྱིས་ཏེ་དངོས་མཐོང་གི་ལས་རིམ་གཟིགས་ཏེ་གིས་བཞུགས་ཡོད་མི་འབྲུག་མི་ཡོངས་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་འགོ་ཐོག་གི་ངོ་སྤྲོད་ཀྱི་ཏེ་གསལ་བཤད་སྐར་མ་གསུམ་འདི་འདེམས་ངོ་བེར་ཁ་དཔའ་ཐུལ་གསུམ་པ་ལུ་ཏེ་གོ་སྐབས་ཕུལ་དོ་ཞུ་གེ་ལགས། སྐུ་གཟུགས་བཟང་པོ་ལགས། ད་རིས་ག་ནི་བ་ཕུན་སུམ་ཚོགས་ཉིནམ་འདི་ཁར་ལུ་སྐུ་མགྲོན་ཚུ་སྦེ་བྱོན་གནང་མི་དྲག་ཤོས་རྫོང་བདག་གིས་དབུ་གཙོས་པའི་ཁྲིམས་སྲུང་འགག་པ་གི་འགོ་དཔོན་དེ་ལས་རྒྱལ་ཡོངས་ལྟ་རྟོག་པ་འདི་མ་ཙམ་ཅིག་མེན་པར་ཞིན་ན་ང་བཅས་ག་ནི་ཡང་ཁག་ཆེ་བའི་དར་དཀར་ན་གི་མི་སེར་ཡོངས་ལུ་དེ་ལས་རྒྱང་མཐོང་གཟིགས་སྡོད་མི་བཞུགས་མི་ག་ར་མི་སེར་ཡོངས་ལུ་ངེ་གི་ཧིང་ལས་ར་ཉིནམ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ང་ར་གི་ཉམས་མྱོང་གི་ཐད་ཁར་སྦེ་སླབ་འབད་བ་ཅིན་ང་ད་ལྟོ་ལོ་མང་རབས་ཅིག་ཡར་སོ་ཡི་ལགས། དཔེ་ལྟ་ཚར་སྦེ། ཏེ་ལོ་ལྔ་དེ་ཅིག་ཡར་སོ་ཡི། འདི་གི་བར་ན་ང་ ཙམ་ ཡ་ད་ལྟོ་ཚུན་ཐིམ་ཕུག་ནང་ཡིག་ཚང་ནི་སྒོ་ཕྱེ་སྟེ་སྡོད་ཡི་ལགས། དེ་ལས་ད་ལྟོ་ཚུན་ཚོད་བར་ན་ང་བཅས་རྒེད་འོག་ཧ་ལམ་ག་ར་ནཱ་ལྷོད་ཅི་ལགས། ད་10་དེ་ཅིག་ཡར་སོ་ཡི་ལགས། ཨིན་དེ་གིས་འབད་ས་ཅིག་རུང་ང་བཅས་མི་སེར་ཆ་ཁྱབ་ཅིག་ཁར་འབྲེལ་བ་འཐབ་སྟེ་ར་ཡོད་ལགས། ཏེ་མ་པ་རྒྱལ་ཡོངས་ཚོགས་སྡེ་དང་རྒྱལ་ཡོངས་ཚོགས་འདུ་གི་ཁྱད་པར་འདི་མ་མཁྱེནམ་ག་ཡང་མེད་ལགས། ཨིན་དེ་གིས་འབད་ས་ཅིག་རུང་རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་ཁྲིམས་བཟོ་ཙམ་ཅིག་མེན་པར་ཞིན་ན་མི་སེར་གྱི་སྟབས་བདེཝ་མ་བདེཝ་བཅའ་ཁྲིམས་འདི་ཚུ་བརྩམ་ནི་གི་ཅིག་དེ་ཙམ་ཅིག་མེན་པར་ཞིན་ན་ང་བཅས་མ་པ་ག་ར་གིས་གསུངམ་མས། ཡར་རྒྱས་གོང་འཕེལ་ཅིག་མ་པ་ང་བཅས་ར་གི་བཅའ་ཁྲིམས་ཆེན་མོ་དེ་ལས་བཅའ་ཁྲིམས་འདི་ར་སྲིད་བྱུས་འདི་ར་ལེགས་ཤོམ་སྦེ་བརྩམས་ཏེ་ཡོདཔ་འབད་བ་ཅིན་འདི་ར་ང་བཅས་ཀྱི་ཡར་རྒྱས་གོང་འཕེལ་མེན་ག་ཟེར་མནོཝ་མས་ལགས། དེ་འབད་ནི་དེ་གིས་ད་རིས་ང་བཙག་འཐུ་ནང་དེ་སྦེ་འཐོན་དགོ་མི་འདི་ད་ལྟོ་ཚུན་ཚོད་བར་ན་ང་ན་གཞོན་འདི་ཚུ་ཙམ་ཅིག་ལུ་ཕན་ཐོགས་པའི་ལཱ་འདི་ཚུ་འབད་དེ་ལགས། འདི་གི་ཉམས་མྱོང་དང་འཁྲིལ་ཏེ་གིས་ད་རུང་མི་སེར་ཡོངས་ཀྱིས་ང་དར་དཀར་ན་རྫོང་ཁག་གི་ཙམ་ཅིག་མེན་པར་ཞིན་ན་རྫོང་ཁག་ཁྱད་ཚད་ཀྱི་མི་སེར་ཡོངས་ཀྱི་དོན་ལུ་ཕན་ཐབས་ཀྱི་སྲིད་བྱུས་ཅིག་བརྩམ་ནི་གི་མནོ་བསམ་ཅིག་ཡོད་ནི་དེ་གིས་ད་རིས་ང་བཅའ་མར་གཏོགས་ཡི་ཟེར་ཞུ་གེ་ལགས། ཏེ་ལྟ་བཤལ་པ་གིས་ཏེ་ང་བཅས་ར་གི་དར་དཀར་ན་རྫོང་ཁག་ལུ་ད་ལྟོ་ཚུན་ཚོད་ཡར་དྲག་མ་འགྱོ་ཡི་ལགས། ཏེ་ག་དེམ་ཅིག་སྦེ་ང་བཙག་འཐུ་གྲུབ་འབད་བ་ཅིན་འདི་ལུ་ལྟ་བཤལ་པ་ལུ་ཡར་དྲག་བཏང་ནི་གི་སྲིད་བྱུས་བརྩམ་ནི་འདི་མནོ་བསམ་ཅིག་ཡོད་ཟེར་ཞུ་གེ་ལགས། ད་རིས་ང་ཀརྨ་གླིང་རྒེད་འོག་གི་མི་སེར་ཡོངས་ཀྱིས་ང་ལུ་རྒྱབ་སྐྱོར་གནང་འབད་ཞིནམ་ལས་ད་རིས་འདི་བཟུམ་སྦེ་ས་གོ་ནང་བཀོད་མི་འདི་ལུ་ང་གིས་སེམས་ཧིང་ལས་ར་བཀའ་དྲིན་ཆེ་ཟེར་ཞུ་གེ་ལགས། བཀའ་དྲིན་ཆེ། ལགས་སོ་ལགས། དུས་ཚོད་ཁར་གསུང་གནང་མི་འདི་ལུ་བཀའ་དྲིན་ཆེ། ད་འགོ་ཐོག་གི་ཏེ་ངོ་སྤྲོད་ཀྱི་གསལ་བཤད་སྐར་མ་གསུམ་འདི་འདེམས་ངོ་ཏེ་སུ་རཇ་དཔའ་དར་ལུ་ཕུལ་གེ་ཞུ་ནི་ལགས། འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་རིས་ག་ནི་སྦེ་ང་བཅས་འཛོམས་པའི་བཀྲ་ཤིས་པའི་ཉིནམ་འདི་ནང་ཉིནམ་འདི་ལུ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་གཉིས་ཏེ་མི་དབང་རྒྱལ་ཆེན་མཆོག་མི་དབང་རྒྱལ་སྲས་རིན་པོ་ཆེ་མཆོག་ཏེ་སྐྱབས་རྗེ་རྗེ་མཁན་པོ་ལགས་སྐུ་ཚེ་ཞབས་པད་བརྟན་ནི་དང་སྐུ་ཚེ་ལུ་བར་ཆད་མེད་པའི་སྨོན་ལམ་ཕུལ་གེ་ཟེར་ཞུ་ནི། ད་རིས་སྐུ་མགྲོན་ཡོངས་ནཱ་མཇལ་གནང་མི་འདི་དང་ཏེ་རྒྱང་མཐོང་ལས་འཛིན་རྒྱང་མཐོང་གཟིགས་མི་ཁྱེད་རྣམས་ལུ་འདི་ཤེས་བསྟན་ཏེ་རྒྱབ་སྐྱོར་མཛད་གནང་མི་འདི་ལུ་བུ་ང་གིས་དགའ་ཚོར་བསམ་གྱིས་མ་ཁྱབ་པ་ཡོད་ཟེར་ཞུ་ནི། ཏེ་གཏམ་ལན་ཚིག་གསུམ་མ་སླབ་ན་ཕ་དང་བུ་ཡང་ངོ་མི་ཤེས་ཟེར་དོ་བཟུམ་ཏེ་ང་ར་ངོ་སྤྲོད་ཅིག་ཕུལ་བ་ཅིན་ཏེ་ང་ར་མིང་འདི་སུ་རཇ་པར་དཱན་ སྐྱེས་ལོ་38། ཏེ་ང་ར་ཤེས་ཡོན་འབདན་ཆོས་རིག་བདག་སྐྱོང་ནང་གཙུག་ལག་མཐོ་རིམ་གྱི་ཤེས་ཡོན་ཆ་སྟེ་ཡོད་ཟེར་ཞུ་ནི། དེ་ལས་ལོ་15གི་རིང་ལུ་ལས་ཁུངས་སོ་སོ་ནང་ཕྱག་ཞུ་ཡི་ཞུ་ནི། ཏེ་ལས་ཁུངས་སོ་སོ་ལས་ཁུངས་ཀུན་གསལ་ལས་འཛིན་དང་ཏེ་འཛམ་གླིང་དངུལ་ཁང་ཏེ་ཨིང་སྐད་ནང་འབད་བ་ཅིན་World Bank། དེ་ལས་རྒྱལ་སྤྱིའི་དངུལ་འབྲེལ་ལས་འཛིན་International Finance Corporation། དེ་ལས་Netherlands Development Organization། དེ་ལས་རྟགས་གསལ་དང་བློ་རིག་གི་སྒེར་སྡེ་ནང་ཡང་ཕྱག་ཞུ་སྟེ་ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། ཏེ་ང་གིས་དར་དཀར་ན་རྫོང་ཁག་ནང་ང་བཅས་གོམ་བགྲོད་ལྟ་སྐོར་གྱི་རིང་ལུ་གཡུས་སོ་སོ་ལས་ཕར་བཤལ་ཏེ་འགྱོཝ་ད་ང་བཅས་ར་མི་སེར་མི་མང་གི་བདེ་སྡུག་ཚུ་ངན་སོང་སྦེ་མཐོང་སྟེ་ཏེ་ཁོང་ཚུའི་དགོས་མཁོ་དང་འཁྲིལ་ཏེ་ཁས་བླངས་གསལ་བསྒྲགས་འབད་ཡི་ཟེར་ཞུ་ནི། ཇོ་གཙང་རྟ་ལུ་ཞོན། ཟས་གཙང་མི་ལུ་འདྲི་ཟེར་དོ་བཟུམ་སྦེ་ཏེ་ཁྲིམས་ལུགས་ཚུ་བརྟན་པ་མ་འགྱོ་བའི་སྔ་གོང་ལས་མི་སེར་དང་གཅིག་ཁར་གྲོས་བསྟུན་ཚུ་བྱ་རིམ་ཚུ་འགོ་འདྲེན་འཐབ་ནི་གི་ཁས་བླངས་ཡི་ཟེར་ཞུ་ནི། བྱ་ས་ཧེ་ནན་བྱ་རོག་འདྲ། འབད་ས་ཧེ་ནན་འབད་རོག་འདྲ་ཟེར་དོ་བཟུམ་ཏེ་རེ་ཁྲིམས་བཟོ་ལྟ་བུའི་གྲོས་ཚོགས་ནང་དར་དཀར་ན་རྫོང་ཁག་གི་རྒྱལ་ཡོངས་ཚོགས་སྡེའི་འཐུས་མི་གཉིས་དང་གཅིག་ཁར་མཉམ་འབྲེལ་གྱི་ཐད་ལས་ལཱ་འབད་ནི་གི་ཁས་བླངས་ཡི་ཟེར་ཞུ་ནི། མི་སེར་གྱི་ཆ་བཞག་དང་རེ་འདོད་ཚུ་ལེགས་ཤོམ་སྦེ་ཧ་གོ་ནིའི་དོན་ལུ་རྫོང་ཁག་ནང་ལྟ་སྐོར་བརྒྱ་ཆ་སྦེ་འགྲུལ་ཚུགས་མི་མི་སེར་ག་དེ་མང་མང་ཕྱད་ནི་གི་ཁས་བླངས་ཡི་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ། ད་གོ་སྐབས་འདི་ཏེ་འདེམས་ངོ་ཀུན་བཟང་རྒྱལ་མཚན་ལུ་ཕུལ་གེ་ཞུ་ནི་ལགས། ཏེ་སྐར་མ་གསུམ་གྱི་ངོ་སྤྲོད་ཚར་ཅིག་འགོ་བཙུགས་གནང་ཞུ་གེ་ལགས། སྐུ་གཟུགས་བཟང་པོ་ལགས། ད་རེས་ང་བཅས་ར་འབྲུག་རྒྱལ་ཁབ་ཀྱི་ས་གནས་མཐའ་དབུས་མེད་པ་རྒྱང་མཐོང་ནང་ལུ་དངོས་མཐོང་གི་ལས་རིམ་ང་བཅས་ར་དར་དཀར་ན་རྫོང་ཁག་གི་ཚོགས་སྡེ་གི་འདེམས་ངོ་གི་ལས་རིམ་རྩོད་བསྡུར་རྩོད་འགྲན་གྱི་ལས་རིམ་གཟིགས་ཏེ་བཞུགས་མི་འབྲུག་མི་བསོད་ནམས་ཅན་ཆེ་འབྲིང་ཆུང་གསུམ་ག་ར་ལུ་ཧིང་དྭངས་པའི་དཀྱིལ་ལས་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་གཟིགས་པ་ལེགས་སོ་ཟེར་ཞུ་ནི་ལགས། དེ་དང་གཅིག་ཁར་ད་རེས་ནཱ་ལུ་བྱོན་གནང་མི་དྲག་ཤོས་རྫོང་བདག་མཆོག་དང་ཁྲིམས་སྲུང་འགག་སྡེ་གི་དྲག་ཤོས་ཨོ་སི་དེ་དང་གཅིག་ཁར་བཙག་འཐུ་གི་ནང་ཕྱག་ཞུ་མི་འགོ་དཔོན་ག་ར་ལུ་སྐུ་གཟུགས་བཟང་པོ་དང་བཅས་པའི་བྱོན་པ་ལེགས་སོ་ཟེར་ཞུ་ནི་ལགས། མ་གཞི་ད་ལྟོ་ང་ར་ལོ་ན་ཆུང་ཀུ་ཅིག་འབདཝ་ལས་བརྟེན་ཏེ་གིས་སྦེ་ས་གོ་འདི་བཟུམ་ནང་ལྷོད་ཚུགས་པའི་གི་རེ་བ་ཧེ་མ་མ་བསྐྱེད་ཟེར་ཞུ་ནི་ལགས། ཨིན་དེ་འབད་རུང་ད་རེས་ང་ལུ་མཁས་པའི་གི་ཡོན་ཏན་ཏེ་གཞན་དང་མ་འདྲཝ་ཅིག་མེད་དེ་འབད་རུང་ར་ཏེ་ད་རེས་ནཱ་ལུ་ས་གོ་འདི་བཟུམ་ནང་ཏེ་ལྷོདཔ་ད་ལུ་ར་ང་ར་གི་སེམས་ཁ་ལུ་ཚོར་སྣང་ཧེ་མ་དང་མ་འདྲཝ་ནམ་ཡང་བརྗེད་མ་ཚུགས་པའི་གི་ཚོར་སྣང་ཅིག་བྱུང་མས་ཟེར་ཞུ་ནི་དང་གཅིག་ཁར་ལུ་ཏེ་ང་གིས་ཞུ་ནི་གི་གོ་སྐབས་ལེགས་ཤོམ་ཅིག་མས་ཟེར་ང་གི་སེམས་ཁ་ལུ་ཨ་ནེ་སྦེ་མནོ་ཡི་ཟེར་ཞུ་ནི་ལགས། དེ་དང་གཅིག་ཁར་ད་རེས་ང་ས་གོ་འདི་ནང་བསྐྱལ་གནང་མི་ཏེ་ང་བཀའ་དྲིན་བསམ་དགོཔ་འདི་ག་ལུ་སྨོ་ཟེར་བ་ཅིན་གཙོ་བོ་ར་ང་བཅས་ར་གི་མི་དབང་རིམ་བྱོན་གྱི་བཀའ་དྲིན་དང་དང་པ་དཀོན་མཆོག་གསུམ་ལགས། གཉིས་པ་མི་དབང་རིམ་བྱོན་གྱི་བཀའ་དྲིན། གསུམ་པ་ཕམ་དང་སྤུན་ཆ་ལགས། དེ་དང་གཅིག་ཁར་ལུ་ཁག་ཆེ་ཤོས་ཅིག་སློབ་རིམ་བློ་གསར་ལས་མཐོ་རིམ་སློབ་གྲྭ་མ་རྫོགས་ཚུན་ཚོད་ཀྱི་བར་ན་ལུ་ང་ལུ་མ་བཏུབ་བཏུབ་སྦེ་ལམ་བཟང་པོ་སྟོན་ཤེས་ཡོན་ལེགས་ཤོམ་གནང་མི་ང་ར་གི་སློབ་དཔོན་ཚུ་ལུ་བཀའ་དྲིན་དགའ་ཚོར་ཞུ་དོ་ཟེར་ཞུ་ནི་ལགས། དེ་དང་གཅིག་ཁར་ང་བཅས་ར་ད་ལྟོ་ལྷག་པར་དུ་ལགས་ང་ས་གོ་འདི་བཟུམ་ནང་བསྐྱལ་གནང་མི་གྲུ་བཞི་སྒང་རྒེད་འོག་གི་མི་སེར་ཆ་མཉམ་ལུ་ལགས་ལོག་སྟེ་ར་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་དགའ་ཚོར་ཟེར་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་ལོག་སྟེ་ར་ང་ལུ་མ་བཏུབ་བཏུབ་སྦེ་ཆ་རོགས་མཛད་གནང་ཟེར་ཞུ་ནི་ཨིན་ལགས། ཏེ་ང་ར་གི་མིང་འདི་ཀུན་བཟང་རྒྱལ་མཚན། ཏེ་རྒེད་འོག་གྲུ་བཞི་སྒང་ནང་ལས་ཨི་སྤང་ནང་ལས་ཨིན་ཟེར་ཞུ་ནི་ཨིན་ལགས། ང་ར་གི་མི་དབང་རིམ་བྱོན་གྱི་ང་ར་གི་དམིགས་པ་འདི་ལགས་མི་དབང་རིམ་བྱོན་གྱི་ཏེ་ཐུགས་ཀྱི་དགོངས་བཞེད་སྒྲུབ་ཐབས་ཀྱི་དོན་ལུ་དང་ ཏེ་མི་སེར་ཉམ་ཆུང་གི་དཀའ་ངལ་སེལ་ནི་དང་གསུམ་པ་ན་གཞོན་ཚུ་ལུ་དཔེ་བཟང་པོ་ཅིག་སྟོན་ནི་ལམ་བཟང་པོ་ཅིག་ནང་འཁྱིད་ནི་གི་ཏེ་ཁས་བླངས་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ད་གོ་སྐབས་འདི་འདེམས་ངོ་བདུན་པ་ཏེ་བསྟན་འཛིན་བསམ་གྲུབ་ལུ་ཕུལ་གེ་ཞུ་ནི་ལགས། སྐུ་གཟུགས་བཟང་པོ་ལགས། ད་རེས་འབྲུག་རྒྱང་བསྒྲགས་ཀྱི་དངོས་མཐོང་གི་ལས་རིམ་གཟིགས་བཞུགས་མི་འབྲུག་མི་ཆེ་འབྲིང་ཆུང་གསུམ་དང་དེ་ལས་ད་རེས་ནཱ་དམིགས་བསལ་གྱི་སྐུ་མགྲོན་གཙོ་བོ་དྲག་ཤོས་རྫོང་བདག་དྲག་ཤོས་ཁྲིམས་སྲུང་གི་དྲག་ཤོས་ཨོ་སི་དེ་ལས་ངོས་ལེན་འགོ་དཔོན་ལྟ་རྟོག་པ་དེ་ལས་ང་བཅས་ར་དར་དཀར་ལུང་གསུམ་གྱི་མི་སེར་ག་ར་ལུ་དང་པ་ར་ང་རའི་ཁ་ཐུག་ལས་དམིགས་བསལ་གྱི་ཏེ་བྱོན་པ་ལེགས་སོ་དང་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ད་རེས་ང་ར་གི་ངོ་སྤྲོད་མདོར་བསྡུས་སུ་ཅིག་སྦེ་ཞུ་དོ་ཅིག་འབད་བ་ཅིན་ང་ར་གི་མིང་འདི་བསྟན་འཛིན་བསམ་གྲུབ། རྩི་བཟའ་རྒེད་འོག། ཏེ་སྐྱེས་ལོ་འབད་བ་ཅིན་39། དེ་ལས་ང་ར་གི་ཉམས་མྱོང་འབད་བ་ཅིན་སློབ་དཔོན་སྦེ་ལོ་12ཕྱག་ཞུ་ཡི་ཟེར་ཞུ་ནི་ལགས། དེ་ལས་དེའི་སྐབས་ལུ་གཞུང་གི་འགན་ཁུར་གནང་འགན་ཁུར་བཀལ་ང་གིས་འགན་ཁུར་འབག་སྟེ་གིས་སྦེ་ཏེ་རྒྱལ་ཡོངས་ཀྱི་གནས་ཚད་ཁར་ང་གིས་ཏེ་སློབ་དཔོན་འདི་ཚུ་ལུ་ཡང་སྦྱོང་བརྡར་ཚར་གསུམ་དེ་ཅིག་བྱིན་ཡི་ཟེར་ཞུ་དོ་ལགས། ད་ད་རེས་ང་ར་གི་སྤྲོ་བ་ཡོད་པའི་གི་ཁས་བླངས་གསལ་བསྒྲགས་ཟེར་ཞུ་ཡི་ལགས། ང་གིས་ད་ཧིང་དང་མི་དཀྱིལ་ལས་ར་སྤྲོ་བ་ཡོད་པའི་གི་ཁས་བླངས་གསལ་བསྒྲགས་འདི་ཏེ་ང་གིས་མདོར་བསྡུས་སུ་ཅིག་སྦེ་ཞུ་བ་ཅིན་དང་པ་ར་སྲིད་བྱུས་ལམ་ལུགས་ལེགས་བཅོས་ལས་བརྟེན་པའི་གི་ཡར་རྒྱས་དེ་ཡང་ཁས་བླངས་གསལ་བསྒྲགས་ཀྱི་འོག་ལུ་ཚུདཔ་ཨིན་ལགས། ཏེ་དང་པ་ཁས་བླངས་གསལ་བསྒྲགས་འདི་ང་གིས་འབྲུག་གི་རྩ་ཁྲིམས་ཆེན་པོ་ལུ་གུས་བཏུད་ཕུལ་ནི། ང་བཅས་ར་གིས་འབྲུག་གི་རྩ་ཁྲིམས་ཆེན་པོ་ལུ་གུས་བཏུད་ཕུལ་ཞིནམ་ལས་རྩ་བ་གསུམ་ལུ་ཧིང་དང་པའི་དཀྱིལ་ལས་ར་དཀོན་མཆོག་དཔང་འཛིན་བཙུགས་ཏེ་གིས་ཕྱག་ཕྱིད་ཞུ་ནི་གི་ཁས་བླངས་གསལ་བསྒྲགས་ཅིག་འདི་ཨིན་ལགས། ག་ཅི་འབད་དེ་གིས་ཟེར་བ་ཅིན་ང་བཅས་ར་འབྲུག་མི་ག་ར་ཨིན་རུང་ང་བཅས་ར་གིས་རྩ་བ་གསུམ་ལུ་ཕྱག་ཞུ་དགོ་མི་འདི་འབྲུག་མི་གི་རང་བཞིན་གྱི་འགན་ཁུར་དང་འགན་འཁྲི་སྦེ་ང་བཅས་ར་རྩ་ཁྲིམས་ཆེན་པོ་གི་དགོངས་བཞེད་རྩ་ཚན་བརྒྱད་པའི་ནང་ལུ་ཚུད་དེ་ཡོད་ལགས། གཞི་རྟེན་འགན་ཁུར་ཟེར། ད་འབྲུག་མི་ག་ར་འབད་རུང་ང་བཅས་ར་རྩ་བ་གསུམ་ལུ་ཕྱག་ཞུ་དགོ། དེ་འབདཝ་ལས་བརྟེན་ང་གིས་རྩ་ཁྲིམས་ཆེན་པོ་གི་དགོངས་བཞེད་ལྟར་དུ་རྩ་བ་གསུམ་ལུ་ཕྱག་ཞུ་ནི་ཨིན་ཟེར་བཅུད་བསྡུ་སྟེ་གིས་དེ་སྦེ་ཞུ་ནི་ལགས། དེ་ལས་དེ་བཟུམ་སྦེ་ང་གིས་ཏེ་ཡུན་བརྟན་འདྲ་མཉམ་གོང་འཕེལ་ཟེར་ཅིག་འདི་ཨིན། ཏེ་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཏེ་སྲིད་བྱུས་དང་སྒྲིག་གཞི་ནང་ཕར་ཚུད་དེ་གིས་ཡོད་ལགས། དེ་ལས་གསུམ་པ་འདི་ང་གིས་ན་གཞོན་གྱི་དཀའ་ངལ་སེལ་ཐབས་ཀྱི་ནང་ལུ་རྒྱབ་སྐྱོར་ཕུལ་ནི། ཏེ་བཞི་པ་འདི་ཕོ་མོ་འདྲ་མཉམ་གྱི་ལྟ་བ་ལུ་རྒྱབ་སྐྱོར་ཕུལ་ནི་ལགས། ད་ཨ་ནི་འདི་ང་བཅས་ར་རྩ་ཁྲིམས་ཆེན་མོ་གི་རྩ་ཚན་དགུ་པའི་གི་དོན་ཚན་17ནང་ལུ་ཕོ་མོ་འདྲ་མཉམ་གྱི་ལྟ་བ་ལུ་རྒྱབ་སྐྱོར་ཕུལ་དགོ་པའི་གི་ཏེ་རྩ་ཚན་དོན་ཚན་འདི་དེ་སྦེ་ཚུད་དེ་གིས་ཡོད་ལགས། ཁ་གསལ་སྦེ་ལྟ་མ་ཞུ་གེ་ལགས། དེ་ལས་ད་རིས་ང་འདི་བཟུམ་གྱི་གནས་ཚད་ནང་ལུ་བསྐྱལ་གནང་མི་ཏེ་དང་པ་རྩི་བཟའ་རྒེད་འོག་གི་མི་སེར་དང་གཉིས་པ་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཤེས་རིག་ལས་ཁུངས་དེ་ལས་ཏེ་ང་བཅས་ར་གི་དཀོན་མཆོག་གསུམ་གྱི་ཐུགས་རྗེ་བྱིན་རླབས་བརྟེན་ཏེ་གིས་ང་བཅས་ད་རིས་ང་ནཱ་ལུ་མི་མང་གི་སྦུག་ལུ་ཏེ་འབྲུག་མི་གཅིག་མི་དཔའ་ཡམ་གྱི་ཏེ་གིས་ཐོན་ཚུགས་མི་འདི་ལུ་ང་གི་ཁ་ཐུག་ལས་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་དོ་ལགས། ལགས་སོ། ད་གོ་སྐབས་འདི་འདེམས་ངོ་བརྒྱད་པ་ཏེ་དབང་འདུས་ལུ་གོ་སྐབས་ཕུལ་དོ། ཏེ་ནཱ་གིས་སྐར་མ་3གྱི་ངོ་སྤྲོད་གསལ་བཤད་འདི་ཕུལ་གནང་ཞུ་ནི་ལགས། དང་པ་ར་ཏེ་ནཱ་དྲག་ཤོས་རྫོང་བདག་མཆོག་གིས་དབུ་གཙོས་པའི་ཏེ་སྐུ་མགྲོན་ཡོངས་ལུ་ཏེ་བྱོན་པ་ལེགས་སོ་དང་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་ང་ར་གི་མིང་འདི་དབང་འདུས་ཏེ་རྡོ་ར་ན་རྒེད་འོག་ནང་ལས་ཨིན་ཟེར་ཞུ་ནི། ཏེ་ངེ་གི་ཏེ་ཤེས་ཡོན་འདི་ཡང་ཏེ་ང་ར་ཏེ་དར་དཀར་ན་ཏེ་དེ་ནང་ལས་དམ་ཕུ་ཏེ་མཇུག་ར་ཏེ་མར་ཤེས་རབ་རྩེ་མཐོ་རིམ་སློབ་གྲྭ་ལས་སྦེ་ཏེ་གློག་རིག་ཀམ་པིའུ་ཊར་གྱི་ཤེས་ཚད་འདི་མར་ལས་མཇུག་བསྡུ་ཡི་ཟེར་ཞུ་ནི། ཏེ་ང་ར་གནམ་ལོ་2011ལས་15ཚུན་ཏེ་གློག་རིག་ཀམ་པིའུ་ཊར་གྱི་སློབ་སྟོན་པ་སྦེ་ཏེ་འབྲུག་སྤྱི་སྒང་སློབ་གྲྭ་ལྟེ་བ་ལུ་སྦེ་ང་གིས་ལོ་5ཕྱག་ཞུ་ཡི་ཟེར་ཞུ་ནི། ཏེ་གནམ་ལོ་2016ལུ་ཡང་ཏེ་ང་གིས་ཏེ་ས་གནས་གཞུང་གི་བཙག་འཐུ་གི་སྐབས་ལུ་ཏེ་རྒཔོ་གི་འདེམས་ངོ་སྦེ་ཏེ་བཅའ་མར་གཏོགས་ཅི་ཟེར་ཞུ་ནི། ཏེ་གནམ་ལོ་2017ལུ་ཡང་དོ་རུང་ལོག་སྟེ་ར་ཏེ་ང་གིས་སྒེར་སྡེ་གི་སློབ་གྲྭ་ལུ་སྦེ་ཏེ་གློག་རིག་ཀམ་པིའུ་ཊར་གྱི་ཏེ་སློབ་སྟོན་པ་སྦེ་དོ་རུང་ལོ་1ང་གིས་ཕྱག་ཞུ་ཡི་ཟེར་ཞུ་ནི། ཏེ་དུས་ཅི་འབདཝ་ད་ལུ་ཏེ་གནམ་ལོ་2018ཀྱི་རྒྱལ་ཡོངས་ཚོགས་སྡེ་གི་བཙག་འཐུ་ནང་ལུ་ཏེ་ང་གིས་དང་འདོད་ཅན་གྱི་འདེམས་ངོ་སྦེ་ཏེ་རྡོ་ར་ན་རྒེད་འོག་ནང་ལས་བཅའ་མར་གཏོགས་དོ་ཟེར་ཞུ་ནི། ད་ང་ར་གི་དམིགས་ཡུལ་འདི་ཏེ་ཞུ་བ་ཅིན་ཏེ་ངེ་གི་གཙོ་རིམ་གལ་ཆེ་ཤོས་འདི་ཏེ་མི་སེར་གྱི་རེ་འདོད་ཨིན་ཟེར། ཏེ་བདེ་སྲུང་གི་རེ་འདོད། ཞི་བདེ་གི་རེ་འདོད། ཏེ་དཔལ་འབྱོར་གོང་འཕེལ་གྱི་རེ་འདོད་འདི་གསུམ་བསྐྱེད་དེ་ཟེར་ཞུ་ནི། ད་ང་བཅས་རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་གཙོ་བོ་ར་ཏེ་ཁྲིམས་བཟོ་བསྐྱར་ཞིབ་དང་ཁྲིམས་བཟོ་དང་བསྐྱར་ཞིབ་འདི་ཨིན་པས་ཟེར་ཞུ་ནི། ཏེ་ང་ར་གི་ཁྲིམས་ཏེ་ག་ཅི་ར་འབད་རུང་མི་མང་གི་སྲིད་བྱུས་ག་ཅི་ར་འབད་རུང་ཏེ་བསྐྱར་ཞིབ་འབད་བའི་སྐབས་སུ་ལུ་ཏེ་གཞི་ཏེ་ དང་པ་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཏེར། གཉིས་པ་འདི་ཏེ་ང་བཅས་ར་ཏེ་རྩ་ཁྲིམས་ཆེན་མོ་གི་དགོངས་གཏེར། ཏེ་འདི་གི་ནང་ལས་ཏེ་ང་ར་གིས་གསུམ་ཡར་གོང་དུ་གོ་ལས་ར་ང་གིས་བཀོད་ད་ཡི། ཏེ་བདེ་སྲུང་གི་རེ་འདོད། ཞི་བདེ་གི་རེ་འདོད། དཔལ་འབྱོར་གོང་འཕེལ་གྱི་རེ་འདོད་ཟེར་ཏེ་བཞི་ད་འདི་ལྔ་ལུ་བཞག་ཞིནམ་ལས་ཏེ་ང་གིས་སྲིད་བྱུས་འདི་ཏེ་མ་བཏུབ་བཏུབ་སྦེ་བསྐྱར་ཞིབ་འབད་ནི་ཨིན་ཟེར་ཞུ་ནི། ཏེ་ང་ར་ཏེ་གོམས་འདྲིས་ལྟ་སྐོར་ལུ་ཡང་ཏེ་དེ་སྦེ་ཏེ་གྲོང་གསེབ་དང་ལུང་ཕྱོགས་ལུ་ཕར་འགྱོ་བའི་སྐབས་སུ་ལུ་ཡང་ཏེ་ང་གིས་ཏེ་ང་བཅས་ར་གི་མི་ཉམ་ཆུང་འདི་ཚུ་གནམ་མེད་ས་མེད་སྐྱིད་སྡུག་ཕོག་ས་མཐོང་ཅི་ཨིན་ཟེར། ཏེ་འདི་ནང་ལུ་ང་ར་གིས་ག་ཅི་ཏེ་ནཱ་ཐེབས་སྦེ་མནོ་བསམ་བཏངམ་ད་ལུ་ག་ཅི་མཐོང་ཅི་གོ་ཟེར་བ་ཅིན་ཏེ་འོང་འབབ་འདི་ཨིན་པས་ཟེར། ཏེ་ཨ་ནི་ད་ང་ར་ག་དེམ་ཅིག་སྦེ་ས་ཐོབ་གྲུབ་ཡར་སོང་པ་ཅིན་ཏེ་ཁྱིམ་གུང་པ་རེ་རེ་གུ་ཏེ་འོང་འབབ་འདི་ག་དེ་འབད་རུང་ད་ཡང་ཏེ་གཅིག་མེད་ས་གི་གཅིག་གཅིག་མེད་ས་གི་གཅིག་ཡང་གཅིག་འདི་འོང་ འདི་ནང་ལས་ཕུལ་དོ་ཟེར་ཞུ་ནི། ཏེ་ང་ར་གིས་ཁས་བླངས་ལོགས་སུ་ཅིག་སྦེ་ཕུལ་དགོཔ་ག་ནི་ཡང་མེད། ཏེ་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་ཚོགས་སྡེ་ཅིག་འབད་སྒང་ལས་ཁྲིམས་འདི་ཏེ་ག་ར་ཏེ་བསྐྱར་ཞིབ་འདི་ཏེ་ཚོགས་སྡེ་གི་སྦེ་འགན་ཁུར་ཨིན་པ་ལས་བརྟེན་ཏེ་གིས་སྦེ་ཏེ་ང་ར་གིས་འདི་ནང་ལུ་ཁས་བླངས་མེད། ཏེ་གཞུང་སྐྱོང་འབད་བ་ཅིན་ཏེ་རོགས་རེ་རེ་བཞིན་དུ་སྦེ་འདི་གུ་དམིགས་ཏེ་གིས་སྦེ་ཏེ་ཁོང་གིས་ཏེ་ཕྱག་ཞུཝ་ཨིན་མས། ཏེ་ང་བཅས་ར་ཚོགས་སྡེ་འདི་ཏེ་གཞུང་སྐྱོང་གིས་ག་ཅི་ར་འབད་རུང་ཏེ་འདི་ནང་ལས་བསྐྱར་ཞིབ་འབད་ཞིནམ་ལས་སྦེ་ཏེ་དེ་སྦེ་འབད་ནི་གི་བསམ་པ་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ། ད་གོ་སྐབས་འདི་འདེམས་ངོ་དགུ་པ་ཏེ་ཟླ་བ་རིན་ཆེན་ལུ་ཕུལ་གེ། ཏེ་སྐར་མ་3་གྱི་ངོ་སྤྲོད་གསུང་གནང་ཞུ་ནི། ལགས། ད་ད་རེས་རྒྱང་མཐོང་གཟིགས་ཏེ་བཞུགས་མི་འབྲུག་མི་ཆེ་འབྲིང་ཆུང་གསུམ་ཡོངས་དང་ལྷག་པར་དུ་དར་དཀར་ན་རྫོང་ཁག་གི་མི་སེར་ཡོངས་དང་རྫོང་ཁག་བདག་སྐྱོང་དྲག་ཤོས་རྫོང་བདག་གིས་གཙོས་པའི་བཙག་འཐུ་ལས་བྱེད་བཙག་འཐུ་གི་འགོ་དཔོན་ངོས་ལེན་འགོ་དཔོན་དེ་ནང་ཁྲིམས་སྲུང་འགོ་དཔོན་དང་དེ་ལས་འབྲུག་རྒྱང་བསྒྲགས་འགོ་འདྲེན་པ་ཡོངས་དང་ངེའི་ཆ་རོགས་འདེམས་ངོ་ཆུ་ཐང་འདེམས་ངོ་དགུ་དེ་ལས་ང་ར་ཚེའུ་དང་10་ག་ར་ལུ་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་དང་བཅས་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ང་རའི་ངོ་སྤྲོད་ཅིག་ཞུ་དགོཔ་འབད་བ་ཅིན་ལགས། དར་དཀར་ན་རྫོང་ཁག་དཀར་ནག་རྒེད་འོག་གཡུས་ཁ་སྒོ་ཆེན་ལས་ངོ་མིང་ཟླ་བ་རིག་རྒྱལ་ཟེར་སླབ་ཨིན་ལགས། ད་ང་ར་གི་ཤེས་ཡོན་གྱི་ཐད་ཁར་འབད་བ་ཅིན་སློབ་རིམ་བློ་གསར་ལས་འགོ་བཙུགས་སློབ་རིམ་12་ཚུན་གྱི་རིང་ལུ་ད་ནཱ་དར་དཀར་སློབ་གྲྭ་ལས་སྦེ་མཐར་འཁྱོལ་ཡི་ཟེར་ཞུ་ནི་ལགས། དེ་ལས་འཕྲོ་སྐྱོང་གི་ཤེས་ཡོན་འདི་ཁྱིམ་ཐ་རྒྱ་གར་རྒྱལ་ཁབ་ཏ་མིལ་ནཱ་ཌུ་ཟེར་ས་ལུ་ད་བྷ་ར་ཐར་གཙུག་ལག་སློབ་སྡེ་ལས་གནམ་ལོ་2015་ལུ་མཇུག་བསྡུ་སྟེ་འོང་ཡི་ཟེར་ཞུ་ནི་ལགས། དེ་ལས་ད་དུས་ཅི་སྤྱི་ཚོགས་ཐེངས་གསུམ་པའི་བཙག་འཐུ་འདི་མ་རིམ་ཚུན་གྱི་རིང་ལུ་ང་གིས་ད་མི་སྡེ་ང་ར་གི་ཁག་འབག་གི་ལཱ་དང་དེ་ལས་གཡུས་སྒོ་ས་སྒོ་ནང་ལས་ཕར་སྡོད་དེ་སོ་ནམ་པ་གི་ལཱ་ལུ་གཙོ་བོ་བསྟེན་ཏེ་གིས་སྦེ་ད་གཡུས་སྒོ་ས་སྒོ་ནང་ལས་ཕར་མི་སེར་འདི་ཚུ་གཅིག་ཁར་འབྲེལ་བ་འཐབ་སྟེ་སྡོད་ཡི་ཟེར་ཞུ་ནི་ལགས། ད་དེ་སྦེ་སྡོད་པའི་ནམ་དེ་ལུ་ད་ང་ར་གིས་ད་དུས་ཅི་སྤྱི་ཚོགས་ཐེངས་གསུམ་པའི་གི་ད་བཙག་འཐུ་འདི་རན་པ་ལས་བརྟེན་ད་ང་ར་གི་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་དང་བསྟུན་ད་དུས་ཅི་ང་ཡང་ཏེ་ང་བཅས་ར་མི་སེར་གྱི་རེ་འདོད་བསྟུན་ད་ཁྲིམས་ལུགས་ང་བཅས་རྒྱལ་ཁབ་ནང་ལུ་ཁྲིམས་ལུགས་འདི་ད་ཁྲིམས་ལུགས་འདི་སྒྲིང་སྒྲི་སྦེ་དགོ་པས། ཁྲིམས་ལུགས་འདི་ར་སྒྲིང་སྒྲི་ཡོད་པ་ཅིན་ད་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་འདི་འབྱུང་ཚུགས་པས། འདི་འབདཝ་ལས་བརྟེན་ད་ང་ན་གཞོན་ཅིག་འབད་དེ་འབད་རུང་ད་དུས་ཅི་འདེམས་ངོ་སྦེ་བཅའ་མར་གཏོགས་སྦེ་འོང་ཡི་ཟེར་ཞུ་ནི་ལགས། ཏེ་ང་གིས་ནཱ་ལས་ཕར་གཞན་སྡེ་བཞི་གི་དམིགས་གཏད་དང་ལྟ་བ་ཁས་བླངས་གསལ་བསྒྲགས་ཁག་དག་པ་ཅིག་ལེ་ཤ་ཅིག་ར་ཡོད་པས། ཨིན་དེ་གིས་ར་འབད་རུང་ད་དུས་ཚོད་མེད་པ་ལས་བརྟེན་ཏེ་གིས་སྦེ་ད་ང་གིས་ད་ལྟོ་དུམ་གྲ་ཅིག་གཙོ་རིམ་གཉིས་དེ་ཅིག་ང་གིས་ནཱ་ལས་མར་ཞུ་ནི་ལགས། ད་གཅིག་འདི་ལུང་ཕྱོགས་འདྲ་མཉམ་དང་ལུང་ཕྱོགས་འདྲ་མཉམ་སྦེ་བཟོ་ནི་གི་ཐབས་ཤེས་ལུ་གཙོ་བོ་བསྟེན་ནི་ཨིན་ཟེར་ཞུ་ནི་ལགས། ཨིན་ནི་འདི་འདི་ནང་ལུ་ད་ཁྲིམས་ལུགས་འདི་ཚུ་ད་ཧེ་མ་ལས་ལམ་ལུགས་ཅིག་འདུག། ཏེ་ཁྲིམས་འདི་སྒྲིང་སྒྲི་སྦེ་ད་ཅིག་མེད་པ་ལས་བརྟེན་ཏེ་ང་བཅས་གཡུས་སྒོ་ས་སྒོ་ཏེ་རྫོང་ཁག་ནང་ལས་ཕར་འབད་དེ་འབད་རུང་ལུང་ཕྱོགས་འདྲ་མཉམ་སྦེ་འགྱོ་མ་ཚུགས། ཏེ་ད་འདི་ལུ་གཙོ་བོ་བསྟེན་ཏེ་གིས་སྦེ་ད་ཁྲིམས་ནན་སྦེ་ཁྲིམས་བསྐྱར་ཞིབ་ཀྱི་ཐོག་ལས་སྦེ་ད་ཁྲིམས་གསར་བཟོ་ཚུ་བཟོ་ནི་ཨིན་ཟེར་ཞུ་ནི་ལགས། དེ་ལས་གཉིས་པ་ལུ་ད་ཡོད་མི་དང་མེད་མི་བར་ན་མར་ཕབ་ག་དེ་ཡོད་ཡོད་སྦེ་བཟོ་ནི་གི་དམིགས་གཏད་བསྐྱེད་འོང་ཡི་ཟེར་ཞུ་ནི་ལགས། ད་དེ་བ་འདི་ལོག་ལྟ་མ་དུས་ཚོད་ཐོབ་སྟེ་འབད་བ་ཅིན་ལོག་ལྟ་མ་ཞུ་གེ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ། ད་འདེམས་ངོ་10་གྱི་གྲས་ལས་ཏེ་ངོ་སྤྲོད་ཀྱི་ཏེ་གསལ་བཤད་ཕུལ་ནི་གི་གོ་སྐབས་མཇུག་འདི་ར་ཏེ་འདེམས་ངོ་སངས་རྒྱས་འཕྲིན་ལས་ལུ་ཕུལ་ད་ཞུ་གེ་ལགས། ལགས། ད་རེས་འབྲུག་གི་བཙག་འཐུ་སྤྱི་ཁྱབ་ཀྱི་ངོ་ཚབ་དྲག་ཤོས་རྫོང་བདག་གིས་དབུ་གཙོས་པའི་གི་མི་མང་རྩོད་འགྲན་ནང་བཅའ་མར་གཏོགས་མི་རྒྱལ་ཁབ་ཕྱི་ནང་རྒྱང་བསྒྲགས་དངོས་མཐོང་དང་གློག་སྒྲོམ་གྱི་ཐོག་ལས་གཟིགས་བཞུགས་མི་དང་སྙན་གསན་མི་སྐུ་མགྲོན་ལྷན་རྒྱས་ཕོ་མོ་ཡོངས་ལུ་ ཏེ་ཧིང་དྭངས་མའི་དཀྱིལ་ལས་ར་བྱོན་པ་ལེགས་སོ་གི་སྒོ་ལས་སྐུ་གཟུགས་བཟང་པོ་ཟེར་ཞུ་ནི། ངེ་གི་མིང་འབད་བ་ཅིན་སངས་རྒྱས་འཕྲིན་ལས་ཟེར་སླབ་ཨིན། ང་གིས་དུས་ཅི་རྒྱལ་རབས་ཅན་གྱི་སྤྱི་ཚོགས་ཀྱི་བཙག་འཐུ་ཐེངས་གསུམ་པའི་ནང་ལུ་དར་དཀར་ན་རྫོང་ཁག་ཁེ་པི་རྒེད་འོག་ནང་ལས་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཅན་གྱི་དང་འདོད་ཅན་གྱི་འདེམས་ངོ་ཅིག་སྦེ་བཅའ་མར་གཏོགས་ཏེ་ད་རེས་ག་ནི་བ་གལ་ཆེ་བའི་མི་མང་རྩོད་འགྲན་གྱི་ལས་རིམ་འགོ་འདྲེན་འཐབ་གནང་མི་དེ་ཁར་བཅའ་མར་གཏོགསཔ་ཨིན་ཟེར་ཞུ་ནི། དེ་སྦེ་བཅའ་མར་གཏོགས་དགོ་མི་འདི་ང་གིས་འདས་པའི་གི་ལོ་ངོ་14ལྷགཔ་ཅིག་ཞུ་ཡོན་ནང་ཕྱག་ཞུ་ཡོད་མི་ནང་ལས་ལོ་ངོ་དགུ་རྒྱལ་ཡོངས་ཚོགས་འདུ་ཆེན་མོ་ནང་མི་རྗེ་ཚོགས་དཔོན་ཚུ་གི་སྐུ་སྒེར་དྲུང་ཆེན་ལས་འགོ་བཙུགས་ཏེ་གིས་ཏེ་ཞིབ་འཚོལ་འགོ་དཔོན་འབྲེལ་ལམ་འགོ་དཔོན་ཚུ་གི་འགན་ཁུར་ཚུ་འབག་སྟེ་ཕྱག་ཕྱིད་ཞུ་ནི་གི་གོ་སྐབས་ལེགས་ཤོམ་ཅིག་ཐོབ་ཡོདཔ་མ་ཚད་དངུལ་རྩིས་ལྷན་ཁག་གི་འོག་ལུ་གཞུང་གི་མཁོ་སྒྲུབ་དང་རྒྱུ་དངོས་སྡེ་ཚན་ནང་མཁོ་སྒྲུབ་འགོ་དཔོན་སྦེ་ལོ་ལྔ་ཕྱག་ཞུ་ཡོདཔ་མ་ཚད་ན་ཧིང་ཟླ་ངོ་གསུམ་དེ་ཅིག་ཐིམ་ཕུག་རྫོང་ཁག་ནང་མཁོ་སྒྲུབ་འགོ་དཔོན་སྦེ་ཕྱག་ཞུ་ཡོདཔ་མ་ཚད་དེ་ལས་འདས་པའི་གི་ལོ་ངོ་14ལྷགཔ་ཅིག་ཕྱག་ཞུ་བའི་གི་གྲུབ་འབྲས་ལས་བརྟེན་ངེ་གི་རྒྱུད་ལུ་ང་བཅས་ར་གི་བསོད་ནམས་སྤྱི་མཐུན་ལས་གྲུབ་པའི་ཏེ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པའི་ཐུགས་བསྐྱེད་ཀྱི་སྙིང་པོ་རྒྱལ་ཡོངས་དགའ་སྐྱིད་དཔལ་འཛོམས་སྤྱིར་སངས་རྒྱས་བསྟན་པའི་གི་གཞི་མ་གྲྭ་ཚང་ཆོས་གྲུབ་བཤད་སྡེ་དང་དཔལ་ལྡན་འབྲུག་པའི་ངོ་རྟགས་བཟང་པོ་སྒྲིག་ལམ་ཆོས་གསུམ་རང་རང་སོ་སོ་གི་ཁྱད་ཆོས་སུ་ཉམས་པ་སོར་ཆུད་དང་མི་ཉམས་གོང་འཕེལ། དེ་བཞིན་དུ་མི་སྡེ་དཔལ་འབྱོར་ཡར་རྒྱས་ལུ་མཁོ་བའི་ཤེས་རིག་དང་གསོ་བ་སོ་ནམ་དང་སྒོ་ནོར་འཁོར་ལམ་དང་གློག་མེ་ལ་སོགས་པའི་གཞི་རྟེན་གྱི་མཁོ་ཆས་ཀྱི་ཁྱབ་ཆས་ཚུ་ནང་ང་གིས་ ཚུ་སྔར་ལས་ དམ་ཚིག་འགྱུར་བ་མེད་པ་ལྷག་བསམ་རྣམ་དག་གི་སྒོ་ལས་ཕྱག་ཞུ་ནི་གི་ཁས་བླངས་ཅིག་ཡོད་ཟེར་ཞུ་ནི། དེ་གིས་མ་ཚད་ང་བཅས་ཀྱི་འདས་པའི་གི་རྒྱལ་ཡོངས་ཚོགས་སྡེ་ནང་ལས་གྲོས་ཆོད་དང་ལེན་མཛད་དགོ་པའི་གི་གྲོས་ཆོད་གནང་སྟེ་ཡོད་མི་ཚུ་དང་ང་གིས་འཕྲོ་མཐུད་དེ་ར་དེ་གི་བསྐྱར་ཞིབ་ཚུ་མཐིལ་ཕྱིན་འབད་དེ་གིས་ཕྱག་ཞུ་ནི་དང་ལྷག་པར་དུ་ང་བཅས་ར་གི་མི་སེར་གྱི་ཞབས་ཏོག་དུས་ཚོད་ཁར་ཐོབ་ནི་ནང་ལུ་ག་དེ་དྲག་དྲག་ཆ་རོགས་འབད་དེ་འབད་ནི་དང་། ཏེ་ག་དེམ་ཅིག་སྦེ་ཏེ་ང་བཅས་ར་གི་དུས་ཅི་གི་བཙག་འཐུ་ནང་ལས་མི་སེར་ཚུ་གིས་བློ་གཏད་ཁྲིམས་མཐུན་གཙང་གི་སྒོ་ལས་ང་ལུ་ཚོགས་རྒྱན་གནངམ་འདྲཝ་ཅིག་འབད་བ་ཅིན་ང་གིས་ང་བཅས་རྩ་བ་གསུམ་ལུ་དད་དམ་ལྷོད་མེད་ཀྱི་སྒོ་ལས་ཕྱག་ཞུ་ནི་གི་ཁས་བླངས་ཡོད་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་ར་གི་དར་དཀར་རྫོང་ཁག་ལུམ་གསུམ་གྱི་མི་སེར་ཆེ་འབྲིང་ཆུང་གསུམ་ག་ར་གི་ཁ་ཐུག་ལས་དུས་ཅི་བཙག་འཐུ་ནང་ལུ་རྒྱབ་སྐྱོར་གནང་འོང་བའི་རེ་བ་དང་སྨོན་ལམ་ཡོད་ཟེར་ཞུ་ནི། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ། མ་པ་ལས་རིམ་གཟིགས་མི་ཡོངས་ཀྱིས་མ་ཕྲ་ཞིང་ཕྲ་བ་སྦེ་ར་ཏེ་ལེགས་ཤོམ་སྦེ་ར་ཏེ་མཁྱེན་མཁྱེན་འོང་མནོ་བའི་གི་རེ་བ་ཡོད། ད་གོ་རིམ་དང་པ་འདི་འདེམས་ངོ་ཁོ་ར་གིས་ཏེ་སྐར་མ་3གྱི་ངོ་སྤྲོད་གསལ་བཤད་ཀྱི་གོ་སྐབས་འདི་དེ་ཅིག་སྦེ་ཏེ་ཕུལ་ཚར་ཡི་ཞུ་ནི་ལགས། ད་ད་ཅི་གོང་དུ་ཞུ་དོ་བཟུམ་སྦེ་ར་ད་གོ་རིམ་གཉིས་པ་གི་ནང་ལུ་འབད་བ་ཅིན་ད་གྲོས་འཛིན་པ་ང་ལུ་དབང་ཚད་ག་ཅི་སྨོ་ཟེར་བ་ཅིན་ཁོ་ར་གི་ངོ་སྤྲོད་ལས་བརྟེན་པའི་གི་ཏེ་དྲི་བ་རེ་རེ་ཞུ་དགོ་པའི་གི་དབང་ཚད་འདི་ང་ལུ་ཡོད། ཨ་ནི་འབདཝ་ལས་བརྟེན་ཏེ་གིས་ད་དྲི་བ་ལས་ཏེ་དུས་ཚོད་དག་པ་ཅིག་ཡོདཔ་ལས་བརྟེན་ཏེ་གིས་ད་དྲི་བ་འདི་འགོ་བཙུགས་གེ་ཞུ་ནི་ལགས། ད་འདེམས་ངོ་དང་པ་ང་ར་གི་ཨིན་ཁ་ཐུག་ལས་མི་སུ་ཞུ་མ་ཐོབ་པ་གིས་ད་ངོ་སྤྲོད་ཀྱི་གསལ་བཤད་འདི་ནང་ལུ་མང་ཤོས་ཅིག་ར་ཁོ་གིས་ད་ཟླ་ཞུ་ནང་ཕྱག་ལཱ་གནང་ཡི་ཟེར། ཟླ་ཞུ་ནང་ཕྱག་ལཱ་ལས་བརྟེན་ཏེ་གིས་སྦེ་གཞུང་གི་ཁྲིམས་ལུགས་དང་ཏེ་དེ་གི་སྒྲིག་གཞི་འདི་ཚུ་ག་ར་ཧ་གོ་ལས་བརྟེན་ཏེ་གིས་སྦེ་ད་རེས་ཕྱག་ཞུ་ད་འཇམ་ཏོང་ཏོ་ཨིན་ཟེར་དེ་སྦེ་ཏེ་མི་མང་དེ་སྦེ་ཞུ་གནང་སྟེ། ཨ་ནི་འབདཝ་ད་ལུ་འདེམས་ངོ་སུ་ཇཱ་གི་ཁ་ཐུག་ལས་ཏེ་རྒྱལ་ཡོངས་ཚོགས་སྡེ་འདི་ནང་ལུ་ར་འཛུལ་ཞུགས་འབད་དེ་གིས་སྦེ་འཐུས་མི་སྦེ་ཕྱག་ཞུ་དགོཔ་འདུག་ག་ཟེར་མི་སེར་ལུ་ཕན་ཐོགས་འབད་བ་ཅིན། དེ་མེན་པ་ཅིན་ད་རེས་ཟླ་མཇུག་གི་གནས་ལུགས་ནང་ལུ་ཡང་ང་བཅས་ཀྱི་གཡུས་སྒོ་ཆུང་ཀུ་ཅིག་སྤྱི་འོག་ཆུང་ཀུ་ཅིག་དེ་ལས་བརྒལ་ཏེ་གིས་སྦེ་རྫོང་ཁག་དེ་ལས་རྒེད་འོག་གི་གནས་ཚད་ནང་ལུ་འབདཝ་ད་ལུ་ཟླ་མཇུག་གི་ད་ང་བཅས་ཀྱིས་ཐིག་གཉིས་གསུམ་དེ་ཅིག་བྲིས་ཏེ་ར་འབད་རུང་དེ་གིས་རྒྱལ་ཡོངས་ཀྱི་ཆབ་སྲིད་ལུ་ཕན་ཐོགས་འདུག། ད་རེས་རྒྱལ་ཡོངས་ཚོགས་སྡེ་འདི་ནང་ལུ་ཕྱག་གི་རྫོང་ཁག་ཅིག་ལས་འབད་དེ་ག་དེ་སྦེ་ཞབས་ཏོག་ཞུ་ཚུགས་ག་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་མ་གཞི་འདས་པའི་གི་ལོ་དགུ་དེ་ཅིག་གི་རིང་ལུ་ཟླ་མཇུག་ནང་ལུ་ཕྱག་ཞུ་བའི་སྐབས་ལུ་ཏེ་ང་གིས་མི་དབང་མངའ་བདག་རིན་པོ་ཆེ་ལུ་ཕྱག་ཞུ་ནི་གི་གོ་སྐབས་ཐོབ་ཅི། དེ་བཟུམ་སྦེ་གཡུས་སྒོ་ཐེམ་ཐེ་ཁ་ལས་ཕར་འགྱོ་སྟེ་གིས་སྦེ་མི་སེར་ཡོངས་དང་གཅིག་ཁར་ལུ་ཏེ་ཕྱག་ཞུ་ནི་གི་གོ་སྐབས་ཐོབ་ཅི། དེ་ལས་གཅིག་འདི་ང་བཅས་རའི་མི་ཆེ་འབྲིང་ཆུང་གསུམ་ག་ར་དང་གཅིག་ཁར་ལུ་འབྲེལ་བ་འཐབ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་ར་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་པ་ཅིན་ཏེ་དེ་གི་ཉམས་མྱོང་འདི་གིས་དེ་ལས་ལྷག་སྟེ་གིས་སྦེ་ཕྱག་ཞུ་ཚུགས་མནོ་སྟེ་གིས་སྦེ་དེ་སྦེ་བཅའ་མར་གཏོགསཔ་ཨིན་ཟེར་ཞུ་ནི། དེ་སྦེ་ཞུ་དགོ་མི་འདི་ཡང་ལགས། ད་མ་གཞི་དེའི་སྐབས་ལུ་འདས་པའི་གི་སྐབས་ལུ་ཏེ་ང་ར་ཕྱག་ཞུ་ཟླ་མཇུག་ནང་ལུ་གནས་ཚུལ་བསྡུ་ལེན་འབད་སྦེ་སྡོདཔ་ད་ལུ་ས་གནས་ཐེམ་ཐེ་ཁ་ལས་ཕར་འགྱོ་མི་སེར་ཡོངས་ཀྱི་དཀའ་ངལ་དང་དཀའ་ཐུབ་ག་བཟུམ་ཅིག་ཡོདཔ་ཨིན་ན་དེ་ཚུ་མིག་མཐོང་ལག་བཟུང་གི་ཐོག་ལས་སྦེ་དགྲ་བཟུང་སྟེ་གིས་སྦེ་རྒྱང་མཐོང་ནང་ལུ་དེ་སྦེ་སྟོན་ཡི་ཟེར་ཞུ་ནི། ཨིནམ་ད་ལུ་དེ་ནང་ལས་དཀའ་ངལ་དང་དཀའ་ཐུབ་ཕར་ལས་སྟོན་ཏེ་གིས་སྦེ་གཞུང་དང་གཅིག་ཁར་ལུ་གྲོས་བསྟུན་འབད་ནི་གི་གོ་སྐབས་གནམ་མེད་ས་མེད་ཅིག་མ་མཐོང་། ག་ཨིན་མི་འདི་སྟོན་ཏེ་གི་སྦེ་སྡོད་ཡི་ཟེར་ཞུ་ནི། ཨིན་རུང་ཡང་ད་རིས་ལོ་ངོ་དགུ་དེ་ཅིག་གི་རིང་ལུ་ཕྱག་ཞུ་བའི་གི་ཤུལ་ལས་ཏེ་ད་རིས་ང་ར་གིས་ཏེ་མཇལཝ་ད་ལུ་ད་ལས་ཕར་འདི་དེ་བཟུམ་དཀའ་ངལ་དང་དཀའ་ཐུབ་ཕི་ནང་ལས་གཡུས་སྒོ་ནང་ལས་ཡོད་མི་དཀའ་ངལ་དང་དཀའ་ཐུབ་རྒྱལ་ཁབ་ཀྱི་གནས་སྟངས་ག་བཟུམ་ཅིག་ཡོདཔ་ཨིན་ན། རྒྱལ་ཁབ་ནང་ལུ་ལམ་ལུགས་ག་བཟུམ་ཅིག་ཡོདཔ་ཨིན་ན། ཕྱིའི་རྒྱལ་ཁབ་དང་གཅིག་ཁར་ལུ་མཐུན་ལམ་ག་བཟུམ་ཅིག་ཡོདཔ་ཨིན་ན། འདི་ཚུ་ཧ་གོཝ་ལས་བརྟེན་ཏེ་གི་སྦེ་ཏེ་ད་ལས་ཕར་གྱི་དཀའ་ངལ་འདི་ཚུ་ཧེ་མ་འབད་ས་ཕི་ནང་ལས་བརྟེན་ཏེ་གི་སྦེ་ད་ཡར་ལུ་སྙན་ཞུ་འབད་ནི་གི་གོ་སྐབས་རྐྱངམ་ཅིག་སྡོད་ཡི། འོས་འབབ་རྐྱངམ་ཅིག་སྡོད་ཡི། ད་གལ་སྲིད་ང་ར་དུས་ཅི་ལས་རྒྱལ་ཡོངས་ཚོགས་སྡེ་ནང་ལུ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་དེ་སྒང་ལུ་མཐོང་མི་གི་ཡོད་མི་གི་དཀའ་ངལ་དང་ད་ལས་ཕར་མ་འོངས་པ་ལུ་ཡོད་མི་གི་དཀའ་ངལ་འདི་ཚུ་སེལ་ཐབས་ཀྱི་དོན་ལུ་གཞུང་དང་གཅིག་ཁར་གྲོས་བསྟུན་གྱི་ཐོག་ལས་ཏེ་དཀའ་ངལ་སེལ་ནི་གི་འགན་ཁུར་འདི་ང་ལུ་ཕོགཔ་ལས་བརྟེན་ཏེ་གི་སྦེ་འདི་ཚུ་ང་གིས་ལྷག་བསམ་རྣམ་དག་གི་སྒོ་ལས་ཏེ་དཀའ་ངལ་སེལ་ཐབས་ཀྱི་ཐབས་ལམ་འདི་ཚུ་བསྟེན་ནི་ཨིན་པ་ལས་བརྟེན་ཏེ་གི་སྦེ་ཏེ་ང་ར་འདི་ནང་ལུ་བཅའ་མར་གཏོགས་མི་འདི་འདི་ཨིན་ཟེར་ཞུ་ནི། གཅིག་འདི་ང་བཅས་ར་གི་ཏེ་ཁྱད་ཆོས་འདི་ཡང་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་འབད་དགོ་པ་ཅིན་ལགས་ཁྱད་ཆོས་གཙོ་བོ་འདི་ར་མི་སེར་ཡོངས་དང་གཅིག་ཁར་འབྲེལ་བ་འཐབ་དགོ་ཤེས་དགོ་པས། གཅིག་འདི་ང་བཅས་རའི་རྒྱལ་ཁབ་ཀྱི་དཀའ་ངལ་དཀའ་ཐུབ་དང་རྒྱལ་ཁབ་ཀྱི་གནས་ཚད་ཕྱིའི་རྒྱལ་ཁབ་དང་གཅིག་ཁར་ལུ་ཏེ་དཀའ་ངལ་ག་བཟུམ་ཅིག་ཡོདཔ་ཨིན་ན་ཕྱིའི་རྒྱལ་ཁབ་དང་གཅིག་ཁར་ལུ་མཐུན་ལམ་ག་བཟུམ་ཅིག་ཡོདཔ་ཨིན་ན་འདི་ཚུ་ཧ་གོ་དགོཔ་འདི་གལ་ཆེཝ་ལས་བརྟེན་ཏེ་གི་སྦེ་འབྲུག་རྒྱང་བསྒྲགས་ནང་ལུ་སྡོདཔ་ད་ཡང་ང་གིས་ཕྱག་ཞུ་ཡི། ད་ལྟོ་ནཱ་ལས་སྦེ་བསོད་ནམས་སྟོབས་རྒྱས་ཀྱིས་ཞུ་དོ་བཟུམ་སྦེ་ད་མཇུག་ནཱ་སྡོད་རུང་ཡང་ཕྱག་ཞུ་ནི་གི་གོ་སྐབས་འདི་ཨིན་རུང་ཡང་ད་ཧེ་མ་བ་ལྷག་སྟེ་གི་སྦེ་དཀའ་ངལ་སེལ་ཐབས་ཀྱི་དོན་ལུ་ང་ར་ལུ་འགན་ཁུར་ཅིག་མི་ཐོབ་ག་ཟེར་མནོ་སྟེ་འགན་ཁུར་འདི་ང་ལུ་ཕོག་དཔ་འདྲཝ་ཅིག་འབད་བ་ཅིན་འདི་ཚུ་སེལ་ནི་གི་ཏེ་ཉམས་མྱོང་འདི་ཡོད་པ་ལས་བརྟེན་ཏེ་གི་སྦེ་ཏེ་ད་རིས་ང་ད་མཇུག་ནཱ་ལས་ཐོན་ཏེ་གི་སྦེ་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་མི་གི་གནད་དོན་འདི་འདི་ཨིན་ཟེར་ཞུ་ནི། བཀའ་དྲིན་ཆེ། ལགས་སོ། ད་འདེམས་ངོ་གཉིས་པ་བྷི་རེན་དང་སྤྱི་འབོར་རེ་གི་ལུ་ལགས། ཏེ་མ་གཞི་གིས་ཁྱེད་ཀྱིས་མི་མང་ལུ་གོ་རྟོགས་ཀྱི་གསལ་བཤད་ཀྱི་སྐབས་ལུ་ད་ལོ་འབད་བའི་ལོ་དགུ་ལྷགཔ་ཅིག་ཕྱག་ཞུ་བའི་གི་ཏེ་འདི་ཉམས་མྱོང་ཚུ་གསུངས་གནང་སྟེ་དེ་བཟུམ་སྦེ་གི་དར་དཀར་ན་རྫོང་ཁག་གི་རྩེད་རིགས་ཀྱི་ཚོགས་པ་འདི་ནང་ལུ་ཡོངས་ཁྱབ་དྲུང་ཆེན་སྦེ་ཕྱག་ཞུ་བའི་གི་ལོ་རྒྱུས་གསུངས་གནང་སྟེ་དེ་གི་དེ་བ་ལུ་ཁག་ཆེ་ཤོས་ཅིག་ད་འདས་པའི་གི་ལོ་ལྔ་གི་རིང་ལུ་ནཱ་གིས་ཏེ་རྫོང་ཁག་གི་རང་རང་སོའི་སྐྱེས་ས་སྦོམ་ས་གཡུས་ཁ་ལུ་འོང་སྟེ་གི་མི་སེར་སོ་ནམ་པ་སྦེ་སྡོད་ཅི་ཟེརཝ་ད་ལུ་ད་ཐད་རི་བ་རི་ལོ་ལྔ་གི་རིང་ལུ་མི་སེར་སོ་ནམ་པ་སྦེ་སྡོད་སྡོདཔ་འདྲཝ་ཅིག་འབད་བ་ཅིན་ཁྱེད་ར་གི་ཁ་ཐུག་ལས་ཐད་རི་བ་རི་མི་སེར་ལུ་ཕན་ཐོགས་ཀྱི་ཕྱག་ལཱ་ཅིག་གནང་ནི་ཟེར་བ་ཅིན་མི་སེར་ལུ་མིག་མཐོང་ལག་ཟུང་གི་ཕྱག་ལཱ་དང་རྒྱབ་སྐྱོར་གྲོགས་རམ་ཚུ་ག་ཅི་ར་འབད་ཡི་ག་ཟེར། དེ་མེན་དམིགས་གཏད་སོ་སོ་བསྐྱེད་དེ་གི་སྦེ་ད་རེས་ཏེ་ད་རེས་ཀྱི་དེ་བཟུམ་གྱི་སྟོབས་གོ་ས་ལུ་གོ་སྐབས་ལེན་ནི་གི་དོན་ལས་ཐབས་ཤེས་བསྟེན་མེན་ན་ཟེར་མི་ཅིག་ལགས། ལགས་སོ་ལགས། དྲི་བ་འདི་ལེགས་ཤོམ་ཅིག་ར་འདུག་ཟེར་ཞུ་ནི་ལགས། ད་ང་ར་ལུ་ལན་རྐྱབ་ནི་ཡང་འཇམ་སོ་ཅིག་ཨིན་མས་ཟེར་ཞུ་ནི་ལགས། ཏེ་ག་ཅི་སྦེ་ཟེར་བ་ཅིན་ཏེ་ལོ་ལྔ་གི་ནང་འཁོད་ལུ་ང་གིས་གཡུས་ཁར་སྡོདཔ་ད་ལུ་ང་མི་ནགཔ་སྦེ་མ་སྡོདཔ་མེན་ཟེར་ཞུ་ནི་ལགས། ད་ག་དཔེ་ལ་ཁྲོམ་འདི་ནང་ལུ་བྱོན་པ་ཅིན་སག་བཙོང་མི་འདི་ང་དྲོ་པ་མཐོང་མི་ཟེར་ཞུ་ནི་ལགས། ཨ་རྟག་ར་འདི་མཐོང་མི་ཚུགས། ཁྲེ་ཁྲེ་ར་འདི་ང་ཕར་ལྷོད་པས་ཟེར་ཞུ་ནི་ལགས། ཁྲེ་ཁྲེ་ར་ཏེ་ཐིམ་ཕུག་ལས་བྱོན་མི་མི་ང་ར་གི་ཆ་རོགས་ཀྱིས་ཡང་ང་ལུ་ངོ་མི་ཤེས་པས་ལགས། ག་ཅི་སྨོ་ཟེར་མི་གཡུས་ཁར་སྡོད་པའི་སྒང་ལས་མི་གནམ་མེད་ས་མེད་ཐལཝ་གིས་གང་སྦེ་སྡོད་པའི་སྒང་ལས་རོགས་ཀྱིས་ངོ་ཡང་མི་ཤེས་པས་ལགས། ཨིན་དེ་འབད་ས་ཅིག་རུང་ཡང་ང་ར་གི་མནོ་བསམ་འདི་གཡུས་ཁར་འོང་སྟེ་གི་སྦེ་ང་ར་ལགཔ་གཉིས་འདི་གིས་ཏོག་ཙེ་བཟུང་། ཚོད་བསྲེ་གི་ལཱ་འབད། ནོར་གྱི་ཕཱརམ་ཏེ་ང་བཅས་ཨིང་སྐད་ནང་འབད་བ་ཅིན་ཌེ་རི་ཕཱརམ་ཟེར་ནོར་ཡང་ལེ་ཤ་ཅིག་ར་ཡོད་ཟེར་ཞུ་ནི་ལགས། ཏེ་བདེན་འཛིན་མ་རིགཔ་འདྲཝ་ཅིག་འབད་བ་ཅིན་ང་ར་གི་ཨིང་སྐད་ནང་འབད་བ་ཅིན་ཕེསི་བུཀ་སླབ་མས། ཨ་ནི་ནང་ལུ་ང་གིས་ལཱ་ག་ཅི་འབད་དོ་ག་རྫོང་ཁག་ཁལ་གཅིག་གི་མི་མངམ་གིས་ར་ཤེས་ཟེར་ཞུ་ནི་ལགས། ཏེ་ང་ར་གིས་ག་ཅི་སྦེ་མི་ནགཔ་སྦེ་ལོ་ལྔ་སྡོད་དགོ་མི་འདི་ཆུང་ཀུ་སྒང་ལས་ར་སྤྲོ་བ་ཡོདཔ་རྐྱངམ་ཅིག་གིས་མ་དོ་བར་ང་བཅས་ཀྱི་རྒྱལ་ཁབ་ནང་ལུ་མི་སེར་མངམ་ར་ཤེས་ཡོན་འདི་ཐོབ་པའི་གི་ཤུལ་མ་ལུ་ཁྲོམ་ནང་འཛུལ་བཞུགསཔ་མས་ཟེར་ཞུ་ནི་ལགས། ཤེས་ཡོན་སྦྱང་མི་གི་ཤུལ་མ་ལུ་གཡུས་ཁར་བྱོན་མི་མི་འདི་དཀོན་སོ་ཅིག་ཨིན་མས་ཟེར་ཞུ་ནི་ལགས། གཡོག་གི་གོ་སྐབས་ཆུང་ཀུ་ཅིག་ཐོབ་སྟེ་འབད་ས་ཅིག་རུང་ཡང་ཁྲོམ་ཁར་བཞུགས་ནི་འདི་གནམ་མེད་ས་མེད་དགའ་ཡི་ཟེར་ཞུ་ནི་ལགས། ཏེ་ང་ར་གི་མནོ་བསམ་ལས་འབད་བ་ཅིན་མི་ག་ར་དེ་སྦེ་ཁྲོམ་ཁ་ལས་བཞུགས་འདྲཝ་ཅིག་འབད་བ་ཅིན་གཡུས་ཁར་སྡོད་མི་མི་ལུ་ག་གིས་ཆ་རོགས་འབད་ནི་ལགས། གཡུས་ཁར་སྡོད་མི་མི་ལུ་ཏེ་གོ་བ་ག་གིས་སྤྲོད་ནི་ལགས། གཡུས་ཁར་སྡོད་མི་མི་ལུ་ཡོན་ཏན་ག་གིས་སྤེལ་ནི་ལགས། ཏེ་ང་བཅས་བཟུམ་རེ་རེ་གཉིས་གཉིས་གཡུས་ཁར་མ་འོངམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་གཡུས་ཁར་བཞུགས་མི་ཏེ་རོགས་རྒན་རྒས་ཨ་པ་དང་ཨམ་རྐྱངམ་ཅིག་བཞུགས་འདུག་ཟེར་ཞུ་ནི་ལགས། ཨ་ལུ་ཅིག་ཡང་མིན་འདུག་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ང་ར་གི་ཡོན་ཏན་དང་ཡོད་མི་འདི་ང་ར་ལས་འབད་ཅིག་འབདཝ་ལས་བརྟེན་ཏེ་གིས་སོ་ནམ་གྱི་ལཱ་ནང་ལུ་ག་དེ་སྦེ་ང་གིས་ཡོན་ཏན་སྤེལ་ཡི་ཟེར་སླབ་པ་ཅིན་ད་ག་དཔེ་ལ་འོང་སྟེ་གིས་ནོར་ག་ཅི་སྦེ་བཞག་དགོཔ་ཨིན་ན། ཏེ་ནོར་བཞགཔ་ད་ལུ་ཨོམ་གྱི་ཏེ་དྲོ་པ་རིན་ཆེན་ར་ང་གིས་ད་ག་དཔེ་ལ་ཁྲོམ་ནང་ལུ་ཨོམ་བཙོང་མི་འདི་ང་ཨིན་ཟེར་ཞུ་ནི་ལགས། ད་འདི་གིས་མ་དོ་བར་མི་སེར་ཡོངས་ལུ་ད་ཀི་ཝི་ལུ་ད་ག་དཔེ་ལ་ཀི་ཝི་འགོ་དང་པ་འགོ་བཙུགས་མི་འདི་ང་ཨིན་ཟེར་ཞུ་ནི་ལགས། ཏེ་མི་སེར་ག་ར་ལུ་དྲི་རུང་ཡང་ཁོ་གིས་མེན་ཟེར་འདི་མི་ཞུ་འོང་ཟེར་མནོཝ་མས་ལགས། འདི་གིས་མ་དོ་བར་ཤིང་འབྲས་ཀྱི་རིགས་ དེ་ལས་ཨེ་ཝོ་ཀ་ཌོ་ལོ་ཧའི་བྲིཌ་ཟེར་གནམ་མེད་ས་མེད་རོགས་ལེགས་ཤོམ་གྱི་རིགས་རྣམ་པ་ཡོད་པའི་གི་དེ་ལས་ཤིང་འབྲས་ཀྱི་ཤིང་འདི་ཚུ་འགོ་དང་པ་འགོ་བཙུགས་གེ་ཟེར་གནས་སྐབས་སྟོན་མི་འདི་ང་ཨིན་ཟེར་ཞུ་ནི་ལགས། ཏེ་ང་གིས་ཁ་གིས་རྐྱངམ་ཅིག་མེན་པར་ལགཔ་དང་སེམས་ཀྱི་ཐོག་ལས་མི་སེར་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་ལཱ་འབད་མི་དཔྱེ་ཐེངས་ང་བི་རེན་འདི་ཨིན་ཟེར་ཞུ་ནི་ལགས། ཏེ་ག་ར་ནི་འདུག་རྐྱབ་ས་ཅིག་ཡར་སོ་ནུག། ཏེ་ང་གིས་དེ་སྦེ་འབདཝ་ད་ལུ་ད་ད་ལྟོ་འགྱུར་བཅོས་ག་ཅི་ཡར་སོ་ཡི་སླབ་པ་ཅིན་མི་མངམ་གིས་ར་ང་གི་གཡུས་ཁ་ལུ་ཇར་སི་གི་ནོར་ཏེ་འདི་བཞག་སྟེ་ཡོད་ཟེར་ཞུ་ནི་ལགས། འདི་གིས་མ་དོ་བར་ཚོད་བསྲེ་གི་རིགས་ལེགས་ཤོམ་འདི་བཙུགས་ཏེ་གི་སྦེ་ཏེ་རོགས་ཐིམ་ཕུག་ཁྲོམ་ནང་ལས་བཙོང་པར་འགྱོ་མི་ཡང་ལེ་ཤ་ཡོད་ཟེར་ཞུ་ནི་ལགས། འདི་འབད་དགོཔ་གི་གནད་དོན་འདི་ང་བཅས་འདི་གཞུང་གཡོགཔ་སྦེ་སྡོད་ནི་འདི་གིས་དངུལ་ཕོགས་ཐོབ་སྟེ་གི་སྦེ་ང་བཅས་ཁྱིམ་ནང་ལུ་སྟབས་བདེ་ཟེར་ཞུ་ནི་ལགས། དེ་འབདཝ་ད་མི་སེར་ཉམ་ཆུང་ལུ་ཏེ་ཏི་རུ་ག་ཏེ་ལས་བཟོ་ནི་ཨིན་ན་འདི་གི་གནས་སྐབས་སྟོན་ནི་གི་འགན་ཁུར་འདི་ང་གིས་ལོ་ལྔ་གི་ནང་འཁོད་ལུ་འབག་ཡི། ཨ་ནི་བཟུམ་སྦེ་ཏེ་ལགས་སོ། ལགས་སོ། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ད་ལྟོ་གི་ནང་ལུ་གནས་ཚུལ་གྱི་བམ་འདི་མ་ལེན་པའི་གི་ཧེ་མ་ལུ་གོ་སྐབས་མཇུག་ཅིག་ཕུལ་གེ་ལགས། ད་ད་ལྟོ་གི་གོ་སྐབས་ནང་ལུ་འབད་བ་ཅིན་འདེམས་ངོ་སན་མན་གུ་རུང་ལགས། ནཱ་གི་ཁ་ཐུག་ལས་ངོ་སྤྲོད་ཀྱི་ནང་ལུ་མ་པ་ད་སྲིད་ཚོགས་དང་འབྲེལ་བའི་གི་བཟུམ་མའི་གི་གོང་འཕེལ་དང་འབྲེལ་བའི་གི་ཏེ་ཁས་བླངས་འདི་འབད་ནི་གི་འོས་འབབ་མེད་འབད་མི་ཚུགས་ཟེར་ཏེ་ནཱ་གི་གོང་འཕེལ་གྱི་སྐོར་ལས་འབད་བ་ཅིན་རྒྱབ་སྐྱོར་འབད་འོང་ཟེར། དེ་གི་ནང་ལས་ཅིག་གིས་ཅིག་མི་མང་ལུ་ད་རེས་ག་ཞུ་ནི། ཕམ་རྒན་ཤོས་ཚུ་གི་བཅའ་ཁྲིམས་ཅིག་ནང་ལུ་ཏེ་བཙག་འཐུ་འབད་སོང་པ་ཅིན་འདི་ནང་ལུ་ཤུགས་བཏོན་ནི་ཟེརཝ་ད་ལུ་ང་བཅས་ར་འབྲུག་རྒྱལ་ཁབ་འདི་ལུ་ལས་རྒྱུ་འབྲས་ཐ་དམ་བརྩི་གོང་གི་འོག་མ་ལུ་ཏེ་བརྩི་བཀུར་དང་ཏེ་འོག་གི་འོག་མ་ལུ་གུས་ཞབས་འདི་བཟུམ་མའི་གི་མེདཔ་བཟུམ་སྦེ་ད་འབྲུག་རྒྱལ་ཁབ་འདི་ལུ་མི་རྒན་གྱིས་མ་ཤོངམ་བཟུམ་སྦེ་གི་ད་ཚད་ལས་བརྒལ་ཏེ་ས་གནས་ཐེམ་ཐེ་ཁ་ལས་ཡོདཔ་བཟུམ་སྦེ་གི་ལོ་རྒྱུས་འབདཝ་ད་ལུ་འདི་གཞི་དང་དམིགས་ཡུལ་ག་ཅི་ལས་བརྟེན་ཏེ་ཨིན་ན་ཟེར་མི་ཅིག་ལགས། ལགས་སོ་ལགས། ཏེ་མ་པ་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ལགས། ཏེ་ང་ར་གིས་ཁས་བླངས་གསལ་བསྒྲགས་འབད་མི་འདི་ནང་ལས་ར་དྲི་བ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ང་བཅས་ར་ཏེ་འབྲུག་རྒྱལ་ཁབ་འདི་ཏེ་རྒྱལ་གཞུང་གི་རྒྱལ་ཁབ་སྦེ་ཏེ་གནམ་ལོ་1917ལས་ང་བཅས་ར་གི་རྒྱལ་གཞུང་གི་རྒྱལ་ཁབ་སྦེ་འགྱོ་ཡི་ཟེར་ཞུ་ནི་ལགས། དེ་ལས་ང་བཅས་ར་རྒྱལཔོ་རིམ་བྱོན་ཚུ་གིས་ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་སེར་ལུ་ཏེ་ཕྱག་ལཱ་བཟང་པོ་འདི་ཚུ་གནང་སྟེ་གི་སྦེ་ད་ལྟོ་ཚུན་ཚོད་ང་བཅས་ར་འབྲུག་རྒྱལ་ཁབ་འདི་དགའཝ་སྐྱིདཔ་སྦེ་སྡོད་མི་འདི་གཙོ་བོ་ར་ང་བཅས་ར་མི་དབང་ཡབ་སྲས་འདི་ཚུ་གི་བཀའ་དྲིན་ལས་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་ཏེ་སྐྱིད་སྡུག་གི་ཕམ་མི་དབང་ཡབ་སྲས་དང་ང་བཅས་རའི་མི་དབང་སྐུ་འཁོར་འདི་ཚུ་གིས་ཏེ་ད་ལྟོ་བར་ན་ཡང་ང་བཅས་རའི་འབྲུག་རྒྱལ་ཁབ་ཀྱི་མི་སེར་ལུ་ཏེ་ཕན་པའི་གི་ལཱ་ལགས། ཕན་པའི་གི་འགན་ཁུར་འདི་ཚུ་ལགས། ཏེ་ང་བཅས་རའི་གི་ཏེ་ཕན་པའི་གི་ཏེ་ལཱ་ཏེ་མཛད་པ་ལེགས་ཤོམ་འདི་ཚུ་མཛད་དེ་ར་ཡོད་ཟེར་ཞུ་ནི་ལགས། ཨིན་དེ་གིས་འབད་ཟེར་ཞུ་རུང་ལགས། ཏེ་ང་ར་ཏེ་མ་པ་ང་བཅས་རའི་འབྲུག་རྒྱལ་ཁབ་འདི་ནང་ལུ་ཏེ་ལས་རྒྱུ་འབྲས་ལགས། ང་བཅས་རའི་ཕམ་ལུ་གུས་ཞབས་འབད་ནི་གི་འདི་ཚུ་མ་པ་ལས་ར་མེད་ཟེར་ཏེ་ང་གིས་ཞུ་ནི་མ་པ་ལས་ར་མེད་ཟེར་ཞུ་ནི་ལགས། ཨིན་དེ་གིས་འབད་ཟེར་ཞུ་རུང་ལགས། ང་བཅས་ར་ད་རེས་ནངས་པ་ཏེ་ཁྲོམ་ཁ་ལས་ཕར་བཤལ་བལྟཝ་ད་ལུ་སྨོ་ལགས། ང་བཅས་རའི་ཕམ་རྒན་རྒས་འདི་ཚུ་ལགས། ཏེ་བལྟ་མི་ག་ཡང་མེད་པར་དེ་སྦེ་ར་ལུས་འདུག་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་གལ་སྲིད་ད་ཏེ་ང་བཅས་ར་མ་པ་མི་ག་ར་དེ་སྦེ་ཡོད་ཟེར་ཏེ་ཞུ་ནི་མེད་ལགས། རེ་རེ་གཉིས་གཉིས་ཀྱིས་རང་ཏེ་མ་པ་རང་གི་ཕམ་གྱི་ལོ་ན་ཚེ་ཚུན་ཚོད་སྒང་ལས་ར་ང་བཅས་ར་ལུ་གསོ་ལགས། དེ་ལས་ང་བཅས་ར་ལུ་ཏེ་སློབ་གྲྭ་ནང་ལས་ཕར་ཤེས་རིག་ཡོན་ཏན་ཚུ་ལེགས་ཤོམ་སྦེ་གནང་། དེ་ལས་གོ་ས་གོ་གནས་འདི་ཚུ་ཐོབ་མི་རང་གི་ཕམ་ལས་བརྟེན་ཐོབ་དོ་བ་ལགས། ཏེ་མ་པ་ནཱ་རྒན་ཤོས་འདི་ཚུ་གི་དུས་སྐབས་ལུ་འབད་བ་ཅིན་ཏེ་རང་གི་བུ་གཞི་འདི་ཚུ་གིས་ཕམ་སྤུན་ཆ་ལུ་ཏེ་གུས་ཞབས་ཞུ་ལས་ད་ང་བཅས་ར་གི་ཏེ་ཕམ་སྤུན་ཆ་གི་བཀའ་དྲིན་ལས་བརྟེན་ང་ད་ལྟོ་ཚུན་ཚོད་ང་གོ་ས་གོ་གནས་ཐོབ་མི་འདི་ཕམ་སྤུན་ཆ་གི་བཀའ་དྲིན་ཨིན་ཟེར་ཏེ་གུས་ཞབས་འདི་ཚུ་འབད་འབད་ཕྱག་ཞུ་ནི་འདུག་པ་ལགས། དེ་འབདཝ་ད་ལུ་འདི་རྣམས་མི་འགྱུར་མི་རྣམས་འགྱུར་ཟེར་སླབ་སྲོལ་ཡོད་དོ་བཟུམ་སྦེ་ཏེ་མི་འདི་འགྱུར་འགྱོ་བ་ལས་བརྟེན་ལགས། ད་རེས་ནངས་པ་མང་ཆེ་ཤོས་ཚུ་རང་གི་ཏེ་བུ་གཞི་འདི་ཚུ་གིས་རང་གི་ཕམ་འདི་སྣང་དག་མེད་པར་དེ་སྦེ་བཀོ་བཞག་ས་མཐོང་ཡི་ཟེར་ཞུ་ནི་ལགས། ལ་ལུ་ཅིག་དེ་སྦེ་ར་ལུས་ཏེ་འདུག་ལགས། དེ་འབད་བ་ཅིན་ཏེ་ང་གིས་འབད་བ་ཅིན་ཏེ་ཁྲིམས་ཅིག་ལགས། མ་པ་ཁྲིམས་ཅིག་སོ་སོ་སྦེ་ལགས། ཏེ་ང་བཅས་ར་གི་ཨ་ལུ་བུ་ཚུ་འདི་ཚུ་བདག་འཛིན་འཐབ་ནི་གི་དོན་ལས་ཏེ་ཨ་ལུ་གི་བཅའ་ཁྲིམས་ཟེར་འདུག་སྨོ་ལགས། ཏེ་ཨ་ནི་བཟུམ་སྦེ་ཏེ་ཨམ་སྲུ་བུ་ཚུ་འདི་ཚུ་གི་དོན་ལས་འབད་རུང་ཨམ་སྲུ་གི་བཅའ་ཁྲིམས་འདུག་ལགས། ཏེ་ཨ་ནི་བཟུམ་སྦེ་ང་བཅས་ར་གི་འབྲུག་རྒྱལ་ཁབ་ནང་ཡོད་པའི་གི་ཕམ་རྒན་ཤོས་འདི་ཚུ་གི་དོན་ལས་ཏེ་ཕམ་རྒན་ཤོས་ཀྱི་བཅའ་ཁྲིམས་ཟེར། ཏེ་གཙོ་བོ་ར་ང་བཅས་ར་ཏེ་མཇུག་མཐའ་མཇུག་ལུ་ང་བཅས་ཀྱིས་ཏེ་ལེགས་ཤོམ་འབད་དགོཔ་འདི་ར་ང་བཅས་ར་ཕམ་རྒན་ཤོས་འདི་ཚུ་འབད་བ་ལས་བརྟེན་ཏེ་གིས་སྦེ་ཏེ་བཅའ་ཁྲིམས་འདི་ཏེ་དགོཔ་ཟེར་ཏེ་ང་གིས་དེ་སྦེ་མཇལ་ཡི་ཟེར་ཞུ་ནི་ལགས། ཨིན་དེ་གིས་འབད་ཟེར་རུང་ད་ལྟོ་འདི་ངེ་གི་བསམ་འཆར་དང་དེ་ལས་ངེ་གི་ཁས་བླངས་ཨིན་ཟེར་ཞུ་ནི་ལགས། ཏེ་དེ་ཁར་ཏེ་ཐད་ཀར་དུ་སྒྲུབ་ཚུགས་ཟེར་ཏེ་ང་ནཱ་བུ་ལུ་ཞུ་མི་ཚུགས་ཟེར་ཞུ་ནི་ལགས། གལ་སྲིད་ནཱ་བུ་གི་རྒྱབ་སྐྱོར་ལས་བརྟེན་ཤུལ་ལས་ཏེ་བཙག་འཐུ་འདི་གྲུབ་ཡར་སོང་པ་ཅིན་ལགས། ཏེ་རྫོང་ཁག་20གི་ཏེ་འཐུས་མི་དང་གཅིག་ཁར་ང་གིས་ཏེ་ཁོང་དང་གཅིག་ཁར་ལེགས་ཤོམ་སྦེ་བསྟུན་གྲོས་སྦུག་ལུ་བཙུགས་སྦེ་ཏེ་བཅའ་ཁྲིམས་འདི་ཡོདཔ་ཅིག་སྦེ་ཏེ་ང་གིས་ཁས་བླངས་ཡི་ཟེར་ཞུ་ནི་ལགས། ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་མ་གཞི་གིས་ད་འདེམས་ངོ་མངམ་དྲགས་འབདཝ་ད་ལུ་ད་མ་འདི་ཚུ་གིས་མ་ལང་པའི་དཀའ་ངལ་འདི་ཐོན་མས། ཨིན་དེ་ར་འབད་རུང་ད་ལྟོ་གི་ནང་ལུ་འབདཝ་ད་ལུ་ད་ང་བཅས་ཀྱིས་གནས་ཚུལ་གྱི་ཏེ་བམ་ཅིག་དུམ་གྲ་ཅིག་ལེན་ཏེ་སྦེ་ད་ལོག་སྟེ་ཆུ་ཚོད་7གྱི་གནས་ཚུལ་འདི་ཕུལ་ཚར་བའི་ཤུལ་ལས་འཕྲོ་མཐུད་དེ་ར་ཕུལ་གེ། ཨིན་དེ་ར་འབད་ཅིག་ནཱ་དྲན་གསོ་ནཱ་བྱོན་མི་ཚུ་ལུ་མི་སེར་ཡོངས་ཀྱིས་ལགས། ད་ཆབ་གསང་རེ་བྱོན་ནི་ཡོད་རུང་ཏེ་ ལོག་འགྱོ་ས་ཅིག་འབད་བ་ཅིན་གནམ་འབད་བ་ཅིན་ང་བཅས་སྐར་མ་10དེ་ཅིག་ལས་བརྒལ་མེད་ལགས། ཏེ་ཨ་ནི་འབདཝ་ད་ལུ་ཏེ་ཐུགས་ཁར་བསྣམས་ཏེ་གིས་སྦེ་ལོག་བྱོན་གནང་ཞུ་ནི། ཏེ་ལོག་སྟེ་གིས་ཏེ་ང་བཅས་ཀྱིས་འོང་པའི་སྐབས་ལུ་ཏེ་འདེམས་ངོ་གཞན་མི་གིས་ཚུར་ལུ་ཡང་ཏེ་དྲི་བ་འདི་འཕྲོ་མཐུད་དེ་ར་ཕུལ། ཨ་ནི་འབདཝ་ད་ལུ་ཏེ་ག་ར་གིས་ཏེ་ལས་དོན་ད་ལྟོ་གཟིགས་དོ་བཟུམ་སྦེ་ར་ཏེ་འཕྲོ་མཐུད་དེ་ར་གཟིགས་གནང་། ཏེ་དར་དཀར་ན་རྫོང་ཁག་ལས་ཕུལ་དང་ཕུལ་ཞུ་ནི་ཞུ་ནི་ལགས། ཏེ་ད་ལྟོ་གི་ནང་ལུ་གནས་ཚུལ་གྱི་བང་འདི་སྤྲོད་གེ། བཀའ་དྲིན་ཆེ། ལགས་སོ། ཏེ་ལས་རིམ་འདི་ཏེ་ལོག་སྟེ་ཕུལཝ་དང་གཅིག་ཁར་ལུ་ཏེ་ལས་རིམ་གཟིགས་མི་ཡོངས་ལུ་ཏེ་ཡང་བསྐྱར་དུ་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རེས་ཀྱི་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཚུ་གི་བར་ན་གི་མི་མང་གི་རྩོད་འགྲན་འདི་དར་དཀར་ན་རྫོང་ཁག་ནང་ལས་དེ་སྦེ་ཕུལ་དོ་ཞུ་ནི་ལགས། ད་ང་བཅས་ཀྱི་ལས་རིམ་འདི་ཏེ་རྒྱང་མཐོང་དང་པ་དང་གཉིས་པ་དེ་བཟུམ་སྦེ་ར་རྒྱང་བསྒྲགས་རེ་ཌི་ཡོ་གསུམ་ཆ་ར་ནང་ལུ་ཏེ་དུས་མཐུན་སྦེ་ཏེ་ད་ལྟོ་དངོས་མཐོང་སྦེ་ར་འགྱོ་དོ། ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་རྒྱང་མཐོང་གི་ནང་ལུ་དུམ་གྲ་ཅིག་ཏེ་སྟབས་བདེཝ་མ་བདེཝ་དུམ་གྲ་རེ་ཐོན་དོ་ཡོདཔ་འོང་ནི་མས། དེ་ཡང་ད་ང་བཅས་འཕྲུལ་ལས་བརྟེན་ཏེ་གིས་སྦེ་ཕྱག་ལཱ་གནང་དགོཔ་འབདཝ་ད་ལུ་ཏེ་འབྲུག་རྒྱང་བསྒྲགས་དང་འབྲུག་བརྒྱུད་འཕྲིན་གཉིས་ཀྱིས་སྦེ་ཏེ་ཁ་ཙ་ཉིནམ་གཅིག་ད་རེས་ཉིནམ་གཅིག་ཨ་ནི་འབདཝ་ད་ལུ་ཉིནམ་གཉིས་ཀྱི་རིང་ལུ་ཏེ་ག་དེམ་ཅིག་ཏེ་སྟབས་མ་བདེཝ་དུམ་གྲ་རེ་ཡོད་མི་འདི་སེལ་ནི་ནང་ལུ་ཏེ་ང་བཅས་ཀྱིས་རྩ་འགེངས་ཏེ་ར་འབད་རུང་ཏེ་དུམ་གྲ་ཅིག་ད་འཕྲུལ་ལུ་བརྟེན་ཏེ་གིས་སྦེ་འབདཝ་ད་འདི་ག་ཏེ་ལས་ཨིན་ན་ཏེ་ཚད་མ་ཐོབ་ལུ་བརྟེན་ཏེ་གིས་སྦེ་ཏེ་སྐར་ཆ་རེ་རེ་གཉིས་གཉིས་རེ་དུམ་གྲ་རེ་ཏེ་འདི་ནང་ལུ་སྟབས་མ་བདེཝ་ཐོན་དོ་ཡོདཔ་འོང་ནི་མས། ཏེ་འདི་ལུ་ཏེ་ལས་རིམ་གཟིགས་མི་ཡོངས་ཀྱིས་ཏེ་འདི་ནང་ལུ་ཏེ་གསལ་བ་བཞེས་གནང་། ཏེ་ང་བཅས་ཀྱིས་རྩ་འགེངས་ཏེ་གིས་སྦེ་ར་ཏེ་ད་ལྟོ་ཏེ་ལཱ་འབདཝ་ག་ཨིན་དག་པ་ཅིག་གིས་ཏེ་ལ་ལུ་གིས་ང་བཅས་ཀྱིས་ནཱ་དངོས་མཐོང་གི་ལས་རིམ་དེ་སྦེ་ཕུལ་ག་ར་ཨིན། ཏེ་དཀའ་ངལ་འདི་སེལ་ཚུགས་པའི་གི་རེ་བ་ཏེ་ང་བཅས་ཁ་ཐུག་ལས་བསྐྱེད་དོ་ཞུ་ནི་ལགས། ད་ད་ལྟོ་གི་ནང་ལུ་ད་ཅི་གི་གོ་རིམ་དང་པ་མཇུག་བསྡུ་སྟེ་གི་གོ་རིམ་གཉིས་པ་གི་ནང་ལུ་ཏེ་ཁོང་ར་གི་ངོ་སྤྲོད་ཀྱི་ཐོག་ལས་སྦེ་ཏེ་ངོ་སྤྲོད་ཕུལ་མི་གི་ནང་ལས་ཏེ་གྲོས་འཛིན་པ་ང་རའི་ཁ་ཐུག་ལས་དྲི་བ་ཞུ་ནི་གི་གོ་སྐབས་འདི་ཕུལ་ཏེ་གི་སྦེ་འདེམས་ངོ་གསུམ་ཏེ་རྫོགས་ཟེར་ཞུ་ནི་ལགས། ད་ད་ལྟོ་འདེམས་ངོ་བཞི་པ་ལས་འཕྲོ་མཐུད་དེ་སྦེ་ཏེ་ལས་རིམ་འདི་དེ་སྦེ་ཕུལ་གེ་ཞུ་ནི། ད་ད་ལྟོ་འདེམས་ངོ་བཞི་པ་འབད་བ་ཅིན་ཏེ་བེའུ་ཁ་བར་དུ་བསུ་བ་ཨིན་མས་ཞུ་ནི་ལགས། ད་མ་གཞི་གི་ཁྱོད་ར་གི་ད་ངོ་སྤྲོད་ཀྱི་གསལ་བཤད་ནང་ལུ་འབད་བ་ཅིན་ཏེ་མཐོ་རིམ་ཤེས་ཚད་མཐར་འཁྱོལ་ཏེ་གི་སྦེ་ཏེ་ལོ་5གི་རིང་ལུ་ཏེ་ཚོང་ལཱ་ཡང་འབད་ཏེ་དེ་བཟུམ་སྦེ་གི་འབྲེལ་མཐུན་དེ་བཟུམ་སྦེ་གི་ཕྱི་གི་ལུ་དཔེ་ཆ་ལྟ་ནི་གི་དེ་བཟུམ་སྦེ་གི་ཏེ་བཙུགས་ཏེ་ད་ཏེ་ཚོང་ལཱ་དེ་ཚུ་ཡང་འབད་དེ་གི་སྦེ་སྡོད་ཡི་ཟེར་མས། ཨིན་ཏེ་ར་འབད་རུང་ཅིག་ཁྱོད་ཀྱིས་དར་དཀར་ན་རྫོང་ཁག་འདི་ནང་ལུ་ལྟ་བཤལ་འདི་གོང་འཕེལ་བཏང་སྟེ་གི་སྦེ་ཏེ་ལྟ་བཤལཔ་གྱངས་ཁ་འདི་ཡར་སེང་འབད་ནི་ཟེརཝ་ད་ལུ་སྤྱི་ལོ་2017གྱི་འབྲུག་གི་ལྟ་བཤལ་ཚོགས་སྡེ་གི་ཞིབ་འཇུག་དང་འཁྲིལཝ་ད་ལུ་ང་བཅས་ར་གི་དར་དཀར་ན་རྫོང་ཁག་འདི་ནང་ལུ་ད་ལྟོ་ཚུན་ཚོད་ཀྱི་བར་ན་ལུ་ལྟ་བཤལཔ་གྱངས་ཁ་ག་དེམ་ཅིག་འོང་སྟེ་འདུག་ག་ཟེར་ལགས། ཏེ་ད་ལས་ཕར་འདི་འོང་སྟེ་གི་སྦེ་མ་ཚུགས་ཅིག་འདྲཝ་ཅིག་འབད་བ་ཅིན་ལེ་ཤ་སྦེ་འོང་བཅུག་སྟེ་གི་དེ་ལས་མཐུན་རྐྱེན་འབད་རུང་འདྲ་ཐབས་ཤེས་འབད་རུང་འདྲ་ཏེ་འདི་ནང་ལུ་གཞན་གནས་འབད་རུང་འདྲ་རྫོང་གཞིས་འབད་རུང་འདི་བཟུམ་ད་མཐུན་རྐྱེན་གོང་འཕེལ་གཏང་དགོ་ནི་འདི་ག་ཅི་ནང་ར་ཡོདཔ་མཐོངམ་མས་ག་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། དྲི་བ་གནམ་མེད་ས་མེད་ལེགས་ཤོམ་བཀོད་གནང་ཡི་ལགས། ག་ཅི་སྦེ་སླབ་ད་ལོ་5གི་ཉམས་མྱོང་ཅིག་ཡོད་དེ་གིས་དྲི་བ་ལན་རྐྱབ་ནི་ཡང་འཇམ་སུ་ཅིག་མི་འགྱོ་ག་ཟེར་མནོཝ་མས་ལགས། ཨིན་དེ་གིས་འབད་ས་ཅིག་རུང་ལྟ་བཤལ་པ་གི་ཚོང་ལཱ་གི་ཐད་ཁར་ལྷོདཔ་ད་ལུ་འགོ་ཐོག་འགོ་ལས་ར་ཨ་ནི་ཊི་ཀེ་ཊིང་གི་སྐོར་ལས་སླབ་དགོ་པས་ལགས། ད་ལྟོ་ཚུན་ཚོད་བར་ན་ཕར་བེང་ཀོག་ལས་ང་བཅས་འབྲུག་རྒྱལ་ཁབ་སྤ་རོ་ལྷོད་སོ་སོ་གི་ལྟ་བཤལ་པ་གཅིག་གིས་ཧ་ལམ་575དེ་ཅིག་ཡར་དང་མར་འབདཝ་ད་གནམ་གྲུ་གི་ཊི་ཀེཊ་གི་གོང་དེ་སྦེ་ཨིན་པས། ཏེ་ང་གིས་སྦེ་སྲིད་བྱུས་བརྩམ་ནི་གི་གོ་སྐབས་ཐོབ་འབད་བ་ཅིན། ལགས། ད་དེ་སྔོན་ལུ་ང་བར་འཛུལ་འབད་དགོ་ལགས་མས། ད་གནམ་གྲུ་གི་ད་ཤོག་རྩིས་ད་དེ་ཚུ་གི་མེན་པར་འབད་ཞིན་དར་དཀར་ན་རྫོང་ཁག་ནང་ད་ལྟོ་ཚུན་ཚོད་ལྟ་བཤལཔ་ག་དེམ་ཅིག་འོང་སྟེ་འདུག་ལགས། ཏེ་དེ་མ་ཚུགས་ཅིག་འབད་བ་ཅིན་གོང་འཕེལ་བཏང་ནི་ལུ་མཐུན་རྐྱེན་དེ་ཚུ་ག་དེ་སྦེ་ད་གཞན་ཐབས་ཤེས་དེ་ཚུ་ག་དེ་སྦེ་སྒྲིག་ནི་ཟེར་ལགས། ལགས་སོ་ལགས་སོ། དགོངསམ་མ་ཁྲེལ་ལགས། དར་དཀར་ན་རྫོང་ཁག་ལུ་འབད་བ་ཅིན་ང་ཁ་ཙ་ཁ་ཉིནམ་གོམས་འདྲིས་ལྟ་སྐོར་ནང་ལས་ཕར་བཤལ་འགྱོཝ་ད་ང་བཅས་དར་དཀར་ན་རྫོང་ཁག་གནམ་མེད་ས་མེད་འོས་འབབ་ཡོད་ལགས། འོས་འབབ་སླབ་ད་ང་བཅས་དར་དཀར་རྫོང་ཁག་ནང་གནས་རྩ་ཆེ་ཏོག་ཏོ་གནམ་མེད་ས་མེད་ཡོད་ལགས། དཔེ་སྦེ་ཞུ་བ་ཅིན་མར་ང་བཅས་ལྷ་མོའི་རྫིང་ཁ་བཟུམ་འབད་བ་ཅིན་འབྲུག་རྒྱལ་ཁབ་ཀྱི་ཆུ་སྦོམ་འདི་ར་སྲུང་སྐྱོབ་ཚུགས་མས། འདི་ནང་ཆུ་ནང་རྩེ་ནི་གི་གྲུ་རབ་ཊིང་སླབ་ཨིན། འདི་ལུ་གནམ་མེད་ས་མེད་ལེགས་ཤོམ་ཡོད་ལགས། འདི་ཙམ་ཅིག་མེན་པར་ཞིན་ན་ང་བཅས་དར་དཀར་ན་རྫོང་ཁག་ནང་རྫོང་ཧེ་མ་གི་རྫོང་འདི་ཚུ་ཧེ་མ་གི་ལྷ་ཁང་འདི་ཚུ་གནམ་མེད་ས་མེད་ཡོད་ལགས། ཏེ་ལྟ་བཤལ་པ་འདི་ཚུ་འདི་ལུ་ཧེ་མ་རྒྱལ་རབས་ནང་ལས་ག་དེ་སྦེ་ཐོན་ཡི་ག་འདི་ཚུ་ལྷབ་ནི་གི་གནམ་མེད་ས་མེད་སྤྲོ་བ་ཡོད་ལགས། འདི་འབད་ནི་འདི་གིས་ང་བཅས་ར་ཧེ་མ་ལས་ཡོད་མི་གནས་འདི་ཚུ་ད་རུང་ལོག་སྟེ་ར་ལེགས་ཤོམ་སྦེ་བཞག་སྟེ་གིས་འདི་གནས་འདི་ལུ་ལེགས་ཤོམ་སྦེ་བདག་འཛིན་འཐབ་སྟེ་གིས་ང་བཅས་དར་དཀར་ན་རྫོང་ཁག་གི་མི་སེར་གྱིས་འདི་ལུ་ལེགས་ཤོམ་འབད་བ་ཅིན་ང་བཅས་དར་དཀར་ན་རྫོང་ཁག་ནང་ལྟ་བཤལ་པ་གི་ཚོང་ལཱ་གནམ་མེད་ས་མེད་ལེགས་ཤོམ། ལྷུང་ལམ་ད་རུང་ནཱ་ང་བཅས་རྫོང་ལྷོདཔ་ཚུན་ཚོད་ལམ་འདི་ཡང་ད་ལྟོ་ཚུན་ལེགས་ཤོམ་ར་ཡོད་ལགས། དེ་ལས་འདི་ནང་ང་བཅས་ཀྱི་ལྟ་བཤལ་པ་གི་ཚོང་ལཱ་ཡར་དྲག་བཏང་ནི་གི་དོན་ལུ་འབད་བ་ཅིན་ཏེ་ང་བཅས་དར་དཀར་ནང་མི་སེར་ཡོངས་ལུ་གནམ་མེད་ས་མེད་འོང་འབབ་མངམ་ཡོད་ལགས། འོང་འབབ་སླབ་ད་ང་བཅས་ར་མི་ནགཔ་འདི་ཚུ་གིས་ལོ་ཐོག་ཟླཝ་མ་འདྲཝ་སྟོནམ་མས། འདི་ཚུ་གི་དོན་ལུ་ཡང་འོང་འབབ། ཏེ་ལྟ་བཤལ་པ་ཚུ་ནཱ་བྱོན་པའི་ཞིནམ་ལས་ང་བཅས་ཀྱི་ཕཱམ་ཧའུསི་ལུ་འོང་ལགས། ལྟ་བཤལ་པ་ལུ་མ་པ་ལས་ར་ཧོ་ཊེལ་སྦོམ་དགོཔ་མེད་ལགས། ཕཱམ་ཧའུསི་ནང་ང་བཅས་མི་ནགཔ་འདི་ཚུ་ག་དེ་སྦེ་ལཱ་འབད་དོ་ག་འདི་ཚུ་བལྟ་ནི་གི་གནམ་མེད་ས་མེད་སྤྲོ་བ་ཡོད་ལགས། ཏེ་ང་བཅས་ཀྱིས་འདི་ནང་ལེགས་ཤོམ་སྦེ་ཆ་རོགས་འབད་འབད་ཞིནམ་ལས་འབད་བ་ཅིན་ང་བཅས་ཀྱི་ལྟ་བཤལ་པ་གི་འོས་འབབ་གནམ་མེད་ས་མེད་ཡོད་ལགས། ལགས་སོ། བཀའ་དྲིན་ཆེ། ལགས་སོ། ད་འདེམས་ངོ་པ་སུ་རཇ་པྲ་དཱན་ལུ་ལགས། ད་ཅི་ནཱ་གི་ངོ་སྤྲོད་ཀྱི་གསལ་བཤད་འདི་ནང་ལུ་མང་ཤོས་ཅིག་ལཱ་གི་ཉམས་མྱོང་གི་སྐོར་ལས་མི་མང་ལུ་གསལ་ཞུ་ཕུལ་འབདཝ་ད་ལུ་ད་མང་ཤོས་ཅིག་གཞུང་མིན་ལས་ཚོགས་དེ་ལས་བརྡ་བརྒྱུད་ཚུ་ནང་བརྩིཝ་ད་ལུ་ཧ་ལམ་དེ་སྦེ་གི་ལོ་15་གི་རིང་ལུ་ཏེ་འདི་ནང་ལུ་ཕྱག་ཞུ་སྟེ་སྦེ་གི་དེ་སྦེ་དེ་ཅིག་ཟེར་མས་ལགས། ཨ་ནི་འབདཝ་ད་ལུ་ད་གཞུང་མིན་ལས་ཚོགས་ཡང་ཏེ་གནམ་མེད་ས་མེད་བཙུགས་ཏེ་ཁག་ཆེ་ཏོག་ཏོ་ཚུ་ནང་ལུ་དེ་སྦེ་ཕྱག་ཞུ་སྦེ་དེ་སྦེ་དེ་འབདཝ་ད་ལུ་ནཱ་གིས་ད་རེས་དར་དཀར་ན་རྫོང་ཁག་འདི་ནང་ལས་འདེམས་ངོ་སྦེ་འཐོན་མི་གི་དམིགས་ཡུལ་དང་ད་དེ་སྦེ་གི་ལོ་15་གི་རིང་ནང་ལུ་ད་ག་དེ་སྦེ་འཐོན་དོ་ག་ཟེར། དེ་སྒང་ལུ་ཐོབ་རིམ་པ་དང་ཏེ་རང་གི་ཐོབ་གོ་ས་ཡོདཔ་འབདཝ་ད་ལུ་ནཱ་རྫོང་ཁག་འདི་ནང་ལུ་ཚར་ག་དེམ་ཅིག་བྱོན་ཏེ་གི་སྦེ་མི་སེར་གྱི་སྐྱིད་སྡུག་འདི་ཚུ་གཟིགས་ཅི་ག་ཟེར། དེ་མེན་ད་རེས་ནཱ་འོང་སྟེ་གི་སྦེ་འདེམས་ངོ་སྦེ་འཐོན་མི་གི་དམིགས་གཏད་ག་ཅི་ཨིན་ན་ཟེར་མི་ཅིག། ལགས་སོ། བཀའ་དྲིན་ཆེ་ལགས། ནཱ་གིས་དྲི་བ་བཀོད་མི་འདི་ལུ་དགའ་ཚོར་ཡོད་ལགས། ཏེ་ནཱ་གིས་གསུང་དོ་བཟུམ་སྦེ་ཏེ་གཞུང་མིན་ལས་ཚོགས་ནང་ལཱ་འབད་བའི་སྐབས་ལུ་ཏེ་ཉམས་མྱོང་མང་སུ་ཅིག་ཡོད་ལགས་ང་ལུ། ཏེ་དེ་ཉམས་མྱོང་འདི་ལགས་ང་བཅས་དར་དཀར་ན་རྫོང་ཁག་ནང་ག་དེ་སྦེ་གོང་འཕེལ་བཏང་ནི་གི་དོན་ལུ་ལགས། ད་གཞུང་ང་བཅས་རྫོང་ཁག་བདག་སྐྱོང་རྐྱངམ་གཅིག་གིས་ལཱ་འབད་ནི་མ་གཏོགས་ཏེ་ང་བཅས་ར་གཞུང་མིན་ལས་གཞི་ལས་ཚོགས་ལགས་NGO་སླབ་མས། ཏེ་འདི་དང་ང་བཅས་གཅིག་ཁར་ལཱ་འབད་དེ་ག་དེ་འབད་ནི་ཟེར་སླབ་ཅིན་ད་ཅིག་ཞུ་བ་ཅིན་ལགས་ད་ང་བཅས་དངུལ་ཕོངས་ལགས་པོ་ཝར་ཊི་ལགས་ད་ཚུ་སྦོམ་ཤོས་ཅིག་ང་བཅས་ནཱ་དར་དཀར་ན་ནང་ཨིན་པས་ད་ལྟོ། དེ་འབདཝ་ད་ཏེ་རོགས་རྫོང་ཁག་བདག་སྐྱོང་གིས་རྐྱངམ་གཅིག་འདི་ལུ་ལཱ་འབད་ནི་གི་ལཱ་འབད་དེ་ཏེ་འདི་ལུ་ཕབ་ནི་གི་འོང་འབབ་ལཱ་ཁག་འདུག་ལགས། འདི་ལུ་འདི་ང་བཅས་ར་ཏེ་NGO་དང་CSO་ཟེར་ལགས་གཅིག་ཁར་ལཱ་བསྡོམས་ཏེ་ལགས་གཅིག་ཁར་ལཱ་འབད་དེ་ལགས་ང་བཅས་ར་ལགས་ང་བཅས་ར་རྫོང་ཁག་བདག་སྐྱོང་ནང་རེ་ཅིག་སྐབས་མི་མང་གི་དཀའ་ངལ་འདུག་ལགས། ད་མེན་པ་ཝར་སླབ་མས་ལགས་ཨིང་སྐད་ནང་འབད་བ་ཅིན། དེ་འབདཝ་ད་རོགས་ འདེམས་ངོ་ལུ་ལགས་ཅིག་ལགས། ཨོ་ལགས། ང་གིས་ཞུ་མི་འདི་འདི་ཁར་ལོ་15་གི་རིང་ལུ་ཏེ་ཁྱོད་ར་ཏེ་དངུལ་ཕོགས་འདི་ཚུ་ཡང་མ་བཏུབ་བཏུབ་སྦེ་སྦོམ་སྦེ་ཐོབ། འདི་ཡང་ཡེས། ཏེ་བཙུགས་ཏེ་ཁག་ཆེ་ཏོག་ཏོ་འབདཝ་ད་ལུ། ཨོ་ལགས། ཏེ་འདི་ནང་ལུ་ཕྱག་ཞུ་བའི་ནང་ལུ་ཏེ་རྫོང་ཁག་འདི་ནང་ལུ་ཚར་ག་དེམ་ཅིག་འོང་སྟེ་གི་མི་སེར་གྱི་སྐྱིད་སྡུག་མཐོང་ཅི་ག་ཟེར། འདི་ནཱ་འོང་སྟེ་གི་མི་སེར་གྱི་སྐྱིད་སྡུག་མཐོང་མཐོངམ་མེད་པ་ཅིན་ད་རེས་ཁྱོད་འདེམས་ངོ་སྦེ་འཐོན་མི་གི་དམིགས་ཡུལ་ག་ཅི་སྨོ་ཟེར་ལགས། ང་འོང་དོ་ལགས། འདི་ལུ་འོང་དོ་ལགས། ཏེ་དེ་སྦེ་ནཱ་ཧེ་མ་དེ་སྦེ་འོང་དགོ་མི་འདི་དོན་དག་འདི་ལགས། ཏེ་རྒྱུ་སྟོབས་ཡོད་དེ་འབད་རུང་ལགས། ཏེ་རྒྱུ་གིས་རྐྱངམ་གཅིག་མི་ལུ་དྲང་ནི་མིན་འདུག་ལགས། ད་ལགས་ཅིན་སེ་ཊིས་ཕེག་ཤཱན་ཟེར་སླབ་མས་པ་ལགས། ཏེ་ང་བཅས་ར་ཏེ་མི་ལུ་མི་འདི་ཚུ་ལུ་གཡུས་ཁ་ལས་ཕར་ཆ་རོགས་འབད་དགོ་པས་ལགས། ཏེ་ཕྱག་ཞུ་ནི་གི་ཏེ་རེ་ཆ་ཡོད་ནི་འདི་གིས་འོང་ཡི་ལགས། ཏེ་དེ་སྦེ་སྐབས་ལུ་ལགས་ང་ར་གིས་གཡུས་ཁ་ལས་ཕར་ལཱ་མང་སུ་ཅིག་འབད་ཡི་ལགས། འདི་མ་པ་ནཱ་གིས་མི་མཁྱེན་འོང་། ཏེ་ང་གིས་ཞུ་སྟེ་འབད་རུང་ད་ཐོབ་གོ་ས་ཐོབ་ནི་གི་དོན་ལུ་ཞུ་ཞུཝ་བཟུམ་ཅིག་མཐོངམ་མས། དེ་འབདཝ་ད་ང་ར་གི་གཡུས་ཁ་མེན་པར་གཡུས་ཁ་འབད་བ་ཏེ་ང་བཅས་དགེ་བཤེས་ལག་ལེན་ནང་ཡོད་ལགས། ཆོས་འབད་ན་ཏེ་ཕ་ཡུལ་སྤང་ཟེར་ལགས། ཕ་ཡུལ་སྤང་དགོ་ཟེར་ཏེ། ཏེ་ང་ར་གཡུས་ཁ་མ་འབད་དེ་འབད་རུང་ལགས་གཡུས་མཐའ་མཇུག་ལས་ཕར་བཀྲ་ཤིས་སྒང་ལོ་བཀྲ་ཤིས་གཡང་སྐྱིད་ལོ་ཏེ་ལིང་ཅི་ལོ་མོང་སྒར་ལོ་དེ་ནང་ལས་ཕར་ང་གིས་ལཱ་མ་ཧེ་ཅིག་འབད་དེ་ཡོད་ལགས། འདི་ཙམ་ཅིག་མ་གཏོགས་ཏེ་ང་ར་གིས་ང་བཅས་རའི་ནང་པའི་ཆོས་ཀྱི་དོན་ལུ་ཡང་ཏེ་ང་བཅས་ཀྱིས་ཌོ་ནེ་ཤཱན་འབད་ལགས། འདི་ཙམ་ཅིག་མ་གཏོགས་ཏེ་གཡུས་ཁ་ལས་ཕར་ང་ར་གིས་ཤེས་ཤེསཔ་མཐོང་མཐོངམ་འདི་ཚུ་ང་ར་གིས་ཁས་ལེན་པ་འབད་སྦེ་བོ་ལན་ཊིར་འབད་སྦེ་ལཱ་འབད་དེ་ཏེ་CSO་གཞན་ནང་ལས་ཕར་ལཱ་འབད་དེ་ལགས། མ་པ་ནཱ་གིས་མ་མཐོང་འོང་། ཏེ་ཐིམ་ཕུག་ནང་ལས་ཕར་ལམ་བསུབ་ནི་གི་ལཱ་འདི་ཚུ་བྷུ་ཊཱན་པོཊ་ཧོལ་ཟེར་འདི་ནང་ཡང་ལཱ་འབད་དེ་ཡོད་ལགས། དེ་བཟུམ་མའི་CSO་དང་NGO་མང་སུ་ཅིག་ནང་ར་ང་གིས་ཏེ་ཁས་བླངས་པ་སྦེ་བོ་ལན་ཊིར་སྦེ་ལཱ་འབད་དེ་ཞུ་ཡི་ལགས། དེ་བཟུམ་མའི་གཡུས་ཁ་ཡང་ཏེ་ལགས་སོ། རེ་རེ་ནི་ནི་སྦེ་ཞུ་ཡི་ལགས། ལགས་སོ། བཀའ་དྲིན་ཆེ། ད་འདེམས་ངོ་དྲུག་པ་ཀུན་བཟང་རྒྱལ་མཚན་ལུ་ལགས། ད་ཅི་ཁྱོད་ཀྱིས་ད་ཅི་གི་གསལ་བཤད་ཀྱི་འདི་ནང་ལུ་ག་དེ་སྦེ་མི་མང་ལུ་ཞུ་དེས་ཟེར་བ་ཅིན་ཏེ་འབྲུག་རྒྱལ་ཁབ་འདི་མི་དབང་མངའ་བདག་ཡབ་སྲས་ཚུ་གི་བཀའ་དྲིན་ལས་བརྟེན་ཏེ་གིས་སྦེ་ཏེ་སློབ་རིམ་བློ་གསར་ལས་ཏེ་མཐོ་རིམ་ཤེས་ཚད་ཚུན་ཚོད་ཏེ་ཤེས་རིག་སྟོང་པ་གནང་སྟེ་གིས་སྦེ་ཏེ་མཐོ་རིམ་ཤེས་ཚད་འབྲུག་རྒྱལ་ཁབ་ནང་གི་སྦྱང་ཚར་ཏེ་གིས་སྦེ་ད་རེས་ཏེ་འདེམས་ངོ་སྦེ་འཐོན་ནི་གི་གོ་སྐབས་ཐོབ་པའི་དེ་ལས་བརྟེན་ཏེ་ཨིན་ཟེར། ཨ་ནི་འབདཝ་ད་ལུ་ཁྱོད་ར་གིས་ལོ་ན་ཆུང་ཀུ་ཨིནམ་ཁྱོད་ར་གིས་ཤེས་པས། ཏེ་ཉམས་མྱོང་མེད་པས་ཁྱོད་ར་གིས་ཤེས་པས་ཟེར་ལགས། ཨ་ནི་འབདཝ་ད་ལུ་གཞི་ག་ཅི་ལུ་དམིགས་ཏེ་གིས་སྦེ་དར་དཀར་ལུང་གསུམ་གྱི་མི་སེར་ཚུ་གིས་སྦེ་ཏེ་ཁྱོད་ལུ་ཏེ་ཚོགས་རྒྱན་བཙུགས་ཏེ་གིས་སྦེ་གདམ་འཐུ་གྲུབ་དགོཔ་སྨོ་ཟེར་ལགས། ལགས་སོ་ལགས། ད་རེས་ཏེ་ནཱ་གིས་བཙུགས་གནང་མི་དྲི་བ་འདི་ཏེ་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ལགས། འདི་ད་ སྐྱེ་ནི་ཧ་ང་འདི་འཆི་ནི་འདི་གི་ཁྱད་པར་གྱིས་ཙམ་ཅིག་མ་གཏོགས་ལཱ་འདི་མ་འབདཝ་འབདཝ་དང་མ་འབདཝ་གི་ཁྱད་པར་གྱིས་ཙམ་ཅིག་མ་གཏོགས་དེ་ནང་ལཱ་ཏེ་འབད་མ་ཚུགསཔ་དང་རྐྱབ་མ་ཚུགས་པའི་ཁྱད་པར་མེན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་ད་ན་གཞོན་ང་བཟུམ་ལགས་རྒྱལ་ཡོངས་ཚོགས་སྡེ་ནང་བཅའ་མར་གཏོགས་དགོ་མི་འདི་གནད་དོན་གཙོ་བོ་ར་མ་འོངས་པའི་ན་གཞོན་ཚུ་ལུ་ལགས་ལོ་ན་ཆུང་ཀུ་ཨིན་ཏེ་འབད་རུང་ར་མི་སྡེ་གི་བསམ་པ་ཙམ་གྱིས་འདི་ལེགས་ཤོམ་ཡོདཔ་ཅིག་འབད་བ་ཅིན་ཡང་མནོ་རྒྱ་འདི་ལེགས་ཤོམ་ལགས། ཡང་ཁོ་འདི་གིས་མི་སྡེ་གི་མཇུག་ལུ་ལགས་ང་བཅས་ར་དཔྱེ་གཏམ་ལུ་སེམས་ཅན་སྟག་གི་རི་མོ་ཆུ་ལས་དགུ་ན་མི་གི་རི་མོ་ནགས་ལས་ཟེར་སླབ་དོ་བཟུམ་སྦེ་ང་བཅས་ར་གི་མི་གི་རི་མོ་འདི་ནགས་ནང་ཨིན་མས་ལགས། དེ་འབདཝ་ལས་བརྟེན་ཏེ་གིས་ཕྱིའི་བྱ་བ་དང་སྤྱོད་པ་ལུ་བལྟ་སྟེ་གིས་ཏེ་ང་བཅས་ར་གི་ནགས་ནང་ཨིན་མི་རི་མོ་འདི་ཕྱི་ཁར་སྟོན་མི་ཚུགས་ལགས། ཕྱི་ཁར་སྟོན་ནི་འདི་ལུ་ནགས་ནང་གི་རི་མོ་འདི་ལྕོགས་གྲུབ་ཨིན་ལགས། བསམ་པ་ཙམ་གྱིས་འདི་ཨིན་ལགས། དེ་འབདཝ་ལས་བརྟེན་ཏེ་ང་ན་གཞོན་ཅིག་ཨིན་ཏེ་འབད་རུང་ར་ངེ་གི་ལྕོགས་གྲུབ་འདི་ལགས་ཕྱི་ཁར་སྟོན་ནི་འདི་ལུ་མ་འོངས་པའི་ན་གཞོན་ཚུ་ལུ་ལགས་ནཱ་བུ་གི་ན་གཞོན་ཚུ་ལུ་དཔེ་བཟུམ་ཅིག་སྟོན་ནི་གི་དོན་ལུ་ང་གིས་བཅའ་མར་གཏོགས་ཏེ་ཨིན་མས་ཨིན་ཟེར་ཞུ་ནི་དང་གཅིག་ཁར་ལུ་འདི་ནང་ལུ་ང་གིས་འབད་ཚུགས་ལགས། ཁོང་བཟུམ་སྦེ་ང་གིས་རྒན་ཤོས་བཟུམ་སྦེ་ང་གིས་དེ་བ་ལྷག་སྦེ་འབད་ཚུགས་པའི་གི་ང་རྒྱལ་དང་ཕྲག་དོག་སྐྱེས་ཏེ་གིས་ཏེ་བཅའ་མར་གཏོགས་དོ་མེན་ཟེར་ཞུ་ནི་ལགས། ང་བཅས་ར་ག་ཅི་སྨོ་ཟེར་བ་ཅིན་མི་དབང་འབྲུག་རྒྱལ་ལྔ་པ་གིས་ལགས་ཨ་རྟག་ར་གསུམ་འདི་ལྟ་བུ་ལགས་གསུམ་གསུམ་བཞིན་དུ་ཡོད་ཟེར་ཞུ་ནི་ལགས། ག་ཅི་གསུངས་ཏེ་ཡོད་སྨོ་ཟེར་བ་ཅིན་ང་བཅས་ར་ན་གཞོན་འདི་ལགས་མ་འོངས་པའི་ན་གཞོན་འདི་རྒྱལ་ཁབ་ཀྱི་སྲོག་ཤིང་བཟུམ་ཨིན་ཟེར་ལགས། ན་གཞོན་འདི་མེདཔ་འདྲཝ་ཅིག་འབད་བ་ཅིན་མ་འོངས་རྒྱལ་ཁབ་འདི་སྐྱོང་ནི་ལཱ་ཁག་བཏང་འོང་ཟེར་ལགས། དེ་འབདཝ་ལས་བརྟེན་ཏེ་ན་གཞོན་ཚུ་ལུ་ང་བཅས་ག་དེ་དྲག་དྲག་ལེགས་ཤོམ་འབད་དགོ་པའི་ཁར་ལྕོགས་གྲུབ་དང་ལྕོགས་གྲུབ་ལག་ལེན་འཐབ་ས་གི་ས་གོ་ཅིག་གནང་དགོ་པས། ཏེ་མི་དབང་འཇིགས་མེད་གེ་སར་རྣམ་དབང་ཕྱུག་མཆོག་གིས་ཏེ་ང་བཅས་ལུ་ཨ་ནི་སྦེ་ཏེ་ཐུགས་ཀྱི་དགོངས་བཞེད་བཞེས་ཏེ་ཞུ་ནི་ལགས། མི་དབང་འཇིགས་མེད་གེ་སར་རྣམ་དབང་ཕྱུག་གི་ཏེ་ཐུགས་ཀྱི་དགོངས་བཞེད་འདི་སྒྲུབ་ཐབས་ཀྱི་དོན་ལུ་དང་ཐ་ན་སྤྱིར་བཏང་ང་བཅས་འབྲུག་རྒྱལ་ཁབ་མཐའ་ཡས་མེད་པའི་གི་ཏེ་ན་གཞོན་ཡོངས་ལུ་ང་གིས་དཔེ་སྟོན་ནི་དང་ཏེ་ལམ་བཟང་པོ་ཅིག་ཏེ་ནཱ་ལུ་འཁྱིད་ནི་གི་གོ་སྐབས་ཅིག་འདུག་ཟེར་མནོ་སྟེ་གིས་བཅའ་མར་གཏོགས་གཏོགསཔ་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་ང་གིས་བཙག་འཐུ་འདི་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ནཱ་བུ་ཚུ་གི་བུ་གཞི་ལུ་དཔེ་བཟུམ་ཅིག་དང་དཔྱད་ལེགས་ཤོམ་ཅིག་ལམ་བཟང་པོ་ལུ་སྟོན་ནི་གི་ཏེ་གོ་སྐབས་ཅིག་ང་ལུ་ཐོབ་ནི་མས། ནཱ་བུ་ཚུ་གིས་ཚོགས་རྒྱན་འདི་ག་དེ་དྲག་བཙུགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་འདེམས་ངོ་བདུན་པ་ད་བསྟན་འཛིན་བསམ་གྲུབ་ལགས། ད་ནཱ་གིས་ཡང་ཁྱེད་རང་གསལ་བསྒྲགས་དག་ཅིག་ར་ཏེ་མི་མང་ལུ་ཞུ་སྟེ་ཏེ་འདི་གིས་འདི་དག་པ་ཅིག་ར་ཏེ་སྤྱིར་བཏང་ཨིན་ཏེ་ར་འབད་རུང་འདི་གིས་ལྷག་སྟེ་ཁག་ཆེ་ཤོས་ཅིག་ཏེ་ནཱ་གི་ལཱ་གི་ཉམས་མྱོང་ཏེ་འདས་པའི་གི་ལོ་ཧ་ལམ་12 13 དེ་ཅིག་སློབ་དཔོན་དང་ཞུ་བའི་གི་ཉམས་མྱོང་ལས་བརྟེན་ཏེ་གིས་སྦེ་ཏེ་ད་རེས་མི་མང་ལུ་དེ་སྦེ་ཞུ་འབདཝ་ད་ལུ་དེ་ཚེ་ཨ་ནེམ་ཅིག་ཁར་ལུ་ལགས་འབྲུག་རྒྱལ་ཁབ་འདི་ནང་ལུ་ལགས་སློབ་གྲྭ་ཐོནམ་དེ་ཁ་ལས་རྐྱབ་སློབ་ཕྲུག་འདི་ཚུ་འདི་ནང་བཙུགས་བཞག་སློབ་དཔོན་གཅིག་ཤུལ་གཉིས་ཤུལ་ཐོན་འགྱོ། སློབ་དཔོན་མ་ལང་པའི་གི་དུས་སྐབས་འདི་ནང་ལུ་ཏེ་ནཱ་གིས་དེ་སྦེ་གཞན་མི་ཚུ་བཟུམ་སྦེ་ར་ཏེ་སློབ་དཔོན་ལས་ཐོན་ཏེ་གིས་སྦེ་ལཱ་གཡོག་བཀོ་བཞག་སྟེ་གིས་སྦེ་ད་རེས་ཏེ་འདེམས་ངོ་སྦེ་ཐོན་འབདཝ་ད་ལུ་འགོ་དཔོན་གྱི་ནམ་དུས་ལུ་ཏེ་ཕྱག་མ་ཞུ་བར་ཏེ་ད་རེས་འདེམས་ངོ་སྦེ་ཐོནམ་ད་ལུ་ཏེ་རྒྱལ་ཁབ་འབྲུག་གི་རྩ་བ་གསུམ་ལུ་ཤ་ཞེན་ཅན་དང་ལུ་ཆ་བཞག་བཟུམ་སྦེ་གི་ཏེ་གུས་ཞབས་ཡོདཔ་བཟུམ་སྦེ་གི་འགྱོཝ་མས་ག་ས་ལགས། ད་དེ་མེན་སྟོབས་ག་ས་ལུ་ད་དེ་གིས་ར་མེན་ན་ཟེར་མི་འདི་ལགས། བཀའ་དྲིན་ཆེ་ལགས་སྦེ་བསོད་ནམས། ད་དུས་ཨ་ནེམ་ཅིག་ཁར་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་སློབ་དཔོན་མ་རབས་ཅིག་ཏེ་གཞུང་གཡོག་སློབ་དཔོན་གྱི་གཞུང་གཡོག་འདི་བཀོ་བཞག་སྟེ་གིས་སྦེ་ཕྱི་རྒྱལ་ཁབ་གཞན་མི་ལེགས་ལྡན་ནང་ཕར་འཛུལ་ཏེ་གིས་འགྱོ་འདི་ག་ར་གིས་ཤེས་ས་དང་མཐོང་ས་ཨིན་ལགས། ག་ར་གིས་ཐད་རི་བ་རི་ར་ཤེས། ཨིན་ཅི་འདི་དོ་འདི་ཕར་བཞག་ཐབས་ཀྱི་དམིགས་པ་འདི་ཕར་ག་དེ་སྦེ་བཞག་ཐབས་ནང་གི་ལས་རིམ་བརྩམ་དགོཔ་དང་སྲིད་བྱུས་བརྩམ་དགོཔ་འདི་ཏེ་ང་བཅས་ད་སྲིད་བྱུས་བརྩམ་མི་སྦེ་ཐོབ་པ་ཅིན་འདི་ནང་ང་བཅས་ཀྱིས་ཤེས་ར་ཤེས་ཡི་ཟེར། ང་སློབ་དཔོན་ལས་ཐོན་འོང་མི་འདི་ང་སློབ་དཔོན་གྱི་གཡོག་འདི་མ་དགའ་བ་དང་ཏེ་མ་ལྕོགས་རྩ་ལས་མེད། ཏེ་དེ་འབདཝ་ད་ང་གིས་ད་རེས་ནངས་པ་ཞིབ་འཚོལ་རུང་ཤེས་རིག་ལྷན་ཁག་གི་ཁ་ཐུག་ལས་ཞིབ་འཚོལ་ལས་འབད་ཡི་ལགས། སློབ་དཔོན་འདི་ཚུ་ག་ཅི་འབད་དེ་གིས་ཐོན་འགྱོ་ཡི་ན། ཤེས་རིག་ལས་ཁུངས་ནང་ལས། འབདཝ་ད་དེ་ནང་ལུ་སྟབས་བདེཝ་མ་བདེཝ་ལེ་ཤ་འདུག། དེ་ལུ་བལྟ་སྟེ་གིས་སྦེ་ད་ཤེས་རིག་ལྷན་ཁག་གི་ཤེས་རིག་ལེགས་བསྒྱུར་གྱི་སྲིད་བྱུས་ནང་ལུ་སློབ་དཔོན་འདི་ཚུ་ཕར་བཞག་ཐབས་ཀྱི་དམིགས་པ་ ཐབས་ཤེས་ལེ་ཤ་བཙུགས་ཏེ་གི་ཡོད་ལགས། ད་ཤུལ་ལས་འབད་བ་ཅིན་ལོ་གཅིག་གཉིས་གསུམ་དེ་ཅིག་གི་རྒྱབ་ཁ་ལས་འབད་བ་ཅིན་སློབ་དཔོན་འདི་ཚུ་གིས་སློབ་དཔོན་གྱི་ལཱ་འདི་སྤྲོ་ཡང་བསྐྱེད་དེ་གི་འབད་ཐབས་ཀྱི་འབད་འོང་མནོ་བའི་གི་འཆར་གཞི་དང་སྲིད་བྱུས་འདི་ཚུ་ཏེ་གཞུང་གི་ཁ་ཐུག་ལས་བཙུགས་ཏེ་གི་སྦེ་ད་ལྟོ་ཤེས་རིག་ལེགས་བསྒྱུར་གྱི་ཨེ་ཇུ་ཀེ་ཤཱན་བུ་ལུ་པི་རིནཊ་སླབ་མི་ནང་ལུ་བཙུགས་ཏེ་གི་སྦེ་ཡོད་ལགས། ད་ང་བཟུམ་ཅིག་འབད་བ་ཅིན་སྟོབས་དགོ་ས་དང་དེ་ལས་དབང་ཚད་ལུ་བལྟ་སྟེ་གི་ཐོན་ཐོནམ་མེན། ད་རྒྱང་བསྒྲགས་ལས་ཁུངས་ནང་ལུ་ཡང་ང་དེ་སྦེ་ར་ཞུ་ཡི། ཏེ་ང་ར་སློབ་དཔོན་ཨིན་མི་གི་དཔའ་ཉམས་དང་སློབ་དཔོན་ཨིན་མི་གི་སྤྲོ་བ་འདི་གནམ་མེད་ས་མེད་ཡོད། ད་ལྟོ་ཡང་ང་གིས་ཆ་རོགས་འདི་ཚུ་ལུ་དེ་སྦེ་ར་ཞུ་དོ་ལགས། ང་ལྷབ་ནི་གི་ཏེ་སྦྱང་བ་འདི་ཨ་ཙི་ཙི་མར་ཡར་སོ་ཡི། ད་རི་ཌིང་ཧེ་བིཊ་སླབ་མི་འདི་ཨ་ཙི་མར་ཡར་སོ་ཡི་ཟེར་ཞུ་དོ། ད་ཨ་ནི་སློབ་དཔོན་ཨིན་མི་གི་དཔའ་ཉམས་འདི་ཡོད། ང་གིས་ཏེ་ཐོབ་དགོ་ས་དང་འདི་སྐབས་ནས་དཔའ་རྟགས་ལུ་བལྟ་སྟེ་རྩ་ལས་མེན། འདི་ཕྱི་གི་རྒྱན་ཆ་རྐྱངམ་ཅིག་ཨིན། ཏེ་ནང་གི་བསམ་པ་སེམས་བསྐྱེད་འདི་ཏེ་བལྟ་སྟེ་གི་ར་འོངམ་ཨིན་ཟེར། སྲིད་བྱུས་བསྒྱུར་བཅོས་འབད་བར་འོངམ་ཨིན། ཁྲིམས་ལུགས་བསྐྱར་ཞིབ་འབད་བར་ཏེ་ལེགས་བཅོས་ཅིག་འབད་མི་ཚུགས་ག་མནོ་བའི་གི་རེ་འདུན་བསྐྱེད་དེ་གི་འོངམ་ཨིན་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ། ད་འདེམས་ངོ་དབང་འདུས་ཀྱི་ཁ་ཐུག་ལས་ལགས། ནཱ་གི་ངོ་སྤྲོད་ཀྱི་གསལ་བཤད་འདི་ནང་ལུ་མང་ཤོས་ཅིག་འདི་དང་འདི་ཟེར་ཅིག་ཏེ་ཁས་བླངས་ཀྱི་ཐོག་ལས་སྦེ་དེ་སྦེ་ཕྱག་ཞུ་ནི་ཟེར་མི་འདི་གནམ་མེད་ས་མེད་མ་བརྗེད། མང་ཤོས་ཅིག་ར་ནཱ་གི་ཉམས་མྱོང་ད་ཧེ་མ་ར་སློབ་དཔོན་སྦེ་དེ་གི་ཤུལ་ལས་རྒཔོ་གི་འདེམས་ངོ་ནང་བཅའ་མར་གཏོགས། ད་རུང་ཏེ་སློབ་དཔོན་གྱི་སྒེར་གྱི་སློབ་དཔོན་ཅིག་སྦེ་དེ་གི་ཤུལ་ལས་ད་རེས་འདེམས་ངོ་སྦེ་ཐོན་ཏེ་སོངམ་ད་ལུ་མང་ཤོས་ཅིག་ལགས་རྟ་མཆོང་ས་ཨམ་མཆོང་དོ་བཟུམ་སྦེ་ལགས། ད་གཅིག་ཤུལ་གཉིས་ཤུལ་སྦེ་ད་ཧེ་མ་སློབ་དཔོན་ཅིག་སྦེ་ད་རུང་རྒཔོ་ཐོནམ་ཅིག་རྒཔོ་གི་ནང་ལུ་ཡང་བཅའ་མར་གཏོགས། འདི་ནང་མ་ཐོབ། ད་དེ་ལས་ད་རུང་སྒེར་གྱི་ནང་ལུ་ལཱ་གཡོག་ཅིག་སློབ་དཔོན་ཅིག་སྦེ་ཕྱག་ཞུ། ད་རེས་ད་རུང་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཐོནམ་འབདཝ་ད་ལུ་ད་མི་མང་ཤོས་ཅིག་གིས་རྗེ་བཙུན་ཚངས་པ་དང་སྤོ་འགྱོ་བའི་སྒང་ལས་བློ་གཏད་མི་ཚུགས་པས་ལགས། ཨ་ནི་འབདཝ་ད་ལུ་ནཱ་ལུ་ཚོགས་རྒྱན་བཙུགས་དགོཔ་འབད་བ་ཅིན་ད་ག་ནཱ་གི་མི་སེར་ཚུ་གིས་ཁྱོད་ལུ་བློ་གཏད་ཚུགསཔ་དང་ཡིད་ཆེས་བསྐྱེད་ཚུགས་པའི་གི་ཁྱད་ཆོས་ཁྱད་མཚར་ག་ཅི་ག་མི་མང་ལུ་ཞུ་གནང་ཟེར། དྲི་བ་བཀོད་གནང་མི་འདི་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་ར་གིས་ཏེ་ནཱ་གིས་གསུང་དོ་བཟུམ་ཅིག་ར་ཨིན། ཏེ་སྔོན་མ་ར་ཏེ་སློབ་དཔོན་ལུ་ཏེ་ལོ་ལྔ་ཕྱག་ཞུ། དེ་ལས་རྒཔོ་ལུ་གི་འདེམས་ངོ་སྦེ་བཅའ་མར་གཏོགས་ཅི། དེ་ནང་ལས་སྒེར་དོན་ལས་བྱོན་ཡི་ཟེར་ཞུ་ནི། ད་འདི་གཙོ་བོ་ར་ཏེ་ང་ར་གིས་ཏེ་བཅའ་མར་གཏོགས་དགོ་པའི་གི་ཏེ་རྒཔོ་ལུ་བཅའ་མར་གཏོགས་དགོ་པའི་གནད་དོན་ཅིག་ནཱ་ཞུ་དགོ་པས། ཏེ་གཙོ་བོ་ར་ང་ར་གིས་བཙག་འཐུ་གྲུབ་སྟེ་ཡར་སོང་པ་ཅིན་ཏེ་མི་སེར་ལུ་ཏེ་ཁྱིམ་གུང་པ་རེ་རེ་ལུ་ཏེ་ཚེ་ཚད་དུམ་རེ་གི་ཌེ་སི་མཱལ་ 20 དེ་ཅིག་དང་དེ་ལས་ཁྱིམ་གྱི་གདོང་ཁ་ལུ་ཀ་ལི་ནང་ལུ་ཏེ་ཆུ་འོང་ནི་ཡོདཔ་ཅིག། ཏེ་དེ་ནང་ལས་ཏེ་མི་སེར་རེ་རེ་ལུ་ཏེ་ཐོན་ཁུངས་འོང་འབབ་འོང་ནི་ཡོདཔ་ཅིག་སྦེ་ཏེ་ཆབ་གསང་རེ་རེ་འོང་ནི་ཡོདཔ་ཅིག་དམིགས་ཏེ་གིས་སྦེ་ང་གིས་བཅའ་མར་གཏོགས་གཏོགསཔ་ཨིན་ཟེར་ཞུ་ནི། ད་དེ་ནང་ལུ་ང་གིས་བཙག་འཐུ་གྲུབ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ང་ལོག་སྟེ་ར་ཏེ་སྒེར་སྡེ་ལུ་འགྱོ་ཡི་ཟེར་ཞུ་ནི། ཏེ་སྒེར་སྡེ་ལུ་འགྱོ་མི་དེ་ཡང་དོ་རུང་ང་གིས་ནཱ་ལུ་ལོག་སྟེ་ར་ཏེ་རྒྱལ་ཡོངས་ཚོགས་སྡེ་གི་ཏེ་ཨ་ནི་སྦེ་ཐོན་འོངམ་ད་ལུ་དེ་ནང་བཅའ་མར་གཏོགས་མི་དེ་ཡང་དོ་རུང་ཡང་ང་གིས་གོ་སྐབས་ཐོབ་ཅི་ཟེར། ཏེ་ག་ཅི་སྨོ་ཟེར་བ་ཅིན་ཏེ་ད་ང་གིས་དེ་བ་སྔོན་མ་བ་ལྷགཔ་སྟེ་ད་རྒྱལ་ཡོངས་ཚོགས་སྡེ་ནང་ལུ་ཏེ་གནམ་མེད་ས་མེད་གོ་སྐབས་སྦོམ་འདུག་ཟེར། ད་སྲིད་བྱུས་ད་བསམ་ནི་དང་བསྐྱར་ཞིབ་འབད་ནི་འདི་ཚུ་མས། ད་ང་ར་གིས་ད་གཙོ་བོ་ར་མི་སེར་གྱི་མཐའ་དོན་འདི་མས། ད་ཚོགས་སྡེ་གུ་ཏེ་བཙག་འཐུ་གྲུབ་ཡར་སོང་པ་ཅིན་ད་ང་གིས་གནམ་མེད་ས་མེད་ཀྱི་ཏེ་སྔོན་མ་ག་བ་ལྷགཔ་སྟེ་གིས་སྦེ་ཏེ་ང་གིས་འབད་ཚུགས་ནི་མས་ཟེར། ད་ང་ར་ལུ་བྱམས་པ་དང་སྙིང་རྗེ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ང་གིས་དེ་སྦེ་རྒཔོ་གུ་བཅའ་མར་གཏོགས་གཏོགསཔ་ཨིན། ཏེ་དེ་རྩ་དང་སྤུ་ལས་ར་ང་དེ་སྦེ་སྤོ་སྟེ་གིས་སྦེ་འགྱོ་འགྱོཝ་སྦེ་མེན་ཟེར་ཞུ་ནི། ད་ག་དེམ་ཅིག་སྦེ་ང་ར་རྒཔོ་གུ་བཙག་འཐུ་གྲུབ་སྟེ་ཡར་སོང་པ་ཅིན་ཏེ་ང་དེ་ཅིག་ནཱ་ལུ་བཅའ་མར་མི་གཏོགས་ཟེར། ཏེ་ང་སྒེར་སྡེ་ལུ་ཡང་འགྱོ་དགོཔ་མེད། ཏེ་ང་ར་ཐབས་ར་མེད་ཞིནམ་ལས་བཙག་འཐུ་མ་གྲུབ་སྟེ་གིས་སྦེ་སྒེར་སྡེ་ལུ་འགྱོ་ཡི། ཏེ་སྒེར་སྡེ་ལུ་དོ་རུང་ལོག་སྟེ་ར་འོང་མི་འདི་ཏེ་ང་ར་གོམས་འདྲིས་ལྟ་སྐོར་འགྱོཝ་ལས་ང་གིས་ཞུ་ཡི་ཞུ་ས་ར་ཨིན། ཏེ་མི་སེར་ད་སྔོན་མ་ང་ར་གི་བསམ་པ་འདི་འདི་ད་འདི་ང་གིས་སྒྲུབ་མ་ཚུགས། ད་ང་ལོག་སྟེ་ར་བཅའ་མར་གཏོགས་དོ། དོ་རུང་ང་ར་གིས་ཏེ་ད་ག་དེ་དྲག་དྲག་ཅིག་ཏེ་ང་གིས་ཁྱོད་ལུ་ཕྱག་ཞུ་ནི་གི་ཨིན། ད་ཨ་ནི་འབདཝ་ད་ལུ་དེ་ཅིག་སྦེ་ང་ལུ་རྒྱབ་སྐྱོར་འབད་གནང་ཟེར་ཏེ་ང་ར་ཞུ་ཡི་ཞུ་ས་ར་ཨིན་ཟེར་ཞུ་ནི། ད་གཙོ་བོ་ར་ཏེ་ང་ལུ་ཁྱད་ཆོས་འདི་ག་ཅི་ཡོད་ཟེར་མས། ཏེ་ང་ར་ཁྱད་ཆོས་ཟེར་རུང་ཏེ་རོགས་བཟུམ་སྦེ་གི་ཏེ་དེ་སྦེ་ཏེ་ཉམས་མྱོང་དང་ཨ་ནི་བཟུམ་ཅིག་མེད་དེ་ར་འབད་རུང་ཏེ་ང་ར་གཡུས་ཁ་ཏེ་སྔོན་མ་ཨ་ནི་སྦེ་གྲོང་གསེབ་ནང་ལས་ཕར་ཅིག་བཤལ་ཏེ་སྡོད་པའི་སྐབས་སུ་ལུ་ཏེ་ང་ར་གིས་དེ་བཟུམ་སྐྱིད་སྡུག་ཕོག་ས་མཐོང་མཐོང་བ་ལས་བརྟེན་ཏེ་གིས་སྦེ་ཏེ་གནམ་མེད་ས་མེད་ཤེས་ཚད་འདི་མེད་དེ་ར་འབད་རུང་ཏེ་སྐྱིད་སྡུག་འདི་མཐོང་མཐོང་བ་ལས་བརྟེན་ཏེ་གིས་སྦེ་ཏེ་ང་གིས་སྐྱིད་སྡུག་འདི་སེལ་ནི་གི་འོས་འབབ་འདི་ང་ལུ་ཡོད། ཏེ་ཨ་ནི་འབདཝ་ད་ལུ་ཏེ་ང་གིས་ཏེ་གོང་ལུ་ཡང་ཞུ་ཡི། ཏེ་ཐོན་ཁུངས་འོང་འབབ་ཟེར། ཏེ་ང་ར་བཙག་འཐུ་གྲུབ་ཡར་སོང་པ་ཅིན་ཁྱིམ་གུང་པ་གཅིག་ལུ་ཏེ་ཐོན་ཁུངས་འོང་འབབ་འོང་ས་གཅིག་འདི་ཏེ་ང་གིས་བཀལ་ནི། ཏེ་ཨ་ནི་འབདཝ་ད་ལུ་མི་སེར་གྱིས་ཏེ་ང་ར་བཙག་འཐུ་གྲུབ་ཡར་སོང་པ་ཅིན་ཏེ་ང་གིས་ཏེ་འདི་འབད་ཚུགས་པ་ཅིན་ཁྱོད་ལུ་ཕན་ར་ཕན། ཏེ་ཨ་ནི་འབདཝ་ད་ལུ་ཏེ་ང་ལུ་ཏེ་ནང་ན་ལུ་གཅིག་ཏེ་ཨ་ནི་འདི་ཡོད་ཟེར་ཞུ་ནི། ཏེ་ཨ་ནི་འབད་ནི་འདི་གིས་ཏེ་མི་སེར་ག་ར་གིས་ཏེ་ང་ལུ་རྒྱབ་སྐྱོར་མཛད་ད་པ་ཅིན་ ཏེ་ང་ལུ་ཏེ་ཤེས་ཚད་ཏེ་རོགས་བཟུམ་སྦེ་སྦོམ་མེད་དེ་ར་འབད་རུང་ཏེ་སྐྱིད་སྡུག་འདི་ང་གིས་མཐོང་ཅི། ཏེ་ཨ་ནི་འདི་ང་གིས་ཏེ་ཐོན་ཁུངས་འོང་འབབ་འདི་ག་དེ་དྲག་དྲག་ཅིག་བསྐྱར་ཞིབ་ཀྱི་ཐོག་ལས་འབད་རུང་ར་གཞུང་ལུ་སྙན་ཞུ་ཕུལ་ཏེ་ར་འབད་རུང་ར་ཏེ་ང་གིས་ཁྱིམ་གུང་པ་རེ་རེ་ལུ་ཏེ་ཐོན་ཁུངས་འདི་ཏེ་ལོ་ལྟར་བཞིན་དུ་འོང་ནི་ཡོདཔ་ཅིག་འདི་ཏེ་ང་ར་གི་བསམ་པ་ཨིན་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། ད་འདེམས་ངོ་ཟླ་བ་རིག་གསལ་ལུ་ལགས། མ་གཞི་གི་ཁྱོད་ཀྱི་ཁ་ཐུག་ལས་ཏེ་ངོ་སྤྲོད་ཀྱི་ནང་ལུ་ཏེ་མ་པ་ཁྲིམས་ལུ་བརྟེན་ཏེ་གིས་སྦེ་ཏེ་མི་སྡེ་གི་ཏེ་ཞི་བདེ་དང་དགའ་སྐྱིད་བཟོ་ནི་ཟེར་མི་འདི་ཏེ་མ་གཞི་སྤྱིར་བཏང་ད་ག་ར་གིས་དེ་སྦེ་དེ་བཟུམ་ར་ཏེ་མི་མང་ལུ་ཞུ་གནངམ་མས། ག་ཅི་སྨོ་ཟེར་བ་ཅིན་ཁྲིམས་བཟོ་དང་བསྐྱར་ཞིབ་འབདཝ་ལས་བརྟེན་ཏེ་གིས་སྦེ། ཏེ་ད་ཅི་ཁྱོད་ཀྱིས་ལུང་ཕྱོགས་འདྲ་མཉམ་གོང་འཕེལ་བཏང་ནི་ཟེརཝ་ད་ལུ་ལུང་ཕྱོགས་འདྲ་མཉམ་གོང་འཕེལ་བཏང་ནི་ཟེར་བ་ཅིན་ཡང་གཞུང་ལྟེ་བ་ར་དར་དཀར་ན་འབག་འོང་ནི་ཨིན་ན་ཟེར། ཡང་ལྷན་ཁག་དག་ཅིག་ར་ནཱ་བཀལ་ནི་ཨིན་ན་ཟེར། དེ་མེན་ཐབས་ཤེས་ག་ཅི་གི་ཐོག་ལས་སྦེ་ལུང་ཕྱོགས་འདྲ་མཉམ་ཟེར་གོང་འཕེལ་བཏང་ནི་གི་ཏེ་ཐབས་ཇུས་འདི་ཚུ་མི་མང་ལུ་ཞུ་གནང་ཟེར། ལགས་སོ། བཀའ་དྲིན་ཆེ་ལགས། ད་ངེའི་དམིགས་གཏད་འདི་གཙོ་བོ་ར་དང་པ་དང་པ་ར་ད་ལུང་ཕྱོགས་འདྲ་མཉམ་དང་ལུང་ཕྱོགས་འདྲ་མཉམ་སྦེ་གོང་འཕེལ་བཏང་ནི་ཟེརཝ་ད་ལུ་ལགས། ད་ང་བཅས་ར་ནཱ་དར་དཀར་ན་རྫོང་ཁག་བཟུམ་ཅིག་འབད་བ་ཅིན་ད་དུམ་གྲ་ཅིག་མཐའ་ཟུར་གྱི་རྫོང་ཁག་སྦེ་ཡང་མཐའ་ཟུར་གྱི་རྫོང་ཁག་སྦེ་བརྩིཝ་ཨིན་ག་ར་གིས་སྨོ་ལགས། ད་དེ་འབདཝ་ལས་བརྟེན་ཏེ་གིས་ད་ང་བཅས་ར་ནཱ་ད་མཐའ་ཟུར་སྦེ་ཚུདཔ་ལས་བརྟེན་ད་འདི་ནང་ལུ་ད་ང་བཅས་ར་གིས་ག་ར་གིས་མཐོང་ས་དང་གཟིགས་ས་ཨིན་ལགས། ད་ག་ཅི་གི་ཐད་དེ་ལྷོད་དེ་འབད་རུང་ད་ལས་སྡེ་དེ་ལས་ཡིག་ཚང་འདི་ཚུ་གཞི་བཙུགས་སྦེ་དེ་ལས་ཚོང་ལཱ་འདི་ཚུ་ག་ཅི་ར་འབད་དེ་འབད་རུང་ཤུགས་ཆེ་སུ་ཅིག་འདི་ད་གཞན་མི་ས་གོ་ནང་ལས་ཕར་གཞན་མི་རྫོང་ཁག་ད་དཔེ་བཟུམ་ཅིག་འབད་བ་ཅིན་ད་ཕུན་ཚོགས་ཨིན་ལོ། དེ་ལས་ཐིམ་ཕུག་ཨིན་ལོ། དགེ་ལེགས་ཕུག་ལས་མར་ཨིན་ལོ། བསམ་རྫོང་ཁག་ལས་མར་ཨིན་ཟེར། ད་དེ་སྦེ་འདི་ཚུ་མང་ཤོས་ཅིག་ར་གོང་འཕེལ་གྱི་འཆར་གཞི་ཆགས་ནི་འདི་ཚུ་ད་མང་ཤོས་ཅིག་ར་འདི་ཚུ་གཞན་མི་རྫོང་ཁག་ནང་ལས་ཕར་ཚུད་དེ་འགྱོཝ་མས་ཟེར་ཞུ་ནི་ལགས། ད་ང་བཅས་ཀྱི་རྫོང་ཁག་དར་དཀར་ན་རྫོང་ཁག་འདི་ད་མཐའ་ཟུར་གྱི་རྫོང་ཁག་ཅིག་འབདཝ་ལས་བརྟེན་ཏེ་གིས་སྦེ་ད་ཨིན་འགྱོ་འདི་དེ་སྦེ་གཞུང་དང་འདི་ཚུ་གིས་རུང་འཆར་གཞི་འདི་ཚུ་མ་བཏུབ་བཏུབ་སྦེ་མཛད་གནང་། རྫོང་ཁག་བདག་སྐྱོང་གིས་འབད་དེ་འབད་རུང་ཕྱག་ལཱ་མ་བཏུབ་སྦེ་མཛད་གནང་སྦེ་ད་མཛདཔ་མཛད་ས་ར་ལེགས་ཤོམ་སྦེ་ར་གོང་འཕེལ་གྱི་འཆར་གཞི་ལཱ་འདི་ཚུ་ལེགས་ཤོམ་སྦེ་ར་མཛད་དེ་གིས་ཡོད་ཟེར་ཞུ་ནི་ལགས། ཨིན་ཟེར་ཅི་ར་རུང་ཨིན་དེ་སྦེ་ཟེར་རུང་ད་དུམ་གྲ་ཅིག་ད་གོང་འཕེལ་འདི་ད་ལྟོ་འགྱོ་བའི་སྒང་ང་བཅས་ཀྱི་རྒྱལ་ཁབ་འདི་ད་གོང་འཕེལ་འདི་འགྱོ་བའི་སྒང་ར་ཡོདཔ་ལས་བརྟེན་དུམ་གྲ་ཅིག་ད་མང་ཤོས་མང་ཆེ་ཤོས་ཅིག་ད་ས་གོ་ད་ཡོད་ས་ལས་ཕར་ར་ཨ་ཙི་ཆརཔ་ཡོད་ས་ཆུ་ཡོད་ས་ལུ་ཆརཔ་བཟུམ་སྦེ་ར་དེ་སྦེ་གནས་སྟངས་ཅིག་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ད་གལ་སྲིད་ག་དེམ་ཅིག་སྦེ་ད་ནཱ་བུ་ཚུ་གིས་རྒྱབ་སྐྱོར་གནང་ད་ང་བཙག་འཐུ་གྲུབ་འགྱོཝ་འབད་བ་ཅིན་ལགས། ད་ལུང་ཕྱོགས་འདྲ་མཉམ་གོང་འཕེལ་བཏང་ནི་ལུ་འདི་ནང་ལུ་བརྩོན་ཤུགས་བསྐྱེད་དེ་གིས་འབད་ནི་ཟེར་ཞུ་ནི་ལགས། ད་ལྟོ་ཚུན་ཚོད་རིང་ལུ་ད་ལུང་ཕྱོགས་འདྲ་མཉམ་ད་གོང་འཕེལ་བཏང་ཐབས་ཀྱི་དོན་ལུ་ད་གཙོ་བོ་ར་ཅིག་ང་བཅས་ནཱ་ད་ཡིག་ཚང་འབད་དེ་འབད་རུང་གཞུང་ལྟེ་བ་ག་ཅི་འབད་དེ་འབད་རུང་ད་རྒྱལ་ས་ཐིམ་ཕུག་ལས་ཡར་མས། ད་འདི་བཟུམ་མའི་གི་ད་ཡན་ལག་གི་ཡིག་ཚང་རེ་ད་ནཱ་ལས་ཕར་གཞི་བཙུགས་རེ་འབད་འདི་ཚུ་ད་འོས་འབབ་དང་བསྟུན་ཏེ་གིས་ད་ནཱ་ས་གནས་ས་གོ་གི་མཐུན་རྐྱེན་འོས་འབབ་དང་བསྟུན་དེ་ལས་ཡར་གཞུང་འདི་ཚུ་གཅིག་ཁར་ད་ལེགས་ཤོམ་སྦེ་ར་གྲོས་བསྟུན་འབད་མི་མང་ལས་ད་བསམ་འཆར་རེ་བསྡུ་སྒྲིག་འབད་འབད་ཏེ་མ་བཏུབ་བཏུབ་སྦེ་ད་ཧེ་མ་ལུ་ལམ་ལུགས་ཅིག་ཡོདཔ་མ་གཏོགས་ད་འདི་ནང་ལུ་བཅའ་ཁྲིམས་དང་འདི་དང་འདི་ཨིན་ཟེརཝ་ཅིག་མེདཔ་ལས་བརྟེན་ཏེ་གིས་ད་གལ་སྲིད་ག་དེམ་ཅིག་སྦེ་ང་བཙག་འཐུ་གྲུབ་འགྱོཝ་འབད་བ་ཅིན་ད་འདི་ལུ་གཙོ་བོ་བཏོན་ཏེ་གིས་སྦེ་ད་ལུང་ཕྱོགས་འདྲ་མཉམ་གྱི་ལུང་ཕྱོགས་འདྲ་མཉམ་སྦེ་ད་གོང་འཕེལ་བཏང་ཐབས་ལུ་བརྩོན་ཤུགས་བསྐྱེད་ནི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ། ད་ད་ལྟོ་གི་གོ་རིམ་ནང་ལུ་ད་འདེམས་ངོ་མཇུག་ར་སངས་རྒྱས་འཕྲིན་ལས་མས་ཞུ་ནི་ལགས། ད་སངས་རྒྱས་འཕྲིན་ལས་ཀྱི་ངོ་སྤྲོད་ཀྱི་འདི་ནང་ལུ་ར་ད་མང་ཤོས་ཅིག་ད་ལཱ་གི་ཉམས་མྱོང་གི་སྐོར་ལས་མང་ཤོས་ཅིག་ཏེ་འདི་གི་ཤུལ་ལས་རང་དབང་སྲུང་སྐྱོབ་འདི་ཏེ་འབད་ཐབས་མེདཔ་ག་གིས་མཁྱེན། འདི་གནམ་མེད་ས་མེད་ཞུ་དགོཔ་ཅིག་མིན་འདུག། ང་གི་ཁ་ཐུག་དམིགས་བསལ་མི་སེར་གྱི་ཞབས་ཏོག་གཞུང་ག་བྱོན་ཏེ་འབད་རུང་ཏེ་ད་རྫོང་ཁག་བདག་སྐྱོང་དང་མཉམ་འབྲེལ་གྱི་ཐོག་ལས་ཏེ་ཕྱག་ལཱ་གནང་བཞིན་དུ་ར་འདུག། ཏེ་ད་ཅིག་ཁྱོད་ཀྱིས་ད་ག་ནང་རྫོང་ཁག་མི་སེར་ཚུ་གི་བར་ན་གཅིག་སྒྲིལ་དང་མཐུན་ལམ་ཏེ་གོང་འཕེལ་བཏང་ནི་ཟེརཝ་ད་ལུ་ད་ནཱ་གི་རྒྱལ་ཡོངས་ཚོགས་སྡེ་གི་འཐུས་མི་ཅིག་སྦེ་བཙག་འཐུ་གྲུབ་ཡར་སོངམ་འབད་བ་ཅིན་ཏེ་རྒྱལ་ཡོངས་ཚོགས་སྡེ་གི་ཏེ་འགན་ཁུར་དང་འགན་འཁྲི་ཁྲིམས་བཟོ་དང་བསྐྱར་ཞིབ་འདི་ཤེས་བཞག་སྟེ་གིས་སྦེ་ཏེ་ནཱ་རྫོང་ཁག་ལྟེ་བ་ནང་ལུ་ཏེ་བྱ་མི་བཟུམ་ཅིག་གི་ཡིག་ཚང་བཙུགས་ཏེ་གིས་སྦེ་ཕྱག་ལཱ་གནང་སྟེ་ནི་ཨིན་ན་ཟེར། ཨ་ནི་འབད་བ་ཅིན་མི་སེར་གྱི་སྐྱིད་སྡུག་འདི་ག་དེ་སྦེ་མཐོང་ཚུགས། ཕྱག་ག་དེ་སྦེ་ཞུ་ཚུགས་ག་ཟེར་མི་ཅིག་ལགས། ལགས། ད་ལོ་14ལྷགཔ་ཅིག་ད་རྒྱལ་ཡོངས་ཚོགས་འདུ་ཆེན་མོ་ནང་ཕྱག་ཞུ་བའི་གི་ཉམས་མྱོང་ལས་བརྟེན་ང་བཅས་རའི་དར་དཀར་ན་རྫོང་ཁག་རྐྱངམ་གཅིག་གིས་མ་དོ་བའི་གི་ང་བཅས་རའི་གི་ད་རྫོང་ཁག་14ནང་ལས་ཕར་སྟབས་བདེཝ་མ་བདེཝ་དམངས་གཙོ་གི་རིང་ལུགས་གཞི་བཙུགས་འབད་བའི་ལས་བརྟེན་དེ་ནང་ལུ་མི་གི་གོ་བརྡ་འདི་ཚུ་ཕྲ་ཞིང་ཕྲ་བ་སྦེ་མི་སེར་རེ་རེ་བཞིན་དུ་ལུ་ཧ་མ་གོཝ་ལས་བརྟེན་དུམ་གྲ་ཅིག་ད་ལྟོ་ད་དེ་སྦེ་གི་ང་གིས་ཟླ་ངོ་གཉིས་བདུན་ཕྲག་གཉིས་ཞག་གཉིས་སྤྱི་འོག་70རྒེད་འོག་14ནང་ལས་ཕར་གོམ་བགྲོད་ལྟ་སྐོར་འབད་བའི་གི་ནམ་དུས་ལུ་སེམས་ཕམ་གྱི་ མཐོང་སྣང་ཅིག་ག་ཅི་མཇལ་ཡི་ཟེར་བ་ཅིན་མི་གིས་དགའ་དང་མ་དགའ་འདི་ནང་ལུ་ཕྱོགས་བཟུང་བའི་གི་ལོ་རྒྱུས། ལགས་སོ། འདེམས་ངོ་ལུ་བར་འཛུལ་འབད་དགོ་ནི་འདི་དེ་མ་མཁྱེནམ་དང་མ་གཟིགས་པའི་ག་ཡང་མེདཔ་འོང་ལགས། དེ་གི་སྐོར་ལས་དེ་འབདཝ་ད་ལུ་ཕྱག་གི་ཡིག་ཚང་ནང་རྒྱལ་ཡོངས་ཚོགས་སྡེ་གི་ཁྲིམས་བཟོ་བསྐྱར་བཅོས་འདི་ རྒྱལ་ཡོངས་ཚོགས་སྡེ་ནང་ལས་མི་སེར་གྱི་སྟབས་བདེཝ་མ་བདེ་བའི་གི་གྲོས་ཆོད་འགྱོ་མི་ཆ་ཁྱབ་ང་གིས་མི་སེར་གྱི་ངོ་ཚབ་ཅིག་འབདཝ་ལས་བརྟེན་ཐད་ཀར་དུ་ཏེ་མི་སེར་ལུ་གོ་བ་སྤྲོད་ནི་གི་བརྩོན་ཤུགས་ཅིག་བསྐྱེད་ནི་དང་ཏེ་དེ་བཟུམ་སྦེ་ང་བཅས་ར་གི་གཡུས་སྒོ་དང་སྤྱི་འོག་ནང་ལས་ཕར་གཞན་སྲིད་བྱུས་ལས་བརྟེན་པའི་གི་བཅའ་ཁྲིམས་བཅའ་ཡིག་སྒྲིག་གཞི་ཚུ་ཧ་མ་གོ་བར་ཡོད་མི་འདི་ཚུ་ནང་ཡང་ཏེ་ང་གིས་རྒྱལ་ཡོངས་ཚོགས་སྡེ་གི་འགན་ཁུར་ལས་ལྷག་སྟེ་གི་སྦེ་བརྩོན་ཤུགས་ཐེབས་སྦེ་བསྐྱེད་དེ་གི་སྦེ་གོ་བ་སྤྲོད་ནི་ཅིག་དང་ཏེ་ང་བཅས་ར་གི་གཙོ་བོ་ར་རྒྱལ་ཡོངས་ཚོགས་སྡེ་ནང་ལུ་ཏེ་གྲོས་ཆོད་བཏོན་ཐངས་ཀྱི་རིམ་པ་མ་འདྲཝ་ཡོད་པའི་ནང་ལས་ཏེ་ང་བཅས་ཀྱི་ད་མི་སེར་གྱི་སྟབས་བདེཝ་མ་བདེཝ་ཡོད་མི་ཚུ་ཚུ་སྒྲིག་གཞི་གི་ཐོག་ལས་སྦེ་ཕུལ་ས་ཡོདཔ་ལས་བརྟེན་ཐད་ཀར་དུ་ང་བཅས་ཀྱི་མི་སེར་གྱི་གཅིག་སྒྲིལ་དང་མཐུན་ལམ་འདི་དམ་ཟབ་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཇལཝ་མས་ཟེར་ཞུ་ནི། མི་སྡེ་ནང་ལུ་གཅིག་སྒྲིལ་གྱི་མཐུན་ལམ་འདི་མེདཔ་ཐལ་ཏེ་གི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་ཕྱིའི་དགྲ་ཕྱི་གི་ཉེན་སྐྱོབ་ལས་ནང་གི་སྲུང་སྐྱོབ་འདི་དུམ་གྲ་ཅིག་ཉེན་སྲུངཔ་ཡོདཔ་ལས་བརྟེན་ཏེ་གི་སྦེ་ཏེ་འདི་ད་ལྟོ་འགོ་དང་འགོ་ལས་ར་མི་སྡེ་ནང་ལུ་གཅིག་སྒྲིལ་ཐོག་ལས་བཞག་དགོཔ་འདི་གལ་ཆེ་ཏོག་ཏོ་ཅིག་སྦེ་མཐོངམ་མས་ཟེར་ཞུ་ནི། དེ་འབདཝ་ལས་བརྟེན་ད་ང་ར་གལ་སྲིད་བཙག་འཐུ་གྲུབ་སྟེ་གི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཐད་ཀར་དུ་ང་བཅས་ར་གི་རྒྱལ་ཡོངས་ཚོགས་སྡེ་དང་ཚོགས་འདུ་ལས་ཐག་བཅད་དེ་གི་སྦེ་གྲོས་ཆོད་གྲུབ་མི་འདི་ཚུ་མི་སེར་ལུ་གོ་བ་སྤྲོད་ནི་གི་བརྩོན་ཤུགས་ཅིག་ཐེབས་སྦེ་ར་འབག་དགོཔ་ཅིག་མཐོངམ་མས་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། གནམ་མེད་ས་མེད་བཀའ་དྲིན་ཆེ། ད་མི་མང་ཡོངས་ཀྱིས་ད་གཟིགས་མི་ཡོངས་ཀྱིས་མཁྱེན་དོ་འོང་། ཏེ་ད་གོ་རིམ་དང་པ་ཏེ་ཁོ་རང་གི་ངོ་སྤྲོད་ལས་བརྟེན་གཞི་བཞག་སྟེ་གི་སྦེ་ཏེ་ད་ང་རའི་ཁ་ཐུག་ལས་དྲི་བ་ཞུ་དགོ་མི་འདི་ཏེ་འདེམས་ངོ་10ག་ར་ལུ་ཏེ་དེ་སྦེ་ཞུ་ཚར་ཡི་ཞུ་ནི་ལགས། ད་གོ་རིམ་གསུམ་པ་གི་ནང་ལུ་ལགས་རྫོང་ཁག་གི་གནས་ཚུལ་གྱི་དྲི་བ་གི་ཏེ་གོ་རིམ་ད་དངོས་མཐོང་གི་ལས་རིམ་འདི་འགོ་བཙུགས་གེ་ཞུ་ནི་ལགས། ཨ་ནི་འབདཝ་ད་དང་པ་ར་འདེམས་ངོ་དང་པ་སུ་ཇཱ་མན་ཐ་པ་གི་ཐོག་ལས་ཏེ་འདི་ཨང་གྲངས་རྐྱབ་སྟེ་གསུང་གནང་མས་ལགས། ཨང་གྲངས་དགུ་ལགས། ལགས་སོ། ད་ང་ར་ཨེན་ཁ་ཐུག་ཡོད་མི་འདེམས་ངོ་སུ་ཇཱ་མན་ཐ་པ་གིས་འབད་བ་ཅིན་དྲི་བ་གི་ཨང་གྲངས་འདི་དགུ་པ་ཐོབ་སྟེ་གི་སྦེ་འདུག་ཞུ་ནི་ལགས། ད་འདི་ནང་ལུ་ག་དེ་སྦེ་འདུག་སྨོ་ཟེར་བ་ཅིན་ད་རེས་ནངས་པ་ན་གཞོན་ཚུ་གིས་རང་སོ་གི་གཡུས་ཁ་ལུ་འགྱོ་སྟེ་གི་སྦེ་སོ་ནམ་གྱི་ལཱ་འབད་དེ་གི་སྦེ་མི་ཚེ་མཐའ་འཁྱོལ་ཅན་ཅིག་སྦེ་འགྱོ་སྟེ་གི་ཡོདཔ་སྦེ་གོ་ཡོད་མས། དེ་བཟུམ་སྦེ་དར་དཀར་ན་རྫོང་ཁག་གི་ན་གཞོན་ཚུ་གིས་ཡང་ཏེ་ལོག་གཡུས་ཁར་འོང་སྟེ་གི་སྦེ་སོ་ནམ་གྱི་ལཱ་ལུ་སྤྲོ་བ་བསྐྱེད་བཅུག་ནི་གི་དོན་ལས་ཏེ་ག་ཅི་ར་འབད་དགོཔ་འདུག་ག་ཟེར། ལགས་སོ། བཀའ་དྲིན་ཆེ་ལགས། མ་གཞི་ང་བཅས་རའི་དར་དཀར་ན་གི་རྫོང་ཁག་ནང་ལུ་ཏེ་གཡུས་བཀོ་བཞག་སྟེ་གི་སྦེ་ཁྲོམ་ཁ་ལུ་འགྱོ་མི་འདི་ཏེ་གནམ་མེད་ས་མེད་ཅིག་མིན་འདུག། ང་བཅས་རའི་ཕར་ཤར་ཕྱོགས་རྫོང་ཁག་ནང་ལས་ཕར་བཟུམ་ཅིག་མིན་འདུག་ཟེར་ཞུ་ནི་ལགས། ཨིན་དེ་འབད་རུང་ཡང་ང་བཅས་ར་གི་ན་གཞོན་འདི་ཚུ་མང་ཤོས་ཅིག་ར་ཆོས་བཏབ་པའི་གི་ཤུལ་ལས་ཏེ་ཁྲོམ་ཁ་ལས་ཕར་ཏེ་གཡོག་ཅིག་འཚོལ་བར་འགྱོཝ་ཨིན་པས་ཟེར་ཞུ་ནི་ཡ། ཏེ་འགྱོ་དགོ་མི་འདི་ཡང་ཏེ་སོ་ནམ་གྱི་ལཱ་འདི་ནང་ལུ་ཏེ་དཀའ་ངལ་དང་དཀའ་ཐུབ་ཡོད་པ་ལས་བརྟེན་ཏེ་གི་སྦེ་ཏེ་འདི་ཚུ་ནང་ལུ་མེན་ན་ཟེར་བའི་གི་དོགས་པ་ཡོད་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ང་ར་གིས་ད་རིས་དྲི་བ་དང་བསྟུན་ཏེ་སྦེ་གི་ལན་མདོར་བསྡུས་ཅིག་ཞུ་དོ་ཅིག་འབད་བ་ཅིན་ང་བཅས་ར་གི་ན་གཞོན་འདི་ཚུ་ལོག་གཡུས་ཁ་ལུ་འོང་དགོཔ་འདྲཝ་ཅིག་འབད་བ་ཅིན་ད་མང་ཤོས་ཅིག་ར་གཡུས་ཁ་ལུ་ལགས་ལཱ་ག་ཅི་འདུག་ཟེར་བ་ཅིན་དར་དཀར་ན་བཟུམ་ཅིག་ནང་ལུ་འབད་བ་ཅིན་མང་ཤོས་ར་མི་སེར་སོ་ནམ་པ་ཨིན་ཟེར་ཞུ་ནི་ལགས། ད་མི་སེར་སོ་ནམ་པ་ཅིག་འབད་བའི་སྒང་ལས་མི་སེར་སོ་ནམ་གྱི་ལཱ་འདི་ནང་ལུ་བརྩོན་ཤུགས་བསྐྱེད་བཅུག་དགོ་ཟེར་ཞུ་ནི་ལགས། ད་འདི་བརྩོན་ཤུགས་བསྐྱེད་བཅུག་དགོ་པ་ཅིན་ད་དཔེ་དུམ་གྲ་ཅིག་ཞུ་གེ་ཟེར་ཞུ་ནི་ལགས། ང་ར་མདང་ཞག་གོམ་ཌི་ཐ་ཀུར་ནང་ལས་ཕར་འགྱོཝ་ད་ཏེ་ཁེ་བི་ས་རྒེད་འོག་གུམ་ལ་གཡུས་ཚན་ལུ་ཕར་རྡོ་རོ་ན་རྒེད་འོག་གི་རྣམ་ཤེས་སྒང་ཟེར་མི་ཚུ་ནང་ལས་ཕར་ཨ་རིང་ག་ནི་བ་མཛེས་ཏོག་ཏོ་འདུག་ཟེར་ཞུ་ནི་ལགས། ཏེ་འདི་ཚུ་ནང་ལུ་འཕྲུལ་ཆས་ཀྱི་རིགས་གནམ་མེད་ས་མེད་ཅིག་ང་གིས་མ་མཇལ་ཟེར་ཞུ་ནི། དེ་སྦེ་ཞུ་དགོ་མི་འདི་ཡང་ང་བཅས་ར་དབང་འདུས་སྤུ་ན་ཁ་དང་སྤ་རོ་ཐིམ་ཕུག་འདི་ཚུ་ནང་ལས་འབད་བ་ཅིན་ལགས་ལྕང་ལཱ་རྐྱབ་པའི་གི་དུས་ཚོད་ལུ་ཏེ་མང་ཤོས་ཅིག་ར་འཕྲུལ་ཆས་ཀྱི་ལག་ལེན་འཐབ་ཨིན་པས་ཟེར་ཞུ་ནི། ཨིནམ་ད་ལུ་ང་བཅས་ར་གི་གཞུང་གིས་མ་གནངམ་མེན་པས་མ་རྐྱབ་མེན་པས་ཟེར་ཞུ་ནི་ལགས། ལུང་ཕྱོགས་འདྲ་མཉམ་མེན་པས་ཟེར་ཡང་ཞུཝ་མེན་ལགས། ཨིནམ་ད་ལུ་ང་བཅས་ར་གི་ནང་ལུ་དར་དཀར་ན་རྫོང་ཁག་བཟུམ་ཅིག་ནང་ལུ་འབད་བ་ཅིན་ ང་བཅས་ར་གི་ན་གཞོན་འདི་ཚུ་ལོག་གཡུས་ཁ་ལུ་འོང་དགོཔ་འདྲཝ་ཅིག་འབད་བ་ཅིན་དབང་འདུས་སྤུ་ན་ཁ་དང་སྤ་རོ་བཟུམ་སྦེ་ར་ང་བཅས་ར་གི་སོ་ནམ་གྱི་ལཱ་འབད་ནི་ནང་ལུ་བརྩོན་ཤུགས་བསྐྱེད་བཅུག་ནི་གི་དོན་ལུ་ཏེ་འཕྲུལ་ཆས་འདི་ཚུ་དེང་སང་གི་འཕྲུལ་ཆས་འདི་ཚུ་འབག་དགོཔ་ག་ནི་བ་གལ་ཆེ་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ལགས། ད་ང་ར་གི་ཁ་ཐུག་ལས་གལ་སྲིད་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་གོང་ལུ་ཞུ་དོ་བཟུམ་སྦེ་དཔེ་ང་ར་གིས་དེ་ནང་ལུ་འཕྲུལ་ཆས་བཙུགས་ནི་ཟེར་རྩ་ལས་ར་ཞུཝ་མེན། ཨིནམ་ད་ལུ་གལ་སྲིད་ད་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་འདེམས་ངོ་གི་ཏེ་ལཱ་དང་འགན་ཁུར་གཙོ་བོ་འདི་ར་ཏེ་ཞིབ་དཔྱད་དང་ཞིབ་འཚོལ་ཨིན་པ་ལས་བརྟེན་ཏེ་གིས་སྦེ་ཏེ་ཨ་ནི་བཟུམ་གྱི་ས་གོ་ནང་ལས་འོང་སྟེ་གིས་སྦེ་ན་གཞོན་ཚུ་ལུ་ཏེ་ཞིབ་དཔྱད་དང་ཞིབ་འཚོལ་སྦེ་དཔེ་དང་རྟགས་བསྒྲགས་ཏེ་གིས་སྦེ་དེ་ནང་ལུ་འཕྲུལ་ཆས་བཙུགསཔ་འདྲཝ་ཅིག་འབད་བ་ཅིན་ན་གཞོན་ག་དེམ་ཅིག་ཐོན་འོང་ག། ལཱ་ལུ་ག་དེ་ཅིག་འཇམ་ཏོང་ཏོ་འགྱོ་འོང་ག། དེ་ལས་ཐོན་ཁུངས་ག་དེ་སྦེ་ཐོན་འོང་ག། ཐོན་ཤུགས་བཙོང་ནི་གི་ས་གོ་ཅིག་ག་ཏེ་ལུ་ཡོད་ག། དེ་ཚུ་ནང་ལུ་ཞིབ་དཔྱད་འབད་ནི་ཨིན་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ཚུན་ཚོད་མེད་མི་འདི་ཡང་ཞིབ་དཔྱད་དང་ཞིབ་འཚོལ་མ་འབད་བའི་གི་རྟགས་མེན་ན་ཟེར། གཞུང་གིས་མ་གནངམ་མ་བཅའཝ་མེན་པས། དེ་འབདཝ་ད་ལུ་ནཱ་ལས་ཞིབ་དཔྱད་དང་ཞིབ་འཚོལ་འབད་དེ་གིས་སྦེ་ཏེ་དེ་སྦེ་འབད་བ་ཅིན་ཟེར་བའི་གི་སྙན་ཞུ་ཕུལ་མི་མེད་པ་ལས་བརྟེན་ཏེ་གིས་སྦེ་མེན་ན་ཟེར་བའི་གི་དོགས་པ་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ། ཚུ་ག་དེ་ ཨང་དང་པ་ཨིན་མས་ཟེར་ཞུ་ནི། ལགས་སོ། ཏེ་འདེམས་ངོ་བི་རེན་དྲ་སྤྱི་མོ་ར་གི་དོན་ལུ་ཏེ་འབད་བ་ཅིན་དྲི་བ་འདི་ཨང་གྲངས་དང་པ་ཨིན་མས། འདི་ནང་ལུ་དུས་ཅི་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་མི་ངོམ་མཐོ་ཤོས་ར་ཏེ་དར་དཀར་ན་རྫོང་ཁག་ནང་ལས་ཐོནམ་ཨིན་མས་ཟེར་མས། དེ་འབདཝ་ལས་ནཱ་གིས་ད་ལྟོ་ཚུན་ཚོད་བཙག་འཐུ་དང་འབྲེལ་བའི་གི་ཉམས་མྱོང་དང་བསམ་བློ་ཚུ་ག་དེ་སྦེ་ར་ཐོབ་སྟེ་ཡོད་ག་དང་མི་སྡེ་གི་ནང་ལུ་སྟབས་མ་བདེཝ་བཟོ་ནི་གི་ཉེན་ཁ་འོང་ནི་མས་ཟེར་བའི་གི་ཚ་གྱང་ག་དེ་སྦེ་ཡོད་ག་ཟེར། ལགས་སོ། བཀའ་དྲིན་ཆེ་ལགས། ད་ང་བཅས་དར་དཀར་ན་རྫོང་ཁག་རྐྱངམ་ཅིག་མེན་པར་རྫོང་ཁག་གཞན་ནང་ལུ་ཡང་ཏེ་ད་ལྟོ་འདེམས་ངོ་ལེ་ཤ་ཐོན་ཏེ་འདུག་ཟེར་ཞུ་ནི་ཨིན་ལགས། ད་འདི་གིས་ང་ར་གི་བསམ་འཆར་ང་ར་མི་གཅིག་གི་བསམ་འཆར་མདོར་བསྡུས་སུ་ཅིག་སྦེ་ཞུ་དགོ་པས་ལགས། ད་ང་བཅས་ཀྱི་འདེམས་ངོ་འདི་ཐོན་ནི་གི་འོས་འབབ་འདི་གཞུང་གིས་གནང་སྟེ་བཞག་ནུག་ཟེར་ཞུ་ནི་ཨིན་ལགས། དེ་འབདཝ་ད་ཏེ་མ་པ་ང་གིས་དེ་སྦེ་ཞུཝ་ད་ལུ་ང་ར་གི་ཆ་རོགས་དར་དཀར་ན་རྐྱངམ་ཅིག་མེན་པར་རྫོང་ཁག་20གི་ཆ་རོགས་དེ་ཚུ་གི་ཐུགས་བསམ་སོ་སོ་ར་བཞེས་དོ་འོང་། དེ་འབདཝ་ད་ང་ར་གི་མནོ་བསམ་ལས་འབད་བ་ཅིན་ཏེ་ཐོན་ད་ཆེ་ཟེར་སླབ་ད་ལུ་ག་ར་ཐོན་ད་པ་ཅིན་མངམ་སྦེ་ཐོན་ད་པ་ཅིན་ཏེ་གཞུང་གི་མ་དངུལ་ག་དེམ་ཅིག་ཡོད་ག་ཨ་ནི་ཡང་བལྟ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན། ཏེ་གཉིས་པ་འབདཝ་ད་ལུ་རང་ལུ་ཉམས་མྱོང་ཡོད་ག་མེད་ག། ད་ཉམས་མྱོང་ཡོད་པ་ཅིན་ཐོན་པ་ཅིན་དྲག་ག་མི་དྲག་ག། ཏེ་དོ་རུང་ང་ར་ཆ་རོགས་གཞནམ་འདི་ཚུ་གིས་ཐུགས་བསམ་བཞེས་དོ་འོང་། ཏེ་ང་བཅས་འགོ་ལོ་ཆུང་ཀུ་སྦེ་སྡོདཔ་ད་ལུ་འདི་ཉམས་མྱོང་མེད་དེ་འབད་ས་ཅིག་རུང་ཡང་ལྕོགས་གྲུབ་ཡོད་ཟེར་ཐུགས་བསམ་བཞེས་དོ་འོང་། དེ་འབདཝ་ད་ང་བཅས་རྒྱལ་ཁབ་འདི་ད་ལྟོ་ཡར་རྒྱས་འགྱོ་བའི་གི་དུས་ལུ་འབད་ནི་འདི་གིས་ད་མ་དངུལ་འདི་གནམ་མེད་ས་མེད་ཁག་ཆེ་ལགས། ད་རྒྱལ་ཁབ་ཡར་རྒྱས་འགྱོ་དགོ་པ་ཅིན་མ་དངུལ་ལེ་ཤ་སྦེ་བཏང་དགོཔ་གི་ས་གོ་ལེ་ཤ་ཡོདཔ་ད་ལུ་འདེམས་ངོ་ལེ་ཤ་ཐོན་པ་ཅིན་ཏེ་མ་དངུལ་གྱི་ཏེ་དཀའ་ངལ་ཡང་ལེ་ཤ་ཐོན་ནི་གི་ཨ་ནི་བཟུམ་གྱི་ཉེན་ཁ་འདུག་ཟེར་ཞུ་ནི་ལགས། ཏེ་བཙག་འཐུ་ལྷན་ཚོགས་ལུ་འབད་དེ་འབད་ས་ཅིག་རུང་ཡང་ཏེ་ལཱ་མངམ་འདེམས་ངོ་མངམ་ད་ལུ་སྟབས་མ་བདེཝ་གི་ཉེན་ཁ་མངམ་ཐོན་ནི་གི་ཏེ་ནི་བཟུམ་གྱི་ཉེན་ཁ་ཡང་འདུག་ཟེར་ཞུ་ནི་ལགས། ཏེ་ག་ཅི་སྦེ་ཟེར་བ་ཅིན་འདེམས་ངོ་རང་རང་སོ་སོ་གི་གནས་སྐབས་ཀྱི་ཐོག་ལས་ཏེ་དགེ་བསྙེན་གྱི་དོན་ལས་གནས་སྐབས་འདྲཝ་མ་འདྲཝ་ལེ་ཤ་ར་ཏེ་ཁོ་ར་མནོ་བསམ་བཏང་སྟེ་གིས་སྦེ་ལཱ་འབད་ནི་གི་ཡོདཔ་ད་ལུ་དེ་ལས་ཁྲིམས་སྲུང་འབད་རུང་འདྲ་ཏེ་རོགས་བཙག་འཐུ་ལྷན་ཚོགས་འབད་རུང་འདྲ་ཁོང་འདི་ཚུ་ལུ་ཡང་ཚ་གྱང་མངམ་སྦེ་ཏེ་ནི་བཟུམ་ཟེར་འོང་ནི་གི་ཉེན་ཁ་འདུག་ཟེར་ཞུ་ནི་ལགས། ཏེ་ང་ར་གི་མནོ་བསམ་ལས་འབད་བ་ཅིན་རང་གིས་ད་ང་གིས་འབད་ཚུགས་ནི་མས། ང་ལུ་ཡོན་ཏན་ཨ་ནེམ་ཅིག་ང་ལུ་ལྕོགས་གྲུབ་ཡང་ཡོད། ང་ཉམས་མྱོང་ཡང་ཐོབ་ཅི་ཟེར་ཐུགས་བསམ་བཞེས་ཏེ་གིས་སྦེ་བྱོན་པ་ཅིན་མི་དྲག་ག་ཟེར་བའི་གི་མནོ་བསམ་འདི་ང་ལས་ཨིན་ཟེར་ཞུ་ནི་ལགས། ཏེ་དུས་ཚོད་འདི་ག་ར་ལུ་ཐོན་འོང་ཟེར་ཞུ་ནི་ལགས། ད་གཞན་མེད་པ་ཅིན་ཁོ་ར་ཉམས་མྱོང་ཅིག་ཐོབ་སྟེ་གིས་སྦེ་འོང་པ་ཅིན་མི་སེར་གྱིས་འབད་རུང་ཡང་ཡ་ད་ཁོ་འབདན་ད་ལོ་ཡང་ཧ་ལམ་ཅིག་ཡར་སོ་ཡི། ཉམས་མྱོང་ཡང་ཡོད། ད་འབདན་ཁོ་གིས་ང་བཅས་ཀྱི་ལོ་རྒྱུས་འདི་ཚུ་ང་བཅས་ལུ་སྟབས་བདེཝ་མ་བདེཝ་འདི་ཡར་ལུ་བསྐྱལ་ཚུགསཔ་མས་ཟེར་བའི་གི་དེ་ལས་ས་གོ་ཅིག་བཟོ་ད་པ་ཅིན་ཏེ་མི་སེར་གྱིས་འབད་རུང་ཡང་སྟོབས་ཁོ་ལུ་འབདན་ང་བཅས་ཀྱིས་རྒྱབ་སྐྱོར་འབད་ཚུགསཔ་མནོ་བའི་གི་དེ་ལས་ས་གོ་ཅིག་བཟོ་ད་པ་ཅིན་ཏེ་མི་སེར་ལུ་ཡང་སྟབས་བདེ། གཞུང་ལུ་ཡང་སྟབས་བདེ། གཞུང་ནང་ཡོད་པའི་གི་ཏེ་ད་ལྟོ་ང་གིས་ཞུ་དོ་བཟུམ་སྦེ་ཏེ་རོགས་ཁྲིམས་སྲུང་འབད་རུང་འདྲ་ཏེ་རོགས་བཙག་འཐུ་ལྷན་ཚོགས་ཀྱི་འགོ་དཔོན་འདི་ཚུ་ལུ་ཡང་ཧིང་སངས་ས་སྦེ་སྟབས་བདེ་ཏོག་ཏོ་སྦེ་ལཱ་འབད་ནི་གི་ས་གོ་ཅིག་བཟོ་ད་པ་ཅིན་ག་ར་ལུ་དེ་ལས་ ལེགས་ཤོམ་སྦེ་འགྱོ་ནི་གི་འོས་འབབ་འདུག་ཟེར་ཞུ་ནི་ལགས། ཏེ་ང་བཅས་ག་ར་དགའ་ཐུག་རྐྱབ་སྟེ་འོང་ད་པ་ཅིན་མི་ས་ཡ་དགུ་ཐོབ། ཏེ་ག་ལུ་བཙུགས་ནི་ཨིན་ན་མ་ཤེས། ཏེ་སྤུན་ཆ་ནང་དུ་ལུ་ཡང་སྟབས་མ་བདེཝ་ཐོན། ཏེ་གཡུས་སྒོ་ནང་ལུ་ཡང་སྟབས་མ་བདེཝ་ཐོན། ཏེ་ཨ་ནི་བཟུམ་གྱི་ལོ་རྒྱུས་འདི་ཚུ་ད་ལྟོ་མི་སེར་འདི་ཚུ་གིས་ཡང་འདུག་ཟེར་ཞུ་ནི་ལགས། ད་ང་ར་གིས་མཇུག་ར་ད་ལྟོ། ལགས་སོ། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ད་འདེམས་ངོ་གསུམ་པ་ད་སན་མན་གུ་རུང་གི་ཁ་ཐུག་ལས་ལགས། ཨང་དྲུག་པ་ལགས། ལགས། ཨང་དྲུག་པ། དྲུག་པ་ལགས། དྲུག་པ་ལགས། ལགས་སོ། ད་འདེམས་ངོ་སན་མན་གུ་རུང་གི་དོན་ལུ་ཏེ་དྲི་བ་འབད་བ་ཅིན་ཨང་གྲངས་དྲུག་པ་ཨིན་མས། ད་འདི་ནང་ལུ་ག་དེ་སྦེ་འདུག་སྨོ་ཟེར་བ་ཅིན་དར་དཀར་ན་རྫོང་ཁག་འོག་གི་རྒེད་འོག་ལེ་ཤ་ཅིག་གི་ནང་ལས་ཕར་ར་ཞིང་ཆུ་ལམ་སྦེ་མེད་མི་ལུ་བརྟེན་ཏེ་གིས་སྦེ་ཏེ་སོ་ནམ་ཞིང་སྟོངམ་སྦེ་བཞག་ཡོདཔ་ཐོན་ཏེ་གིས་ཡོདཔ་ཨིན་མས་ཟེར་ལགས། ཏེ་ག་དེ་ཅིག་སྦེ་ཁྱོད་ར་རྒྱལ་ཡོངས་ཚོགས་སྡེ་གི་འཐུས་མི་ཅིག་སྦེ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་གནད་དོན་འདི་སེལ་ནི་གི་དོན་ལས་ཐབས་ལམ་ག་ཅི་བཟུམ་ར་བཏོན་ནི་སྨོ་ཟེར། ལགས་སོ། དྲི་བ་གནམ་མེད་ས་མེད་ལེགས་ཤོམ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། མ་པ་འདི་ད་ཞིང་ཆུ་གི་ཐད་ཁར་འབདཝ་ད་འདི་མ་པ་ཡར་རྒྱས་གོང་འཕེལ་གྱི་འདི་ནང་ལུ་ཚུད་ནི་འདི་གིས་མ་པ་འདི་རྒྱལ་ཡོངས་ཚོགས་འདུ་གི་ཏེ་འགན་ཁུར་ཅིག་ཨིན་མས་ལགས། ཏེ་ཨིན་དེ་གིས་འབད་ཞུ་རུང་ང་ར་ད་ནཱ་གལ་སྲིད་ནཱ་དར་དཀར་ན་གི་མི་སེར་གྱིས་ཏེ་བཙག་འཐུ་འདི་གྲུབ་གནང་བ་ཅིན་ཁོང་གི་འགོ་ཁྲིདཔ་འབད་ཞིནམ་ད་ལས་ཚུར་ཁོང་གི་དཀའ་ངལ་འདི་སེལ་ནི་གི་འགན་ཁུར་འདི་ང་ར་ལུ་ཕོགཔ་འབད་དོ་བ་ལགས། ཏེ་ང་ར་གིས་འདི་ཐད་ཀར་དུ་ང་གིས་འབད་ཚུགས་ཟེར་ཏེ་ནཱ་བུ་ལུ་ཞུ་ནི་མེད། ཨིན་དེ་གིས་འབད་ཞུ་རུང་ཏེ་གལ་སྲིད་ཤུལ་ལས་ནཱ་བུ་གི་འདེམས་ཁོངས་ནང་ལས་ཕར་ཏེ་བཙག་འཐུ་གྲུབ་ཡོད་མི་གི་ཏེ་འདེམས་ངོ་དང་གཅིག་ཏེ་ཁོང་དང་གཅིག་ཁར་བསྟུན་གྲོས་སྦུག་ལུ་བཙུགས་སྦེ་ད་ང་བཅས་ར་གི་ད་དར་དཀར་ན་གི་ཏེ་རྒེད་འོག་ནང་ལུ་ཕར་ཡང་ཏེ་ང་བཅས་ར་གི་ཧེ་མ་ལས་མེད་པའི་གི་ས་གོ་ནང་ལས་ཕར་ཏེ་ཞིང་ཆུ་བཙུགས་ཐབས་ལུ་ཏེ་ང་བཅས་ར་གིས་ཏེ་གནས་སྐབས་གསརཔ་རེ་བགྱིས་པས་ལགས། ཏེ་གལ་སྲིད་ཆུ་འབག་དགོ་ནི་གི་ས་གོ་ཅིག་མེད་དེ་འབད་ཞུ་རུང་ལགས། ཏེ་ང་བཅས་ར་གིས་ཏེ་མར་ལས་མར་ཏེ་ཕྱི་རྒྱལ་ལུ་བཟུམ་སྦེ་ལགས་པམ་པིང་ཟེར་སྨོ་ལགས། ཏེ་མར་ལས་མར་ས་གོ་མར་ལས་མར་ཆུ་ཡོད་དེ་འབད་ཞུ་རུང་ཡར་ས་ཡར་ལས་ཕར་འཐེན་ནི་གི་དོན་ལས་ང་བཅས་པམ་པིང་གི་ཨ་ནི་བཟུམ་ཅིག་འགོ་འདྲེན་འཐབ་སྦེ་སྨོ་ལགས། ཏེ་ཨ་ནི་བཟུམ་ཅིག་གི་ཏེ་འབད་བ་ཅིན་ཞིང་འདི་ནང་ལུ་ང་བཅས་ཀྱི་མི་འདི་ཚུ་གིས་ལཱ་མ་འབད་བར་དེ་སྦེ་ར་བཀོ་བཞག་ནི་དཀའ་ངལ་འདི་མ་པ་ལས་མི་འཐོན་ཟེར་ཞུ་ནི་ལགས། གཅིག་འདི་ང་བཅས་ར་ཏེ་དར་དཀར་ལུང་པ་ལུ་ཡང་མི་ཏེ་ང་བཅས་ར་གི་ཏེ་རྒེད་འོག་ལས་བཀོ་བཞག་སྦེ་ཡར་ཁྲོམ་ཁ་ལས་ཕར་འགྱོ་མི་འདི་དཀའ་ངལ་ཆུ་གི་དཀའ་ངལ་ལས་བརྟེན་ཏེ་ཨིན་མས་ཟེར་ཞུ་ནི་ལགས། ཏེ་ཤུལ་ལས་ཏེ་བཙག་འཐུ་འདི་གྲུབ་ཡར་སོང་པ་ཅིན་ཏེ་ནཱ་གི་བཙག་འཐུ་གྲུབ་ཡོད་མི་གི་རྒྱལ་ཡོངས་ཚོགས་འདུ་གི་འཐུས་མི་དང་གཅིག་ཁར་མཉམ་འབྲེལ་གྱི་ཐོག་ལས་ལགས་ཁོང་དང་གཅིག་ཁར་བསྟུན་གྲོས་སྦུག་ལུ་བཙུགས་སྦེ་ཏེ་ག་དེ་དྲག་དྲག་ཏེ་ང་བཅས་ར་གི་ཏེ་སྤྱི་འོག་ཏེ་སྤྱི་འོག་དང་རྒེད་འོག་ག་ཏེ་ལས་ཕར་ང་བཅས་ཀྱི་ཨ་ནི་ཞིང་ཆུ་འདི་མེདཔ་ཨིན་ན་འདི་ཚུ་ལེགས་ཤོམ་སྦེ་ཞིབ་དཔྱད་འབད་དེ་གིས་སྦེ་ལགས། ཏེ་ག་དེ་དྲག་དྲག་ཁོང་ལུ་རྒྱབ་སྐྱོར་འབད་ནི་གི་ཁས་བླངས་ཅིག་ཡོད་ཟེར་ཞུ་ནི་ལགས། ཏེ་མ་པ་ཏེ་ནཱ་གིས་ཞུ་དོ་བཟུམ་སྦེ་ཏེ་མ་པ་ཏེ་ང་བཅས་ར་གི་མི་སེར་གྱི་དཀའ་ངལ་སེལ་ནི་གི་འགན་ཁུར་འདི་ང་བཅས་ར་ལུ་ག་ར་ལུ་ཕོགཔ་ཨིན་ཟེར་ཞུ་ནི་ལགས། ང་བཅས་ར་རྒྱལ་ཡོངས་ཚོགས་སྡེ་དང་ཚོགས་འདུ་གི་རྐྱངམ་ཅིག་མེན་པར་ས་གནས་གཞུང་དང་གཅིག་ཁར་ཏེ་ང་བཅས་ར་གི་རྒྱལ་ཡོངས་ཚོགས་འདུ་དང་གཅིག་ཁར་དེ་ལས་ང་བཅས་ར་ས་གནས་གཞུང་གི་འགོ་ཁྲིདཔ་དང་གཅིག་ཁར་བསྟུན་གྲོས་སྦུག་ལུ་བཙུགས་སྦེ་ང་བཅས་ཏེ་ཞིང་ཆུ་འདི་ག་དེ་དྲག་དྲག་ཁོང་ལུ་མི་སེར་གྱི་འདི་ནང་ལུ་ལྷོདཔ་ཅིག་སྦེ་ང་གིས་ཚར་ཞུ་གེ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། ད་འདེམས་ངོ་བིར་ཁ་བ་དུར་སུ་བ་ལགས། དྲི་བ་བརྒྱད་པ་མས། ལགས་སོ། ད་འདེམས་ངོ་བིར་ཁ་བ་དུར་གྱི་དོན་ལུ་འབད་བ་ཅིན་དྲི་བ་ཨང་བརྒྱད་པ་ཨིན་པས། དེ་ནང་ལུ་ག་དེ་སྦེ་འདུག་སྨོ་ཟེར་བ་ཅིན་དར་དཀར་ན་གི་བྱུང་རབས་ནང་ལས་ཏེ་ཁྱོད་ར་དམིགས་བསལ་གྱི་དཔའ་ཉམས་བསྐྱེད་དེ་ཡོད་མི་ཅིག་གི་སྐོར་ལས་ཏེ་གསུང་གནང་ཟེར། ལགས་སོ། མ་པ་དྲི་བ་འདི་མ་ལེགས་ཤོམ་ཅིག་འདུག་ལགས། ཨིན་དེ་གིས་འབད་ས་ཅིག་རུང་ནཱ་ལས་ཕར་ག་དེ་དྲག་དྲག་ང་གིས་ལན་ཅིག་རྐྱབ་གེ་ལགས། མ་པ་དར་དཀར་ན་རྫོང་ཁག་ནང་ང་བཅས་ཧེ་མ་གི་རྫོང་ཁག་མཐའ་ཟུར་ཅིག་ཨིན་ལགས། ཨིན་དེ་གིས་འབད་ས་ཅིག་རུང་ད་ལྟོ་ང་བཅས་གནས་རྩ་ཆེ་ཏོག་ཏོ་གནམ་མེད་ས་མེད་ཡོད་ལགས། ཨ་ནི་འབད་ནི་དེ་གིས་དཔའ་ཉམས་ཅིག་ང་ལུ་ཡོད་ལགས། འདི་ཙམ་ཅིག་མེན་པར་ཟེར་ན་ང་བཅས་དར་དཀར་རྫོང་ཧེ་མ་ལས་གྲུབ་གྲུབ། རྫོང་ག་ར་ལུ་ཕྱདཔ་ད་ཧེ་མ་ལས་ར་གྲུབ་གྲུབ་ཀྱི་ཅིག་ཨིན་པས་ལགས། འདི་ཙམ་ཅིག་མེན་པར་ཟེར་ན་ཏེ་དར་དཀར་ནང་ན་ང་བཅས་གློག་མེ་གི་ཐད་ཁར་ལྷོད་དེ་འབད་ས་ཅིག་རུང་དར་དཀར་ཆུ་གློག་མེ་ འདི་ཡང་དར་དཀར་ཚུ་ནང་ལས་ཐོན་ཏེ། འདི་ཙམ་ཅིག་མེན་པར་ཟེར་ན་ད་འབྲུག་རྒྱལ་ཁབ་ཀྱི་ད་སྦོམ་སུ་གློག་མེ་སྦོམ་འདི་ར་ད་ང་བཅས་མར་ལས་སུམ་སྐོར་གློག་མེ་འདི་ཐོན་དོ་ལགས། འདི་འབད་ནི་འདི་གིས་ཧེ་མ་རྒྱལ་རབས་ནང་ལས་འབད་དེ་འབད་ས་ཅིག་རུང་ང་བཅས་དར་དཀར་ལུང་པ་འདི་ཆུ་ཐོན་ནི་གི་རྐ་འདི་ང་བཅས་དར་དཀར་ལུང་པ་ལུ་ཨིན་པས། ཏེ་དར་དཀར་ལུང་པ་ལུ་ཐོན་སྦེ་མར་ང་བཅས་རའི་མི་སེར་ག་ར་མི་སེར་ཡོངས་ལུ་ཕན་ཐབས་ཀྱི་དོན་ལུ་ཆུ་གི་གནམ་མེད་ས་མེད་དཀའ་ངལ་ཅིག་ཡང་མ་མཐོང་ལགས། མ་མཛད་ལགས། འདི་ཙམ་ཅིག་མེན་པར་ཟེར་ན་དར་དཀར་ལུང་པ་ལུ་ང་བཅས་ར་མི་ནགཔ་འདི་ཚུ་གི་ལོ་ཐོག་འདི་ཚུ་སོ་ནམ་པ་གི་ལཱ་འདི་ཚུ་སོ་ནམ་པ་གི་ལོ་ཐོག་འདི་ཚུ་འདྲ་མ་འདྲཝ་འཇགས་སྐྱེ་ནི་ཨིན་ལགས། ཏེ་དཔེ་སྦེ་ཞུ་བ་ཅིན་ཨེ་ལེན་ཅི་གི་ཏེ་མར་ལ་མོའི་རྫིང་ཁ་དང་མར་ག་ལོ་ཀརྨ་གླིང་བལྟ་བ་ཅིན་འདབ་མ་གི་ཨ་ནི་འདི་ཚུ་ང་བཅས་རའི་དར་དཀར་ནང་ན་ལོ་ཐོག་ག་ཅི་འབད་དེ་འབད་ས་ཅིག་རུང་གནམ་མེད་ས་མེད་ས་དགའ་ཏོག་ཏོ་སྦེ་ཨིན་ལགས། ཨ་ནི་འབད་ནི་འདི་གིས་ང་དར་དཀར་ནང་ན་ད་ལྟོ་དར་དཀར་ནང་གི་དོན་ལུ་དཔའ་ཉམས་ཅིག་འདི་ཨིན་ཟེར་ཞུ་གེ་ལགས། བཀའ་དྲིན་ཆེ། ལགས་སོ། ད་ད་ལྟོ་གི་ནང་ལུ་གནས་ཚུལ་གྱི་བབ་འདི་མ་ལེན་པའི་ཧེ་མ་ལུ་ད་འདེམས་ངོ་ཅིག་ལུ་གོ་སྐབས་ཕུལ་གེ་ལགས། ད་སུ་རཱཇ་པྲ་དཱན་ལུ་ལགས། དྲི་བ་གཉིས་པ་ལགས། གཉིས་པ་ལགས། ལགས་སོ། ད་འདེམས་ངོ་སུ་རཱཇ་པྲ་དཱན་གྱིས་དེ་སྦེ་དྲི་བ་འདི་གཉིས་པ་ཨིན་མས། ད་འདི་ནང་ལུ་ག་དེ་སྦེ་འདུག་པ་ཟེར་བ་ཅིན་དར་དཀར་ནང་གི་མི་སེར་ཚུ་གི་དོན་ལས་ཚལ་ལུ་དང་ཨ་ལན་ཅི་འདི་འོང་འབབ་བཟོ་ས་གི་ཏེ་ཐོན་ཁུངས་གཙོ་ཅིག་ཨིན་ཏེ་ར་འབད་རུང་ཏེ་ཚལ་ལུ་གི་ཤིང་ཚུ་ནད་འབུབ་ཀྱིས་ཏེ་གནོད་པ་རྐྱབ་སྟེ་ཡོད་པའི་ཁར་ལུ་ཏེ་དེ་སྦེ་གི་ལོ་དག་པ་ཅིག་གི་ནང་ཨ་ལན་ཅི་གི་གོང་ཚད་ཚུ་ཡང་མར་ཕབ་སོང་སྟེ་གི་སྦེ་འདུག་ཟེར་མས་ལགས། འདི་ལུ་མི་སེར་ཚུ་གིས་ཐབས་ཤེས་ག་ཅི་བཟུམ་ར་བཏོན་ཏེ་འདུག་ག་དང་ཏེ་ཐབས་ལམ་འདི་ལུ་ཏེ་ད་ལས་ཕར་སྲིད་བྱུས་ཀྱི་ཐོག་ལས་རྒྱབ་སྐྱོར་ག་ཅི་བཟུམ་ར་འབད་དགོཔ་ཅིག་འོང་མས་ག་ཟེར། ལགས་སོ། བཀའ་དྲིན་ཆེ་ལགས། ད་ཚལ་ལུ་དང་ཨ་ལན་ཅི་འདི་ཐོན་ཁུངས་ངོ་མ་ཅིག་ཨིན་ཏེ་འབད་རུང་ཏེ་འདི་གི་འབབ་ཁུངས་སྦོམ་འགྱོ་སྟེ་འབད་རུང་ཏེ་ད་ལྟོ་ནད་གཞི་གིས་མེདཔ་བཏང་སྟེ་འདུག་ལགས། འདི་མ་པ་སོ་ནམ་གི་འགོ་དཔོན་ལགས་ཨེག་རི་ཀལ་ཅར་ཨོ་ཕི་སར་ལགས། ད་ང་གིས་ཁོ་འདི་ཚུ་གིས་ཡང་ཏེ་མ་པ་ཤུགས་བཏོན་ཏེ་ཡོད་ལགས། འདི་གི་ཐད་ཁར་དེ་སྦེ་དེ་འབད་རུང་ལགས། འདི་ལུ་ད་ལྟོ་ཨ་ནི་ཁོ་གི་ནད་གཞི་ལགས་སི་ཊྲས་གི་རི་ནིང་ཟེར་མི་ལགས་ཐོབ་སྟེ་འདུག་ལགས། ཏེ་མ་པ་སི་ཊྲས་གི་རི་ནིང་ངོ་མ་ར་ཏེ་ཕར་ལྕང་ཁ་དང་འབྲུག་རྗེས་སྒང་འདི་ཐད་རི་བ་རི་ཨིན་པས་ཟེར་ཐད་ཀར་དུ་འདུག། དེ་འབདཝ་ད་མར་ད་རིས་སྐབས་ཅིག་མར་ཧོ་མ་དང་ཧོ་མ་ལས་ཕར་དེ་ལས་ཕར་རྡོ་ར་ནང་ལས་ཕར་འདི་དེ་སྦེ་མེན་པས་ཟེར་ཞུ་དེ་ཁ་ཙ་ཨིན་ལགས། འདི་གི་ཐད་ཁར་ད་ང་བཅས་ར་གི་ཏེ་ཨ་ལན་ཅི་ཡང་ད་ཧ་ལམ་ཤི་དོ་ལགས། ཏེ་ཁོ་འདི་ཚུ་རྣམས་ང་བཅས་ར་ཏེ་ཁྱད་ཆོས་འདི་ཚུ་རྣམས་བློ་སླབ་ད་ད་ལགས། འདི་གི་རྒྱབ་སྐྱོར་འདི་ག་དེ་སྦེ་འབད་ཟེར་འབད་དགོ་འབད་ག་ཟེར་ཞུ་ད་ད་ཏེ་ཨ་ནི་སི་ཊྲས་གི་རི་ནིང་འདི་ལགས་ཟེར་མི་ནད་གཞི་འདི་ད་གཅིག་གིས་གཉིས་མེདཔ་བཏང་གཉིས་ཀྱིས་གསུམ་མེདཔ་བཏང་འབད་ནི་འདི་གིས་ད་འདི་ལུ་བཅོས་ཐབས་འདི་ཡང་ཅིན་ང་བཅས་ཀྱིས་ཤུགས་བཏོན་དགོ་པས་ལགས། ང་བཅས་སོ་ནམ་པ་ཚུ་གིས་ཏེ་འདི་བཀག་ཐབས་ཀྱི་དོན་ལུ་ཡང་ཅིན་ཨ་ནི་ནད་གཞི་འོང་མི་ཤིང་འདི་ཡང་བཏོག་བཏང་ཡང་ཅིན་ཏེ་མར་ཧོ་མ་ལས་འབད་བ་ཅིན་ཏེ་ཚལ་ལུ་གི་ས་གནས་མང་ཧེང་ཅིག་ག་ར་མེདཔ་འགྱོ་ནད་གཞི་གིས་མེདཔ་བཏང་ནུག་ལགས། དེ་འབད་བ་ཅིན་འདི་ག་ར་བཏོག་བཏང་སྟེ་ཡང་ཅིན་ཏེ་ཚལ་ལུ་ཤིང་འདི་ཚུ་ལ་ལུ་ལོ་ 30 40 ལང་སྟེ་གི་ཅིག་ཡང་ཨིན་པས། འདི་བཟུམ་མའི་ཐབས་ལམ་ཡང་ཅིན་ཏེ་ང་བཅས་ར་འདི་གི་ཐད་ཁར་ལྷོདཔ་ད་ཏེ་རོགས་ང་བཅས་ར་སོ་ནམ་པ་ཚུ་མི་སེར་ཚུ་གིས་ཏེ་ལགས་ཏེ་འོང་འབབ་ཆུང་ཀུ་ཨིན་འདི་གིས་ཏེ་བརྒྱ་ཆ་སྦེ་གནམ་མེད་ས་མེད་འབད་མི་ཚུགས་པས། ཏེ་ང་བཅས་ར་གཞུང་གིས་འདི་ལུ་རྒྱབ་སྐྱོར་འདི་ག་དེ་སྦེ་འབད་དགོ་ཟེར་བ་ཅིན་ཡང་ཅིན་ཏེ་ཡང་ཅིན་མ་དངུལ་རེ་སྤྲོད་དེ་མི་རློབས་སྤྲོད་ད་ཊེཀ་ནི་ཀལ་ཨེ་སིས་ཊེནསི་སླབ་མི་འབདཝ་ལགས་ཨིང་སྐད་ནང་འབད་བ་ཅིན་དེ་སྦེ་སྤྲོད་དེ་ཏེ་ང་བཅས་ར་ཏེ་བསྟུན་གྲོས་འབད་ལགས། གཡུས་ཁ་ལས་ཕར་བསྟུན་གྲོས་འབད་འདི་ག་ར་བཀག་ཐབས་དང་ཐབས་ལམ་གྱི་དོན་ལུ་ཏེ་ག་ར་ཐེངས་མི་གཅིག་གུ་ལགས་ཤིང་འདི་ཚུ་བཟུམ་སྦེ་དེ་ལས་སྨན་འདི་ཚུ་བླུག། དེ་ལས་འདི་བཟུམ་མའི་ད་མ་དངུལ་གྱི་ཐད་ཁར་འབད་དེ་འབད་རུང་གཞུང་གིས་ལགས་ད་འདི་ལུ་མ་དངུལ་གྱི་རྒྱབ་སྐྱོར་ལགས་ ཀམ་པེན་སེ་ཤཱན་སླབ་མས་པ། ཨིང་སྐད་ནང་འབད་བ་ཅིན་ཀམ་པེན་སེ་ཤཱན་ཟེར་ལགས། ཨ་ཙི་རེ་ཀམ་པེན་སེ་ཤཱན་རེ་སྤྲོད། དེ་སྦེ་འབད་བ་ཅིན་ཏེ་ཐོན་ཁུངས་ཀྱི་ལཱ་ལེགས་ཤོམ་ཐོན་ནི་འགྱོ་ནི་བཟུམ་འདུག་ལགས། དེ་འབདཝ་ད་ང་བཅས་ར་མཁས་མཆོག་འདུག་ཨེགསི་པརཊ་འབྲུག་ལུ་མེད་ནི་འདི་གིས་མང་ཤོས་ར་འབྲུག་ལུ་མེད་ནི་འདི་གིས་ཏེ་ཕྱི་ཁ་ལས་འབད་དེ་འབད་རུང་ང་བཅས་ར་ནཱ་ ནི་མས་ཟེར་མནོ་བསམ་དང་ཐུགས་བཞེད་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ཏེ་ད་ལྟོ་གི་ནང་ལུ་འབད་བ་ཅིན་རྫོང་ཁ་གནས་ཚུལ་གྱི་ཏེ་དྲི་བ་དྲིས་ལན་གྱི་ལས་རིམ་འདི་ཏེ་འགོ་འདྲེན་འཐབ་པའི་སྒང་ར་ཡོད། ཨ་ནི་འབདཝ་ད་ད་ལྟོ་འདེམས་ངོ་ལུ་ཏེ་གོ་སྐབས་འདི་ཕུལ་ཚར་ཡི། གཞན་མི་ཚུ་ལུ་ཏེ་གནས་ཚུལ་གྱི་ཤུལ་ལས་ང་བཅས་ཀྱིས་ལོག་ལས་རིམ་འདི་འགོ་བཙུགས་ཏེ་གོ་སྐབས་ཕུལ་གེ་ཞུ་ནི་ལགས། གཅིག་ནཱ་ལས་རིམ་གཟིགས་མི་ཡོངས་ཏེ་འབྲུག་མི་ཡོངས་ཀྱིས་མ་པ་མ་མཁྱེནམ་འདི་མ་གཟིགས་ཅིག་མེད། ཧ་ལམ་ད་ང་བཅས་ར་གི་རྫོང་ཁག་20གི་ཏེ་མི་མང་རྩོད་འགྲན་གྱི་ལས་རིམ་འདི་ཧ་ལམ་མཇུག་བསྡུ་དོ་ངོ་ཧེ་འབདཝ་ད་ལུ་སྒྲིག་གཞི་ལམ་ལུགས་ཚུ་ཧིང་སངས་ས་ར་མཁྱེན། ཨིན་དེ་ར་འབད་རུང་ཏེ་ཁ་ཆེ་བའི་གཏམ་ཡང་བསྐྱར་ཟེར་སླབ་དོ་བཟུམ་སྦེ་ང་བཅས་འགྲན་འཛིན་པ་གི་ཁ་ཐུག་ལས་དྲི་བ་འགྲེལ་བཤད་རྐྱབ་ནི་མ་པ་ད་མ་དང་ཕུ་ལས་ར་མེད་ཟེར་ཞུ་ནི་ལགས། ད་ཁོང་ར་གི་ཁ་ཐུག་ལུ་སྒྲ་རེ་རེ་དེ་འོང་འདི་ནང་ལུ་རྫོང་ཁ་ཨིང་སྐད་གཉིས་ཆ་ར་ཡོད་ཟེར་ཞུ་ནི་ལགས། ལ་ལུ་གིས་ཐུགས་བཞེད་གནང་དོ་རྫོང་ཁ་མི་མཁྱེན་དོ་འོང་། ཨིང་སྐད་ཡང་འདི་ནང་ལུ་ཅོག་ར་འཐདཔ་སྦེ་ར་བྲིས་ཏེ་ཡོད་ཟེར་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་བཙག་འཐུ་གི་ཏེ་མི་མང་རྩོད་འགྲན་གྱི་ཏེ་དམིགས་གཏད་ངོ་མ་འདི་ར་ཏེ་ཚོགས་རྒྱན་བཙུགས་མི་ཚུ་གིས་དྲག་པའི་ནང་ལས་དྲག་ཏེ་སྐྱོ་བའི་ནང་ལས་སྐྱོ་འཇོན་ཐང་ཅན་གདམ་འཐུ་འབད་དགོ། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ལན་ག་དེ་སྦེ་གསུང་དོ་ག་དེ་ཚུ་ཡང་ནཱ་བུ་གིས་ལེགས་ཤོམ་སྦེ་ཐུགས་བཞེད་གནང་སྟེ་གིས་སྦེ་ཏེ་གཟིགས་དགོཔ་དང་ཏེ་ཐག་བཅད་དགོཔ་དེ་ཁག་ཆེ་ཟེར་ཏེ་མི་མང་རྩོད་འགྲན་གྱི་དམིགས་གཏད་ངོ་མ་དེ་ང་བཅས་ཁ་ཐུག་ལས་འདེམས་ངོ་ཚུ་གི་ལྕོགས་གྲུབ་ཏེ་མི་མང་ལུ་སྟོན་ནི་ཁོ་ར་གི་འཇོན་ཐང་སྟོན་ནི་ཏེ་སྐྱིད་ལོང་སྐྱིད་ཅིག་དེ་ཚུ་སྟོན་ནི་གི་དོན་ལུ་ཨིན། ཨ་ནི་འབདཝ་ད་ལུ་ཏེ་ཚོགས་རྒྱན་བཙུགས་མི་ཚུ་གིས་ཏེ་ཐུགས་བཞེད་ཐུགས་ཁར་བསྣམས་ཏེ་གིས་སྦེ་ཏེ་ཕྱག་ལཱ་འདི་དེ་སྦེ་ར་མཛད་དོ་འོང་། ཏེ་དེ་སྦེ་ར་མཛད་གནང་ཞུ་ནི་ལགས། ཏེ་ད་ལྟོ་གི་ནང་གནས་ཚུལ་གྱི་བམ་ཏེ་ལེགས་ཤོམ་ལས་ཏེ་ལོག་སྟེ་ར་ཏེ་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་ར་ཕུལ་གེ། ཏེ་ད་ལྟོ་གི་ནང་ལུ་ལས་རིམ་གཟིགས་མི་འདི་ལུ་བཀའ་དྲིན་ཆེ་ཞུ་གེ། འབྲུག་མི་ཡོངས་ལུ་ཏེ་བཀྲ་ཤིས་བདེ་ལེགས་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་མ་གཞི་གི་ག་ར་གིས་ལས་རིམ་འདི་གཟིགས་ཏེ་ཞུ་སྟེ་འོང་། ཨིན་དེ་ར་འབད་རུང་དྲན་གསོ་བཟུམ་ཅིག་སྦེ་ཞུ་དོ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེ་གི་སྡེ་དཔོན་ཚུ་གི་མི་མང་རྩོད་འགྲན་གྱི་ཏེ་ད་རེས་ཀྱི་ལས་རིམ་འདི་ཏེ་ད་ག་ནང་རྫོང་ཁ་ནང་ལས་དེ་སྦེ་ཕུལ་དོ་ཞུ་ནི་ལགས། ད་ད་ཅི་གི་ནང་ལུ་ད་ང་བཅས་ཀྱི་རྫོང་ཁ་གི་གནས་ཚུལ་གྱི་ཏེ་དྲི་བ་དྲིས་ལན་གྱི་གོ་རིམ་ནང་ལུ་ལྷོད་དེ་གིས་སྦེ་ཏེ་འདེམས་ངོ་ལྔ་གི་ཏེ་ལྔ་ལུ་ཏེ་གོ་སྐབས་ཕུལ་ཚར་ཏེ་གིས་སྦེ་ཞུ་ནི་ལགས། ད་འཕྲོ་མཐུད་ཀྱི་ནང་ལུ་ད་འདེམས་ངོ་ད་དྲུག་པ་ད་ཀུན་བཟང་རྒྱལ་མཚན་ལགས། ལགས་སོ། འདེམས་ངོ་ཀུན་བཟང་རྒྱལ་མཚན་གྱི་དོན་ལུ་འབད་བ་ཅིན་དྲི་བ་འདི་ལྔ་པ་ཨིན་མས། དྲི་བ་ལྔ་པ་འདི་ནང་ལུ་ཏེ་ག་དེ་སྦེ་འདུག་སྨོ་ཟེར་བ་ཅིན་དར་དཀར་དཔལ་ལ་དང་ཏེ་དལ་བ་རི་གི་ཏེ་ཡན་ལག་གཞུང་ལམ་འདི་སེལ་ཚར་བའི་གི་སྒང་ལས་ཏེ་དར་དཀར་ནང་ལུ་ཏེ་གོ་སྐབས་དང་འགྱུར་བ་ཚུ་ག་དེ་སྦེ་ར་འོང་ནི་བཟུམ་ཅིག་སྦེ་ཏེ་མཇལཝ་སྨོ། ད་ངེ་གི་དྲི་བ་འདི་འབདཝ་འདྲཝ་ཅིག་འབད་བ་ཅིན་དར་དཀར་དཔལ་ལ་དང་དལ་བ་རི་ཟེར་མི་གི་ཨི་ཚུན་ཡན་ལག་གཞུང་ལམ་འདི་སེལ་ཚར་བའི་སྒང་ལས་དར་དཀར་ནང་ལུ་ཏེ་གོ་སྐབས་དང་འགྱུར་བ་ཚུ་ག་དེ་སྦེ་ར་འོང་ནི་བཟུམ་སྦེ་མཇལཝ་མས་ཟེར་མས་ལགས། ད་ང་བཅས་ར་མི་སྡེ་ནང་ལུ་ལགས། མི་སྡེ་དང་ལུང་པ་གྲོང་གསེབ་ག་ཏེ་ཨིན་ཏེ་འབད་རུང་ལགས། ཁག་ཆེ་ཤོས་ཅིག་འདི་ག་རི་ལམ་ཨིན་ལགས། ག་རི་ལམ་མེད་པ་ཅིན་ང་བཅས་ར་མི་ད་དཔེ་འབད་བ་ཅིན་མི་ལུ་རྐངམ་མེདཔ་བཟུམ་ཅིག་ཨིན་ལགས། ག་རི་ལམ་འདི་མེདཔ་འདྲཝ་ཅིག་འབད་བ་ཅིན་ལཱ་ག་ཅི་འབད་དགོ་མནོ་སྟེ་འབད་རུང་ར་རང་ལུ་ལྕོགས་གྲུབ་འབད་རུང་ར་རང་ལུ་འོང་འབབ་ཡོད་དེ་འབད་རུང་ར་རང་ལུ་དཔེར་ན་གཡུས་ཁ་ལུ་འབད་བ་ཅིན་ལོ་ཐོག་ཏེ་གཞན་མ་དངུལ་ཐོན་ས་གི་ཏེ་ས་གོ་ག་ཅི་བཟུམ་ལཱ་ག་བཟུམ་ཅིག་ད་འབད་དེ་འབད་རུང་ར་ལགས། འདི་ལུ་སྐྱེལ་འདྲེན་འབད་ནི་ནང་ཏེ་གནམ་མེད་ས་མེད་དཀའ་ངལ་ཐོན་འོང་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་ང་བཅས་ར་ལགས་དཔེ་འབད་བ་ཅིན་དར་དཀར་དཔལ་ལ་དང་དལ་བ་རི་གི་ཏེ་ཡན་ལག་ཟེར་ཡན་ལག་གི་ལམ་འདི་ལགས་བཙལ་ཚར་བའི་ཤུལ་ལུ་ལགས། ཏེ་འདི་ནང་ལུ་ད་སྡོད་མི་དང་འདི་ནང་གནས་སྡོད་མི་གི་མི་སེར་རྐྱངམ་ཅིག་ལུ་མེན་པར་སྤྱིར་བཏང་དར་དཀར་ན་རྫོང་ཁག་གི་མི་སེར་ག་ར་ལུ་ལཱ་ག་ཅི་འབད་དེ་འབད་རུང་ལགས་སྟབས་བདེ་ཏོག་ཏོ་དང་ཏེ་ལེགས་ཤོམ་ཅིག་སྦེ་ཏེ་གྲུབ་འབྲས་ཅན་ཅིག་ལུ་འགྱུར་ནི་གི་ཏེ་གོ་སྐབས་ཅིག་འདུག་ཟེར་ཞུ་ནི་ལགས། ཏེ་ག་དེམ་ཅིག་སྦེ་ཏེ་དར་དཀར་དཔལ་ལ་དང་དལ་བ་རི་ཟེར་མི་གི་ལམ་འདི་མེདཔ་འདྲཝ་ཅིག་འབད་བ་ཅིན་འདི་ནང་གི་མི་སེར་དང་འདི་ནང་གནས་ཏེ་སྡོད་མི་གི་ཏེ་མི་སེར་སོ་ནམ་པ་ལགས། ང་བཅས་ར་དར་དཀར་ནང་འབད་བ་ཅིན་མི་སེར་མང་ཤོས་ཅིག་སོ་ནམ་པ་སོ་ནམ་གྱི་ལཱ་ལུ་གཙོ་བོ་བཏོན་མི་ཅིག་འབདཝ་ལས་བརྟེན་ཏེ་གིས་སྦེ་འདི་ནང་ལུ་གནས་ཏེ་སྡོད་མི་མི་སེར་ལུ་ཏེ་གནམ་མེད་ས་མེད་དཀའ་སྡུག་ཕོག་ནི་མས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་ད་དལ་བ་རི་དར་དཀར་ན་དང་དལ་བ་རི་གི་ལམ་འདི་སེལ་ཚར་བའི་གི་ཤུལ་ལུ་འདི་ནང་བཞུགས་སྡོད་མི་གི་མི་སེར་ག་ར་ལུ་ཏེ་ཁེ་ཕན་དང་ཕན་པ་འདི་ནང་ལུ་ཏེ་ལཱ་ག་ཅི་འབད་རུང་སྟབས་བདེ་ཏོག་ཏོ་འགྱོ་ནི་ཨིནམ་ལས་བརྟེན་ཏེ་གིས་སྦེ་འདི་ནང་བཞུགས་མི་མི་སེར་ལུ་ཕན་པ་སྦོམ་སྦེ་ར་འདུག་ཟེར་ཞུ་ནི་ཨིན་ལགས། འདི་དང་གཅིག་ཁར་ང་བཅས་ར་འདི་ནང་ལུ་ལགས་མ་དངུལ་གྱི་ལཱ་ལགས་ ཀེཤ་ཀྲོབ་ཟེར་ལགས། དེ་ནང་ད་ང་བཅས་ར་གི་ཏི་རུ་བཟོ་ནི་གི་འོང་འབབ་ཀྱི་ལོ་ཐོག་ག་ཅི་བཏབ་སྟེ་འབད་རུང་ལགས། དེ་ནང་ད་འདི་དང་གཅིག་ཁར་ལུ་འབྲེལ་བ་འཐབ་དགོ་པའི་གི་ཡང་ན་རྒེད་འོག་དང་འབྲེལ་བའི་གི་ལཱ་ཡང་ན་གཞུང་དང་འབྲེལ་བའི་ ཏེ་མི་སེར་ཚུ་ལུ་ཏེ་བསོད་ནམས་ཅན་ཅིག་སྦེ་ཏེ་ཁོང་ལུ་ཏེ་གནམ་མེད་ས་མེད་གོ་སྐབས་སྦོམ་ཅིག་མས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ང་བཅས་ར་ད་གཞུང་གི་དམིགས་ཡུལ་ཅིག་འདི་གཙོ་བོ་ར་ཏེ་གཡུས་ཁ་ལས་མར་གྲོང་གསེབ་དང་གཡུས་སྒོ་ནང་ལས་ཕར་ག་ར་ལུ་ལམ་བཙལ་ནི་གི་དམིགས་ཡུལ་འདི་ཨིན་ལགས། ཏེ་མི་སེར་གྱི་རེ་བ་ཡང་ཏེ་ལམ་འདི་ཁག་ཆེཝ་སྦེ་མངམ་མཇལཝ་མས་ཟེར་ཞུ་ནི་ལགས། མི་སེར་གྱི་རེ་བ་འབད་རུང་ལམ་འདི་ཁག་ཆེཝ་སྦེ་མཇལ་ནི་འདི་གིས་ཏེ་མི་འདི་ཚུ་གི་བསམ་པ་ཙམ་གྱིས་བཟོ་ནི་དང་གཅིག་ཁར་ལུ་ལོ་ཐོག་དང་ཏི་རུ་གི་ལཱ་ལགས་འོང་འབབ་ཐོན་པའི་གི་ལཱ་སྐྱེལ་འདྲེན་འབད་ནི་ལུ་ཏེ་ཕར་དང་ཚུར་ག་ཅི་ར་འབད་རུང་རང་གི་ཡོན་ཏན་དང་ལཱ་འདི་ཚུ་ཏེ་རྒྱུ་འདི་ཚུ་ག་ཅི་ར་འབད་རུང་སྟབས་བདེ་ཏོག་ཏོ་ཕར་དང་ཚུར་གཡུས་སྒོ་དང་གཡུས་སྒོ་ནང་ལས་ཕར་རྫོང་ཁག་ནང་ས་ཆ་གཞན་ཁ་ལས་ཕར་སྐྱེལ་འདྲེན་འབད་ནི་དང་བརྗེ་སོར་འབད་ནི་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། ད་གོ་སྐབས་འདི་འདེམས་ངོ་བསྟན་འཛིན་བསམ་གྲུབ་ལུ་ལགས། བཅུ་པ་ལགས། ལགས་སོ། འདེམས་ངོ་བསྟན་འཛིན་བསམ་གྲུབ་ཀྱི་ཐོག་ལས་འབད་བ་ཅིན་དྲི་བ་ཨང་བཅུ་པ་ཨིན་པས། འདི་ནང་ལུ་ནཱ་གིས་འབད་བ་ཅིན་དར་དཀར་ན་རྫོང་ཁག་ནང་ལུ་བརྡ་དོན་དང་འཕྲུལ་རིག་ལག་ལེན་གྱི་གནས་ཚད་འདི་ག་དེམ་ཅིག་ཁར་ལུ་ཏེ་ལྷོད་དེ་གི་ཡོདཔ་སྦེ་མཇལཝ་སྨོ་ཟེར་ལགས། ནཱ་གིས་འབད་བ་ཅིན་རྫོང་ཁག་ནང་གི་མི་སེར་ཚུ་གིས་ཏེ་བརྡ་དོན་ཚུ་ཏེ་དུས་ཚོད་ཁར་ལུ་འཇམ་ཏོང་ཏོ་སྦེ་ལག་ལེན་འཐབ་སྟེ་གི་སྦེ་ཁེ་ཕན་ཐོབ་ཚུགས་ནི་གི་དོན་ལུ་ཡར་དྲག་གཏང་དགོ་པའི་གི་གནད་དོན་ག་ཅི་ར་མཇལཝ་མས་ག་ཟེར། བཀའ་དྲིན་ཆེ་ལགས། ད་དར་དཀར་ན་རྫོང་ཁག་ནང་ལུ་བརྡ་དོན་འཕྲུལ་རིག་གི་གནས་ཚད་འདི་བཟུམ་ཅིག་འབད་བ་ཅིན་སྤྱིར་བཏང་ད་ང་གིས་དཔེ་འགྲོ་འགྲུལ་མོ་བཱའིལ་གྱི་ཐོག་ལས་སྦེ་བཞག་སྟེ་སླབ་གེ་ལགས། ཏེ་མོ་བཱའིལ་གྱི་ཞབས་ཏོག་འབད་བ་ཅིན་སྤྱིར་བཏང་བཀྲ་ཤིས་སེལ་གྱི་ཞབས་ཏོག་བཟུམ་འབད་བ་ཅིན་གནམ་མེད་ས་མེད་ལེགས་ཤོམ་འདུག། དེ་ལས་བི་མོ་བཱའིལ་གྱི་འབད་བ་ཅིན་གནམ་མེད་ས་མེད་མིན་འདུག་ལགས། ཏེ་འདི་གི་ཁེ་ཕན་དང་བརྡ་དོན་གྱི་འཕྲུལ་རིག་གི་ཁེ་ཕན་ག་ཅི་ཡོདཔ་སྨོ་ཟེར་བ་ཅིན་སྤྱིར་བཏང་ལེགས་བཅོས་ལེགས་ཤོམ་གྱི་ཐོག་ལས་སྦེ་ལག་ལེན་འཐབ་འགྱོ་ཅིག་འབད་བ་ཅིན་ཡོན་ཏན་ཐོབ་སའི་གི་ས་གོ་སྦོམ་ཤོས་ཅིག་འདི་ཨིན། འདི་ལས་བརྒལ་ཏེ་གི་གཞན་མེད་ཟེར། དེ་ལས་ལེགས་ཤོམ་སྦེ་ལག་ལེན་མ་འཐབ་པ་ཅིན་འདི་གིས་ང་བཅས་ར་གི་མི་སེར་ཡང་མེདཔ་བཏང་མི་གི་ཉེན་ཁ་དང་ཏེ་ཉེན་ཁ་སྦོམ་ཡོད་ཟེར་ཞུ་དོ་ལགས། ད་བརྡ་དོན་ཚུ་དུས་ཚོད་ཁར་འཇམ་ཏོང་ཏོ་སྦེ་ལག་ལེན་འཐབ་སྟེ་ཁེ་ཕན་ཐོབ་ནི་གི་དོན་ལུ་ཡར་དྲག་གཏང་དགོཔ་ཅིག་འདུག་ཟེར་བ་ཅིན་སྤྱིར་བཏང་ང་བཅས་ཏེ་དར་དཀར་ནང་ལུ་ཨ་ནི་བི་མོ་བཱའིལ་གྱི་འགྲུལ་འཕྲིན་བི་མོ་བཱའིལ་གྱི་ནེཊ་ཝརཀ་འདི་ཏེ་ཡར་རྒྱས་གཏང་དགོཔ་འདུག་ཟེར་ཞུ་ནི་ལགས། དེ་ལས་ག་ཅི་སྨོ་ཟེར་བ་ཅིན་དཔེ་འབད་བ་ཅིན་ཕར་ས་གནས་ནེ་ཅུ་ལ་ལུ་དེ་ལས་ཕར་ཁ་ཐུག་ལ་རྒྱ་གི་ཁ་ཐུག་ལུ་འགྱོཝ་ད་དེ་ནང་ལུ་གནམ་མེད་ས་མེད་དཀའ་ངལ་དེ་ནང་གི་མི་སེར་འདི་ཚུ་སྤྱི་ཡོངས་གོང་འཕེལ་མེན་པར་ཨ་ཙི་ཙི་ཕར་ཕུད་རྐྱབ་སྟེ་གི་སྦེ་ཟུར་ཁར་བཏོན་ཏེ་གི་བཞག་དོ་བཟུམ་མའི་གི་ཚོར་སྣང་ཅིག་ཡང་ང་གིས་བྱུང་ཡི་ལགས། ཏེ་ང་བཅས་ར་འདི་ང་གིས་ཤོབ་རྐྱབ་ཞུ་ཡི་ན་དོན་དག་ར་ཐད་རི་བ་རི་ཨིན་མེན་ན་ང་བཅས་ནཱ་འདེམས་ངོ་བཅུ་ཐམ་འདུག། ཏེ་ངོས་ལེན་འགོ་དཔོན་འདི་ཚུ་གིས་མཁྱེན་ལགས། ཏེ་དར་དཀར་ལུང་གསུམ་གྱི་མི་སེར་མང་ཆེ་བ་ཅིག་གིས་ར་མཁྱེན་ཟེར་ཞུ་དོ་ལགས། ཏེ་ཡར་དྲག་གཏང་དགོཔ་འདི་གལ་ཆེཝ་ཅིག་སྦེ་ར་མཇལཝ་མས། ཏེ་ད་རེས་ནངས་པ་ང་བཅས་དར་དཀར་ལུང་གསུམ་གྱི་ཏེ་ལོ་འཆར་གཞི་ནང་འཆར་གཞི་12པའི་ནང་འདི་ནང་ལུ་ཏེ་འདི་ནང་ལུ་ཨ་ཙི་ཚུད་དེ་གི་འདུག། ཏེ་འདི་འཆར་གཞི་12པ་དང་རིགས་བསྒྲེས་ཏེ་གི་སྦེ་ཏེ་བརྡ་དོན་འཕྲུལ་རིག་གི་གོང་འཕེལ་གཏང་དགོཔ་འདི་གནམ་མེད་ས་མེད་གལ་ཆེཝ་ཅིག་སྦེ་ར་མཇལཝ་མས། འདི་གིས་ང་བཅས་མི་སྡེ་ལུ་ཕན་པ་སྦོམ་ཡོད། ལྷག་པར་གསོ་བ་དང་ཤེས་རིག་ནང་ལུ་འདི་བརྡ་དོན་འཕྲུལ་རིག་གི་ཁེ་ཕན་སྦོམ་ར་འབྱུང་ཟེར་ཞུ་དོ་ལགས། ལགས་སོ། ད་འདེམས་ངོ་དབང་འདུས་ཀྱི་ཁ་ཐུག་ལས་ལགས། དྲི་བ་གསུམ་པ་ལགས། ལགས་སོ། འདེམས་ངོ་དབང་འདུས་ལས་འབད་བ་ཅིན་དྲི་བ་འདི་གསུམ་པ་འདི་ཨིན་མས། འདི་ནང་ལུ་འདེམས་ངོ་གཞན་མི་ཚུ་དང་ཕྱདཔ་ད་ལུ་ནཱ་ལུ་ཁྱད་ཆོས་མ་འདྲཝ་ག་ཅི་ཡོདཔ་ལས་བརྟེན་ཏེ་གི་སྦེ་ཏེ་རྫོང་ཁག་འདི་ནང་གི་མི་སེར་ཚུ་གིས་ནཱ་ལུ་ར་གདམ་ཁ་རྐྱབ་དགོཔ་སྨོ་ཟེར། བཀའ་དྲིན་ཆེ་ཟེར་ཞུ་ནི་ལགས། འདེམས་ངོ་གཞན་མི་ཚུ་དང་ཁྱད་པར་ནཱ་ལུ་ཏེ་ཁྱད་ཆོས་མ་འདྲཝ་ཏེ་ག་ཅི་ཡོདཔ་ལས་བརྟེན་ཏེ་རྫོང་ཁག་འདི་ནང་གི་མི་སེར་ཚུ་གིས་ཏེ་ང་ལུ་གདམ་ཁ་རྐྱབ་དགོཔ་སྨོ་ཟེར་ཏེ་ང་ར་གིས་ཏེ་ནཱ་ལུ་མདོར་བསྡུས་ཅིག་སྦེ་ཞུ་དགོཔ་འབད་བ་ཅིན་ད་ང་ར་གིས་ད་ཅི་གོང་དུ་གོང་ལུ་ཡང་ཞུ་ཡི། ཏེ་ང་ར་གི་གཙོ་རིམ་གལ་ཆེ་ཤོས་འདི་ཏེ་མི་སེར་གྱི་རེ་འདོད་འདི་ཨིན་ཟེར། ད་ང་བཅས་གཙོ་བོ་ར་ད་སྲིད་བྱུས་དང་བསྐྱར་ཞིབ་ ག་ཅི་ར་འབད་རུང་ཏེ་མི་སེར་གྱི་རེ་འདོད་འདི་ཨིན་ཟེར། ཏེ་ང་ར་གིས་གསུམ་བཀོད་དེ་ཏེ་བདེ་སྲུང་གི་རེ་འདོད་ཞི་བདེ་གི་རེ་འདོད་དཔལ་འབྱོར་གོང་འཕེལ་གྱི་རེ་འདོད་ཟེར། དེ་གི་གསུམ་ལས་ལྷག་སྟེ་གི་སྦེ་གཞན་རེ་འདོད་འདི་མི་སེར་ལུ་ཡང་མེད་ཟེར་ཞུ་ནི། ད་ཨ་ནི་གསུམ་གུ་ཏེ་ང་གིས་གཞི་བཅའ་སྟེ་གི་སྦེ་སྲིད་བྱུས་འདི་བསམ། ཏེ་མི་སེར་གྱི་མཐའ་དོན་ལུ་ཏེ་དཔལ་འབྱོར་གོང་འཕེལ་གྱི་སྲིད་བྱུས་འདི་ར་འབད་རུང་བསམ་སྟེ་ད་འབདཝ་ད་ལུ་ཏེ་འདི་ནང་ལུ་ཏེ་འདི་ལས་ལྷག་སྟེ་གི་གཞན་མེད། ད་ཨ་ནི་འབདཝ་ད་ལུ་ཏེ་ང་ར་གི་ཏེ་གཙོ་རིམ་ཆེ་ཤོས་འདི་ཏེ་མི་སེར་གྱི་རེ་འདོད་འདི་ཨིན་ཟེར་འབདཝ་ད་ལུ་ཏེ་མི་སེར་གྱིས་ཏེ་ང་ལུ་ཏེ་མནོ་བསམ་ཅིག་བཏང་དགོཔ་ཅིག་ཏེ་ཨ་ནཱ་ལུ་ང་ར་གིས་ཚོརཝ་མས་ཟེར་ཞུ་ནི། ད་ཅིག་ག་ཅི་ཡོད་ཟེར་བ་ཅིན་ད་ང་གིས་གཙོ་བོ་ར་ང་གི་ཐོན་ཁུངས་ལུ་ཏེ་ང་གིས་གཞི་བཞག་ཡི་ཟེར་ཞུ་ནི། ད་སྲིད་བྱུས་འདི་ག་ཅི་ར་བསམ་སྟེ་ར་འབད་རུང་ད་ཏེ་ཁྲིམས་བཟོ་ར་ག་ཅི་ར་འབད་རུང་ཏེ་ང་ར་གི་ཏེ་གྲོང་གསེབ་དང་ལུང་ཕྱོགས་ཀྱི་ནང་ལུ་ཏེ་མི་ཉམ་ཆུང་འདི་ཚུ་ཏེ་ནང་དོག་ས་ང་གིས་མཐོང་ཅི། སྐྱིད་སྡུག་ཕོག་ས་ང་གིས་མཐོང་ཅི། ཏེ་འདི་ནང་ལུ་ཏེ་ཐོན་ཁུངས་འདི་ཏེ་ཨིན་པས་ཟེར། ད་བསྐྱར་ཞིབ་ཀྱི་ཐོག་ལས་འབད་རུང་ཏེ་གཞུང་སྐྱོང་དང་གཅིག་ཁར་འབད་རུང་ཏེ་ཐོན་ཁུངས་འདི་ང་གིས་ག་དེ་དྲག་དྲག་ཅིག་ཏེ་མི་སེར་ཁྱིམ་གུང་པ་རེ་རེ་ལུ་ཏེ་ང་ར་གིས་ག་དེ་དྲག་དྲག་ཅིག་ཏེ་གཞི་བཙུགས་འབད་ནི་གི་ཏེ་བསམ་པ་ཡོད་ཟེར། ཏེ་ཏི་རུ་འདི་མེད་པ་ ཏེ་ཨ་ནི་འབད་བའི་དཀའ་ངལ་གྱིས་འབདཝ་ད་ལུ་ཨ་ལུ་ཚུ་ན་བཞིན་མེདཔ་འགྱོ་ས་ཡང་མཐོང་ཅི། ཏེ་ཨ་ནི་འབདཝ་ད་ལུ་ཏེ་ཐོན་ཁུངས་ཅིག་ང་ར་གིས་ག་དེ་དྲག་དྲག་ཅིག་ཏེ་མི་སེར་གྱི་རེ་འདོད་ཅིག་ཨིན་པས། ཏེ་ཨ་ནི་ཐོན་ཁུངས་འདི་ང་གིས་བཟོ་ཚུགསཔ་ཅིག་འབད་བ་ཅིན་ཏེ་ཏི་རུ་ཅིག་འོང་ནི་ཅིག་ཡོད་པ་ཅིན་ལོ་ལྟར་བཞིན་དུ་འོང་ནི་ཅིག་ཡོད་པ་ཅིན་ཏེ་མི་སེར་ལུ་ཏེ་རང་གི་བུ་གཞི་འདི་ཚུ་ཡང་ཕྱི་ཁ་ལུ་ཏེ་གཞན་སློབ་གྲྭ་ཚུ་ལས་ཕར་སློབ་སྦྱོང་བཏང་ཡང་ཚུགས་པས། ཏེ་དེ་ནང་ལུ་ཏེ་རང་ན་ཚ་ཕོགཔ་ད་ལུ་ཏེ་ཕར་ཏེ་སྨན་ཁང་ཏེ་ང་བཅས་ར་ཐིམ་ཕུག་ཁྲོམ་འབད་རུང་ཡང་བཏང་ཚུགས་པས། ཏེ་མར་ཕྱི་རྒྱལ་ཁབ་ལས་འབད་རུང་ཡང་བཏང་ཚུགས་པས། ཏེ་རང་ཚེས་བཅུ་ཅིག་མཇལ་བར་འགྱོ་སྟེ་ར་འབད་རུང་ཏེ་ཟ་ལམ་ལམ་ཅིག་སྦེ་ཏེ་འགྱོ་ནི་འདུག་ཟེར། ཏེ་ཨ་ནི་འབདཝ་ད་ལུ་ཏེ་སྲིད་བྱུས་ག་དེམ་ཅིག་ལེགས་ཤོམ་ཡོད་དོ་རྒྱལ་ཁབ་ག་དེམ་ཅིག་ཡོད་རུང་ཏེ་རང་ལུ་ཐོན་ཁུངས་མེད་པའི་སྒང་ལས་ཏེ་མི་མེདཔ་འགྱོ་ས་མཐོང་ཅི། ཏེ་ཨ་ནི་འབདཝ་ད་ལུ་ཏེ་ང་ར་གི་ཏེ་རེ་འདོད་ཏེ་མི་སེར་གྱི་རེ་འདོད་འདི་ཏེ་ང་གིས་ཏེ་ཨ་ནི་ཅིག་ཏེ་ཐོན་ཁུངས་རེ་རེ་གུ་ཏེ་གཞི་བཞག་སྟེ་གི་སྦེ་ཏེ་ང་གིས་སྒྲུབ་ཚུགས་པ་ཅིན་ཏེ་ཨ་ནི་འདི་ང་གིས་ཏེ་ང་ར་གི་འདེམས་ངོ་གཞན་ལས་ཏེ་ང་ར་གིས་མ་འདྲཝ་ཅིག་སྦེ་ང་ར་གིས་ཚོརཝ་མས། ཏེ་ཨ་ནི་འབདཝ་ད་ལུ་ཏེ་མི་སེར་གྱིས་ར་འབད་རུང་ཏེ་ག་དེ་དྲག་དྲག་ཅིག་ཏེ་ང་ལུ་རྒྱབ་སྐྱོར་ཅིག་མཛད་པ་ཅིན་ཏེ་ང་གིས་འདི་མཛད་ར་མཛད་འོང་ཟེར་ཞུ་ནི་ཨིན་ལགས། ཏེ་ད་ལས་ཕར་འབད་རུང་ཏེ་ང་གིས་ད་ངེ་གི་གཙོ་རིམ་གལ་ཆེ་ཤོས་འདི་མི་སེར་རེ་འདོད་ཨིན་ཟེར་མི་འདི་ཏེ་ང་ར་གིས་ཏེ་ག་དེ་དྲག་དྲག་ཅིག་ཏེ་མི་སེར་ལུ་ཏེ་ཨ་ནི་སྦེ་རྒྱབ་སྐྱོར་འབད་ནི་འདི་ཏེ་ང་གི་རེ་འདོད་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་འདེམས་ངོ་ཟླ་བ་རིག་གསལ་ལགས། བདུན་པ་ལགས། ལགས་སོ། འདེམས་ངོ་ཟླ་བ་རིག་གསལ་འདི་ལུ་དྲི་བ་བདུན་པ་ཨིན་མས། འདི་གཙོ་རིམ་ལས་སྡེ་གི་སྐྱིན་འགྲུལ་གནང་ཡོད་པའི་གི་གོ་སྐབས་ཚུ་ག་དེ་མང་མང་སྦེ་སྤྱོད་ནི་གི་དོན་ལས་དར་དཀར་ན་རྫོང་ཁག་འོག་གི་མི་སེར་ཚུ་གིས་གཙོ་རིམ་ག་ཅི་ལུ་བཟུང་དགོཔ་འདུག་གོ་ཟེར། ལགས་བཀའ་དྲིན་ཆེ་ལགས། ད་ང་བཅས་ནཱ་དར་དཀར་ན་བཟུམ་ཅིག་འབད་བ་ཅིན་ད་མི་སེར་མང་ཤོས་ར་སོ་ནམ་པ་ལས་བརྟེན་ཏེ་སྡོད་མི་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ད་སོ་ནམ་ལས་བརྟེན་ཏེ་སྦེ་ད་ཐོན་ཤུགས་ཡོད་མི་ཚུ་ད་རྒྱ་སྐྱེད་འབད་དེ་གིས་ད་མངམ་སྦེ་འབད་ད་དེ་ལས་བརྟེན་ཏེ་ཐོན་ཤུགས་འདི་ཚུ་ད་ཚོང་སྒྱུར་ཚུ་ག་དེ་སྦེ་འབད་ན་འདི་ཚུ་ད་རང་གི་ལས་རིམ་དང་ལས་སྣ་འདི་ཚུ་སྒྲིག་སྟེ་ད་གཞན་འདི་བཞིན་ད་རྫོང་ཁག་གི་ཁ་ཐུག་ལས་འབད་དེ་འབད་རུང་ད་མི་སེར་ཚུ་ལུ་ད་རྫོང་ཁག་གི་སོ་ནམ་འགོ་དཔོན་གྱི་ཁ་ཐུག་ལས་འབད་དེ་འབད་རུང་རྒྱབ་སྐྱོར་མ་ཏོག་ཏོ་སྦེ་ཡོད། ད་མར་རྒེད་འོག་ནང་ལས་ཕར་འབད་དེ་འབད་རུང་ད་སོ་ནམ་རྒྱ་སྐྱེད་ཀྱི་འགོ་དཔོན་ཚུ་ཡང་ཡོད་ཟེར་ཞུ་ནི་ལགས། རྒྱབ་སྐྱོར་པ་འབད་མི། ད་འདི་རྒྱབ་སྐྱོར་དང་བསྟུན་ད་མི་སེར་ཚུ་གིས་ཡང་ར་ད་ལྟོ་ལཱ་འདི་ཚུ་དང་ལས་རིམ་གཙོ་རིམ་འདི་ཚུ་སྒྲིག་སྟེ་འབདཝ་འབད་ས་ཡོད། ད་འདི་ལས་བརྟེན་ཏེ་གིས་སྦེ་ད་མཐུན་རྐྱེན་འདི་ཚུ་ཡོད་མི་འདི་ཚུ་ད་ལྟོ་ད་སྐབས་ཅིག་ད་ལྟོ་ཚུན་ཚོད་བར་ན་ལུ་མཐུན་རྐྱེན་ལེགས་ཤོམ་ཡོད་མི་འདི་ཚུ་ད་ཚོང་སྒྱུར་འབད་ས་མེད་པ་ལས་བརྟེན་ཏེ་གིས་སྦེ་ད་རང་རང་སོའི་བཟའ་ཆས་འབད་ནི་དང་དེ་ལས་མང་ཤོས་ཅིག་ར་མེདཔ་དེ་ལས་རང་གི་ས་གོ་སྤྱི་འོག་ནང་ལས་ཕར་ར་མེདཔ་ཐལ་ཏེ་གིས་སྦེ་ལུས་མས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ད་ནཱ་བུ་ཚུ་གིས་ད་ང་ལུ་ཚོགས་རྒྱན་གྱི་རྒྱབ་སྐྱོར་ཅིག་གནང་པ་ཅིན་ད་ང་གིས་ཤུགས་ཤུགས་ཀྱིས་སྦེ་སོན་ཚུ་ད་གཞུང་ལུ་སྙན་ཞུ་ཕུལ་ཏེ་གིས་སྦེ་ད་སོ་ནམ་པ་འདི་ཚུ་གཅིག་ཁར་འབྲེལ་བ་འཐབ། དེ་ལས་འདི་ཚུ་ད་ཤུགས་ཤུགས་ཡོད་པའི་སོན་ཚུ་ནཱ་བུ་ཚུ་ལུ་ད་གོང་ཚད་དང་ལྡན་གོང་ཚད་འབད་རུང་གོང་ཚད་ཀྱི་ཐད་དུ་ལྷོད་དེ་འབད་རུང་རིན་ཏོག་ཏོ་སྦེ་ད་ནཱ་བུ་ཚུ་ལུ་བཀྲམ་སྤེལ་འབད། ད་ཤུགས་ཤུགས་ཡོད་པའི་སོན་ཚུ་ད་རྒྱ་སྐྱེད་སྦོམ་སྦེ་འབད། ད་རྒྱ་སྐྱེད་སྦོམ་འབད་བའི་ཤུལ་ལུ་ད་ང་བཅས་ ཅིག་ན་གཞོན་ལཱ་གཡོག་གི་དཀའ་ངལ་ཡང་སེལ་ཚུགས་པས་ཟེར་ཞུ་ནི་ལགས། ད་ཨ་ལུ་ཚུ་མང་ཤོས་ར་ད་ཆོས་ལྟ་ས་སྦེ་ཏེ་ཁྲོམ་བཤད་རྐྱབ་སྟེ་མེདཔ་ཐལ་སྦེ་ལུས་དགོཔ་མིན་འདུག། ད་འདི་ནང་ལུ་ད་དེང་སང་གི་འགྱུར་བ་དང་བསྟུན་ད་སོ་ནམ་ལཱ་འབད་ནི་གི་འཕྲུལ་ཆས་འདི་ཚུ་ད་མ་བཏུབ་བཏུབ་པའི་རྒྱབ་སྐྱོར་དང་ཆ་རོགས་ཚུ་སྦེ་ད་ཨ་ལུ་འདི་ཚུ་ད་ཁྲོམ་བཤད་རྐྱབ་སྦེ་སྡོད། དེ་ལས་གནས་སྤོ་འགྱོ་མི་ཡོད་མི་འདི་ཚུ་ཡང་འདི་ལུ་འདི་ལས་བརྟེན་མར་ཕབ་འབད་ཚུགས་པས། ད་ཁོང་ཚུ་གིས་འདི་སོ་ནམ་པ་ནང་ལུ་སོ་ནམ་གྱི་ལཱ་ལུ་བརྩོན་ཤུགས་བསྐྱེད་བཅུག་སྟེ་གིས་སྦེ་ད་ཐོན་ཤུགས་ཚུ་མངམ་སྦེ་བཟོ་ཚུགསཔ། དེ་ལས་འདི་བཟོ་ཚུགསཔ་ད་ར་ད་ང་བཅས་ཚོང་སྒྱུར་འབད་ནི་གི་གོ་སྐབས་ཅིག་བལྟ་དགོ་པས། ད་འདི་ནང་ལུ་གལ་སྲིད་ག་དེམ་ཅིག་སྦེ་ང་བཙག་འཐུ་གྲུབ་འདྲཝ་འབད་བ་ཅིན་ད་ཚོང་སྒྱུར་གྱི་ཐད་དུ་ཡང་ད་མ་བཏུབ་བཏུབ་སྦེ་ང་ར་གི་རྩིས་ཞིབ་ཀྱི་ཐོག་ལས་ད་མ་བཏུབ་བཏུབ་སྦེ་ཆ་རོགས་དང་རྒྱབ་སྐྱོར་འབད་ནི་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ལགས་སོ། ད་རྫོང་ཁག་གི་གནས་ཚུལ་ནང་ལུ་ཏེ་འདེམས་ངོ་མཇུག་ར་ཏེ་སངས་རྒྱས་འཕྲིན་ལས་ལུ་ལགས། བཞི་པ་ལགས། ལགས་སོ། འདེམས་ངོ་སངས་རྒྱས་འཕྲིན་ལས་དེ་ལས་འབད་བ་ཅིན་དྲི་བ་བཞི་པ་ཨིན་མས། དེ་ནང་ལུ་སྔོན་དང་ཕུ་རྒྱུན་འབྲེལ་འཐབ་ས་གི་རྒྱལ་གཉེར་ཁང་དང་དར་དཀར་ན་གི་བར་ན་ཡོད་པའི་གི་རྐང་ལམ་གྱི་ལྟ་བཤལ་གྱི་དོན་ལུ་སྦེ་ཏེ་གོང་འཕེལ་བཏང་སྟེ་ཡོདཔ་ལས་ཏེ་དེ་བཟུམ་སྦེ་རྫོང་ཁག་དེ་ནང་ལུ་ལྟ་བཤལ་གྱི་དོན་ལས་འོས་འབབ་ཡོད་པའི་གི་ས་གོ་དང་གཞན་ག་ཅི་ར་ཡར་དྲག་གཏང་དགོཔ་འདུག། ལགས་སོ། ང་བཅས་རའི་དར་དཀར་རྫོང་ཁག་འདི་མ་གཞི་གི་ནཱ་ཐེབས་སྦེ་ཞིབ་དཔྱད་ཞིབ་འཚོལ་ཅིག་འབད་བལྟ་བ་ཅིན་སྔོན་དང་ཕུ་ལས་ཏེ་རྒྱལ་རབས་ཅན་གྱི་རྫོང་གཞིས་དར་དཀར་བཀྲ་ཤིས་གཡང་རྩེ་འདི་ཆགས་ཏེ་གི་ཡོད་ཟེར་ཞུ་ནི། དེ་གིས་མ་ཚད་པའི་གི་སྔོན་དང་ཕུ་ང་བཅས་དར་དཀར་ནང་ལས་ཐིམ་ཕུག་ཁ་ཐུག་འགྲོ་འགྲུལ་འབད་བའི་གི་ནམ་དུས་ལུ་ང་བཅས་རྒྱལ་གཉེར་ཁང་ལས་དང་ཕུ་གི་གཞུང་ལམ་ཡོད་དེ་གི་ཡོད་མི་ནང་ལས་མི་སེར་ཆེ་འབྲིང་ཆུང་གསུམ་ག་ར་འདི་ནང་ལས་འགྲོ་འགྲུལ་འཐབ་སྲོལ་ཡོད་ཟེར་ཞུ་ནི། ད་ད་ལྟོ་འབད་དེ་གི་འབད་ས་ཅིག་རུང་ང་བཅས་ར་གི་ད་རྫོང་ཁག་གཉིས་ཀྱི་བར་ན་རྒྱུ་ལམ་འདི་ང་བཅས་ར་དར་དཀར་རྫོང་ནང་ལས་སྦེ་འགོ་བཙུགས་ཏེ་གི་སྦེ་ད་ཡར་བཀྲ་ཤིས་སྒང་ལས་འགོ་བཙུགས་ཏེ་སྦེ་རྒྱལ་གཉེར་ཚུན་ཚོད་ཐོན་ནི་གི་སྲོལ་འདི་དང་ཕུ་ལས་ར་དར་ཏེ་གི་འདུག་ཟེར་ཞུ་ནི། ད་ད་རེས་ང་བཅས་ར་གི་རྒྱལ་ཁབ་ནང་ལུ་ལྟ་བཤལ་གོང་འཕེལ་བཏང་ནི་གི་སྲིད་བྱུས་དང་འཆར་གཞི་ལོ་རྒྱུས་འདི་ཚུ་འདས་པའི་གི་ལོ་བཅུ་ཐམ་གྱི་ནང་འཁོད་ཡང་ནང་འཁོད་ནང་ལུ་ཡང་ལོ་རྒྱུས་འདི་ཚུ་རྒྱལ་ཡོངས་ཚོགས་འདུ་ཆེན་མོ་ནང་ཐོན་ཏེ་ཡོད་པའི་གུ་རུ་ང་བཅས་ར་རྫོང་ཁག་ཚོགས་འདུ་ནང་ལུ་ཡང་དུས་བསྟུན་གྱི་གྲོས་བསྟུན་འདི་ཚུ་མང་རབས་ཅིག་འབད་དེ་གི་སྦེ་འདུག་ཟེར་ཞུ་ནི། ཨིན་དེ་གི་འབད་ས་ཅིག་རུང་ད་ལྟོ་ང་གིས་ཨ་ནི་སྦེ་མཇལ་ཏེ་གི་བལྟཝ་ད་ལུ་ང་བཅས་ཀྱི་ལྟ་བཤལ་འདི་དུམ་གྲ་ཅིག་དར་ཁྱབ་འགྱོ་མ་ཚུགསཔ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱི་རྫོང་ཁག་ནང་ལུ་རྫོང་ཁག་གི་གནས་ཚད་ཀྱི་ཐོ་བཀོད་ནང་བལྟཝ་འདྲཝ་ཅིག་འབད་བ་ཅིན་ལྟ་བཤལ་ཕུད་རྡོག་ཅིག་ར་འོང་དགོ་པའི་གི་ལོ་རྒྱུས་རྩ་ལས་ང་གིས་མ་གོ་ཟེར་ཞུ་ནི། ད་ག་དེ་སྦེ་དེ་སྦེ་ལྟ་བཤལ་གྱི་གོ་སྐབས་ནཱ་ལུ་འབྱུང་མ་ཚུགསཔ་ཨིན་ན་ཟེར་བ་ཅིན་དང་པ་ང་བཅས་ར་དར་དཀར་ན་རྫོང་ཁག་འདི་དུམ་གྲ་ཅིག་ད་ལྟོ་གོང་འཕེལ་གཞན་མི་རྫོང་ཁག་དང་འདྲ་མཉམ་སྦེ་འབྱུང་མ་ཚུགསཔ་ལས་བརྟེན་ད་མཐུན་རྐྱེན་ཁག་ཆེ་ཏོག་ཏོ་ད་མགྱོནམ་གྱི་དོན་ལས་ཁང་ཁྱིམ་དེ་ལས་ཆབ་གསང་དེ་ལས་དེ་དང་བསྟུན་པའི་ཟ་ཁང་འདི་ཚུ་མཁོ་སྒྲུབ་འབད་མ་ཚུགསཔ་ལས་བརྟེན་ཏེ་གིས་ད་ང་བཅས་ཀྱི་ལྟ་བཤལ་འདི་ད་ལྟོ་དུམ་གྲ་ཅིག་གོང་འཕེལ་འགྱོ་མ་ཚུགས་པའི་འདི་དེ་ལས་བརྟེན་ཏེ་ཡར་སོ་ཡི་ཟེར་ཞུ་ནི། ཨིན་དེ་གིས་འབད་ས་ཅིག་རུང་ད་དུས་ཅི་གི་བཙག་འཐུ་འདི་ནང་ལས་ད་ང་བཟུམ་ཅིག་མི་སེར་གྱི་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ང་བཅས་ར་གི་དར་དཀར་རྫོང་ཁག་ནང་འདི་ལྟ་བཤལ་གྱི་གོ་སྐབས་སྦོམ་སྦེ་ར་ཡོད་པའི་གུ་ལུ་ང་བཅས་ར་དར་དཀར་རྫོང་ཁག་ལས་རྒྱལ་གཉེར་ནང་ཚུན་ཚོད་ཀྱི་བར་ན་ལུ་མཚོ་འདི་ཚུ་བྱ་སྦེ་ཆགས་ཏེ་གི་ཡོདཔ་ལས་ཏེ་འདི་གིས་ང་བཅས་ཀྱི་ལྟ་བཤལ་གོང་འཕེལ་བཏང་ནི་མི་སྡེ་གི་གོ་སྐབས་དེ་ལས་མི་སེར་གྱི་འཚོ་བའི་གནས་སྟངས་ཡར་དྲག་བཏང་ནི་ལུ་ཁེ་ཕན་སྦོམ་སྦེ་ར་མཐོང་ཚུགས་ཅི་ཟེར་ཞུ་ནི། ཨ་ནི་འབདཝ་ད་ལུ་ཁག་ཆེ་མི་ཅིག་ཧེ་མ་ར་གཞི་རྟེན་མཁོ་ཆས། གཞི་རྟེན་མཁོ་ཆས་ཟེར་སླབ་ད་ལུ་ད་ནཱ་ལས་ཡར་འབདཝ་ད་ལུ་རྟ་ལམ་འདི་གྲུབ་དགོཔ་ཁག་ཆེ་ཟེར་ཞུ་ནི། ལགས་སོ། བཀའ་དྲིན་ཆེ། བཀའ་དྲིན་ཆེ་ལགས། གནམ་མེད་ས་མེད་བཀའ་དྲིན་ཆེ། ད་རྫོང་ཁག་གི་གནས་ཚུལ་གྱི་དྲི་བ་དྲིས་ལན་དེ་ཅིག་སྦེ་མཇུག་བསྡུ་ཡི། ད་རྒྱལ་ཡོངས་གནས་ཚུལ་གྱི་དྲི་བ་དྲིས་ལན་ལགས། ད་འདེམས་ངོ་30་ཐམ་པ་ལགས། གཅིག་ནཱ་ལས་རིམ་གཟིགས་མི་ཡོངས་དང་ནཱ་མཇལ་མི་ཡོངས་ཀྱིས་མཁྱེན་དགོཔ་འདི་ང་བར་འཛིན་འབད་བའི་དུས་ཚོད་ཀྱི་ཁེ་ཕན་བལྟ་སྟེ་ཏེ་ལ་ལུ་གིས་ཏེ་དྲི་བ་གི་ལན་ག་དེ་སྦེ་ཞུ་ནི་ཨིན་ག་ཏེ་ནཱ་བུ་ར་མཁྱེན་དགོ་ཞུ་ནི་ལགས། དྲི་བ་བརྒྱད་པ་ལགས། ལགས་སོ། ད་རྒྱལ་ཡོངས་གནས་ཚུལ་གྱི་ད་དྲི་བ་ད་འདི་འདེམས་ངོ་30་མ་ལུ་འབད་བ་ཅིན་བརྒྱད་པ་འདི་མས། དེ་ནང་ལུ་འབྲུག་གི་རྩ་ཁྲིམས་ཆེན་མོ་གི་གཞི་རྟེན་འགན་ཁུར་གྱི་རྩ་ཚན་ནང་ལུ་ཏེ་མི་ངོམ་ཅིག་ལུ་ སྤྱི་དངུལ་ཉེན་སྲུང་ཐོབ་དགོ་པའི་གི་ཏེ་འགན་ཁག་ཡོད་ཟེར་ཁས་ཏེ་གི་སྦེ་འདུག་ཟེར་མས་ལགས། ཏེ་ནཱ་གིས་འབད་བ་ཅིན་འབྲུག་མི་ཚུ་གིས་འགན་ཁུར་འདི་གི་སྐོར་ལས་ཧ་གོ་སྟེ་ཡོདཔ་སྦེ་ཚོར་ཡི་ག་ཟེར། ཏེ་མི་སེར་ཚུ་ལུ་དེ་བཟུམ་མའི་གི་བསམ་སྤྱོད་ཚུ་རྩ་བརྟན་དང་གཞི་ཆགས་ཏོག་ཏོ་སྦེ་བཟོ་ནི་གི་དོན་ལས་སྦེ་ག་ཅི་ར་འབད་དགོཔ་འདུག་ག་ཟེར། ལགས་སོ་བཀའ་དྲིན་ཆེ་ལགས། ང་བཅས་རའི་རྒྱལ་ཁབ་ནང་ལུ་ལགས་ད་རེས་ནངས་པ་མི་དབང་མངའ་བདག་རིན་པོ་ཆེ་གི་སྐུ་དྲིན་ལས་ཕམ་བཟང་པོ་གི་བྱ་བ་སྤྱོད་ལམ་ལས་ང་བཅས་ར་འབྲུག་པའི་མི་ག་ར་སྐྱེ་བ་བཟང་པོ་ལས་བརྟེན་ཏེ་གི་སྦེ་མང་ཤོས་ཅིག་ར་མཐུན་རྐྱེན་ག་ཅི་བཟུམ་འདི་འབད་དེ་འབད་ས་ཅི་རུང་ར་ཤེས་རིག་གི་འབད་རུང་གསོ་བ་གི་མཐུན་རྐྱེན་འབད་དེ་འབད་ས་ཅི་རུང་འདི་དང་འདི་གཞན་ག་ཅི་ར་འབད་རུང་རིན་མེད་སྟོང་པ་སྦེ་ཐོབ་སྟེ་གི་སྦེ་ཡོད་ཟེར་ཞུ་ནི། འདི་ག་ར་གིས་མཁྱེན་ཟེར་ཞུ་ནི། ཨིནམ་ད་ལུ་འདི་ང་བཅས་རའི་རྒྱལ་ཁབ་ནང་ལུ་མི་སེར་ཡོངས་ལུ་ཏེ་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་ལེགས་ཤོམ་མེད་པའི་གི་གྲལ་ལུ་ཡང་དེ་སྦེ་རིན་མེད་སྟོང་པ་སྦེ་གནང་བའི་སྐབས་ལུ་ང་བཅས་ར་འབྲུག་པའི་མི་ཡོངས་སྐལ་བ་བཟང་ཡི་ཟེར་ཐུགས་བསམ་བཞེས་དགོ་ཟེར་ཞུ་ནི་ལགས། ཨིནམ་ད་ལུ་དེ་སྦེ་ཏེ་མང་ཤོས་ཅིག་ར་ང་བཅས་ར་གི་ཏེ་མཁོ་ཆས་འདི་ཚུ་ལགས་དཔེ་འབད་བ་ཅིན་སློབ་གྲྭ་ནང་ལུ་ཡོད་པའི་གི་ཅ་ཆས་ཏེ་ང་བཅས་ར་གི་ནཱ་ད་ལྟོ་གི་ཁང་འདི་ནང་ལུ་ཡོད་མི་གི་སྒྲིག་ཁྲི་འདི་ཚུ་ག་ཅི་ཡང་ཉོ་ཉོ་གི་མེན་ཟེར་ཞུ་ནི་ལགས། ང་བཅས་ར་མི་སེར་གྱིས་ག་ར་གཞུང་གིས་སྟོང་པ་སྦེ་གནང་མི་ཨིནམ་ད་ལུ་ང་བཅས་ར་གི་ཏེ་གཞུང་གིས་དེ་སྦེ་གནང་གནངམ་ཡོད་པའི་གི་གཞི་རྟེན་མཁོ་ཆས་ཀྱི་ཅ་ལ་འདི་ཚུ་བདག་འཛིན་འབད་དགོཔ་འདི་འགན་ཁུར་མི་སེར་ཡོངས་ལུ་ཕོག་ཟེར་ཞུ་ནི་ལགས། ཨིནམ་ད་ལུ་ཏེ་ད་རེས་ཚུན་ཚོད་ནང་ལུ་དེ་སྦེ་བདག་འཛིན་མ་འབད་བར་བདག་མེད་སྦེ་བཀོ་བཞག་ནུག་ཟེར་རྩ་ལས་ར་ཞུཝ་མེན། ཨིནམ་ད་ལུ་ང་བཅས་ར་གི་ད་རེས་ཡང་ཏེ་ས་གོ་ལ་ལུ་ཅིག་ནང་ལུ་ཏེ་དེ་སྦེ་གི་ཅ་ལ་འདི་ཚུ་ཏེ་ལེགས་ཤོམ་སྦེ་བདག་འཛིན་མ་འབད་བའི་གི་དཔེ་འདི་ཚུ་མཐོངམ་མས་ཟེར་ཞུ་ནི། འདི་ཡང་དཔེ་འབད་བ་ཅིན་ལགས་ང་བཅས་ར་གི་གཞུང་གི་དོན་ལུ་ཏེ་མ་དངུལ་མ་ལངམ་པར་གནམ་མེད་ས་མེད་ལཱ་ཁག་རྐྱབ་སྟེ་གི་སྦེ་འདུག། འདི་ཡང་ད་གསོ་བའི་གི་སྨན་འདི་ཚུ་ཏེ་མཁོ་སྒྲུབ་འབད་ནི་གི་དོན་ལུ། ཨིནམ་ད་ལུ་ལགས་ད་རེས་ནངས་པ་མི་ལ་ལུ་ཅིག་གིས་ཏེ་ང་བཅས་ར་གི་སྨན་ཁང་ནང་ལུ་འགྱོ་གསོ་བའི་གི་སྨན་འདི་ཏེ་འདི་ཚུ་ག་ར་སྟོང་པ་སྦེ་ཨིན་ཟེརཝ་ཅིག་ཏེ་སྨན་ཁང་ནང་ལས་ཕྱི་ཁར་བཏོན་ཚར་བའི་སྒང་ལས་འདི་མ་བཞེས་པར་ཏེ་དེ་སྦེ་གི་བདག་མེད་སྦེ་བཀོ་མི་འདི་ཚུ་ཡང་ཏེ་ང་བཅས་ཀྱིས་ཧེ་མ་ང་ར་གི་གནས་ཚུལ་བསྡུ་ལེན་འབད་སྦེ་སྡོདཔ་ད་ལུ་དེ་སྦེ་ཏེ་མཇལ་ཡི་ཟེར་ཞུ་ནི། ཨིནམ་ད་ལུ་ལགས་ང་བཅས་ར་གི་ད་རེས་ཚུན་ཚོད་ཀྱི་རིང་ལུ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་འདི་ནང་ལུ་མི་སེར་ལུ་གོ་བ་བརྡ་སྤྲོད་མེདཔ་འདི་མེན་པས། གོ་བ་བརྡ་སྤྲོད་འདུག། ཨིན་རུང་ཡང་མི་སེར་ལ་ལུ་ཅིག་གིས་བདག་མེད་སྦེ་དེ་སྦེ་བཞག་དོ་འོང་ག་ཡང་མ་ཤེས། ཨིན་རུང་ཡང་ཏེ་ང་བཅས་ར་གི་ལྷག་པར་དུ་ད་རེས་ལས་ཕར་ང་བཅས་ར་གི་རྩ་ཁྲིམས་ཆེན་མོ་ནང་ཡོདཔ་བཟུམ་སྦེ་ར་བཀོད་དེ་ཡོདཔ་བཟུམ་སྦེ་ར་ང་བཅས་ར་གི་རྒྱུ་དངོས་འདི་ང་བཅས་ར་གིས་བདག་འཛིན་འབདཝ་འདྲཝ་ཅིག་འབད་བ་ཅིན་ད་ལྟོ་ང་བཅས་ར་གི་དོན་ལུ་རྐྱངམ་ཅིག་མེན་པར་མ་འོངས་བུ་གཞི་གི་དོན་ལུ་མནོ་བསམ་བཏང་དགོཔ་འདི་ག་ནི་ཡང་གལ་ཆེཝ་ལས་བརྟེན་ཏེ་གིས་སྦེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་གལ་སྲིད་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་འདི་ཚུ་བདག་འཛིན་འབད་ནི་གི་དོན་ལུ་མི་སེར་ལུ་ཁྲིམས་བརྩམ་ནི་དང་ཁྲིམས་བརྩམ་ད་ལུ་ཁྲིམས་བཀལ་ནི་མེན་པར་ཞིན་ན་མི་སེར་ལུ་གོ་བ་བརྡ་སྤྲོད་འབད་ནི་གི་ཏེ་ཁས་བླངས་དེ་སྦེ་ཕུལ་ནི་ཨིན་ཟེར་ཞུ་ནི། ད་གོ་བ་བརྡ་སྤྲོད་འདི་ང་བཅས་ཀྱིས་ཉིནམ་གཅིག་བ་འབདཝ་འདྲཝ་ཅིག་འབད་བ་ཅིན་ཏེ་མི་སེར་ཡོངས་ཀྱིས་ཡང་མཁྱེན། ང་བཅས་རའི་བུ་གཞི་གི་དོན་ལུ་ཡང་ཏེ་ང་བཅས་རའི་ད་ལྟོ་ཡོད་མི་གི་རྒྱུ་དངོས་འདི་བཞགཔ་འདྲཝ་ཅིག་འབད་བ་ཅིན་འཕྲལ་དང་ཕུགས་གཉིས་ཆ་ར་ལུ་ཏེ་ག་ནི་བ་ཏེ་ཕན་ཐོགས་ནི་ཨིན་པ་ལས་བརྟེན་ཏེ་གིས་སྦེ་དོ་རུང་ཡང་ཚར་གཅིག་གསོལ་འདེབས་ལགས། མི་སེར་ཡོངས་ཀྱིས་ང་བཅས་འདི་ལུ་འདི་ནང་ལུ་ལགས་སོ། ཏེ་བཀའ་དྲིན་ཆེ་ལགས། ཟེར་ཞུ་ནི། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་འདེམས་ངོ་བི་རེན་དྲ་ལགས། དྲི་བ་གཉིས་པ་ཨིན་མས་ཟེར་ཞུ་ནི། ལགས་སོ། ད་འདེམས་ངོ་བི་རེན་དྲ་གི་དོན་ལུ་འབད་བ་ཅིན་དྲི་བ་གཉིས་པ་འདི་ནང་ལུ་དངུལ་འབྲེལ་གྱི་སྲིད་བྱུས་ཀྱི་ཏེ་རྩིས་ཐོ་2017ཅན་མ་དང་འཁྲིལ་བ་ཅིན་རྒྱལ་ཁབ་ནང་ལུ་སྤྱི་སྙོམས་གོང་འཕེལ་འདི་བརྒྱ་ཆ་6.4ཡོད་མི་འདི་རྟགས་མཚན་ལེགས་ཤོམ་ཅིག་ཨིན། དེ་ར་འབད་རུང་ཏེ་ད་རེས་ཀྱི་རྩིས་ཆད་ཏེ་ད་རེས་ཡོད་པའི་གི་རྩིས་ཆད་འདི་ཚ་གྱང་ཆེ་བའི་གི་གནད་དོན་ཅིག་སྦེ་ར་ཏེ་ཐོན་ཏེ་གི་སྦེ་འདུག་ཟེར་མས་ལགས། ཏེ་གདོང་ལེན་འདི་གི་ཐད་ཁར་ལུ་ཏེ་ནཱ་གིས་སེལ་ཐབས་ག་དེ་སྦེ་ར་ཏེ་སྒྲིག་དགོཔ་སྨོ་ཟེར། ལགས་སོ། ད་2017ལུ་ཏེ་ང་བཅས་རྒྱལ་ཁབ་ཀྱི་མ་དངུལ་གྱི་ཐད་ཁར་གཟིགསཔ་འདྲཝ་ཅིག་འབད་བ་ཅིན་ཏེ་6.4གི་ཐོག་ཁ་ལས་རྐྱངམ་ཅིག་ཏེ་ཚད་ཨ་ནེམ་ཅིག་གི་ཐོག་ཁ་ལས་ཏེ་ཡར་སེང་འགྱོ་ནུག་ཟེར་ཞུ་ནི། ད་ང་ར་གི་དྲི་བ་འདི་གུ་གཞི་བཞག་ཅིག་གིས་བལྟཝ་འདྲཝ་ཅིག་འབད་བ་ཅིན་འདི་གནམ་མེད་ས་མེད་ཡར་མེན་པས་ལགས། ཏེ་གནམ་མེད་ས་མེད་མར་སྦེ་ཡང་མེན་པས། མར་སྦེ་ཡང་མེན་ན་མེད་པར་སྦུག་ན་ཁམ་ཅིག་ཨིན་མས་ཟེར་ཞུ་ནི་ལགས། དེ་འབདཝ་ད་ད་འདི་གིས་ང་བཅས་ལུ་ད་ག་དེ་སྦེ་འདུག་གནས་སྟངས་འདི་བལྟཝ་ད་ལུ་ཏེ་འདི་གིས་བཏུབ་ནི་མས་ག་མི་བཏུབ་ནི་མས་ག་ཏེ་ང་ར་གི་བསམ་འཆར་མདོར་བསྡུས་ཅིག་སྦེ་ཞུ་གེ་ཟེར་ཞུ་ནི་ལགས། ད་ང་བཅས་རྒྱལ་ཁབ་འདི་ད་ལྟ་ ལྟ་བུ་ར་ཏེ་རྒྱང་མཐོང་ནང་ལུ་ཡང་ཏེ་མི་སེར་ག་ར་གིས་གཟིགས་བཞིན་དུ་འདུག་ཟེར་ཞུ་ནི་ལགས། ད་ག་ཅི་འདུག་ཟེར་ན་བ་ཅིན་ང་བཅས་རྒྱལ་ཁབ་འདི་བུ་ལོན་ལུ་ཏེ་ཤུགས་བཏོན་ཏེ་གི་སྦེ་འདུག། འདྲཝ་ཅིག་འབད་བ་ཅིན་ང་བཅས་རྒྱལ་ཁབ་ལུ་མ་འོངས་པ་ལུ་རྒྱལ་ཁབ་འདི་མགྱོགས་སུ་ཅིག་སྦེ་ཡར་རྒྱས་འགྱོ་ནི་འདི་ལཱ་ཁག་བཏང་འོང་ཟེར་ཞུ་ནི་ལགས། ད་འདི་ག་དེ་སྦེ་ང་བཅས་ཀྱིས་ད་གདོང་ལེན་འབད་དགོཔ་སྨོ། འདི་ང་བཅས་ཀྱིས་ག་དེ་སྦེ་བསྒྱུར་བཅོས་འབད་དགོཔ་སྨོ་ཟེར་བ་ཅིན་ད་ང་བཅས་ར་གི་འདི་ཚད་འདི་ཡར་བསྐྱེད་དགོ་པ་ཅིན་ང་བཅས་མི་སེར་རེ་རེ་བཞིན་དུ་གིས་རྩ་འགེངས་ཏེ་གི་སྦེ་ལཱ་འབད་དགོཔ་འདི་ཁག་མི་ཆེ་ག་ཟེར་བའི་གི་མནོ་བསམ་འདི་ང་ལུ་ཡོད་ཟེར་ཞུ་ནི་ལགས། ཏེ་ག་ཅི་སྦེ་ཟེར་བ་ཅིན་ད་རིས་ནངས་པ་ང་བཅས་ན་གཞོན་དཔེ་བཟུམ་ཅིག་སྦེ་ཞུ་ཞུཝ་ཨིན། ན་གཞོན་འདི་ཚུ་ལུ་གཞི་བཞག་སྟེ་གི་སྦེ་བལྟཝ་འདྲཝ་ཅིག་འབད་བ་ཅིན་ལཱ་འབད་མི་གི་ན་གཞོན་འདི་ཉུངམ། ལོ་རྒས་པའི་གི་མི་ལཱ་འབད་མི་འདི་འབདཝ་ད་ལུ་ཏེ་ང་བཅས་བརྒྱ་ཆ་ལས་བལྟ་བ་ཅིན་ཨ་ལུ་གི་མི་རློབས་འདི་མང་། ཏེ་རྒན་ཤོས་འདི་ཉུང་། ལཱ་འབད་མི་འདི་རྒན་ཤོས་སྦེ་ལཱ་མ་འབད་མི་འདི་ཏེ་ང་བཅས་ཨ་ལུ་གཞོནམ་འབདཝ་ད་ལུ་ཏེ་སྟབས་མ་བདེཝ་འདི་ག་ཅི་འདུག་ཟེར་སླབ་པ་ཅིན་ཨ་ནི་བཟུམ་གྱི་དེ་ལས་མ་དངུལ་གྱི་ཏེ་ཡར་དྲག་འདི་བཏང་པ་ལཱ་ཁག་ཅིག་འོང་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ང་བཅས་འབྲུག་པའི་མི་རེ་རེ་བཞིན་དུ་གིས་རྩ་འགེངས་ཏེ་གི་སྦེ་ཕྱག་ལཱ་གནངམ་འདྲཝ་ཅིག་འབད་བ་ཅིན་ང་བཅས་རྒྱལ་ཁབ་ནང་ལུ་ཐོན་ཁུངས་ཡང་ཡར་འགྱོ། དེ་ལས་མ་དངུལ་ཡང་ཡར་འགྱོ། བུ་ལོན་ལེན་མ་དགོཔ་སྦེ་རྒྱལ་ཁབ་འདི་རང་གིས་རང་སྒྲིང་སྒྲིང་སྦེ་བཞག་ཚུགས་ནི་འདི་ང་བཅས་ཀྱི་ལག་པར་ཨིན་ཟེར་ཞུ་ནི་ལགས། ད་དཔེ་ཕྱི་རྒྱལ་ཁབ་ལུ་བཞག་དགོ་པས་ལགས། ཕྱི་རྒྱལ་ཁབ་ལུ་འབད་བ་ཅིན་ཨ་ལུ་བུ་ཚུ་འབད་རུང་འདྲ་བུམོ་འབད་རུང་འདྲ་ལོ་15་ལས་ཡར་ཆད་ཏེ་ཁོ་ར་གིས་ལཱ་འབད་དེ་གི་སྦེ་ཕམ་གྱི་རྒྱུ་ནོར་གུ་ཤུགས་བཏོན་ཏེ་གི་མེན་པར་རང་གིས་ལཱ་འབད་དེ་གི་སྦེ་ཏེ་ངལ་གསོ་གི་སྐབས་ལུ་ཡང་ལཱ་འབད་དེ་གི་སྦེ་ཏེ་ཏི་རུ་འདི་བཟོ་སྟེ་གི་སྦེ་ཏེ་ཁོ་ར་གིས་ཁོ་ར་དགོ་པའི་ཅ་ལ་ལེནམ་ད་ལུ་ཏེ་གཞུང་ལུ་ཡང་གནམ་མེད་ས་མེད་ཐོ་མི་ཕོག་པས་ལགས། གཞུང་གི་ཏི་རུ་འདི་ཡར་རྒྱས་ཀྱི་ལཱ་ལུ་སྤྲོད་ཚུགསཔ་ད་ལུ་ཏེ་རྒྱལ་ཁབ་གཞན་ལས་བུ་ལོན་ལེན་མ་དགོ་པར་རྒྱལ་ཁབ་འདི་སྒྲིང་སྒྲིང་བཞག་ཚུགས་མི་འདི་འདི་ལས་བརྟེན་ཏེ་ཨིན་ལགས། ཏེ་ང་ར་གི་མནོ་བསམ་ལས་འབད་བ་ཅིན་ང་ར་ལས་འབད་ཅིག་འབད་ནི་འདི་གིས་སྔོན་མ་ང་ར་སློབ་ཕྲུག་འདི་ཚུ་ལུ་ཡང་དེ་སྦེ་ར་སླབ་ཅི་ལགས། རང་གི་རྒྱལ་ཁབ་ཡར་རྒྱས་བཏང་དགོ་པ་ཅིན་མི་རེ་རེ་བཞིན་དུ་གིས་མནོ་བསམ་ཐུགས་བསམ་ལེགས་ཤོམ་མཛད་དེ་གི་སྦེ་ལཱ་འབད་ད་བ་ཅིན་རྒྱལ་ཁབ་འདི་བུ་ལོན་ལས་ཉུངམ་སྦེ་འགྱོ་ནི་དང་རང་གི་ཐོན་ཁུངས་ཡར་འགྱོ་བའི་སྒང་ལས་རང་གིས་རང་སྒྲིང་སྒྲིང་བཟོ་ཚུགས་ནི་འདི་རང་གི་ཕྱག་ལུ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ད་འདེམས་ངོ་བསམ་གཏན་གུ་རུའི་ཁ་ཐུག་ལས་ལགས། དྲི་བ་10་པ་འདི་མས་ལགས། 10་པ་ཡ་ལགས། ལགས་སོ། ད་འདེམས་ངོ་བསམ་གཏན་འདི་ལས་ཕར་དྲི་བ་10་པ། ད་དྲི་བ་10་པ་འདི་ད་ལུ་ཏེ་རྒྱལ་ཁབ་ནང་ལུ་སྣུམ་འཁོར་གྱི་གྱངས་ཁ་ཡར་སེང་འགྱོ་མི་འདི་ཏེ་མི་མང་སྐྱེལ་འདྲེན་གྱི་ཞབས་ཏོག་བློ་གཏད་དང་འཇོན་ཐང་ཅན་ཅིག་སྦེ་མེད་མི་ལུ་བརྟེན་ཏེ་གིས་ཨིན་པས་ཏེ་བཤད་དེ་གིས་སྦེ་འདུག་ཟེར་མས་ལགས། ཏེ་ནཱ་གིས་འབད་བ་ཅིན་གནད་དོན་འདི་གི་སྐོར་ལས་ཏེ་ག་དེ་སྦེ་ཚོར་བ་དགོ་ཡི་ཟེར་ཏེ་ར་ཁུངས་དང་སྦྲགས་ཏེ་གིས་སྦེ་མི་མང་ལུ་ཞུ་གནང་ཟེར། ལགས་སོ། བཀའ་དྲིན་ཆེ་ལགས། མ་པ་ཏེ་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས། ཏེ་ང་གིས་འབད་བ་ཅིན་ཏེ་རྒྱལ་ཁབ་ནང་ལུ་སྣུམ་འཁོར་གྱི་གྱངས་ཁ་ཡར་སེང་འགྱོ་མི་འདི་མི་མང་སྐྱེལ་འདྲེན་གྱི་ཞབས་ཏོག་ཏེ་ལེགས་ཤོམ་ཅིག་མེད་པ་ལས་བརྟེན་མེན་པར་ཞིན་ང་བཅས་ར་གི་ཏེ་ད་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་ག་ར་ཏེ་ད་རེས་ནངས་པ་ཡར་རྒྱས་འགྱོ་བ་ལས་བརྟེན་ང་བཅས་ར་འབྲུག་རྒྱལ་ཁབ་འདི་ཡར་རྒྱས་འགྱོ་བ་ལས་བརྟེན་ཏེ་ང་བཅས་ར་གི་མི་འདི་ཚུ་གིས་ཁོང་ར་གི་ཏེ་ང་བཅས་ར་གི་མི་འདི་ཚུ་ག་ར་ཁོང་གིས་ཏེ་ག་དེམ་ཅིག་འབད་ཚུགས་ཚུགས་སྦེ་ལཱ་འབད་དེ་ང་བཅས་ར་སྒེར་སྡེ་འདི་ཚུ་ཡར་རྒྱས་འགྱོ། ཨ་ནི་འབདཝ་ད་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་རེ་རེ་བཞིན་དུ་གི་ཐོན་ཁུངས་འདི་ཡར་རྒྱས་འགྱོ་བ་ལས་བརྟེན་ད་ང་བཅས་ར་གི་ད་མི་ག་ར་གིས་རང་གིས་འབད་ཚུགས་ཚུགས་ལགས། རྒྱུ་ནོར་ཏེ་ཅིག་འདི་ཏེ་ང་བཅས་ར་གི་སྣུམ་འཁོར་འདི་ཚུ་རྒྱུ་ནོར་སྦེ་ར་བརྩི་དོ་བ་ལགས། ཏེ་ཨ་ནི་འབདཝ་ལས་བརྟེན་ཁོང་གིས་མཁོ་སྒྲུབ་འབད་མི་ཏེ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཏེ་སྣུམ་འཁོར་ཡར་སེང་འགྱོ་མི་འདི་ཅིག་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཏེ་མ་པ་ཏེ་ང་བཅས་ར་གི་ཏེ་འབྲུག་རྒྱལ་ཁབ་ནང་ལུ་མ་པ་ཞབས་ཏོག་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་གི་བཱསི་འདི་ཚུ་བཙུགས་ཏེ་འདུག་ཟེར་ཞུ་ནི་ལགས། ཏེ་འདི་གི་ནང་དེ་ལས་ང་བཅས་ར་གི་ཏེ་སྒེར་གྱི་ཐད་ཁར་ལྷོདཔ་ད་ལུ་ང་བཅས་ར་གི་ཊེག་སི་འདི་ཚུ་བཙུགས་ཏེ་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་གཙོ་བོ་ར་ཏེ་སྣུམ་འཁོར་ཡར་སེང་འགྱོ་མི་འདི་ཅིག་འདི་ཏེ་ང་གིས་འབད་བ་ཅིན་དེ་སྦེ་ར་མཇལ་དོ་ཟེར་ཞུ་ནི་ལགས། ཏེ་མི་གི་ཏེ་འོང་འབབ་འདི་ཡར་རྒྱས་འགྱོ་བ་ལས་བརྟེན་ཏེ་མི་སེར་རང་རང་སོ་སོ་གི་ད་རྒྱུ་ནོར་ཨིན་མས་པ་ལགས། ཏེ་ཅིག་འདི་དོ་རུང་ཏེ་ང་བཅས་ར་ཏེ་ཡར་ཁྲོམ་ཁ་ལས་ཕར་སྡོད་མི་མི་འདི་ཚུ་གིས་ཏེ་ཡར་མར་ཏེ་འགྱོ་བའི་གི་ནམ་དུས་ནང་ལུ་རང་གི་སྣུམ་འཁོར་འདི་ཡོདཔ་དང་ར་འདྲ་བས་ཟེར་ཞུ་ནི་ལགས། ཏེ་རང་གི་ཏེ་སྣུམ་འཁོར་འདི་མེདཔ་འདྲཝ་ཅིག་འབད་བ་ཅིན་དཀའ་ངལ་ལེ་ཤ་ཅིག་འདུག་ཟེར་ཞུ་ནི་ལགས། ཡར་ཁྲོམ་ཁ་ལས་ཕར་སྡོད་མི་མི་འདི་ཚུ་ལུ་ལགས། ཏེ་ཕར་གྲོང་གསེབ་ནང་ལས་ཕར་ང་བཅས་རའི་གཡུས་སྒོ་ནང་ལས་ཕར་མི་སྡེ་ནང་ལས་ཕར་སྡོད་མི་མི་འདི་ཚུ་གིས་འབད་བ་ཅིན་ཏེ་ཁོང་ཐད་ཀར་དུ་དུས་རྒྱུན་དུ་ར་ཏེ་སྣུམ་འཁོར་དགོཔ་མིན་འདུག། དེ་འབདཝ་ད་ལུ་གཙོ་བོ་ར་མང་ཆེ་ཤོས་ཅིག་ར་ང་བཅས་ར་གི་ཏེ་ཡར་ཁྲོམ་ཁ་ལས་ཕར་ར་ཏེ་སྣུམ་འཁོར་མངམ་དགོཔ་སྦེ་ཏེ་དེ་སྦེ་འགྱོཝ་མས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་ང་བཅས་ར་གི་ཏེ་འབྲུག་རྒྱལ་ཁབ་ནང་ལུ་ཡོད་པའི་གི་ཏེ་ཧེ་མ་ལས་ཞབས་ཏོག་གནང་མི་གི་ང་བཅས་ར་གི་ཏེ་སྣུམ་འཁོར་འདི་ཚུ་གི་ཏེ་ཞབས་ཏོག་འདི་ལེགས་ཤོམ་སྦེ་མ་གནངམ་མེན་པར་ཞིན་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་ཡར་རྒྱས་གོང་འཕེལ་འགྱོ་བའི་གི་རྟགས་མཚན་ཅིག་འདི་དེ་ལས་བརྟེན་དོ་ཟེར་ཞུ་ནི་ལགས། ཏེ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ལགས་སོ། ད་འདེམས་ངོ་བིར་ཁ་བ་དུར་གསུམ་པ་ལགས། དྲི་བ་དགུ་པ་ལགས། ལགས་སོ། ད་འདེམས་ངོ་བིར་ཁ་ལུ་འབད་བ་ཅིན་དྲི་བ་དགུ་པ། དགུ་པ་ཨིན་སྨོ་ལགས། ཨོ་ལགས། ལགས་སོ། དགུ་པ་ནང་ལུ། གོ་མི་འདི་ ལགས་སོ་ལགས། དེ་བཟུམ་སྦེ་འགོ་འདྲེན་འཐབ་དགོ་མི་དོན་དག་འདི་མ་པ་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱི་དོན་ལུ་ཁོང་ལུ་ཧ་གོ་བཅུག་ནི་གི་དོན་ལུ་སོ་སོ་རྒྱལ་ཁབ་ཀྱི་ག་དེ་སྦེ་ཁོ་ར་གི་དངུལ་ཕོགས་ཀྱི་དཀའ་ངལ་འདྲཝ་ཡང་ན་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཡོངས་ཀྱིས་ག་བཟུམ་ལཱ་འབད་དགོཔ་ཨིན་ན། ཏེ་ང་བཅས་ར་གཅིག་དང་གཅིག་ལཱ་འབད་བའི་སྐབས་སུ་ཏེ་ཏི་རུ་གི་སྐོར་ལས་ག་དེམ་ཅིག་ཁག་ཆེ་ཏོག་ཏོ་ཨིན་ན་འདི་ཚུ་ཧ་གོ་ནི་གི་དོན་ལུ་མེན་པ་ཨིན་པས་ཟེར་མནོཝ་མས་ང་གིས་འབད་བ་ཅིན། འདི་ཙམ་ཅིག་མེན་པས་ཟེར་ན་ང་བཅས་མི་སེར་ག་ར་འབད་དེ་འབད་ས་ཅིག་རུང་ང་བཅས་འབྲུག་རྒྱལ་ཁབ་ཙམ་ཅིག་མེན་པས་ཟེར་ན་འབྲུག་རྒྱལ་ཁབ་ག་ཏེ་འབད་དེ་འབད་ས་ཅིག་རུང་ང་བཅས་དགོཔ་འདི་ར་ཏི་རུ་ཨིན་ལགས། ཏེ་ག་དེམ་ཅིག་སྦེ་ཏི་རུ་མེདཔ་འདྲཝ་འབད་བ་ཅིན་ང་བཅས་ག་ནི་ཡང་འབད་མི་ཚུགས་པས་ལགས། ཏེ་དཔེ་སྦེ་ཞུ་བ་ཅིན་ཐིམ་ཕུག་ལུང་པ་ལུ་འབད་བ་ཅིན་ཉལ་ནི་ཡང་ཏི་རུ་ཨིན། བཟའ་ནི་ཡང་ཏི་རུ་ཨིན། ག་ཏེ་བཤལ་རུང་ཏི་རུ་ཨིན་ལགས། ཨ་ནི་འབད་ནི་འདི་གིས་འདི་བཟུམ་སྦེ་སྦྱོང་བརྡར་འབད་མི་འདི་ང་གིས་མནོ་བ་ཅིན་ཏི་རུ་ག་དེམ་ཅིག་ཁག་ཆེ་ཏོག་ཏོ་ཨིན་ན་མི་སེར་གྱི་དོན་ལུ་མི་སེར་ག་ར་གི་དོན་ལུ་མི་སེར་ཡོངས་ཀྱི་དོན་ལུ་ཧ་གོ་བཅུག་ནི་གི་དོན་ལུ་འདི་བཟུམ་སྦེ་ལོ་ཨ་རྟག་ར་འབདཝ་འདི་ཨིན་པས་ཟེར་མནོཝ་མས་ལགས། ཏེ་ང་བཅས་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ག་ཅི་འབད་དེ་འབད་ས་ཅིག་རུང་ཏི་རུ་གི་དོན་ལུ་ཙམ་ཅིག་འབདཝ་ཨིན་ལགས། ཏེ་ང་བཅས་བཟའ་ཚང་འདི་ཚུ་དགའ་ཏོག་ཏོ་སྐྱིད་ཏོག་ཏོ་བཞག་ནི་གི་ཐད་ཁར་ལྷོད་དེ་འབད་ས་ཅིག་རུང་རང་ཏི་རུ་ར་ལེགས་པས་ལགས། ཨ་ནི་འབད་ནི་འདི་གིས་ང་བཅས་ར་ལོ་ཨ་རྟག་ར་འདི་འབད་དགོ་མི་འདི་ང་བཅས་ག་ར་ལུ་གནས་ཚུལ་འདྲཝ་ཏེ་རང་གི་རྒྱལ་ཁབ་ཀྱི་ཏི་རུ་གི་དཀའ་ངལ་འདི་ཚུ་ཏེ་ཏི་རུ་བཟོ་ཐབས་ཀྱི་དོན་ལུ་གནས་སྐབས་འདྲཝ་ག་ཅི་ར་བཏོན་དགོཔ་ཨིན་ན་འདི་ཚུ་འབད་ནི་གི་དོན་ལུ་འདི་ཚུ་ང་བཅས་ཧ་གོ་ནི་གི་དོན་ལུ་འདི་བཟུམ་སྦེ་ལོ་ཨ་རྟག་ར་འབད་དགོ་མི་འདི་འདི་ཨིན་པས་ཟེར་མནོཝ་མས་ལགས། བཀའ་དྲིན་ཆེ། ལགས་སོ། ད་འདེམས་ངོ་སུ་རཇ་པྲ་དཱན་ལགས། དྲི་བ་གསུམ་པ་ལགས། དྲི་བ་གསུམ་པ། ལགས་སོ་ལགས་སོ། སུ་རཇ་པྲ་དཱན་གྱི་དྲི་བ་གསུམ་པ། འདས་པའི་གི་ལོ་ཚུ་ནང་ལུ་ཏེ་འབྲུག་མི་ལེ་ཤ་ཅིག་ར་ཨོསི་ཊྲེ་ལི་ཡ་ལུ་ཏེ་འགྱོ་སྟེ་ཡོད་མི་ལུ་ཏེ་ལ་ལུ་ཅིག་གིས་ཏེ་རྒྱལ་ཁབ་ནང་གི་ཁྱད་རིག་དང་ལྡན་པའི་གི་མི་སྟོབས་འདི་བྱང་མས་ཟེར་སླབ་དོ་ཡོད་མི་གི་ཐད་ཁར་ལུ་ནཱ་གིས་ག་ཅི་གསུང་ནི་ཡོདཔ་འོང་ཟེར། འདི་བདེན་ཟེར་ཞུ་ནི་ཨིན་ལགས། ང་ར་གིས་འབད་བ་ཅིན་ཏེ་མ་པ་འདི་ནཱ་ཙམ་ཅིག་མེན་འབྲུག་ལུ་ཙམ་ཅིག་མེན་ལགས། འདི་བྲེན་ཌྲེན་ཟེར་སླབ་ཨིན་པས་ཨིང་སྐད་ནང་འབད་བ་ཅིན་ལགས། འདི་འཛམ་གླིང་ག་ཏེ་ལུ་ར་ཏེ་འདི་དེ་སྦེ་ར་ཨིན་ལགས། མ་པ་འདི་དེ་འབདཝ་ད་འདི་ང་བཅས་ཀྱིས་ག་དེ་སྦེ་མི་སྟོབས་འདི་དང་མཁས་མཆོག་འདི་ཚུ་ག་དེ་སྦེ་ང་བཅས་ཀྱིས་བཟུང་ནི་འདི་ཏེ་ང་བཅས་ཀྱི་ལགཔ་ཁར་འབྲུག་གཞུང་གིས་ཏེ་ང་བཅས་ར་སྲིད་ཀྱི་ཁ་ཐུག་ལས་འབད་རུང་ཁྲིམས་ཀྱི་ཁ་ཐུག་ལས་འབད་རུང་འདི་ང་བཅས་ཀྱིས་བཅོ་ཐབས་དང་འབད་ཐབས་འདི་ཚུ་འབད་དགོ་ལགས། ཏེ་ད་ཅི་ང་གི་འདེམས་ངོ་ཆ་རོགས་ཀྱིས་གསུངས་དོ་བཟུམ་སྦེ་ད་བསྟན་འཛིན་གྱིས་གསུངས་དེ་ལགས། ཏེ་ང་བཅས་ར་སློབ་དཔོན་འདི་ཚུ་ཡང་མང་ཤོས་ཅིག་ཕྱི་ཁར་འགྱོ་དེས་ཟེར། ཏེ་ཕྱི་ཁར་འགྱོ་དགོ་པའི་དོན་དག་ག་ཅི་ཨིན་ན་ཏེ། ཏེ་ང་བཅས་ཀྱིས་འདི་ལུ་གཞི་བཞག་སྟེ་ཏེ་འཆར་གཞི་འདི་ཚུ་བརྩམ་དགོ་ལགས། ཏེ་ཆ་རོགས་འདི་ཚུ་འབད་དགོ་ལགས། ཏེ་ག་ཏེ་ར་འབད་རུང་ལགས་ད་རང་གི་ད་སྐད་ཅིག་མཔ་འདི་གནམ་མེད་ས་མེད་ཁག་ཆེ་ཅིག་ཨིན་པས་ལགས། ད་སྐད་ཅིག་མཔ་གི་དོན་ལུ་ཏེ་ག་ཅི་ཡང་འབད་དགོ་པས་སྨོ་ལགས། དེ་འབད་ནི་གིས་ཏེ་ད་རོགས་ཏི་རུ་མ་ལང་མི་སྒང་ལས་ཏེ་རོགས་འདི་ལཱ་ནཱ་འབདཝ་ད་ཏི་རུ་གཅིག་ཐོབ་པ་ཅིན་ཕར་འབད་བའི་སྒང་ལས་རོགས་ཏི་རུ་50ཐོབ་པའི་སྒང་ལས་ཏེ་མི་ག་འབད་དེ་འབད་རུང་ཏེ་འགྱོ་འོང་ལགས། དེ་སྦེ་དེ་འབདཝ་ད་ཏེ་འགྱོ་ཐབས་ལུ་བཀག་ཐབས་ལུ་ད་ང་བཅས་ག་དེ་སྦེ་སྲིད་བརྩམ་དགོ་ལགས། ག་དེ་སྦེ་བཀག་ཐབས་ལམ་འདི་ཚུ་བཏོན་དགོ་པ་ཅིན་ཏེ་ང་བཅས་ར་ཏི་རུ་གཅིག་བྱིན་ས་ཏེ་ཏི་རུ་10བྱིན་དགོ་ཏེ་ལགས། ཏེ་དེ་ལས་མི་འདི་ཚུ་གིས་འབད་དེ་འབད་རུང་རང་གི་རྒྱལ་ཁབ་ལུ་ཤ་ཚ་སྟེ་གྲོང་གསེབ་ལུ་ཤ་ཚ་སྟེ་རོགས་བཞུགས་ནི་གི་ཏེ་བཞུགས་ནི་གི་ཏེ་འཆར་གཞི་མནོ་བསམ་ཡང་བཏང་འོང་ལགས། ཏེ་མ་པ་ང་བཅས་ཀྱིས་སླབ་མས། མི་སྟོབས་ཀྱིས་བྱང་མེད་མི་སྟོབས་བྱང་མེད་ཟེར། ད་དེ་འབདཝ་ད་གཅིག་འདི་ཏེ་ང་བཅས་ཀྱིས་མ་པ་གཅིག་འདི་ང་བཅས་ཀྱིས་ཨིན་ཨིན་པས། དེ་འབདཝ་ད་ཏེ་ཁོ་འདི་ཚུ་གིས་གཅིག་བྱངམ་ད་ཏེ་གཉིས་ཐོན་ནི་གི་ང་བཅས་ཀྱིས་སྲིད་བྱུས་འབད་ཐབས་འབད་དགོ་ལགས། ཏེ་མ་པ་འདི་ལུང་པ་ག་ཏེ་འབད་རུང་ལགས། ཏེ་འདི་གནམ་མེད་ས་མེད་གསརཔ་ཅིག་མེན་པས་ལགས། ནིའུ་ཕི་ནོ་མི་ན་ཟེར་སླབ་མེན་པ་ལགས་ཨིང་སྐད་ནང་འབད་བ་ཅིན། འདི་མེན་པས་ལགས། འདི་དེ་འབདཝ་ད་ང་བཅས་ཀྱི་རྒྱལ་ཁབ་ག་ཏེ་ར་ག་གིས་འབད་རུང་ཏེ་འདི་ལུ་ད་བཅོ་ཐབས་ག་དེ་སྦེ་ཡོད་ག་འབད་ཐབས་ག་དེ་སྦེ་ཡོད་ག་འདི་འབད་དོ་ཟེར་སྦེ་ཨིན་ལགས། ད་ང་བཅས་ཀྱི་རྒྱལ་ཁབ་ཀྱི་ང་བཅས་རྒྱལ་ཁབ་འབྲུག་རྒྱལ་ཁབ་འདི་འབད་རུང་ཏེ་སྲིད་བྱུས་བཅང་མི་འདི་ཚུ་གིས་ཡར་ཡང་མི་སྦེ་སྡོད་ནི་མེན་པར་ཡར་འགྱོ་དོ་ཟེར་མེན་པར་ཏེ་འདི་ག་དེ་སྦེ་བཀག་དགོཔ་སྨོ། འདི་མནོ་བསམ་བཏང་དགོ་ལགས། ཐུགས་བཞེད་བཞེས་དགོ། ཏེ་ཕར་འགྱོ་དོ་ཟེར་སྦེ་ཏེ་ཡང་མི་བཙོང་སྟེ་ཏེ་ཡར་ཏི་རུ་འདི་འོང་དོ་ཟེར་སྦེ་སྡོད་པ་ཅིན་ཏེ་ཉིནམ་གཅིག་སླབ་ད་ང་བཅས་ག་ར་ཏེ་ཕར་ཆབ་གསང་ཚ་མི་དང་ཏེ་ལྟོ་བཟོ་མི་སྦེ་སྡོད་ཡི་ལགས། ཏེ་རིག་པ་གི་ཐོག་ལས་འབད་མི་ག་ཡང་མི་འོང་། ལགས་སོ། བཀའ་དྲིན་ཆེ་ལགས། གནམ་མེད་ས་མེད་བཀའ་དྲིན་ཆེ། ད་འདེམས་ངོ་ཁྱི་ཚ་རྒྱལ་མཚན་ལགས། དྲི་བ་འདི་འབད་བ་ཅིན་ལྔ་པ་ལགས། ལགས་སོ། ད་དྲི་བ་ལྔ་པ་ནང་ལུ་ག་དེ་སྦེ་འདུག་སྨོ་ཟེར་བ་ཅིན་སྤྱིར་བཏང་འབྲུག་པའི་གི་མི་སེར་ཚུ་གིས་ཐོན་སྐྱེད་ལས་ལྷག་སྟེ་གིས་སྦེ་ཏེ་ཉོ་སྤྱོད་འབད་དོ་ཡོདཔ་མ་ཚད་ཏེ་ཞིབ་འཇུག་དང་འཁྲིལཝ་ད་ལུ་ཏེ་མི་མང་གི་དབང་འཛིན་ཚུ་ནང་ལས་ཕར་ཡང་ཏེ་ཡུན་བརྟན་གྱི་གོམས་གཤིས་མེདཔ་སྦེ་ཏེ་གསལ་སྟོན་བྱུང་ནུག་ཟེར་མས། ཏེ་རྒྱལ་ཁབ་ནང་ལུ་ཉོ་སྤྱོད་ཀྱི་ལག་ལེན་འདི་ཏེ་འོས་འཚམས་དང་ལྡནམ་སྦེ་བཟོ་ནི་གི་དོན་ལུ་ནཱ་གི་སྲིད་བྱུས་དང་འབྲེལ་བའི་གི་ཏེ་བ་ཛར་གྱི་ཐབས་ཤེས་ག་ཅི་ར་བཏོན་དགོཔ་བཟུམ་མཐོངམ་མས་ག་ཟེར། ངེ་གི་དྲི་བ་འདི་འབད་བ་ཅིན་ལགས། སྤྱིར་བཏང་ང་བཅས་ཀྱི་འབྲུག་གི་རྒྱལ་ཁབ་འབྲུག་རྒྱལ་ཁབ་ནང་ལུ་ལགས། ཐོབ་ཐང་དང་དབང་ཚད་ག་ཅི་ཡོད་དེ་འབད་རུང་ར་དེ་ལས་ལྷགཔ་སྦེ་ང་བཅས་འབྲུག་མི་ཚུ་གིས་ལག་ལེན་འཐབ་མས་ཟེར་བའི་གི་དྲི་བ་ཨིན་པས་ལགས། ད་དཔྱེ་འབད་བ་ཅིན་ང་བཅས་ར་ནགས་ཚལ་ལས་ཤིང་ཅིག་བཏོན་དགོ་དོ་རུང་ཤིང་ཅིག་བཏོན་དགོ་རུང་ར་ལགས། ཏེ་ཤིང་ཅིག་དགྲ་ཨེན་ཏ་འདི་ཚུ་བཏོན་དགོ་རུང་ཏེ་ཁྱིམ་རྐྱབ་ནི་གི་རྡོ་དང་ཏེ་འདི་ནང་ལས་བྱེམ་འདི་ཚུ་བཏོན་དགོ་དེ་འབད་རུང་ར་ལགས། འདི་ནང་ལས་ཁྲིམས་དང་འཁྲིལ་སྦེ་ཁྲིམས་དང་ལྡནམ་སྦེ་ལགས། ཁྲིམས་དང་འཁྲིལ་སྦེ་ཏེ་མ་བཏོན་པར་ཡར་ལས་གནང་བ་ལེགས་ཤོམ་སྦེ་མ་ཞུ་བར་དེ་ལས་རང་གིས་ཏེ་ལ་ལུ་མགུ་སྐོར་རྐྱབ་ལ་ལུ་ཤོབ་རྐྱབ་སྦེ་ལགས། དབང་ཚད་རང་གིས་བཟོ་སྟེ་གིས་ཏེ་འབགཔ་མས་ཟེར་བའི་གི་ཏེ་དྲི་བ་ཨིན་པས་ལགས། ཏེ་འདི་འདི་མ་པ་ང་བཅས་ར་གི་སྤྱིར་བཏང་ད་ལྟོ་རྒྱལ་ཁབ་ཀྱི་ཡར་རྒྱས་ཀྱི་འགྱུར་བ་དང་བསྟུན་དུས་དང་དུས་ཀྱི་འགྱུར་བ་དང་བསྟུན་མི་གི་འགྱུར་བ་དང་བསྟུན་ཏེ་གིས་སྦེ་དེ་བཟུམ་འབད་མི་ལཱ་ལེ་ཤ་དེ་བཟུམ་འབད་མི་མི་ངོམ་ལེ་ཤ་ཐོནམ་མས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ང་བཅས་ཀྱིས་དེ་བཟུམ་འབད་མི་གི་ལཱ་ལུ་ལགས་མི་ངོམ་འདི་ལུ་ཡང་དེ་བཟུམ་འབད་མ་ཆོག་པའི་གི་ཁྲིམས་འདི་གཙོ་བོ་ཅིག་སྦེ་ང་བཅས་ཀྱིས་ཏེ་བཅའ་སྒྲིག་མ་རྐྱབ་འདྲཝ་ཅིག་འབད་བ་ཅིན་ཤུལ་མ་ད་ལྟོ་ང་བཅས་ཀྱི་ཕམ་གྱི་སྐབས་ལུ་ར་སྟབས་མ་བདེཝ་ཐོན་ཏེ་འབད་རུང་ར་ལགས། སྟབས་མ་བདེཝ་མ་ཐོན་ཏེ་འབད་རུང་ཤུལ་མ་ང་བཅས་ར་གི་བུ་གཞི་གི་སྐབས་ལུ་ ལོ་ངོ་18 དགུ་དེ་ཅིག་གི་རྒྱབ་ཁ་ལས་ཏེ་རྒྱལ་ཁབ་ནང་ལུ་གནམ་མེད་ས་མེད་དཀའ་ངལ་སྦོམ་སྦེ་འབྱུང་ནི་མས་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ང་བཅས་ར་མི་གཅིག་གིས་ཁྲིམས་དང་མ་མཐུན་གཉིས་ཀྱིས་ཁྲིམས་དང་མ་མཐུན་ཏེ་ག་ཧེ་རང་རང་སེམས་ཀྱི་ཐོག་ལས་ཚེར་མ་འདི་ཚུ་བཟུམ་ཡང་རྡོ་འདི་ཚུ་བཏོན་ཡང་ད་མི་སྡེ་དང་ནགས་ཚལ་ང་བཅས་རང་བཞིན་གནས་སྟངས་ལུ་ཡང་ག་ཅི་ལས་འབད་དེ་འབད་རུང་ལགས། དཔེ་འབད་བ་ཅིན་ཐ་ན་རང་གི་ལྟོ་ལོག་ཅིག་ལས་འབད་རུང་རང་གི་གོ་ས་དང་བསྟུན་པའི་གི་ལྟོ་ལོག་དང་འཁྲིལ་ཏེ་ཏེ་མ་ལེན་པར་དེ་ནང་མགུ་སྐོར་རྐྱབ། དེ་ལས་རང་གི་ལཱ་འབད་འབདཝ་མེད་པའི་གི་ཏེ་སྤྲེལ་སྤྲེལ་སླབ་མི་ལགས། དེ་ཐོབ་ཐང་འདི་ཚུ་ཏེ་ཚད་ལས་བརྒལ་སྦེ་བཙུགས། ཨ་ནི་འབདཝ་འདྲཝ་ཅིག་འབད་བ་ཅིན་ཤུལ་མ་ང་བཅས་རའི་རྒྱལ་ཁབ་ནང་ལུ་མི་སྡེ་ནང་ལུ་ཕར་བཞག་ལགས། སྤྱིར་བཏང་རྒྱལ་ཁབ་ནང་ལུ་དེ་ལས་དཀའ་ངལ་སྦོམ་སྦེ་ར་འབྱུང་ནི་མས་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་ང་བཅས་ར་མི་སེར་གྱི་སེམས་ཁར་བཞག་དགོཔ་ཅིག་ལགས། ནམ་ར་འབད་རུང་ཚད་དང་ལྡན་པའི་ཁྲིམས་དང་ལྡན་པའི་ལག་ལེན་འཐབ་དགོཔ་འདི་ཁག་ཆེ་ཟེར་ཞུ་ནི་དང་གཅིག་ཁར་ལུ་ཁྲིམས་འདི་འབད་བ་ཅིན་ལགས། ཚད་འཛིན་མས་ལགས། ག་དེ་སྦེ་ག་དེ་དྲག་དྲག་ཚད་དང་ལྡན་པའི་སྤྱིར་བཏང་མི་མང་ཡོངས་ལུ་གོ་བརྡ་དང་བརྡ་སྤྲོད་འབད་དེ་གིས་ལེགས་ཤོམ་སྦེ་ང་བཅས་ཀྱི་ཁྲིམས་འདི་སྤྱིར་བཏང་ལུ་ཕན་པའི་གི་མ་འོངས་པའི་བུ་གཞི་ལུ་ཕན་པའི་གི་མ་འོངས་པའི་བུ་གཞི་ལུ་བུ་གཞི་ཚུ་ལུ་ཐོ་ཕོག་ནི་མེད་པའི་ཁྲིམས་འདི་ག་ཅི་ལས་ཐད་ལུ་འབད་རུང་སྒྲིང་སྒྲིང་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་བའི་འགྱོཝ་མས་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་འདེམས་ངོ་བསྟན་འཛིན་བསམ་གྲུབ་ལགས། ད་མ་གཞི་ལས་རིམ་གཟིགས་མི་ཡོངས་ཀྱིས་མཁྱེན་དོ། ད་རྒྱལ་ཡོངས་གནས་ཚུལ་གྱི་དྲི་བ་དྲིས་ལན་འདི་ཨིན་ཞུ་ནི་ལགས། དྲི་བ་བཞི་པ་ལགས། ལགས་སོ། ད་དྲི་བ་བཞི་པ་འདི་ནང་ལུ་ཏེ་རྒྱལ་ཁབ་ཀྱི་སློབ་གྲྭ་ཚུ་ནང་ལས་ཕར་ལུ་འཛམ་གླིང་བཟའ་བཅའ་གི་ལས་རིམ་གྱི་གྲོགས་རམ་ཚུ་ཕྱིར་འཐེན་འབད་དོ་ཡོདཔ་ལས་ཏེ་དམིགས་བསལ་ཏེ་མཐའ་ཟུར་གྱི་སློབ་གྲྭ་ཚུ་ནང་ལས་ཕར་ལུ་ཕན་ནུས་ག་ཅི་བཟུམ་ར་ཏེ་འབྱུང་ནི་མས་གོ་ཟེར་ཏེ་ཐབས་ལམ་ཚུ་ག་ཅི་ར་བསྟེན་ཏེ་ཡོདཔ་ཨིན་ན་ད་ཏེ་ཐབས་ཤེས་སྒྲིག་དགོཔ་ག་ཅི་ར་འདུག་ག་ཟེར། ད་འཛམ་གླིང་བཟའ་བཅའ་གི་ལས་རིམ་WFP, World Food Program གི་མས་ལགས། ད་ཨ་ནི་འདི་མ་གཞི་ང་བཅས་རྒྱལ་ཁབ་ཀྱི་གནས་ཚད་འདི་ཡར་དྲག་མ་འགྱོ་ཚུན་ཚོད་ཀྱི་བར་ན་ལུ་ར་འཛམ་གླིང་བཟའ་བཅའ་གི་ལས་རིམ་གྱི་ཁ་ཐུག་ལས་སློབ་གྲྭ་མཐའ་ཟུར་གྱི་སློབ་གྲྭ་འདི་ཚུ་ནང་ཕར་ལྟོ་མ་ཐོབ་པའི་སློབ་གྲྭ་འདི་ཚུ་དཀའ་ཐུབ་ཡོད་པའི་སློབ་གྲྭ་འདི་ཚུ་ནང་ཕར་ལུ་ཏེ་གྲོགས་རམ་དང་རྒྱབ་སྐྱོར་འབད་དེ་གི་ཡོདཔ་ཨིན་ལགས། ད་ང་བཅས་འབྲུག་རྒྱལ་ཁབ་འདི་ཡར་རྒྱས་འགྱོ་སྟེ་གི་ཡོདཔ་ལས་བརྟེན་ཁོང་གིས་འདི་ད་བཀག་ཆ་འབད་ནི་གི་ལོ་རྒྱུས་ཚུ་ད་གནམ་ལོ་དཔེ་འབད་བ་ཅིན་གནམ་ལོ་2022དེ་ཅིག་ཁར་ལུ་བཀག་ཆ་འབད་ནི་གི་ལོ་རྒྱུས་འདི་ཚུ་ཡང་སྟོན་ཏེ་ཡོད། ད་འདི་ཚུ་གིས་ང་བཅས་ཀྱི་འཛམ་གླིང་བཟའ་བཅའ་གི་ལས་རིམ་འདི་གིས་ང་བཅས་ཀྱི་མཐའ་ཟུར་ནང་ཡོད་པའི་སློབ་གྲྭ་འདི་ཚུ་ལུ་ཕན་པ་སྦོམ་ཡོདཔ་འདི་ང་བཅས་ར་གིས་ཤེས་ར་ཤེས། ད་འདི་བཀག་ཆ་འབད་ད་པ་ཅིན་ཐབས་ལམ་གཞན་ག་དེ་སྦེ་སྟོན་དགོཔ་སྨོ་ཟེར་བའི་གི་ཏེ་དྲི་བ་ཡང་འདུག། ད་ཐབས་ལམ་འདི་ཚུ་ག་དེ་སྦེ་སྟོན་དགོཔ་ཟེར་བ་ཅིན་ང་བཅས་ཀྱིས་ད་ལྟོ་ལས་ར་ང་བཅས་ཀྱི་འཛམ་གླིང་བཟའ་བཅའ་གི་ལས་རིམ་གྱི་གནང་མི་གི་རྒྱལ་ཁབ་འདི་ཚུ་ལུ་ཏེ་ང་བཅས་ཀྱི་དཀའ་ཐུབ་འདི་ཚུ་ག་དེ་སྦེ་ཡོད་ན་ཡོདཔ་ཨིན་ན། དཔེ་འབད་བ་ཅིན་ད་ལྟོ་གི་གཞུང་གིས་ང་བཅས་ཀྱི་སློབ་གྲྭ་ལྟེ་བའི་གི་ལས་རིམ་འདི་ཚུ་བརྩམ་དགོ་མི་དམིགས་ཡུལ་ཅིག་ད་ཨ་ནི་འཛམ་གླིང་བཟའ་བཅའ་གི་ལས་རིམ་འདི་ཚུ་ཁོང་གིས་བཀག་ཆ་འབད་དོ་ཡོདཔ་ལས་བརྟེན་ཏེ་སློབ་གྲྭ་ལྟེ་བ་བརྩམ་དགོ་པའི་གི་ཐབས་ལམ་ཅིག་འདི་ཨིན། ཏེ་སློབ་གྲྭ་ལྟེ་བ་བརྩམས་ཏེ་གི་འབད་བ་ཅིན་སློབ་གྲྭ་ལྟེ་བ་གཞི་བཙུགས་ཏེ་གི་འབད་བ་ཅིན་ཏེ་མཐའ་ཟུར་གྱི་སློབ་གྲྭ་འདི་ཚུ་ག་ར་ལྟོ་ཐོབ་ཀྱི་སློབ་གྲྭ་ཅིག་ནང་ལུ་བསྡུ་བའི་སྒང་ལས་དེ་ལས་གཞན་མི་ཏེ་མཐའ་ཟུར་གྱི་སློབ་གྲྭ་ནང་ཕར་ཁོང་འཛམ་གླིང་བཟའ་བཅའ་གི་ལས་རིམ་གྱི་ཏེ་ལྟོ་ཐོབ་མ་ཐོབ་ལྟོ་ཐོབ་པའི་བཀག་ཆ་ལྟོ་མ་ཐོབ་པའི་བཀག་ཆ་འབད་དེ་གི་འབད་རུང་ཏེ་འདི་གིས་ཏེ་ང་ཡབ་ཚུགསཔ་སྦེ་འདི་གིས་གང་ཚུགསཔ་སྦེ་ཏེ་ད་ལྟོ་ཐབས་ལམ་ཅིག་འདི་ཨིན་མས་ཟེར། ཏེ་ཐབས་ལམ་ཅིག་འདི་ང་བཅས་ར་སློབ་གྲྭ་སོ་ནམ་ལས་རིམ་ཟེར་བཙུགས་ཏེ་གི་སྦེ་ཏེ་བཙུགས་ཏེ་གི་ཡོད་མི་འདི་བཙུགས་དགོ་མི་འདི་གཙོ་བོ་ར་སློབ་ཕྲུག་འདི་ཚུ་ད་ལྟོ་ཆུང་ཀུ་སྒང་ལས་ར་རང་མགོ་རང་འདྲོངས་བཟོ་བའི་ཐབས་ཤེས་ལུ་དམིགས་ཏེ་སློབ་གྲྭ་འདི་ཚུ་དཔེ་འབད་བ་ཅིན་ཚོད་བསྲེ་འདི་སློབ་གྲྭ་ནང་ལས་བཏོན་ཏེ་གི་བཟའ་དགོ་པའི་གི་སྲིད་བྱུས་དང་ལམ་ལུགས་ཡང་སློབ་གྲྭ་འདི་ཚུ་ནང་ཕར་བཙུགས་ཏེ་ཡོད། དཔེ་འབད་བ་ཅིན་ཝི་གོཊ་ཟེར། Vegetable Go to School ཟེར། ཨ་ནི་ལམ་ཨ་ནི་བཟུམ་གྱི་སྲིད་བྱུས་འདི་ཚུ་ང་བཅས་ཤེས་རིག་ལྷན་ཁག་ནང་ལུ་བཙུགས་ཏེ་གི་སྦེ་སློབ་གྲྭ་ཚུ་རང་མགོ་རང་འདྲོངས་བཟོ་ནི་གི་དམིགས་པ་དང་དམིགས་གཏད་བསྐྱེད་དེ་གི་ལཱ་འདི་ཚུ་དེ་སྦེ་འབད་དོ་ཡོདཔ་ཨིན། ཏེ་ཐབས་ལམ་གཉིས་པ་འདི་ཨ་ནི་མས་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ། ད་ད་ལྟོ་གི་ནང་ལུ་མཇུག་ར་ལགས། ད་འདེམས་ངོ་དབང་འདུས་ལུ་གོ་སྐབས་ཕུལ་ཏེ་གི་སྦེ་གནས་ཚུལ་གྱི་བམ་འགྲེལ་རྒྱས་ཞུ་ནི་ལགས། དྲི་བ་བདུན་པ་ལགས། ལགས་སོ། ད་དྲི་བ་བདུན་པ་འདི་ནང་ལུ་སྤྱི་ལོ་2015ལུ་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་ཀྱིས་ཞིབ་འཇུག་འབད་མི་དང་འཁྲིལཝ་ད་ལུ་ལམ་སེལ་གྱི་རྣམ་རྟོག་གིས་སྦེ་ཏེ་ཨམ་སྲུ་ཚུ་ཏེ་ཤེས་རིག་དང་ལཱ་གཡོག་རྩིས་དང་གསོ་བ་དེ་ལས་ཁྲིམས་ལུགས་ཚུ་ནང་ལུ་ཏེ་ བཀའ་དྲིན་ཆེ་ཟེར་ཞུ་དོ་ལགས། སྤྱི་ལོ་2015ལུ་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྷན་ཚོགས་ཀྱིས་ཏེ་ཞིབ་འཚོལ་ཞིབ་འཇུག་འབད་མི་དང་འཁྲིལཝ་ད་ལུ་ཏེ་ལམ་སེལ་གྱི་རྣམ་རྟོག་འདི་གིས་ཏེ་ཨམ་སྲུ་ཚུ་ལུ་ཏེ་ཤེས་རིག་དང་ལཱ་གཡོག་དང་དེ་ལས་རྩིས་དང་གསོ་བ་དེ་ལས་ཁྲིམས་ལུགས་ཚུ་ལུ་ཏེ་དབྱེ་བ་ཕྱེ་སྟེ་ཡོདཔ་སྦེ་ཨིན་མས། ནཱ་གིས་འབད་བ་ཅིན་ཟེར་ད་ཨ་ནི་ད་ཨམ་སྲུ་གི་ཚུ་ད་ཕོ་དང་ཨམ་སྲུ་གི་ཁྱད་པར་འདི་ཨིན་མས་ཟེར་ཞུ་ནི་ལགས། ད་ནཱ་ལུ་ད་ང་ར་གི་ཏེ་བསམ་འཆར་འདི་འབད་བ་ཅིན་ད་གཅིག་འདི་ད་ང་བཅས་ཀྱི་ཏེ་ད་ང་བཅས་ད་དེང་སང་གི་ནཱ་སྐབས་ལུ་ཡང་ང་བཅས་ཀྱི་ད་ཕོ་དང་མོ་འདི་འདྲ་མཉམ་ཨིན་ཟེར་ད་ག་གིས་ཡང་བཤད་ས་ཨིན་ཟེར་ཞུ་དོ། ད་ཨ་ནི་ད་ང་བཅས་ར་གི་ད་ག་ཅི་གི་ཐོག་ལས་ར་འབད་རུང་ཏེ་ང་གིས་ད་ཕར་ང་ར་ཏེ་ཕར་སློབ་གྲྭ་ནང་སྡོད་པའི་སྐབས་སུ་ཡང་ཏེ་ང་གིས་ཏེ་ང་ར་གི་ཏེ་ཕར་ཆ་རོགས་ཏེ་སློབ་དཔོན་དང་གཅིག་ཁར་ང་བསྟུན་གྲོས་འབད་འབད་ས་ར་ཨིན། ཏེ་ང་བཅས་ག་ར་འདྲ་མཉམ་ཨིན་ཟེར། ཏེ་ང་བཅས་ག་ཅི་གི་ཐོག་ལས་ར་འབད་རུང་ད་ཤེས་ཡོན་གྱི་ཐོག་ལས་ར་འབད་རུང་ཏེ་ལཱ་གཡོག་གི་ཐོག་ལས་ར་འབད་རུང་ཏེ་ང་བཅས་ར་ག་ར་འདྲ་མཉམ་ཐོག་ལས་ཨིན་ཟེར། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་ད་ཨམ་སྲུ་ཟེར་རྐྱངམ་ཅིག་སླབ་མས། ཏེ་ང་བཅས་ར་གི་ཕམ་ཏེ་ཨ་མ་ཡང་ཨམ་སྲུ་མས། ཏེ་མ་ཏེ་ང་བཅས་ར་གི་ཏེ་ནུམོ་འདི་ཚུ་ཡང་ཨམ་སྲུ་གི་གྲལ་ཁར་ཨིན། ཏེ་ང་བཅས་དམའ་ཕབ་རྐྱབ་སྟེ་འདི་རྩ་དང་སྤུ་ལས་མི་བཏུབ་ཟེར། ད་ཨ་ནི་འབད་ཞིནམ་ལས་ད་ང་བཅས་ཡང་ད་ཏེ་ང་བཅས་ར་གི་ད་ཨིང་སྐད་ནང་ཞུ་བ་ཅིན་ད་World Women Day ཟེར་ང་བཅས་ར་གིས་བརྩི་སྲུང་འབད་ནི་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་ད་ཁྲིམས་ཀྱི་ཐོག་ལས་ར་འབད་རུང་ཏེ་ང་བཅས་ད་དྲང་བདེན་དང་འདྲ་མཉམ་ཟེར་ཏེ་ང་བཅས་ར་རྒྱལ་ཁབ་ནང་ལུ་ཡང་ད་ཆོས་ལྡན་གྱི་སྡེ་པའི་རྒྱལ་ཁབ་ཅིག་ཨིན་ཟེར་འབད་ཞིནམ་ལས་སྦེ་ཏེ་ང་བཅས་ཀྱིས་ཏེ་དམའ་ཕབ་འདི་རྩ་དང་སྤུ་ལས་ར་རྐྱབ་ནི་མེད་ཟེར་ཞུ་ནི་ལགས། ད་གཅིག་འདི་ང་བཅས་ར་གི་ད་ད་རེས་སྐབས་ཅིག་ད་ང་བཅས་ར་གི་རྒྱང་མཐོང་ལུ་ཡང་གཟིགས་ས་ཨིན། ཏེ་ཨམ་སྲུ་ཚུ་གིས་ང་བཅས་རྩིས་ལྡན་ལུ་ཡང་བཅའ་མར་གཏོགས་ད་ཆེ། ཏེ་ང་བཅས་ར་ཏེ་ནཱ་ད་ཁྲིམས་སྲུང་འགག་སྡེ་ད་ང་བཅས་དམག་སྡེ་ནང་ལུ་ཕར་ཡང་བཅའ་མར་གཏོགས་ད་ཆེ། ཏེ་ཁོང་ལུ་འདི་ཚུ་གིས་ང་བཅས་ཡར་མར་འབད་བའི་རྩ་དང་སྤུ་ལས་ར་མེད་ཟེར་ཞུ་ནི་ལགས། ད་ང་ར་གིས་ད་འདི་ནང་ལུ་གཙོ་བོ་ར་ད་མཇུག་ར་ད་ང་ར་གིས་ད་ནཱ་ལས་ཕར་ཏེ་འདེམས་ངོ་ག་གིས་ར་བཙག་འཐུ་གྲུབ་སྟེ་ར་འབད་རུང་སྲིད་བྱུས་ད་རེས་བ་ལྷག་སྟེ་གིས་སྦེ་མ་འདྲཝ་ཅིག་སྦེ་ཏེ་ཨམ་སྲུ་ཚུ་ལུ་ཏེ་ག་དེ་དྲག་དྲག་ཅིག་གིས་ད་དམའ་ཕབ་སྦེ་མེད་ཞིནམ་སྦེ་ཏེ་ཡར་མཐོ་སུ་ཅིག་སྦེ་འཐུ་ནི་གི་ཏེ་སྲིད་བྱུས་འདི་ཏེ་བསྐྱར་ཞིབ་འབད་ནི་འདི་གལ་ཆེ་ཟེར་ཞུ་ནི། ད་མང་སུ་ཅིག་ར་ད་དྲག་ཅིག་ཕྲང་ཞུ་དགོ་པས། ཏེ་ང་བཅས་ཀྱིས་ཏེ་དྲང་བདེན་དང་འདྲ་མཉམ་ཟེརཝ་ད་ལུ་ཏེ་ཨམ་སྲུ་ཚུ་ཏེ་ཡར་འཐུ་དགོ་ཟེར་སླབ་ད་ཏེ་དེ་ཡང་མི་བཏུབ་ཟེར། ད་གཙོ་བོ་ར་ད་ཁོང་ར་གི་ལྕོགས་གྲུབ་དང་བསྟུན་པའི་གི་འགན་ཁུར་ཏེ་ཁོང་ར་ལུ་ལྕོགས་གྲུབ་འདི་ཡོད་པ་ཅིན་ཏེ་ང་བཅས་ཡར་ལུ་ཨིན། ད་ཨམ་སྲུ་ཨིན། ད་ལྕོགས་གྲུབ་ར་ལྕོགས་གྲུབ་མེད་དེ་གིས་འབད་སྦེ་ད་ཨམ་སྲུ་ཨིན་ཟེར་ཡར་འཐུ་སྟེ་དེ་ཡང་མི་བཏུབ་ཟེར། ད་གཙོ་བོ་ར་ད་ང་བཅས་ཀྱི་ལྕོགས་གྲུབ་ཡོད་མེད་ད་ཁྱད་ཆོས་འདི་ཚུ་ལས་བལྟ་སྟེ་མེད་ཞིནམ་སྦེ་ཏེ་ག་ར་ང་བཅས་ཀྱིས་ཏེ་འདྲ་མཉམ་གྱི་ཐོག་ལས་སྦེ་ད་འདི་ནང་ལུ་ཏེ་ཨམ་སྲུ་ད་ལྕོགས་གྲུབ་མེད་པར་སྦེ་ཨམ་སྲུ་ཅིག་ཨིན་ཟེར་ཡར་འཐུ་སྟེ་མི་བཏུབ། ཏེ་ག་ར་ཁོང་ར་གི་ཁྱད་ཆོས་ད་ཁོང་ར་གི་ལྕོགས་གྲུབ་ལུ་བརྟེན་ཏེ་གིས་སྦེ་ཏེ་ག་ར་དྲང་བདེན་དང་འདྲ་མཉམ་གྱི་ཐོག་ལས་ར་ཏེ་ནཱ་ཕོ་སྐྱེས་ཅིག་ཨིན། ཏེ་ཁྱོད་ལུ་ཏེ་ལྕོགས་གྲུབ་ད་མིན་འདུག་ཟེར་འདུག་ཟེར་མར་ཕབ་ ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ལྟོ་གི་ནང་ལུ་འབད་བ་ཅིན་ད་རྒྱལ་ཡོངས་གནས་ཚད་ཀྱི་ཏེ་དྲི་བ་དྲིས་ལན་གྱི་ལས་རིམ་འགོ་འདྲེན་འཐབ་པའི་ཁར་ཨིན། ད་གདོང་ངོ་གཉིས་ལུ་གོ་སྐབས་ཕུལ་མ་ཚུགས། ཏེ་གནས་ཚད་ཀྱི་སྦོམ་གྱི་ཤུལ་ལས་ལོག་སྟེ་འགོ་འདྲེན་འཐབ་ད་ལུ་ཏེ་འཕྲོ་མཐུད་དེ་སྦེ་འགོ་འདྲེན་འཐབ་གེ་ཞུ་ནི་ལགས། ཏེ་གོ་སྐབས་ཕུལ་གེ། ཏེ་ད་ལྟོ་གི་ནང་ལུ་ལས་རིམ་གཟིགས་མི་འདི་ལུ་བཀའ་དྲིན་ཆེ་ཞུ་གེ། ཏེ་ལོག་སྟེ་ར་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་ད་ཅི་གི་ནང་ལུ་ང་བཅས་རྒྱལ་ཡོངས་གནས་ཚད་ཀྱི་དྲི་བ་དྲིས་ལན་གྱི་གོ་རིམ་ནང་ལུ་ལྷོད་དེ་གིས་འབདཝ་ད་ལུ་ཏེ་འདེམས་ངོ་བརྒྱད་ལུ་ཏེ་གོ་སྐབས་ཕུལ་ཚར། ད་འདེམས་ངོ་གཉིས་ལྷག་ལུས་ཨིན་མི་འདི་ལུ་འཕྲོ་མཐུད་དེ་ར་ཕུལ་གེ་ཞུ་ནི་ལགས། ཨ་ནི་འབདཝ་ད་ལུ་ད་འདེམས་ངོ་ཏེ་ཟླ་བ་རིག་གསལ་གྱི་ཁ་ཐུག་ལས་ལགས། དྲུག་པ་ལགས། ལགས་སོ། དྲི་བ་དྲུག་པ། སོ་ནམ་ལྷན་ཁག་གི་དམིགས་གཏད་ཁག་ཆེ་ཤོས་ཅིག་འདི་སྤྱི་ལོ་2030གི་ནང་འཁོད་ཏེ་སོ་ནམ་གྱི་ཐོན་སྐྱེད་ལོག་ལྟབ་ཀྱིས་ཡར་སེང་འབད་དེ་གིས་སྦེ་སོ་ནམ་ཐོན་སྐྱེད་ཉུང་སུ་ཡོད་མི་ཚུ་གི་ཏེ་འོང་འབབ་ཡར་སེང་འབད་ནི་འདི་ཨིནམ་ལས་ཏེ་ནཱ་གིས་འབད་བ་ཅིན་དམིགས་གཏད་འདི་འགྲུབ་ཚུགས་ནི་བཟུམ་ཅིག་ཚོརཝ་མས་ག་ཟེར། ལགས་བཀའ་དྲིན་ཆེ་ལགས། ད་ངེའི་ལན་འདི་ད་ཐད་ཀར་དུ་སྦེ་ད་ནཱ་ལས་ཞུ་བ་ཅིན་ལགས། ད་གཙོ་བོ་ར་ང་བཅས་ནཱ་ འབྲུག་རྒྱལ་ཁབ་ནང་ལུ་འབྲུག་རྒྱལ་ཁབ་མཐའ་དབུས་མེད་པའི་མི་སེར་ད་གཡུས་སྒོ་ས་སྒོ་གྲོང་གསེབ་ནང་ལས་ཕར་ང་བཅས་ར་འཚོ་བ་རང་མགོ་རང་འདྲོངས་ཀྱི་འབད་ཐབས་ལུ་ད་མང་ཆེ་ཤོས་ཅིག་བརྒྱ་ཆ་ལས་བཅད་པ་ཅིན་ད་60ལྷགཔ་ཅིག་ང་བཅས་འཚོ་བ་སོ་ནམ་ལས་བརྟེན་ཏེ་སྡོད་མི་ཡོད་ལགས། དེ་འབདཝ་ལས་བརྟེན་ད་ང་བཅས་ཀྱིས་སོ་ནམ་ལུ་བརྩོན་ཤུགས་བསྐྱེད་དགོ། ད་ལྟོ་ཚུན་ཚོད་འབད་དེ་འབད་རུང་ད་རྫོང་ཁག་སོ་ནམ་འགོ་དཔོན་དང་དེ་ལས་རྫོང་ཁག་གི་སོ་ནམ་འགོ་དཔོན་གྱི་ཁ་ཐུག་ལས་སྦེ་ད་རྒེད་འོག་རྒྱ་སྐྱེད་ཀྱི་སོ་ནམ་འགོ་དཔོན་ཡང་གཞི་བཙུགས་སྦེ་དེ་གུ་དེ་ལས་གཡུས་སྒོ་ས་སྒོ་ནང་ལས་ཕར་ཁོང་འདི་ཚུ་དང་འབྲེལ་བ་འཐབ། ད་དེ་ལས་ས་སྒོ་ས་གནས་ནང་ལས་ཕར་གྱི་ད་ས་གི་ཚད་གཞི་དང་བསྟུན་དེ་ལས་མཐུན་རྐྱེན་འདི་ཚུ་ག་ཅི་ར་གྲུབ་འབྲས་ཅན་སྦེ་ལེགས་ཤོམ་སྦེ་ར་འོང་ཚུགས་པ་འདི་ཚུ་ད་ག་ར་དབྱེ་ཞིབ་ཀྱི་ཐོག་ལས་ད་སོ་ནམ་རྒྱ་སྐྱེད་འགོ་དཔོན་ཚུ་གིས་ལེགས་ཤོམ་སྦེ་བརྟག་ཞིབ་འབད་བའི་མཐའ་མ་ལུ་ད་འདི་ནང་ལུ་ནུས་ཤུགས་ཡོད་པའི་གི་སོན་ད་སོན་ཤུགས་ཆེ་སུ་ཚུ་ད་ལེགས་ཤོམ་སྦེ་ར་བཀྲམ་སྤེལ་འབད་གོང་ཚད་དང་ལྡནམ་སྦེ་ད་མི་སེར་སོ་ནམ་པ་ཚུ་ལུ་ག་དེ་དྲག་དྲག་ད་ལྟོ་སྡེ་པའི་གི་གཞུང་གི་ཁ་ཐུག་ལས་འབད་དེ་འབད་རུང་རྩིས་ཞུ་འདི་མས། ད་རྫོང་ཁག་གི་ཁ་ཐུག་ལས་འབད་དེ་འབད་རུང་ད་མ་བཏུབ་བཏུབ་སྦེ་ད་མི་སེར་ཚུ་ལུ་དཀའ་ངལ་འབྱུང་ནི་མེདཔ་ཅིག་སྦེ་ད་མང་ཤོས་ར་འཚོ་བ་སོ་ནམ་ལས་བརྟེན་ཏེ་སྡོད་མི་ཡོདཔ་ལས་བརྟེན་ཏེ་གིས་ད་རང་མགོ་རང་འདྲོངས་འབད་བཅུག་ནི་གི་དོན་ལས་ད་སོ་ནམ་གྱི་ཐད་དུ་ལྷོདཔ་ད་མ་བཏུབ་བཏུབ་སྦེ་ཆ་རོགས་དང་རྒྱབ་སྐྱོར་འབདཝ་འབད་ས་ར་ཡོད་ཟེར་ཞུ་ནི་ལགས། ད་གནམ་ལོ་2030གི་དམིགས་གཏད་བསྐྱེད་དེ་འབད་བ་ཅིན་ལགས། ད་ངེའི་ཁ་ཐུག་ལས་འབད་བ་ཅིན་འདི་ད་བདེན་དང་གྲུབ་ར་གྲུབ་ཚུགས་ཟེར་ཞུ་ནི་ལགས། ག་ཅི་སྦེ་འདི་ཡང་ག་ཅི་སྨོ་ཟེར་བ་ཅིན་ལགས། ད་ལྟོ་ཚུན་ཚོད་ཀྱི་རིང་ལུ་ད་ང་བཅས་སོ་ནམ་གྱི་ཁ་ཐུག་ལས་འབད་དེ་འབད་རུང་རྩིས་ཞུ་འདྲ་མིན་སྣ་ཚོགས་ལེ་ཤ་སྦེ་ར་སོ་ནམ་བློན་པོ་གི་ཁ་ཐུག་ལས་འབད་དེ་འབད་རུང་ད་འོག་ལས་མར་ཡོད་མི་སོ་ནམ་འགོ་དཔོན་དང་དེ་ལས་ཡིག་ཚང་འདི་ཚུ་ནང་ལས་ཕར་འབད་དེ་འབད་རུང་སོ་ནམ་གྱི་རྩིས་ཞུ་བཅའ་ཁྲིམས་འདི་ཚུ་མ་བཏུབ་བཏུབ་སྦེ་བརྩམས་གནང་སྟེ་འདུག་ལགས། ད་ལྟོ་ཚུན་ཚོད་འབད་དེ་འབད་རུང་ད་འདི་ཚུ་ད་ལོ་གཅིག་བ་ལོ་གཅིག་དུས་ཀྱི་འགྱུར་བ་དང་འཁྲིལ་ད་ཁྲིམས་འདི་ཚུ་བསྐྱར་ཞིབ་སྦེ་ལེགས་བཅོས་འབད་མ་བཏུབ་མི་འདི་ཚུ་ད་མི་སེར་འདི་ཚུ་ལས་བསྡུ་སྒྲིག་འབད་འདི་ཚུ་ད་ག་དེ་སྦེ་ར་འབད་དགོཔ་འདུག་ག་འདི་ཚུ་བསམ་འཆར་འདི་ཚུ་མི་སེར་ལས་ལེན་སྦེ་ད་རྩིས་ཞུ་གི་ཐོག་ལས་སྦེ་ད་ཁྲིམས་ལུགས་འདི་ཚུ་ལེགས་ཤོམ་སྦེ་བརྩམས་འབད་བ་ཅིན་ད་འདི་ནང་ལུ་གཡུས་སྒོ་ས་སྒོ་ནང་ལས་ཕར་ད་སོན་གྱི་བཀྲམ་སྤེལ་འདི་ཚུ་མ་བཏུབ་བཏུབ་སྦེ་འབད་བ་ཅིན་ཏེ་འཚོ་བ་རང་མགོ་རང་འདྲོངས་འདི་མ་བཏུབ་བཏུབ་སྦེ་ར་འབད་ཚུགས། ཏེ་དེ་ལས་བརྟེན་ད་ཚོང་སྒྱུར་ར་ལེགས་ཤོམ་སྦེ་འཐབ་སྟེ་ཏེ་ང་བཅས་ར་ནཱ་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་ནང་འདྲེན་འབད་ཡོད་དེ་ཡོད་མི་སྨན་རྫས་ཁྱིམ་ཚང་རྒྱ་གར་རྒྱལ་ཁབ་ལས་ནང་འདྲེན་འབད་དེ་ཡོད་མི་སྨན་རྫས་བླུགས་ཏེ་སྨན་རྫས་བཏབ་སྟེ་ཡོད་མི་སོ་ནམ་ཐོན་སྐྱེད་འདི་ཚུ་བཟའ་ཆས་འབད་མི་དགོ་པར་ད་འཚོ་བ་རང་གི་ནང་འཁོད་ནང་ལས་ར་ཐོན་ཏེ་ཡོད་མི་རང་མགོ་རང་འདྲོངས་སྦེ་ལང་ཚུགསཔ་དང་བཅསཔ་ལུ་འདི་གིས་ལེ་ཤ་སྦེ་ར་ཕན་ཐོགས་ཡོད་ཟེར་ཞུ་ནི་ལགས། ད་འདེམས་ངོ་སངས་རྒྱས་འཕྲིན་ལས་ལུ་བསྒྱུར་ར། དྲི་བ་དང་པ་ལགས། ལགས་སོ། མི་དབང་མངའ་བདག་རིན་པོ་ཆེ་མཆོག་གིས་ས་གནས་གཞུང་འདི་གཞུང་སྐྱོང་གི་གནས་ཚད་དམའ་སུ་ཅིག་མེན་པར་འབད་ཞིན་ན་མི་སེར་ཚུ་ལུ་ཕྱག་ཞུ་བའི་གི་གཙུག་སྡེ་ཐག་ཉེ་ཤོས་ཅིག་ཨིན་ཟེར་བཀའ་སློབ་གནང་སྟེ་ཡོདཔ་ལས་དེ་ནཱ་གིས་ཏེ་བསམ་འཆར་ག་ཅི་ར་ཏེ་མི་མང་ལུ་ཞུ་ནི་ཡོད་ག་ཟེར། ང་བཅས་ར་གི་གཙུག་སྡེ་མ་འདྲཝ་ལེ་ཤ་ཡོད་པའི་གི་ནང་ལས་ང་བཅས་ར་གི་ས་གནས་གཞུང་འདི་གནམ་མེད་ས་མེད་ཁག་ཆེ་ཏོག་ཅིག་ཏེ་སྦེ་ང་བཅས་ཀྱི་དབང་ཚད་ཕྱིར་སྤེལ་གྱི་ལམ་ལུགས་ལས་བརྟེན་ས་གནས་གཞུང་འདི་གཞི་བཙུགས་འབད་དེ་གི་སྦེ་དེ་ནང་ལུ་མི་སེར་ལུ་ཐད་ཀར་དུ་ཕན་ཐོགས་པའི་གཙུག་སྡེ་ཅིག་ང་བཅས་ས་གནས་གཞུང་འདི་ཨིན་ཟེར་ཞུ་ནི། དེ་འབད་ནི་དེ་གིས་ས་གནས་ཀྱི་འགོ་ཁྲིདཔ་རྒེད་འོག་གི་ཁྲི་འཛིན་དམངས་རྒྱབ་དེ་ལས་སྤྱི་འོག་ཁག་གི་ཚོགས་པ་ཆ་ཁྱབ་ག་ར་མི་སེར་གྱི་ཞབས་ཏོག་དུས་ཚོད་ཁར་ཞུ་ནི་ནང་ལུ་ཁོང་གི་འགན་ཁུར་དང་འགན་འཁྲི་འདི་ཚུ་གནམ་མེད་ས་མེད་ངོས་ལེན་སྦོམ་སྦེ་བཞག་སྟེ་གི་སྦེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་སྦོམ་ ལས་གནང་སྟེ་གི་སྦེ་ཡོད་ཟེར་ཞུ་ནི། དེ་སྦེ་གནང་དགོ་མི་འདི་གནད་དོན་ག་ཅི་ལས་བརྟེན་ཏེ་ཨིན་མོ་ཟེར་ཞུ་དགོཔ་ཅིག་འབད་བ་ཅིན་ང་ར་གི་བསམ་འཆར་ལས་འབད་བ་ཅིན་ཁོང་ལུ་བདག་རྐྱེན་དང་འཁྲིལ་བའི་གི་འགན་འཁྲི་འདི་སྦོམ་སྦེ་གནངམ་ཨིན་ཟེར་བའི་གི་རྟགས་མཚན་སྟོན་པ་གིས་མ་ཚད་ས་གནས་གཞུང་འདི་གཞུང་ལྟེ་བ་དང་འདྲ་མཉམ་སྦེ་སྒྲིང་སྒྲི་སྦེ་ཕྱག་ལཱ་གནང་དགོཔ་འབད་བ་ཅིན་ས་གནས་གཞུང་ནང་ཡོད་མི་ མི་སྡེ་འགོ་ཁྲིདཔ་འདི་ཚུ་གི་རྒྱུད་ལུ་རིག་པ་དང་ཡོན་ཏན་སྟོབས་ཤུགས་འདི་ཚུ་ཐད་ཀར་དུ་དགོཔ་ཁག་ཆེཝ་གཟིགས་པ་ལས་བརྟེན་ཏེ་གཞུང་ལྟེ་བ་ལས་འཆར་གཞི་ལས་སྣ་ལས་རིམ་ག་ཅི་བརྩམས་ཏེ་འབད་ཟེར་ཅི་རུང་ས་གནས་གཞུང་གི་འགོ་ཁྲིདཔ་ཆ་ཁྱབ་ཀྱི་ཐུགས་ལུ་ཐེ་ཚོམ་དང་ཏེ་ལས་སྣ་འདི་ཚུ་དུས་ཚོད་ཁར་སྒྲུབ་ནི་ནང་ལུ་ཁོང་ལུ་འགན་ཁག་ཁ་བ་རི་པ་ཕོགཔ་ལས་བརྟེན་ཏེ་ང་བཅས་ཀྱི་མི་སེར་སྤྱི་འོག་ནང་གི་མི་སེར་གྱི་དཀའ་ངལ་འདི་ཚུ་དང་པ་དང་པ་ཅིག་རྒེད་འོག་ནང་ལས་འགྱོ་སྟེ་འོང་དགོཔ་ལས་བརྟེན་རྒེད་འོག་གི་གནས་ཚད་ནང་གི་སྟབས་བདེཝ་མ་བདེཝ་ག་ཅི་ཡོད་དེ་འབད་ཟེར་ཅི་རུང་རྒེད་འོག་གི་གནས་ཚད་ནང་ར་སེལ་ཚུགསཔ་འདི་ཚུ་སེལ་ཏེ་གི་སྦེ་མཐར་ཐུག་ནི་ལུ་དཀའ་ངལ་སེལ་མ་ཚུགས་པའི་རེ་ཐག་ཡོདཔ་འདྲཝ་ཅིག་འབད་བ་ཅིན་ཏེ་རྫོང་ཁག་ནང་རྒྱལ་ཡོངས་ཚོགས་འདུ་ནང་རྫོང་ཁག་ཚོགས་སྡེ་ནང་བཏང་དགོཔ་དང་ཚོགས་སྡེ་ནང་ལས་ཡང་མི་སེར་གྱི་དཀའ་ངལ་འདི་སེལ་མ་ཚུགས་པ་ཅིན་རྒྱལ་ཡོངས་ཚོགས་འདུ་ཆེན་མོ་ནང་གྲོས་གཞི་གི་ཐོག་ལས་སྦེ་ཕུལ་ཏེ་གི་སྦེ་དཀའ་ངལ་སེལ་དགོཔ་འདི་ཁག་ཆེཝ་ལས་བརྟེན་དང་པ་དང་པ་ས་གནས་གཞུང་གི་མི་སྡེ་འགོ་ཁྲིད་ཆ་ཁྱབ་ཀྱིས་ཏེ་འགན་ཁག་ཧྲིལ་བུ་འབག་སྟེ་གི་མི་སེར་གྱི་སྟབས་བདེཝ་མ་བདེཝ་སེལ་ནི་འདི་ཁོང་ལུ་གཙོ་ཆེ་ཤོས་ཅིག་སྦེ་བཞགཔ་ཨིན་ཟེར་ཞུ་ནི། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ནཱ་ལས་མར་འདེམས་ངོ་ཁོ་ར་གཅིག་གིས་གཅིག་ལུ་ཏེ་དྲི་བ་དྲི་ནི་གི་ཏེ་ལས་རིམ་འདི་ཨིན་ཞུ་ནི་ལགས། དེ་འབདཝ་ད་ལུ་ད་ང་བཅས་ཀྱི་མི་གི་གྱངས་ཁ་དང་འཁྲིལ་ད་དུས་ཚོད་ཀྱི་ཁེ་ཕན་བལྟ་སྟེ་གི་འབདཝ་ད་ལུ་ཏེ་ང་བཅས་ཀྱི་ད་དཔེ་འབད་བ་ཅིན་མོང་སྒར་བཟུམ་ཅིག་ལུ་འབད་རུང་ཏེ་དེ་སྦེ་ར་ལག་ལེན་འཐབ་ཅི། རྩི་རང་ལུ་ཡང་དེ་སྦེ་ལག་ལེན་འཐབ་འོང་། ཨ་ནི་འབདཝ་ད་ད་རེས་ཏེ་ད་ལྟོ་གཅིག་གིས་གཅིག་ལུ་དྲི་བ་དང་ལན་གསུང་ནི་གི་དང་དེ་ལས་མཇུག་བསྡུ་གི་ནང་ལུ་ང་བཅས་ཀྱིས་དུམ་གྲ་ཅིག་ཏེ་སྒྲིག་གཞི་དང་འཁྲིལ་ཏེ་གི་སྦེ་མཇུག་ཅིག་རྐྱབ་སྟེ་གི་སྦེ་ཞུ་ནི་ལགས། ཨ་ནི་འབདཝ་ད་ལུ་ད་དྲི་བ་བཀོད་ནི་གི་སྐར་མ་གཅིག་ལགས། ལན་གསུང་ནི་ནང་ལུ་སྐར་མ་གཉིས། དེ་ལས་མཇུག་བསྡུ་གི་གསལ་བཤད་ག་ར་གི་སྐར་མ་གཉིས་གཉིས་རེ་ཨིན་ཞུ་ནི། ཨ་ནི་འབདཝ་ད་ལུ་དང་པ་ར་ད་དྲི་བ་ད་འདེམས་ངོ་སུ་ཅང་མ་ངེས་ཁ་ཐུག་ལས་ཅིག་ང་བཅས་ཀྱི་རྒྱུན་ལམ་འདི་ལུ་དུམ་གྲ་ཅིག་ད་ད་ལྟོ་བར་ན་ཨ་ཙི་རེ་སྟབས་མ་བདེཝ་ཐོན་ཏེ་ཡོདཔ་འོང་ནི་མས། དེ་ཡང་ང་བཅས་ཀྱིས་ནཱ་དར་ཁ་ནང་ལས་ཐད་ཀར་དུ་མཐུན་པོ་མ་ཐོབ་ལས་བརྟེན་ཏེ་གི་སྦེ་རྩི་རང་མཇུག་བསྡུ་གི་རྒྱུན་ལམ་ཚུད་པའི་ཐོག་འདི་ནང་ལས་ཏེ་བར་ན་ལུ་འཁྲུལ་ཤེས་ཀྱི་ཏེ་སྟབས་མ་བདེཝ་བྱུང་དོ་འོང་ནི་མས། དེ་ལུ་ཏེ་ཡང་བསྐྱར་ཏེ་བཟོད་པ་བཞེས་གནང་ཞུ་ནི་ལགས། ལགས། ང་རའི་དྲི་བ་འདི་ཀུན་བཟང་རྒྱལ་མཚན་ལུ་ཨིན་པས་ཟེར་ཞུ་ནི་ལགས། ལགས་ལགས། འདེམས་ངོ་ཀུན་བཟང་རྒྱལ་མཚན་གྱིས་འབད་བ་ཅིན་ལགས། ནཱ་ད་ཅི་ནཱ་གི་ཏེ་འགོ་བཙུགས་ཀྱི་གསལ་བཤད་ནང་ལུ་ཏེ་ནཱ་ན་གཞོན་ཅིག་ཨིན་ཟེར་ཏེ་ཉམས་མྱོང་ཡང་མེད་ཟེར་མས་པ་ལགས། དེ་འབདཝ་ད་ལུ་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་ཏེ་ང་བཅས་ར་གི་རྒྱལ་ཡོངས་ཀྱི་གནས་ཚད་ནང་ལུ་ཏེ་རྩ་ཁྲིམས་བརྩམ་ནི་གི་ཏེ་ཅིག་ཨིན་པ་ལས་བརྟེན་ཏེ་གི་སྦེ་ད་ན་གཞོན་ཅིག་ཨིན་པས་ཟེར་མས། ཨིན་རུང་ཡང་ཏེ་ནཱ་གིས་ད་རིས་བཅའ་མར་གཏོགས་སྦེ་འབདཝ་ད་ལུ་ད་ན་གཞོན་གྱི་དོན་ལུ་ཏེ་ནཱ་གིས་ཐུགས་ཐག་བཅད་ཚུགས་ནི་མས། དེ་འབདཝ་ད་ལུ་ན་གཞོན་གྱི་ནང་ལུ་ཐུགས་ཐག་བཅད་མ་ཚུགས་པར་འདི་ནང་ལུ་ཏེ་མི་རྒས་ཤོས་ཚུ་ལུ་འབད་བ་ཅིན་ལགས་ནཱ་གིས་ག་དེ་སྦེ་ཏེ་ཁྱོད་ཀྱིས་འབད་ཚུགས་ཟེར་ག་དེ་སྦེ་གོ་བ་བརྡ་སྤྲོད་འབད་ཚུགས་ནི་ལགས། མ་པ་ནཱ་གིས་ད་ལྟོ་གསུང་མི་ངེའི་མཉམ་རོགས་སུ་ཇི་མན་ཐ་པ་གིས་གསུང་མི་དྲི་བ་འདི་ལགས། ང་ན་གཞོན་ཅིག་ཨིན་ཏེ་འབད་རུང་ར་ད་རྒྱལ་ཡོངས་ཚོགས་སྡེ་ཟེར་མི་འདི་གཙོ་བོ་ར་ཁྲིམས་ལེགས་བཅོས་དང་ཁྲིམས་བསྐྱར་ཞིབ་འབད་ནི་དེ་ནང་ཁྲིམས་བརྩམ་ནི་ལུ་གཙོ་བོ་བཏོན་མི་ཅིག་འབདཝ་ལས་བརྟེན་ཏེ་གིས་ཏེ་ན་གཞོན་ཅིག་གིས་ཏེ་འགན་ཁུར་འདི་ག་དེ་སྦེ་འབག་ཚུགས་ག་ཟེར་བའི་གི་ཚ་གྱང་ཅིག་དང་དེ་ལས་ང་བཅས་ར་གི་ཕམ་འདི་ཚུ་གི་ཐུགས་ཁ་ལུ་ཡོད་མི་གི་བསམ་འཆར་འདི་ཐུགས་ཁ་ལུ་ཡོད་པའི་གི་རེ་བ་འདི་ང་གིས་ག་དེ་སྦེ་སྒྲུབ་ཚུགས་ག་ཟེར་བའི་གི་དྲི་བ་ཨིན་མས་སྨོ་ལགས། མ་པ་ང་བཅས་ར་གི་སྤྱིར་བཏང་ག་ཅི་འབད་དེ་འབད་རུང་ལགས་ལཱ་གི་ཉམས་མྱོང་འདི་ལགས་ཧེ་མ་དམངས་གཙོ་གི་ལམ་ལུགས་འགོ་བཙུགས་པའི་སྐབས་ལུ་ལཱ་གི་ཉམས་མྱོང་ག་ཡང་ཐོབ་མི་ག་ཡང་མེད་ལགས། དེ་ག་ར་ལུ་དེ་ལས་བཙགས་ཏེ་གིས་དེ་ལས་ཉམས་མྱོང་ཐོབ་སྟེ་གིས་སྦེ་ཏེ་བཙགས་སོཔ་ཨིན་ཞུ་ཨིན་ལགས། དེ་ཨིན་དེ་འབད་རུང་ད་ལྟོ་ང་དཔྱེ་འབད་བ་ཅིན་ང་ར་ན་གཞོན་ཅིག་ཨིན་འབད་རུང་དེ་ནང་ང་གིས་བཅའ་མར་གཏོགས་ཏེ་གིས་སྦེ་ཏེ་ཉམས་མྱོང་ཐོབ། དེ་ནང་ལུ་ཁྲིམས་བཟོ་མི་ང་ར་རྐྱངམ་ཅིག་མེན་ལགས། ང་དང་གཅིག་ཁར་མཉམ་རོགས་རྫོང་ཁག་20གི་ཏེ་ཚོགས་སྡེ་ནང་འཐུས་མི་གི་འདེམས་ངོ་འདི་འོང་། དེ་དང་གཅིག་ཁར་ཏེ་མི་དབང་མངའ་བདག་རིན་པོ་ཆེ་གི་བཙག་འཐུ་ལས་གྲུབ་པའི་གི་འདེམས་ངོ་འབདཝ་ད་ལུ་25དེ་ཅིག་འདི་འོང་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ང་བཅས་ག་ར་གཅིག་མཐུན་སྦེ་མཉམ་རུབ་སྦེ་བཟོཝ་ད་ལུ་ཏེ་དེ་ནང་ཏེ་ཉམས་མྱོང་འདི་ལེགས་སྦེ་ཐོབ། དེ་དང་གཅིག་ཁར་ང་བཅས་ག་ར་ང་ར་རྐྱངམ་ཅིག་གི་བསམ་འཆར་མེན་པར་མི་སེར་ཚུ་དང་གཅིག་ཁར་བསྡུ་ལེན་འབད། དེ་དང་གཅིག་ཁར་ཡང་ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཁང་ནང་ལུ་ཏེ་གདན་འདྲེན་འབད་དེ་གིས་སྦེ་གཅིག་དང་གཅིག་བསྟུན་གྲོས་རྐྱབ་སྟེ་གིས་སྦེ་ཏེ་ཁྲིམས་བཟོ་ནི་མ་གཏོགས་ང་ར་རྐྱངམ་ཅིག་གི་ཁྲིམས་འདི་མེནམ་ལས་བརྟེན་ཏེ་གིས་སྦེ་ཏེ་ང་གིས་འདི་ནང་ལུ་ཉམས་མྱོང་འདི་ལེགས་སྦེ་ཐོབ། ཏེ་ཁྲིམས་འདི་ལེགས་སྦེ་ར་ཏེ་འདི་ནང་ལས་བརྩམ་ཚུགས་འོང་ཟེར་ཞུཝ་མས་ལགས། ལགས་སོ། ཇོ་མེས་ཞུ་ནི་ལགས། ལགས་སོ། ད་དྲི་བ་བཀོད་ནི་གི་གོ་སྐབས་འདི་འདེམས་ངོ་བི་ར་ཛ། ད་དྲི་བ་འདི་ང་ར་གི་ཆ་རོགས་ཧེ་མ་ལས་སྦེ་གཅིག་ཁར་འབད་འབདཝ་བསྟན་འཛིན་བསམ་གྲུབ་ལུ་ཨིན་མས་ཟེར་ཞུ་ནི་ལགས། ཏེ་ད་ང་ར་ཆ་རོགས་འདྲ་འདྲ་བསྟན་འཛིན་བསམ་གྲུབ་ལས་འབད་སྦེ་གཅིག་ཁར་འགོ་བཙུགས་ཡི་ཟེར་ཞུ་ནི་ལགས། ད་ཉམས་མྱོང་ལོ་12ཀྱི་ཉམས་མྱོང་ཡོདཔ་ལས་བརྟེན་ཏེ་གིས་སྦེ་ད་ ནཱ་གི་ ཐད་ཀར་དུ་མ་གཞི་གི་ཤེས་རིག་ལྷན་ཁག་ནང་ལུ་བསྒྱུར་བཅོས་འདི་འབད་དགོ་པས་འདི་འབད་དགོ་པས་ཟེརཝ་ད་ང་བཅས་འདེམས་ངོ་ག་ར་བཙག་འཐུ་གྲུབ་འགྱོ་རུང་འདི་སླབ་ནི་གི་འདི་ཡང་ཟ་དགོ། ག་ཅི་སྨོ་ཟེར་བ་ཅིན་ཤེས་རིག་ལྷན་ཁག་ནང་དུ་ཤེས་རིག་གི་ཁྱད་ཆོས་ལེ་ཤ་ཡོད། ཏེ་ང་བཅས་འདེམས་ངོ་ག་གིས་བཙག་འཐུ་གྲུབ་འགྱོ་རུང་དེ་ནང་འདུས་ཤོས་ལས་ལགཔ་རྐྱབ་ད་ལུ་ཞིབ་འཚོལ་དང་བཅས་པའི་ལགཔ་རྐྱབ་དགོ་ལགས། ཨིན་ཅི་ར་འདི་རུང་ང་ར་སློབ་དཔོན་ཅིག་འབད་བའི་ཉམས་མྱོང་ཡོདཔ་ལས་བརྟེན་ང་གིས་ད་ཤེས་རིག་ལྷན་ཁག་ནང་ལུ་ང་ར་གི་དམིགས་བསལ་གྱི་ཏེ་སྤྲོ་བ་དང་བསམ་འཆར་ཅིག་ཞུ་འདྲཝ་ཅིག་འབད་བ་ཅིན་མ་གཞི་གི་ང་བཅས་ཤེས་རིག་ལྷན་ཁག་ནང་ལུ་བརྩི་མཐོང་ཤེས་ཡོན་སླབ་མི་འདི་ཝེ་ལུ་ཨེ་ཇུ་ཀེ་ཤཱན་སླབ་མས་ལགས། འབད་ནི་འདི་ཡོད། ཨིན་ཅི་ར་འདི་རུང་ཨ་ནི་ཐད་ཀར་དུ་ལྷག་པར་དུ་ད་གཙོ་རིམ་ཅན་ཅིག་སྦེ་བཙུགས་ཏེ་གིས་སྦེ་འབད་དགོཔ་ཅིག། གཅིག་འདི་ལའིཕ་སི་ཀིལསི་ཨ་ནི་ད་ལྟོ་འབད་དེ་གིས་ཡོད། ཨིན་ཅི་ར་འདི་རུང་འདི་ལུ་གཙོ་རིམ་ཅན་ཅིག་སྦེ་བཙུགས་ཏེ་གིས་འབད་དགོཔ་ཅིག་འདུག་ཟེར། ག་ཅི་སྨོ་ཟེར་བ་ཅིན་མང་ཤོས་ར་ན་གཞོན་ཚུ་གཡོག་མ་ཐོབ་མི་འདི་དཔེ་ཆ་ལྷབ་མི་དང་ཁོང་གི་ལའིཕ་སི་ཀིལསི་ཟེར་ཁོང་གི་ཏེ་བརྩི་མཐོང་ཤེས་ཡོན་འདི་གནམ་མེད་ས་མེད་ཅིག་མེད་པ་ལས་བརྟེན་མེན་ན་ཟེར་མནོ་བའི་གི་དོགས་པ་ང་ར་ལུ་ཡོད་པ་ལས་བརྟེན་འདི་ཚུ་དགོ་པས་སླབ་མི་གི་དམིགས་ཡུལ་འདི་འདི་ཨིན་ཟེར་ཞུ་དོ་ལགས། བཀའ་དྲིན་ཆེ། ལགས་སོ། ད་འདེམས་ངོ་སན་མན་གུ་རུང་གི་ཁ་ཐུག་ལས་ལགས། ངེ་གི་དྲི་བ་འདི་བིར་ཁ་བ་འདི་ཚུ་བ་ལུ། གསུང་གནང་བ་ཞིག་ལགས། གསུང་གནང་། ཏེ་འདི་ཅིག་ང་བཅས་རའི་མཉམ་རོགས་བིར་ཁ་བ་དུར་ལུ་ངེ་གི་དྲི་བ་འདི་ག་ཅི་ཨིན་ཟེར་བ་ཅིན་ང་བཅས་ར་གི་ཏེ་ད་ནཱ་ཧེ་མ་ལས་ར་ཏེ་དྲི་བ་འདི་ག་ཅི་ཨིན་ཟེར་བ་ཅིན་ང་བཅས་ར་གི་ད་རེས་ནངས་པ་ཨ་ནི་གཡོག་གི་དྲི་བ་གི་དྲིས་ལན་ཟེར་ང་བཅས་ཇོབ་ཨིན་ཊར་བིའུ་ཟེར་འདུག་སྨོ་ལགས། ཏེ་ཨ་ནི་འབདཝ་ད་ལུ་འདི་ནང་ལུ་མ་པ་ད་ལྟོ་ཚུན་ཚོད་འདི་ང་བཅས་ར་གི་ལས་སྡེ་ཟེར་མི་དེ་ལས་གཞུང་སྐྱོང་གི་འདི་ནང་ལུ་ལེགས་ཤོམ་ཅིག་སྦེ་འགྱོ་དོ་བ་ལགས། དེ་འབདཝ་ད་ལུ་མ་འོངས་པ་ནང་ལུ་ཨ་ནི་མི་རློབས་འདི་ཡར་སེང་འགྱོཝ་ད་ལུ་ཤུལ་ལས་ད་ཏེ་གཡོག་གི་དྲི་བ་གི་དྲིས་ལན་ཟེར་ཇོབ་ཨིན་ཊར་བིའུ་གི་སྐབས་འདི་ནང་ལུ་སྨོ་ལགས། ཏེ་ང་བཅས་ར་གི་ཨ་ཙི་ད་ཨ་ཙི་ཆ་དང་ཕྱོགས་རིས་སྦེ་མི་འགྱོ་ག་མནོ་བའི་གི་ཨ་ནི་བཟུམ་ཅིག་ཡོདཔ་ད་ལུ་ནཱ་གིས་འབད་བ་ཅིན་ནཱ་གི་བསམ་འཆར་འདི་ག་དེ་སྦེ་ཡོདཔ་ཨིན་ན། ད་ཏེ་འདི་སྒྲིང་སྒྲིང་བཟོ་བཟོ་སྦེ་ཏེ་གོ་སྐབས་འདི་འདྲ་མཉམ་སྦེ་ག་ཡ་ར་ཏེ་ན་གཞོན་ག་ཡ་ར་ལུ་སྤྲོད་ནི་ཡོདཔ་ཅིག་གི་ནཱ་གི་ཐབས་དང་གནས་སྐབས་ག་ཅི་ར་ཡོད་ག་འདི་གསུང་གནང་ཟེར་ཞུ་ནི། ལགས་སོ། དྲི་བ་འདི་གནམ་མེད་ས་མེད་ལེགས་ཤོམ་མས། ད་ལྟོ་ཚུན་ཚོད་འབད་ན་ང་ཡང་ང་ར་གི་ཨོ་ཕིསི་ང་ཡིག་ཚང་ནང་ལས་ཕར་ལཱ་འབད་མི་ཚུ་དང་ང་ཡང་ཧ་ལམ་ནཱ་གིས་སླབ་དོ་བཟུམ་ཨིན་ཊར་བིའུ་འདི་ཚུ་འབད་འབད་ར་བཙུགས་ཡི་ལགས། མ་པ་ནཱ་གི་དྲི་བ་གི་ཨ་ནི་དོན་དག་ལེགས་ཤོམ་སྦེ་གོ་འབད་བ་ཅིན་ངན་ལྷད་མེད་ནི་ཡོདཔ་ཅིག་སྦེ་འབད་དགོཔ་སྦེ་ཨིན་མས་པ་ལགས། མ་པ་ཐུགས་བདེན་ལགས། ད་རིས་ནངས་པ་ང་བཅས་ན་གཞོན་འདི་ཚུ་མ་པ་ཉམས་མྱོང་འདི་ཁོང་གིས་ལཱ་མ་འབད་ཧེ་མ་འདི་ཉམས་མྱོང་ག་ལས་ཡང་མི་ཐོབ་ལགས། ཨིན་དེ་གིས་འབད་ས་ཅི་རུང་ད་རིས་ནངས་པ་ང་བཅས་ན་གཞོན་འདི་ཚུ་ཕར་ང་བཅས་ཡིག་ཚང་ནང་དགོ་མི་ཁོང་གིས་ཐབས་དང་གནས་སྐབས་འདི་ཐོབ་མི་ཚུགས་པས་ལགས། ཨ་ནི་འབད་ནི་འདི་གིས་ད་རིས་ནངས་པ་ག་ཏེ་ཡིག་ཚང་ནང་དྲི་བ་དྲིས་ལན་གྱི་ལས་རིམ་ནང་ལས་ཕར་ཁོང་ཚ་ཁ་མ་ཚུད་མི་འདི་ཨིན་པས་ཟེར་མནོཝ་མས། ཏེ་ནཱ་གིས་གསུང་དོ་བཟུམ་སྦེ་ག་དེམ་ཅིག་སྦེ་ང་བཙག་འཐུ་གྲུབ་འབད་བ་ཅིན་འདི་ལུ་མི་སེར་ང་བཅས་ན་གཞོན་འདི་ལུ་ཕན་ཐབས་ཀྱི་དོན་ལུ་དྲི་བ་དྲིས་ལན་གྱི་སྐོར་ལས་ག་དེ་སྦེ་བཟོ་ནི་ཨིན་ན་ཟེར་གྱི་ལོ་ཅིག་མས་པ་ལགས། ཏེ་ང་གིས་སླབ་དོ་བཟུམ་སྦེ་ན་གཞོན་འདི་ཚུ་གཡོག་དང་གཡོག་མ་བྱེད་ཧེ་མ་ཁོང་སྦྱོང་བརྡར་བྱིན་དགོཔ་འདི་གནམ་མེད་ས་མེད་གལ་ཆེ་ལགས། ཏེ་སྦྱོང་བརྡར་བྱིན་ནི་འདི་ཁོང་ཕར་ཨེ་ཀའུནཊ་ནང་འབད་ཨེ་ཀའུནཊསི་གི་ག་ཅི་འབད་དགོཔ་ཨིན་ན་འདི་ཚུ་ཧ་གོ་དགོཔ་འདི་གནམ་མེད་ས་མེད་གལ་ཆེ་ལགས། དེ་བཟུམ་སྦེ་ཅོག་ར་འཐདཔ་སྦེ་ན་གཞོན་འདི་ཚུ་གཡོག་མ་བྱེད་ཧེ་མ་ལས་ར་སྦྱོང་བརྡར་འབད་དགོཔ་འདི་གནམ་མེད་ས་མེད་གལ་ཆེ་ལགས། ལགས་སོ། བཀའ་དྲིན་ཆེ། ལགས་སོ། འཕྲོ་མཐུད་དེ་ར་ད་བིར་ཁ་གི་ཏེ་དྲི་བ། ལགས་སོ། ངེའི་ཆ་རོགས་དབང་འདུས་ལུ་མས་ལགས། མ་པ་ ང་ཨ་ད་ཅི་ནཱ་གི་ངོ་སྤྲོད་ནང་གསུངས་དེས་པ་ལགས། ཧེ་མ་སློབ་གྲྭའི་ལས་བྱེདཔ་ཡང་འབད་ཡི་ཟེར་མས། འདི་ཙམ་ཅིག་མེན་པར་ཟེར་ན་ང་བཅས་ས་གནས་རྒཔོ་གི་ནང་བཙག་འཐུ་ནང་ཡང་བཅའ་མར་གཏོགས་ཡི་ཟེར་མས་པ་ལགས། མ་པ་ཧེ་མ་ལས་བྱེདཔ་སྦེ་བཞུགསཔ་ད་ང་བཅས་རྩ་བ་གསུམ་ལུ་ཕྱག་ཞུ་མེན་པས་ལགས། རྩ་བ་གསུམ་ལུ་ཕྱག་ཞུ་ནུག་ལགས། ཏེ་ག་དེམ་ཅིག་སྦེ་ངའི་ཆ་རོགས་དབང་འདུས་བཙག་འཐུ་གྲུབ་འབད་བ་ཅིན་ད་རུང་ཧེང་སྐལ་ར་ལེགས་ཤོམ་སྦེ་ར་ང་བཅས་མི་སྡེ་ལུ་ཕན་ཐོགས་པའི་ལཱ་འདི་ཚུ་འབད་ནི་གི་མནོ་བསམ་ག་ཅི་རེ་ཡོདཔ་ཨིན་ན་འདི་མདོར་བསྡུས་ཅིག་སྦེ་གསུང་གནང་ད་ལགས། བཀའ་དྲིན་ཆེ་ཟེར་ཞུ་དོ་ལགས། ད་དྲི་བ་འདི་ཏེ་ང་ར་སྔོན་མ་ཏེ་ལས་བྱེདཔ་ཅིག་སྦེ་སྦེ་ཏེ་གཞུང་ལུ་ཕྱག་ཞུ་ཡི་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་ཏེ་བཙག་འཐུ་གྲུབ་སྟེ་ཡར་སོང་པ་ཅིན་ཏེ་མི་སྡེ་ལུ་ཏེ་ག་དེ་སྦེ་ཏེ་ང་གིས་ཏེ་འབད་ཚུགས་པ་ཟེར་གྱི་ཀོ་ཤིན་དྲི་བ་ཅིག་མས་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་ཏེ་ང་ར་བཙག་འཐུ་གྲུབ་སྟེ་ཡར་སོང་པ་ཅིན་ཏེ་ང་ར་གིས་ད་ཅི་གོང་དུ་གོང་ལུ་ཡང་ཞུ་ཡི། ཏེ་ངེ་གི་རེ་འདོད་གསུམ་གུ་ཏེ་གཞི་བཞག་ཞིནམ་ལས་ཏེ་སྲིད་བྱུས་བསྐྱར་ཞིབ་རྐྱབ་སྟེ་ར་འབད་རུང་ཁྲིམས་བསམ་སྟེ་ར་འབད་རུང་ཏེ་གསུམ་གུ་ཨིན་ཟེར། ད་ག་དེམ་ཅིག་སྦེ་ང་ར་བཙག་འཐུ་གྲུབ་ཡར་སོང་པ་ཅིན་ད་རུང་གཅིག་འདི་ང་ར་གི་གྲོང་གསེབ་དང་ལུང་ཕྱོགས་ལུ་ད་མི་སྡེ་ཏེ་གནམ་མེད་ས་མེད་མཐའ་ཟུར་ལས་ཕར་ཏེ་གནམ་ཆུང་འདི་ཚུ་ལུ་སྐྱིད་སྡུག་ཕོག་སྟེ་ཡོད་མི་གུ་ཏེ་ང་ར་གི་གཅིག་འདི་འདི་ཨིན་ཟེར་ཞུ་ནི་ལགས། ད་ཏེ་འདི་ནང་ལུ་ཏེ་ད་ཅི་ང་ར་གིས་ཡང་ཞུ་ཡི། ཏེ་གཅིག་འདི་ཏེ་ང་བཅས་ཐོན་ཁུངས་འདི་ཨིན་ཟེར། ད་ཐོན་ཁུངས་གུ་ང་ར་གིས་ག་དེ་དྲག་དྲག་ཅིག་ད་མི་སེར་ཏེ་ཁྱིམ་གུང་གཅིག་ལུ་ཏེ་ཐོན་ཁུངས་ལོ་ལྟར་བཞིན་དུ་ཏེ་འོང་ནི་ཡོདཔ་ཅིག་སྦེ་ཏེ་ཐོན་ཁུངས་ཀྱིས་སྦེ་ཏེ་ཁོང་ལུ་ཏེ་དགའ་ཏོག་ཏོ་དང་སྐྱིད་ཏོག་ཏོ་ཏེ་ག་དེ་དྲག་དྲག་ཅིག་ཏེ་ང་ར་གིས་ཏེ་རྩ་འགེངས་ཏེ་གིས་སྦེ་ད་ཁྲིམས་ཅིག་ད་ཁྲིམས་ར་འབད་རུང་ད་སྲིད་བྱུས་ར་འབད་རུང་ཏེ་གཞུང་གུ་སྙན་ཞུ་འབད་དེ་ར་འབད་རུང་ཏེ་འདི་ང་ར་གི་གཅིག་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་འདེམས་ངོ་ད་སུ་རཇ་པྲ་དྷཱན་གྱི་ཁ་ཐུག་ལས་ལགས། ད་ང་རའི་མཉམ་རོགས་འདེམས་ངོ་སན་མཱན་གུ་རུང་ལུ་ཨིན་པས་ལགས་དྲི་བ་འདི། ད་རིས་ནངས་པ་འཛམ་གླིང་གཅིག་གྱུར་གྱི་གནས་སྟངས་དང་བསྟུན་ཏེ་མི་རློབས་བརྟན་ཞིང་གནས་སྟངས་དང་མི་འབད་འབུངས་ཀྱི་གནས་ཚད་དེ་ལས་ལཱ་གཡོག་གི་ཤེས་བྱ་སྲིད་བྱུས་དང་འབྲེལཝ་ད་ང་བཅས་ར་འབྲུག་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་དེ་གནས་ཚད་ག་དེམ་ཅིག་ཁར་ལས་ཕར་འགྱོ་དོ་ག་ཟེར་ཞུ་ནི་ཨིན་ལགས། ལེགས་ཤོམ་ཅིག། ཨ་ཙི་འགྱོ་ཚུགས་ཅིག་སྦེ་ལགས། ད་དུས་ཚོད་ཀྱི་ཁེ་ཕན་ད་ང་བཅས་ཀྱིས་དུས་ཚོད་འདི་ད་ཤ་ཨིང་སྐད་ནང་ཞུ་བ་ཅིན། ཨིང་སྐད་ནང་ཞུ་ད་ག་ལགས། མི་བཏུབ་ལགས། ད་རིས་ནངས་པ་འཛམ་གླིང་གཅིག་གྱུར་གྱི་གནས་སྟངས་དང་བསྟུན་ཏེ་མི་རློབས་བརྟག་ཞིབ་གནས་སྟངས་དང་འབད་འབུངས་ཀྱི་གནས་ཚད་དེ་ལས་ལཱ་གཡོག་གི་སྲིད་བྱུས་དང་འབྲེལཝ་ད་ང་བཅས་ར་འབྲུག་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་དེའི་གནས་ཚད་ག་དེམ་ཅིག་ཁར་ལས་ཕར་འགྱོ་དོ་ག་ཟེར་ཞུ་ནི་ཨིན་ལགས། ལགས་སོ་ལགས། ཏེ་དྲི་བ་ཐད་ཀར་དུ་ཏེ་དྲི་བ་གི་ལན་འདི་ཕུལ་མ་ཚུགས་དེ་སྦེ་ཟེར་རུང་ང་ར་གི་བསམ་འཆར་འདི་ཚུ་ནཱ་ལུ་ཞུ་གེ་ཟེར་ཞུ་ནི་ལགས། ཏེ་མ་པ་ང་བཅས་ར་གི་འབྲུག་རྒྱལ་ཁབ་ཀྱི་དངུལ་ཕོགས་ཀྱི་དེ་ཨ་ནི་བཟུམ་ག་དེ་སྦེ་ཡོདཔ་ཨིན་ན་ད་དེ་ལས་ང་བཅས་ར་ཏེ་འཛམ་གླིང་གཅིག་གྱུར་གྱི་ཨ་ནཱ་ལུ་ཡོདཔ་ད་ལུ་ག་དེ་སྦེ་འགྱོ་དོ་ག་ཟེར་མི་ཅིག་མས་པ་ལགས། ཏེ་ང་བཅས་ར་གི་མ་པ་གནམ་མེད་ས་མེད་ཏེ་ང་བཅས་རའི་འབྲུག་རྒྱལ་ཁབ་ཀྱི་དངུལ་ཕོགས་ཀྱི་ཏེ་དཀའ་ངལ་དེ་གནམ་མེད་ས་མེད་ཏེ་རྒྱ་ཆེ་དྲགས་ཅིག་སྦེ་ཏེ་མིན་འདུག་ཟེར་ཞུ་ནི་ལགས། ཏེ་བར་ན་གོངམ་ལས་ཡོད་པ་ལས་བརྟེན་ལགས། ཏེ་ང་བཅས་རའི་འབྲུག་རྒྱལ་ཁབ་འདི་ད་ལྟོ་ཡར་རྒྱས་འགྱོ་ཡི་གི་རྒྱལ་ཁབ་ཅིག་འབད་བ་ལས་བརྟེན་ལགས། ཏེ་འདི་ནང་ལུ་འབད་དགོཔ་བྱ་དགོཔ་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། ཏེ་མ་པ་ཏེ་ང་བཅས་ར་གི་ཏེ་འདས་པའི་ད་རེས་ནངས་པ་གི་ང་བཅས་རའི་འབྲུག་གཞུང་འདི་ཚུ་གིས་ལགས། ང་བཅས་ར་ལུ་གཙོ་བོ་ར་ང་བཅས་རའི་ཏེ་མི་སྡེ་ནང་ལས་ཕར་ལགས། ཏེ་ཁོང་གིས་ག་དེ་དྲག་དྲག་རྒྱབ་སྐྱོར་གནང་བ་ལས་བརྟེན་ལགས། མི་སྡེ་འདི་ནང་ལུ་ཡར་རྒྱས་གོང་འཕེལ་གྱི་ལཱ་འདི་ཚུ་ཡར་རྒྱས་འགྱོ་བ་ལས་བརྟེན་ད་དངུལ་ཕོགས་ཀྱི་ཏེ་དཀའ་ངལ་འདི་ཏེ་ང་ར་གིས་འབད་བ་ཅིན་ལེགས་ཤོམ་ཅིག་སྦེ་ར་སེལ་དོ་ཟེར་ཨ་ནི་བཟུམ་སྦེ་ཚོར་དོ་ཟེར་ཞུ་ནི་ལགས། ཏེ་མ་འོངས་པའི་ནང་ཏེ་འདི་བཟུམ་སྦེ་ར་ཏེ་མ་འོངས་པའི་གི་འགོ་ཁྲིདཔ་འདི་ཚུ་གིས་འཕྲོ་མཐུད་དེ་སྦེ་ར་དེ་སྦེ་ར་མི་སྡེ་ནང་ལུ་ཡོད་པའི་གི་མི་སེར་འདི་ཚུ་ལུ་རྒྱབ་སྐྱོར་འདི་གནང་བ་ཅིན་ཏེ་འདི་ལེགས་ཤོམ་སྦེ་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་དངུལ་ཕོགས་ཀྱི་དཀའ་ངལ་འདི་སེལ་ཚུགས་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ལགས་སོ། ད་འདེམས་ངོ་ཀུན་བཟང་རྒྱལ་མཚན་ཁ་ཐུག་ལས་ལགས། སུ་རཇ་པྲ་དཱན་ལུ་ཨིན་མས་ཟེར་ཞུ་ནི་ལགས། ད་ངེ་གི་དྲི་བ་འདི་ཁག་ཆེ་ཤོས་ཅིག་ཨིན་ལགས། ང་བཅས་ར་སྤྱིར་བཏང་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་ར་ཤེས་རིག་སྤེལ་ཁང་ནང་ལས་ཤེས་རིག་སློབ་སྦྱོང་ནང་ལས་མཐར་འཁྱོལ་ཏེ་སྦེ་ལོ་བཞི་དེ་ཅིག་སྦྱོང་བརྡར་འབད་དེ་གིས་འདི་ནང་ལས་མཐར་འཁྱོལ་ཚར་བའི་ཤུལ་ལུ་ ལ་ལུ་བཙག་འཐུ་ཞི་གཡོག་ལྷན་ཚོགས་ཀྱིས་ལགས། ཞི་གཡོག་ལྷན་ཚོགས་ཀྱིས་ཆོས་རྒྱུགས་འདི་རྐྱབ་ཚར་བའི་ཤུལ་ལུ་ལ་ལུ་འདི་ནང་ལས་རྩ་འདི་མ་ཐོབ་སྦེ་འགྱོཝ་མས་ཞུ་ནི་ལགས། དེ་འབདཝ་ད་ལ་ལུ་ཅིག་སློབ་དཔོན་གྱི་སློབ་སྦྱོང་སྦྱོང་བརྡར་མ་འབདཝ་ལས་ཏེ་ཁག་འབག་ནང་འཛུལ་ཏེ་གིས་ཏེ་ཀོན་ཊེཀཊ་བེ་སིསི་སླབ་མས་ལགས། ཁག་འབག་གི་ལཱ་བྱིན་མས། ལ་ལུ་སྦྱོང་བརྡར་ལོ་བཞི་དེ་ཅིག་འབད་རུང་འདི་ནང་ལས་ཏེ་ཞི་གཡོག་ལྷན་ཚོགས་ཀྱིས་ཏེ་ཆོས་རྒྱུགས་འདི་རྐྱབ་སྦེ་འདི་ནང་ལས་རྩ་བཏངམ་མས་ཞུ་ནི་ལགས། དེ་གི་དཀའ་ངལ་འདི་ཏེ་ག་བཟུམ་ཅིག་འབྱུང་ནི་ཨིན་ན་འདི་སེལ་ཐབས་ཀྱི་དོན་ལུ་རྩིས་རྒྱུ་ནང་གི་བསམ་བཀོད་ག་ཅི་ར་འདུག་ཟེར་ཞུ་ཡི་ལགས། ལགས་བཀའ་དྲིན་ཆེ་ལགས། ནཱ་གིས་གསུངས་མི་དྲི་བ་འདི་མ་པ་གནམ་མེད་ས་མེད་རྩ་ཆེ་ཏོག་ཏོ་དང་ད་རེས་སྐབས་ཅིག་ང་བཅས་འབྲུག་ནང་དཀའ་ངལ་ཐོན་མི་གི་དྲི་བ་ཨིན་པས་ལགས། འདི་ང་གིས་འབད་བ་ཅིན་ད་ལོ་བཞི་བཞི་རེ་ཏེ་སློབ་སྦྱོང་འབད། དེ་ལས་ཏེ་ཡར་RCSC་འབད་དེ་ད་རུང་མ་ཐོབ་ད། ཏེ་རོགས་ད་ནཱ་གིས་གསུངས་དོ་བཟུམ་ཅིག་ད་ཀོན་ཊེཀཊ་ཊི་ཅར་འདི་ཚུ་གིས་ཐོབ་ད། འདི་ཨ་ཙི་ཅིག་ང་རའི་ཁ་ཐུག་ལས་འབད་རུང་སྟབས་བདེཝ་སྟབས་མ་བདེཝ་ཅིག་ཐོན་ནི་ཨིན་ན་ཟེར་མནོཝ་མས་ལགས། ག་ཅི་སྦེ་ཟེར་བ་ཅིན་ཏེ་འདི་སྲིད་དང་འཁྲིལཝ་ད་ང་ར་འབད་བ་ཅིན་འདི་ཨ་ཙི་ཅིག་སྟབས་མ་བདེཝ་ཅིག་འདུག་ཟེར་མནོཝ་མས་ལགས། ག་ཅི་སྦེ་ཟེར་བ་ཅིན་ཏེ་སློབ་དཔོན་ཟེར་མི་འདི་ད་གནམ་མེད་ས་མེད་ལཱ་ཁག་ཆེ་ཏོག་ཏོ་དང་རིག་རྩལ་དགོ་པའི་ལཱ་ཨིན་ལགས། སི་པེ་ཤ་ལའི་ཛེ་ཤཱན་སླབ་མས་པ་ལགས་ཨིང་སྐད་ནང་འབད་བ་ཅིན། དེ་འབདཝ་ཏེ་ལོ་བཞི་བཞི་རེ་ཏེ་རོགས་སྦྱོང་བརྡར་འབད། འདི་གི་ཐད་ཁར་ཏེ་ལཱ་གཡོག་མ་ཐོབ་ད་རོགས་ཏེ་སྦྱོང་བརྡར་མ་འབད་བའི་མི་འདི་སློབ་དཔོན་སྦེ་བཙུགས། ཏེ་ཨ་ལུ་འདི་ཚུ་ལུ་ད་ང་བཅས་ཀྱི་ཤེས་རིག་ཏེ་ཤེས་རིག་གནམ་མེད་ས་མེད་ཁག་ཆེཝ་འབད་ནི་འདི་གིས་ལགས། ག་ཅི་འབད་རུང་ང་བཅས་ཀྱི་ཤེས་རིག་གི་གཞི་བཞག་དགོ་པས་ལགས། ཏེ་ཨིང་སྐད་ནང་འབད་བ་ཅིན་backbone of the country ཨིན་པས་ལགས། ག་ཅི་འབད་རུང་ལགས། ཏེ་ཤེས་རིག་ར་ཏེ་སློབ་དཔོན་གྱིས་ལེགས་ཤོམ་ཅིག་མ་བསྟན་ཏེ་སྦྱོང་བརྡར་མེད་པའི་སློབ་དཔོན་གྱིས་བསྟན་ཏེ་ཕར་ཏེ་ཀོན་ཊེཀཊ་ཊི་ཅར་གྱིས་ཏེ་རོགས་ག་དེ་ཅིག་མ་པ་བསྟན་ཚུགས་ཚུགས་ག་དེ་ཅིག་ཁོ་དེ་ཅིག་བཅའ་གིན་འདི་འབད་རུང་རོགས་ལོ་བཞི་བཞི་རེ་འབད་མི་སྦྱོང་བརྡར་འབད་མི་དང་མི་འདྲ་ལགས། དེ་འབད་ནི་འདི་གིས་ང་བཅས་ཀྱི་སྲིད་ཀྱི་ཁ་ཐུག་ལས་འབད་རུང་འདི་ལུ་ཨ་ཙི་བལྟ་དགོཔ་དང་བསྒྱུར་བཅོས་འབད་དགོཔ་འདི་ཚུ་འདུག་ལགས། འདི་ལུ་ཟུར་འབད་དེ་རྒྱབ་སྐྱོར་འབད་དགོཔ་ང་གིས་མཐོངམ་མས་ཟེར་ཞུ་ནི་ཨིན། བཀའ་དྲིན་ཆེ་ལགས། ལགས་སོ། ད་འདེམས་ངོ་བསྟན་འཛིན་བསམ་གྲུབ་ཀྱི་ཁ་ཐུག་ལས་ལགས། ཟླ་བ་རིག་རྒྱལ། ད་ཅི་ཁྱོད་ར་གི་ངོ་སྤྲོད་ལུ་གཞི་བཞག་སྟེ་གིས་སྦེ་ང་གིས་དྲི་བ་ཅིག་དྲི་བ་ཅིན་ཏེ་ཁྱོད་ར་ཁག་འབག་གི་ལཱ་འབད་མི་ཅིག་ཨིནམ་ལས་བརྟེན་ཏེ་ཁག་འབག་ལུ་ཡང་མ་ཡོདཔ་ལས་བརྟེན་ད་ཁྱོད་ཀྱི་ཁག་འབག་གི་ལཱ་གི་སྤུས་ཚད་འདི་ཡར་རྒྱས་འབག་ཐབས་ཅིག་ག་དེ་སྦེ་མཐོང་ཡི་ག་ཟེར། ཁྱོད་ར་ཁག་འབག་གི་ལཱ་འབད་མི་ཅིག་འབདཝ་ལས་བརྟེན་སྤུས་ཚད་ག་དེ་སྦེ་ཡར་རྒྱས་འབག་ཐབས་ག་ཅི་སྨོ་ཟེར་བ་ཅིན་ད་རེས་ནངས་པ་གསར་ཤོག་ནང་ཕར་མཇལ་ནི་འདུག་པ། ཁག་འབག་གི་ཚུ་གི་སྤུས་ཚད་ཨ་ཙི་ལེགས་ཤོམ་ཅིག་འོས་འབབ་དང་ལྡནམ་ཅིག་འབག་མི་འོང་མས་ཟེར། ཁྱོད་ར་གི་ཉམས་མྱོང་ལུ་བརྟེན་ཏེ་ཨ་ཙི་གསུང་གནང་ཟེར་ཞུ་དོ། ལགས་བཀའ་དྲིན་ཆེ་ལགས། ད་དྲི་བ་གི་ལན་འདི་ལུ་ང་གིས་ཐད་ཀར་དུ་ཞུ་བ་ཅིན་ལགས་ནཱ་བུ་ཚུ་ལུ། ད་ཨིན་ནི་འདི་ང་བཅས་རྒྱལ་ཁབ་འདི་ད་ལྟོ་གོང་འཕེལ་འགྱོ་བའི་གི་གནས་རིམ་ནང་ལུ་སྦེ་ར་ཡོད་ལགས། ད་འདི་འབདཝ་ལས་བརྟེན་ཏེ་ད་གོང་འཕེལ་འགྱོ་བའི་གནས་རིམ་ཡོདཔ་ད་ད་འདི་ནང་ལུ་ད་སྒྲིང་ཁྱིམ་རྐྱབ་ནི་དེ་ལས་གོང་འཕེལ་གྱི་ལཱ་དེ་ལས་ལམ་ཟམ་འདི་ཚུ་ད་ལེ་ཤ་ཅིག་ར་དེ་སྦེ་ད་ང་བཅས་ཀྱིས་བཟོ་བའི་སྒང་ར་ཡོད་ཟེར་ཞུ་ནི་ལགས། ད་འདི་འབདཝ་ལས་བརྟེན་ད་འདི་ནང་ལུ་ད་ལྟོ་ཁག་འབག་འདི་ཚུ་གིས་ད་ལཱ་ཁག་འབག་ལཱ་འབད་མི་འདི་ཚུ་གིས་ག་ཅི་ར་ག་དེ་སྦེ་ར་འབདཝ་མས་གོ་ཟེར་ན་ལགས། ད་ལཱ་འདི་ལེན་ཞིནམ་ལས་ད་འདི་ནང་ལུ་ད་ཚོང་ཅིག་རྐྱབ་པའི་སྒང་ལས་ད་ག་ར་གིས་ཁེབ་ས་ལུ་ར་དམིགས་གཏད་བསྐྱེད་དེ་འབདཝ་སྨོ་ལགས། དེ་འབདཝ་ལས་བརྟེན་ད་ཁོང་ད་བཟོ་རིག་འགོ་དཔོན་དང་བཟོ་རིག་གི་སྡེ་ཚན་ཆ་ཁྱབ་ཀྱིས་ད་འདི་ནང་ལུ་ལཱ་གི་ལྟ་རྟོག་འདི་ད་ལེགས་ཤོམ་སྦེ་ ལས་སྦེ་འབད་ནི་གི་དམིགས་གཏད་བསྐྱེདཔ་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ད་ང་གིས་འབད་བ་ཅིན་ལགས། ད་འདི་ནང་ལུ་ལཱ་འབད་བའི་ནམ་འདི་ལུ་ད་བཟོ་རིག་འགོ་དཔོན་དང་སྡེ་ཚན་ཆ་ཁྱབ་ཀྱིས་ད་འདི་ནང་ལུ་ལྟ་རྟོག་འབད་མི་ཚུ་གིས་ད་ག་དེ་དྲག་དྲག་དུས་ཚོད་ཁར་བྱོན་ཏེ་གིས་ད་འདི་ནང་ལུ་འཕྲལ་དང་འཕྲལ་གྱི་ད་ཞིབ་དཔྱད་འདི་ཚུ་གནང་སྟེ་གིས་སྤུས་ཚད་དང་ལྡནམ་སྦེ་བཟོ་བ་ཅིན་ཏེ་ང་བཅས་ར་མི་མང་གི་རྒྱུ་ལུ་ཡང་མི་ཟད་ཟེར་ཞུ་ནི་ལགས། ཏེ་གོང་འཕེལ་གྱི་ལཱ་ འདི་ཚུ་གི་ཨ་ནི་མ་དངུལ་འདི་ཚུ་འདི་ད་གཞུང་གིས་སྟེར་རུང་གཞུང་གིས་སྟེར་རུང་འདི་ད་ང་བཅས་མི་སེར་ཚུ་གིས་མ་དངུལ་འབད་དོ་བ་ལགས། འདི་འབདཝ་ལས་བརྟེན་ཏེ་ད་འདི་ནང་ལཱ་འདི་ག་དེ་དྲག་དྲག་འགོ་འདྲེན་ལེགས་ཤོམ་སྦེ་འཐབ་ལྟ་རྟོག་འདི་ཚུ་ལེགས་ཤོམ་སྦེ་འབད་བ་ཅིན་སྤུས་ཚད་དང་ལྡན་པའི་ལཱ་འབྱུང་ར་འབྱུང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ལགས་སོ། ད་འདེམས་ངོ་དབང་འདུས་ཁ་ཐུག་ལས་ལགས། བི་རེན་དང་ཅི་མོ་རི་ལགས། ད་ང་གི་དྲི་བ་འདི་འབད་བ་ཅིན་ད་ང་ར་ཏེ་ཕར་ཁྲོམ་ཁ་ལུ་སྡོད་པའི་སྐབས་སུ་ལུ་ཏེ་ང་ར་གི་ཏེ་ན་གཞོན་འདི་ཚུ་ཏེ་ཁྲོམ་ཁ་ལས་ཕར་བཤལ་ཏེ་སྡོད་ས་ཡང་མཐོང་ཅི། ཏེ་སྨྱོ་རྫས་ལག་ལེན་འཐབ་ས་ཡང་མཐོང་ཅི། ཏེ་ནཱ་ག་དེམ་ཅིག་སྦེ་ས་མཐོ་གྲུབ་སྟེ་ཡར་སོང་པ་ཅིན་ཏེ་འདི་ཚུ་ཏེ་དམའ་ཕབ་རྐྱབ་ནི་གི་ཏེ་ཐབས་ལམ་དང་སྲིད་བྱུས་འདི་ཚུ་ག་དེ་སྦེ་ར་ཏེ་བརྩམ་ནི་སྨོ་ཟེར་ཏེ་ཅིག་ཞུ་གནང་ཟེར་ཞུ་ནི་ལགས། ལགས་སོ། ད་ང་བཅས་རྒྱལ་ཁབ་ནང་ལུ་ད་ཅི་ཡང་ང་གིས་ཞུ་ཡི་ལགས། ང་བཅས་ཀྱི་ན་གཞོན་འདི་ཚུ་འདི་ད་བདག་འཛིན་འབད་ནི་གི་ལཱ་ཁག་ར་རྐྱབ་སྟེ་ཡོད་ཟེར་ཞུ་ནི་ལགས། ཕམ་གྱིས་འདི་ཕར་ཀླད་པའི་གི་འདི་ཕར་བཞག་ད་ལགས། ད་ཕམ་གྱིས་ཡང་བདག་འཛིན་འབད་མ་ཚུགས་པར་འདུག་ཟེར་ཞུ་ནི་ལགས། ད་འདི་འབྱུང་དགོ་པའི་གནད་དོན་གཙོ་བོ་འདི་ག་ཅི་སྨོ། དང་པ་ར་ཨ་ནི་འདི་ཁ་ཧ་གོ་དགོཔ་འདི་ཁག་ཆེ་ལགས། ད་ར་འདི་ར་ང་བཅས་ཀྱིས་བཟུང་ད་པ་ཅིན་ང་བཅས་ཀྱི་ཏེ་ན་གཞོན་འདི་ཚུ་བཟོཝ་འདི་མེན་ཟེར་ཞུ་ནི་ལགས། དེ་འབདཝ་ད་ག་ཅི་ལས་བརྟེན་ཏེ་གིས་སྦེ་མེདཔ་འགྱོ་ཡི་ན། ཡང་ཕྱི་རྒྱལ་ཁབ་ཀྱི་དཔེ་བལྟ་སྟེ་གིས་སྦེ་མེདཔ་འགྱོ་ཡི་ན། ཡང་ང་བཅས་ར་ཕམ་གྱིས་བདག་འཛིན་འབད་མ་ཚུགས་པས་ཡང་འབད་མ་ཚུགས་པས་ན། ཡང་ཅིན་འབདན་སློབ་གྲྭ་ནང་ལུ་ང་བཅས་ཀྱིས་གོ་བ་སྤྲོད་ཐངས་འདི་ཆེ་ཆུང་འགྱོཝ་ཨིན་ན། ཡང་ཅིན་འབདན་ཡོན་ཏན་སྤྲོདཔ་ད་ལུ་ཁོ་འདི་ཚུ་གིས་ཆེ་ཆུང་སྦེ་ལེནམ་ཨིན་ན། ཏེ་ཨ་ནི་བཟུམ་ག་ར་དབྱེ་ཞིབ་འབད་དེ་གིས་ང་ར་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ན་གཞོན་འདི་བདག་འཛིན་འབད་དགོཔ་འདི་ཁག་ཆེ། མ་འབདཝ་འདྲཝ་ཅིག་འབད་བ་ཅིན་མ་འོངས་པ་ལུ་རྒྱལ་ཁབ་ལུ་ཐོ་ཕོག་ནི་འདི་གནད་དོན་ཨིན་ཟེར་ཞུ་ནི་ལགས། དེ་འབདཝ་ལས་ཏེ་ང་ར་གི་མནོ་བསམ་ལས་འབད་བ་ཅིན་ན་གཞོན་འདི་ཚུ་ལུ་དང་པ་ར་ཏེ་ལཱ་ཨ་ནི་བཟུམ་འབད་ད་པ་ཅིན་སྟབས་མ་བདེཝ་ཤུལ་མ་ལུ་ག་ཅི་ཐོན་འོང་། ལཱ་ལེགས་ཤོམ་ཁ་ཐུག་འགྱོ་བ་ཅིན་ཕན་པ་ག་ཅི་ཡོད། ཁོ་ར་གི་མི་ཚེ་ནང་ལུ་མིང་གཏམ་ཅན་སྦེ་འགྱོ་ནི་ཨིན་ན། ཡང་བཙོན་ཁང་ནང་འགྱོ་སྟེ་གིས་སྦེ་ཕམ་གྱི་མིང་བཙོང་། རྒྱལ་ཁབ་ནང་ལུ་ཏེ་མིང་བཙོང་། ཏེ་ཨ་ནི་བཟུམ་མའི་གི་སློབ་གྲྭ་གི་མིང་བཙོང་སྟེ་འགྱོ་བ་ཅིན་སྟབས་མ་བདེཝ་ག་ཅི་ཨིན་ན་ལེགས་ཤོམ་སྦེ་གོ་བ་སྤྲོད་ད་པ་ཅིན་ན་གཞོན་འདི་ཚུ་གིས་ཡང་ཧ་གོ་དོ་འོང་ཟེར་ཞུ་ནི་ལགས། འདི་འགོ་དང་པ་གི་ལོ་རྒྱུས་ཨིན་ལགས། ཏེ་ཁོ་ར་མེདཔ་འགྱོ་བའི་གི་སྐབས་སུ་ང་བཅས་བདག་འཛིན་འབད་ཚུགས་པ་ཅིན་ཏེ་ལ་ལུ་ཤུལ་སྦེ་ར་མེདཔ་ཡར་སོཔ་གི་གདོང་ཁར་ཡོད་པ་ཅིན་ང་བཅས་ཀྱིས་འདི་ཨ་ལུ་འདི་ཚུ་ལུ་ད་རེས་ནངས་པ་གཞུང་གི་མ་དངུལ་གྱི་རྒྱབ་སྐྱོར་གྱི་ཐོག་ལས་ཏེ་རི་ཧེ་བི་ལི་ཊེ་ཤཱན་ཟེར་ཁོ་ར་ལོག་སྟེ་ར་ཨ་རྟག་ཧ་ལུ་འབག་འོང་ནི་གི་དོན་ལས་ཏེ་གནས་སྐབས་འདྲཝ་མ་འདྲཝ་ཀླད་པའི་ཁྱད་ཆོས་དང་ལྡན་པའི་གི་ཀླད་པའི་བཙུགས་ཏེ་གིས་སྦེ་ཏེ་ཡང་ཅིན་འབདན་ཏེ་རོགས་ཕྱི་རྒྱལ་ཁབ་ཀྱི་དེ་ལས་མི་གནམ་མེད་ས་མེད་ཡོན་ཏན་ཅན་འདི་ཚུ་འབག་འོང་སྟེ་གིས་སྦེ་ཨ་ལུ་འདི་ཚུ་ལུ་གོ་བ་ལེགས་ཤོམ་སྤྲོད་དེ་གིས་སྦེ་ཏེ་ཨ་ནི་བཟུམ་འཐུངམ་ད་ལུ་གཟུགས་ལུ་གནོདཔ་ཨིན་ཟེར་ཏེ་རང་གི་ཕམ་ལུ་རྒྱབ་སྐྱོར་འབད་མི་ཚུགས་ཟེར་བའི་གི། ལགས་སོ། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། ད་འདེམས་ངོ་ཟླ་བ་རིག་འཛིན་ཁ་ཐུག་ལས་ལགས། སངས་རྒྱས་འཕྲིན་ལས་ལགས། ལགས་སོ། ད་ང་ར་གི་མཉམ་རོགས་སངས་རྒྱས་འཕྲིན་ལས་ལུ་ད་དྲི་བ་ཅིག་འདི་ལགས། ད་ང་བཅས་ད་ནཱ་བུ་ཁ་ཙ་ནཱ་ཨ་ནི་ང་བཅས་རྒེད་འོག་གི་ནང་ལས་ཕར་གོམས་འདྲིས་ལྟ་སྐོར་ནང་མཇལ་མི་སྐབས་ལུ་ད་ང་བཅས་ནཱ་དར་དཀར་ན་རྫོང་ཁག་ལུ་གཞི་བཞག་པ་ཅིན་ད་ནཱ་གཡུས་སྒོ་ས་སྒོ་ནང་ལས་ཕར་གྱི་དབུལ་ཕོངས་ཀྱི་དཀའ་ངལ་འདི་ག་བཟུམ་ཅིག་གི་གནས་སྟངས་ལུ་བྱུང་སྟེ་འདུག་ག། འདི་ནཱ་གིས་བསམ་འཆར་ཅིག་བཀོད་གནང་ཚུགས་པ་ཅིན་ལགས། ལགས་སོ། ནཱ་གིས་ང་བཅས་རྩིས་དཔྱད་བཀོད་འཛིན་གྱི་སྙན་ཞུ་དང་འཁྲིལ་བ་ཅིན་ང་བཅས་འབྲུག་རྒྱལ་ཁབ་ཀྱི་རྫོང་ཁག་20ནང་ལས་བསམ་རྩེ་རྫོང་ཁག་གིས་གཅིག་དར་དཀར་རྫོང་ཁག་གིས་གཅིག་མོང་སྒར་རྫོང་ཁག་གིས་གཅིག་དབུལ་ཕོངས་ཀྱི་དཀའ་ངལ་ཡོད་པའི་གི་རྫོང་ཁག་ཅིག་སྦེ་ངོས་འཛིན་འབད་དེ་གི་ཡོད་ཟེར་ཞུ་ནི། དེ་སྦེ་ཨིན་དགོ་མི་འདི་ག་དེ་སྦེ་ཨིནམ་ཟེར་བ་ཅིན་དང་ཅ་ང་བཅས་ར་གི་སྤྱི་འོག་ཚུ་ནང་ལུ་ཕར་གོམས་འདྲིས་ལྟ་སྐོར་འབད་བའི་གི་ནམ་དུས་ལུ་དེ་ཐད་རི་བ་རི་ངོས་འཛིན་བྱུང་ཚུགས་ཅི་ཟེར་ཞུ་ནི། ད་ལྟོ་ང་བཅས་ར་གི་དར་དཀར་ན་རྫོང་ཁག་འདི་མ་གཞི་གི་གནམ་མེད་ས་མེད་མཐའ་ཟུར་ཅིག་མེན་ཏེ་གི་འབད་ཟེར་ཅི་རུང་འདི་ནང་ལུ་ད་ལྟོ་གོང་འཕེལ་གྱི་ལས་སྣ་འདི་ཚུ་ཡར་རྒྱས་འདི་གོམ་པ་མདུན་དུ་དུམ་གྲ་ཅིག་གཞན་གྱི་རྫོང་ཁག་དང་ཕྱདཔ་ད་ལུ་སྤོ་མ་ཚུགས་པར་ལུས་ཏེ་འདུག་ཟེར་ཞུ་ནི། དེ་ག་ཅི་ལས་བརྟེན་ཏེ་གི་ཨིན་མོ་ཟེར་བ་ཅིན་གཙོ་བོ་གཙོ་བོ་གཞི་རྟེན་གྱི་མཁོ་ཆས་ཚུ་མཁོ་སྒྲུབ་མ་འབད་བའི་གི་ཧེ་མ་སྔ་གོང་ལས་ང་བཅས་ཀྱིས་ག་ཅི་ལུ་གཙོ་བོ་བཏོན་དགོཔ་འདུག་ཟེར་བ་ཅིན་སྤྱི་འོག་ནང་ཕར་གྱི་གཞི་ལམ་འདི་ཚུ་མ་བཏུབ་བཏུབ་སྦེ་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཐོང་ཡི་ཟེར་ཞུ་ནི། ཨ་ནི་འབད་ནི་འདི་གིས་ག་དེམ་ཅིག་སྦེ་ཏེ་བཙག་འཐུ་འདི་གྲུབ་འདྲཝ་ཅིག་འབད་བ་ཅིན་དང་པ་ང་གི་གཙོ་རིམ་འདི་སྤྱི་འོག་ནང་གི་གཞི་ལམ་འདི་ཚུ་མ་བཏུབ་བཏུབ་སྦེ་ ཏེ་སྡོད་མི་ཅན་སྦེ་ཏེ་དཀའ་ངལ་ག་ནི་མེད་པར་ཐོགས་ཆགས་གནམ་བྱཱར་དགུན་མེད་པར་བཟོ་ནི་གི་གཙོ་རིམ་ཅིག་ང་གི་ཁ་ཐུག་ལས་མནོ་བསམ་བཏང་སྟེ་གི་ཡོད་ཟེར་ཞུ་ནི། ཨ་ནི་ གཞུང་གི་ ཞིང་ལམ་འདི་སྒྲིང་སྒྲི་སྦེ་དགོ་པས་ཟེར་ཏེ་ངེའི་ཁ་ཐུག་ལས་དེ་སྦེ་ཞུ་དོ་ལགས། ལགས་སོ། ད་འཕྲོ་མཐུད་དེ་ར་ད་འདེམས་ངོ་མཇུག་གི་ཏེ་སངས་རྒྱས་འཕྲིན་ལས་ཀྱིས་སྦེ་ཏེ་དྲི་བ་བཀོད་གནང་ཞུ་ནི། ཟུར་བཅར་མ་ཐར་པ་ལུ་ཨིན་ལགས། ད་ངེ་གི་དྲི་བ་འདི་མི་སྡེ་གོང་འཕེལ་ལུ་ལྷན་ཁག་དང་ལས་ཁུངས་ལས་སྡེ་གཙུག་སྡེ་འདི་ཚུ་གིས་ལས་སྣ་དང་འཆར་གཞི་འདི་ཚུ་འདྲ་མིན་སྣ་ཚོགས་བརྩམས་ཏེ་གི་སྦེ་རྫོང་ཁག་དང་སྤྱི་འོག་མཐའ་དབུས་མེད་པར་ཏེ་གཞི་བཙུགས་འབད་ནི་ལུ་གནམ་མེད་ས་མེད་བརྩོན་ཤུགས་བསྐྱེདཔ་ཨིན་པས། ཨིན་དེ་གིས་འབད་ཟེར་ཅི་རུང་ཁོང་གིས་དམིགས་གཏད་བསྐྱེད་མི་དང་འཁྲིལ་ཏེ་གི་སྦེ་གྲུབ་འབྲས་འདི་བརྒྱ་ཆ་ལས་བརྒྱ་ཆ་གྲུབ་ཚུགས་པར་གནམ་མེད་ས་མེད་ལཱ་ཁག་ཐོན་ཏེ་གི་ཡོདཔ་ག་ར་གིས་མཁྱེན་གསལ་ཨིན་མས་ཟེར་ཞུ་ནི། ཨ་ནི་འབདཝ་ད་ལུ་ད་རེས་མཉམ་རུབ་ཆོས་ཀྱི་དུས་ཅི་གི་བཙག་འཐུ་ནང་ལས་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ད་ང་བཅས་ར་སྤྱིར་བཏང་རྒྱལ་ཁབ་ཀྱི་གཞི་རྟེན་མཁོ་ཆས་འབད་རུང་འདྲ་གོང་འཕེལ་བཏང་ནི་གི་ལས་སྣ་འདི་ཚུ་ནང་ལས་ཕར་མནོ་བཞིན་བསམ་བཞིན་དམིགས་གཏད་བསྐྱེད་མི་གི་གྲུབ་འབྲས་བརྒྱ་ཆ་ལས་བརྒྱ་ཆ་གྲུབ་དགོ་པ་ཅིན་དང་པ་དང་པ་ག་ཅི་ནང་ལུ་གཙོ་བོ་བཏོན་དགོཔ་འདུག། ཨ་ནིའི་སྐོར་ལས་གསུང་གནང་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། མ་པ་ནཱ་གིས་གསུངས་དོ་བཟུམ་སྦེ་ར་ཨིན་ཟེར་ཞུ་ནི་ལགས། ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ད་རིས་ང་དེ་སྦེ་མི་མང་ཡོངས་ཀྱི་གདོང་ཁར་ཐོན་དགོ་མི་འདི་ཡང་རྒྱལ་ཁབ་ཀྱི་སྲིད་བྱུས་བརྩམ་ནི་དང་དེ་ལས་ལྷག་པར་དུ་ད་འཆར་གཞི་12པ་འདི་འགོ་བཙུགས་ནི་ཨིན་པ་ལས་བརྟེན་ཏེ་གི་སྦེ་ཏེ་གལ་སྲིད་ང་ར་གྲུབ་སྦེ་ཡར་སོང་པ་ཅིན་འཆར་གཞི་12པའི་འདི་ནང་ལུ་ཡོད་པའི་གི་ལས་སྣ་དང་འཆར་གཞི་འདི་ཚུ་ནང་ལུ་གཙོ་བོ་བཏོན་ནི་སྦེ་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་འདས་པའི་གི་ལོ་ཚུ་ནང་ལུ་ཡང་ཏེ་ང་བཅས་ར་གི་འཆར་གཞི་ལེ་ཤ་ཅིག་གི་ནང་ལུ་ཡང་ཏེ་འདི་ཚུ་དམིགས་གཏད་གྲུབ་མ་ཚུགས་པས་ཟེར་ཞུ་ནི་ལགས། ལ་ལུ་གྲུབ་ནུག། ལ་ལུ་གྲུབ་མ་ཚུགས་པས། ཨིན་དེ་འབད་ཟེར་ཅི་རུང་ང་བཅས་སྤྱིར་བཏང་འབྲུག་རྒྱལ་ཁབ་ནང་ལུ་ཙམ་ཅིག་མེན། འཆར་གཞི་ཡོད་རུང་ཡོད་ཚད་ཅིག་གྲུབ་ནི་ནང་ལུ་འདི་རྒྱལ་ཁབ་ཡོངས་ནང་ལུ་དཀོན་སུ་བྱུང་ཟེར་ཞུ་ནི་ལགས། ཨིན་དེ་འབད་ཟེར་ཅི་རུང་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ཐོན་པའི་གི་ཤུལ་ལས་ང་བཅས་ར་གི་ལཱ་དང་འགན་ཁུར་འདི་ག་ཅི་སྨོ་ཟེར་བ་ཅིན་ལགས། མ་གཞི་འདས་པའི་གི་གཞུང་གིས་ཡང་ཏེ་ཁོ་ར་ཨ་པ་ཟེར་ཏེ་ཁོ་ར་གི་འདི་ནང་ལུ་འཆར་གཞི་འབད་ནི་གི་ཏེ་གཞུང་གི་ནང་ལུ་ཏེ་མི་སྡེ་གི་ནང་ལུ་རྒེད་འོག་གི་གནས་ཚད་ནང་ལུ་ཏེ་ག་དེ་ཅིག་ཡོད་ག་འདི་ཚུ་བལྟ་ནི་གི་ལྟ་རྟོག་འབད་ནི་གི་དོན་ལུ་ལེ་ཤ་ཅིག་བརྩམས་བཞག་ནུག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་ང་བཅས་ཀྱིས་འབད་དགོཔ་འདི་ཡང་འདི་གལ་སྲིད་ང་བཅས་ཀྱིས་འདི་དམིགས་གཏད་སྒྲུབ་ཐབས་ལུ་ཏེ་གཙོ་བོ་བཏོན་དགོ་པ་ཅིན་ལགས། གཙོ་རིམ་སྒྲིག་དགོ་པ་ཅིན་ང་བཅས་ར་གི་ང་ར་གི་རྒྱལ་ཡོངས་ཚོགས་སྡེ་ནང་ལས་བཙག་འཐུ་གྲུབ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་འདི་ནང་ལུ་དང་པར་དུ་འདི་ནང་ལུ་སྟབས་བདེ་ཏོག་ཏོ་བཟོ་ནི་གི་ཁྲིམས་བརྩམ་དགོ་ཟེར་ཞུ་ནི་ལགས། འདི་ནང་ལུ་འཆར་གཞི་གི་ད་གཅིག་ཁར་ཏེ་འདི་ནང་ལུ་ལས་སྣ་འདི་ཚུ་གི་འཆར་གཞི་གི་ལས་སྣ་འདི་ཚུ་ཏེ་ལེགས་ཤོམ་བཟོ་ཐབས་ཀྱི་དོན་ལུ་ང་བཅས་ར་གི་དམིགས་པ་བསྐྱེད་མི་འདི་འབད་ཚུགས་པའི་གི་རྐྱངམ་ཅིག་སླབ་ནི་མ་གཏོགས་ཅིག་པོ་བཀོད་ནི་མ་གཏོགས་ཅིག་པོ་ཏེ་འབད་མ་ཚུགས་པའི་གི་ཏེ་ལཱ་དང་འགན་ཁུར་འདི་ཚུ་ཏེ་སྤྲོད་ནི་མི་འོང་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་འཆར་གཞི་ག་ཅི་ར་བརྩམ་རུང་ད་འདི་ཡུན་བརྟན་གྱི་ཐོག་ལས་ཏེ་བརྒྱ་ཆ་ལས་བརྒྱ་སྦེ་གྲུབ་ནི་གི་དོན་ལུ་ཏེ་ཧེ་མ་མ་བརྩམ་པའི་ཧེ་མ་ལས་ར་ཞིབ་དཔྱད་དང་ཞིབ་འཚོལ་འབད་དགོཔ་འདི་ཁག་ཆེཝ་ལས་བརྟེན་ཏེ་གི་སྦེ་འདི་ཚུ་ནང་ལུ་གཙོ་རིམ་སྒྲིག་ནི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་འདེམས་ངོ་ཚུ་གི་བར་ན་གི་ཏེ་ཁོང་ར་གཅིག་གིས་གཅིག་ལུ་དྲི་བ་དྲིས་ལན་གྱི་གོ་རིམ་འདི་ཏེ་མཇུག་བསྡུ་ཡི། ད་མཇུག་ར་ཏེ་མཇུག་བསྡུ་གི་གསལ་བཤད་འདི་ཨིན་ཟེར་ཞུ་ནི་ལགས། ཏེ་ཨིན་ཅི་མིན་ཅི་སྐར་མ་གཉིས་ཏེ་ལག་ལེན་འཐབ་དགོ་ཟེར་ཡང་ཞུ་ནི་མེད། ཏེ་སྡེ་ཚན་གྱི་ཁེ་ཕན་བལྟ་སྟེ་འབད་བ་ཅིན་ནཱ་བུ་གི་འགོ་ཐོག་དེ་ལས་རྫོང་ཁག་གནས་ཚད་ཏེ་རྒྱལ་ཡོངས་ཀྱི་གནས་ཚད་གཅིག་གིས་གཅིག་ལུ་དྲིས་ལན་དེ་ལས་ནཱ་གི་གསལ་བཤད་ཀྱི་ཐོག་ལས་དྲི་བ་བཀོད་ཀྱི་འབདཝ་ད་ལུ་ཏེ་མི་སེར་མང་གིས་ཡང་ཏེ་ལེགས་ཤོམ་སྦེ་ར་མཁྱེན་མཁྱེནམ་མནོ་སྟེ་གིས་ཏེ་ང་ར་གིས་རེ་བ་དེ་སྦེ་བསྐྱེད་དོ། ཨ་ནི་འབདཝ་ད་ད་མཇུག་བསྡུ་གསལ་བཤད་ཏེ་འདེམས་ངོ་ཟུར་བཅར་གྱི་ཁ་ཐུག་ལས་ལགས། ལགས་སོ་ལགས། མ་གཞི་ང་ར་གལ་སྲིད་དུས་ཅི་རྒྱལ་ཡོངས་ཚོགས་སྡེ་གི་འདེམས་ངོ་ནང་ལུ་སྦེ་འདེམས་ངོ་ནང་ལས་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ལགས། གཙོ་བོ་གཙོ་བོ་འདི་ར་ཏེ་ང་ར་གི་འདས་པའི་གི་ལོ་ནང་ལུ་ག་དེ་སྦེ་མཇལ་ཡི་ཟེར་བ་ཅིན་ལགས། ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་འཐུས་མི་ཚུ་ག་དེ་དྲག་དྲག་ཏེ་ང་བཅས་གཡུས་ཁ་ལུ་ལོག་འོང་སྟེ་གི་སྦེ་གྲོས་བསྟུན་འབད་དགོཔ་འདི་མི་སེར་ཡོངས་དང་གཅིག་ཁར་ལུ་ཁག་ཆེཝ་ལས་བརྟེན་ཏེ་གི་སྦེ་ཏེ་ང་ར་གིས་ཁས་བླངས་གསལ་བསྒྲགས་ཟེར་རུང་ཡང་ཏེ་ལོག་སྟེ་ར་མི་སེར་ཡོངས་ཀྱི་ཏེ་གཅིག་ཁར་ལུ་ཏེ་གྲོས་བསྟུན་འབད་ནི་གི་དོན་ལུ་གཡུས་ཁ་ལས་ཕར་འོང་ནི་གི་དོན་ལུ་ཏེ་ང་ར་གིས་ཏེ་འཆར་གཞི་བརྩམ་ནི་ཨིན་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་གལ་སྲིད་ང་ར་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ལགས། ད་སྐབས་ལུང་གསུམ་གྱི་མི་སེར་ཡོངས་ཀྱིས་ང་ར་ལུ་ཡང་ཏེ་ནཱ་བུ་ཚུ་གི་བཟའ་ཚང་གི་འཐུས་མི་བཟུམ་ཅིག་སྦེ་བཞག་གནང་ཟེར་ཞུ་ནི། དེ་སྦེ་ཞུ་དགོ་མི་འདི་ཡང་ བསྟུན་གྲོས་ག་ཅི་འབད་དེ་འབད་ཟེར་ཅི་རུང་འདྲ་འཆར་གཞི་ག་ཅི་བརྩམས་ཏེ་འབད་ཟེར་ཅི་རུང་འདྲ་ཏེ་ང་ར་ནཱ་བུ་ཚུ་གིས་ཏེ་བཟའ་ཚང་གི་ནང་ན་ལུ་ཚིག་འགྱོ་ཅིག་འབད་བ་ཅིན་ཏེ་བསྟུན་གྲོས་དང་ག་ར་སྦུག་ལུ་ཚུད་ཚུགས་ཏེ་གྲུབ་འབྲས་ལེགས་ཤོམ་ཐོན་འོང་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ལགས་ད་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ལྟར་དུ་དུས་ཅི་ལེགས་ཤོམ་མི་དྲགཔ་ཏེ་ལྕོགས་གྲུབ་ཅན་ལུ་ཏེ་ཚོགས་རྒྱན་བཙུགས་དགོཔ་ཡོདཔ་ལས་བརྟེན་ཏེ་གིས་སྦེ་མི་སེར་ཡོངས་ཀྱིས་དར་དཀར་ལུང་གསུམ་གྱི་མི་སེར་ཡོངས་ཀྱིས་དུས་ཅི་ཚོགས་རྒྱན་བཙུགས་པའི་སྐབས་སུ་ལུ་འབད་ཚུགས་མི་དང་བཅར་ཚུགས་མི་ལྕོགས་གྲུབ་ཅན་ལུ་ཏེ་ཚོགས་རྒྱན་བཙུགས་ཏེ་གིས་སྦེ་ཏེ་ནཱ་ལས་བཙག་འཐུ་འབད་དེ་གིས་སྦེ་བཏང་གནང་ཟེར་ཞུ་ནི། དེ་སྦེ་ཞུ་དགོ་མི་འདི་ཡང་དོ་རུང་ཡང་རྒྱལ་ཡོངས་ཚོགས་ཁང་འདི་ང་བཅས་ར་གི་སྦྱོང་བརྡར་སྤེལ་ཁང་ལུ་འགྱོ་ནི་མེདཔ་ཅིག་སྦེ་ཏེ་ང་གིས་གསོལ་འདེབས་དེ་སྦེ་ཞུ་ནི་ཨིན་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། ད་འདེམས་ངོ་བི་རེནྡ་ར་ལགས། ལགས་སོ་ལགས། ཏེ་ད་ཅི་ང་གིས་ང་ར་གི་ཁས་བླངས་གསལ་བསྒྲགས་ཅིག་ཞུ་མ་ཚུགས་ལགས། ཏེ་མཇུག་ར་ཏེ་ང་ར་གི་ཁས་བླངས་གསལ་བསྒྲགས་ཅིག་སྦེ་ཅིག་ཡོད་ལགས། འདི་ཏེ་ག་ར་ལུ་ཞུ་བཞག་དགོ་པས། ཏེ་ང་ར་གི་མནོ་བསམ་ལས་འབད་བ་ཅིན་ང་བཅས་མི་སེར་སོ་ནམ་པ་བདག་འཛིན་འབད་བའི་གི་བཅའ་ཁྲིམས་སྒྲིང་སྒྲིང་ཅིག་མེདཔ་ལས་བརྟེན་ཏེ་གིས་སྦེ་མི་སེར་འདི་ཚུ་ཐུགས་ཕམ་དོ་བཟུམ་ཅིག་མཇལ་ཡི་ཟེར་ཞུ་ནི་ལགས། ལོ་ལྔ་གི་ནང་འཁོད་ལུ་ང་གཡུས་ཁར་སྡོདཔ་ད་ལུ་མི་སེར་སོ་ནམ་པ་བདག་འཛིན་འབད་བའི་གི་བཅའ་ཁྲིམས་སྒྲིང་སྒྲིང་ཅིག་མེདཔ་ལས་བརྟེན་ཏེ་གིས་མི་སེར་གྱིས་གཡུས་ཁར་འོང་སྟེ་གིས་ལཱ་འབད་ནི་འདི་རྐྱེན་སོང་ཅིག་འདི་ལས་བརྟེན་ཏེ་ཨིན་མས་ཟེར་ཞུ་ནི་ལགས། ཏེ་ང་ར་གིས་སྒྲུབ་འདྲཝ་ཅིག་འབད་བ་ཅིན་མི་མངམ་ར་གཡུས་ཁར་བཞུགས་མི་ཡོདཔ་ལས་བརྟེན་ཏེ་གིས་སྦེ་ང་གིས་བཅའ་ཁྲིམས་འདི་ལུ་ཤུགས་བཏོན་ནི་ཨིན་ཟེར་ཞུ་ནི་ལགས། ད་འདི་དང་གཅིག་ཁར་ང་ར་གི་རྒེད་འོག་ནང་ལས་བཙག་འཐུ་གྲུབ་ད་ལུ་ང་ལུ་རྒྱབ་སྐྱོར་འབད་མི་ཙན་དན་སྒང་རྒེད་འོག་གི་མི་སེར་ཡོངས་ཨིན་ཟེར་ཞུ་ནི་ལགས། འདི་འབདཝ་ལས་ད་ད་རིས་འབདཝ་ད་ལུ་ཙན་དན་སྒང་རྒེད་འོག་རྐྱངམ་ཅིག་མེན་པར་རྒེད་འོག་14གི་མི་སེར་ཁ་འཆམ་སེམས་འཆམ་སྟེ་གིས་སྦེ་ང་ལུ་འོས་འབབ་ཡོད་པ་ཅིན་ང་ལུ་ལྕོགས་གྲུབ་ཡོད་པ་ཅིན་ང་གིས་འབད་ཚུགས་ནི་མས་ཟེར་ཏེ་ནཱ་བུ་གིས་ཐུགས་བསམ་བཞེསཔ་འདྲཝ་ཅིག་འབད་བ་ཅིན་ཏེ་ང་ལུ་རྒྱབ་སྐྱོར་གནང་། ཏེ་ང་ལུ་འོས་འབབ་མེད་ང་བ་ལས་ཡང་དྲགཔ་ང་བཅས་10ནང་ལས་ཡོད་པ་ཅིན་ཁོ་ལུ་ཚོགས་རྒྱན་བཙུགས་ཏེ་གིས་སྦེ་ཡར་འཐུ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་མི་སེར་ཡོངས་ཀྱི་ཐུགས་བསམ་འདི་སྟོབས་ཅན་རྒྱུ་ནོར་ཅན་དབང་ཅན་ཁ་ཅན་གྱི་དབང་ལུ་ཤོར་སོང་བ་ཅིན་ལོ་ལྔ་འདི་འབག་སྟེ་མི་འགྱོ་ག་ཟེར་མནོ་བའི་ཚ་གྱང་སྦོམ་ང་ལུ་རྐྱངམ་ཅིག་མེན་པར་མི་སེར་ཡོངས་ཀྱིས་འབག་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། འདི་དང་གཅིག་ཁར་ད་རིས་རྫོང་ཁག་20གི་མི་སེར་ཡོངས་དང་ང་བཅས་དར་དཀར་ན་རྫོང་ཁག་གི་འདེམས་ངོ་10གཟིགས་བཞུགས་མི་འདི་ཚུ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་དེ་ལས་སྒྲུབ་འདྲཝ་ཅིག་འབད་བ་ཅིན་ལོག་མཇལ་འོང་ཟེར་སྨོན་ལམ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་འདེམས་ངོ་བསོད་ནམས་གུ་རུ་གི་ཁ་ཐུག་ལས་ལགས། ལགས་སོ། བཀའ་དྲིན་ཆེ་ལགས། ད་བུ་གཉིས་ཀྱི་རྒྱུད་ལུ་ཏེ་ལཱ་གཡོག་གི་ཉམས་མྱོང་ལེ་ཤ་ཅིག་མེད་དེ་སྦེ་ཞུ་རུང་ལགས། ཏེ་ལྟ་རྒྱ་མཐོང་རྒྱ་གི་ཏེ་ཉམས་མྱོང་འདི་ལེ་ཤ་ཅིག་ཡོད་ཟེར་ཞུ་ནི་ལགས། ཏེ་ག་ཅི་སྦེ་ཟེར་བ་ཅིན་ད་ནཱ་བུ་ལུ་ཞུ་བ་ཅིན་ཏེ་ང་བཅས་རའི་གི་འབྲུག་རྒྱལ་ཁབ་ལགས། ཏེ་སྤྱི་ལོ་1907གྱི་ཧེ་མ་ང་བཅས་རའི་འབྲུག་རྒྱལ་ཁབ་ཀྱི་གནས་སྟངས་ལགས། ཏེ་འབྲུག་རྒྱལ་ཁབ་ནང་ལུ་ང་བཅས་རའི་གི་ཏེ་ལམ་ལུགས་སྲོལ་འདི་ཚུ་ག་དེ་སྦེ་འདུག་ག། ཁྲིམས་ལུགས་འདི་ཚུ་ག་དེ་སྦེ་འདུག་ག། འདི་ཚུ་ཡང་ང་བཅས་ཀྱིས་རྒྱལ་རབས་ནང་ལུ་མཇལ་ནི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ཏེ་ང་བཅས་རའི་གི་ཏེ་སྤྱི་ལོ་1907གྱི་ཤུལ་ལུ་ང་བཅས་རའི་རྒྱལ་བརྒྱུད་ཀྱི་རྒྱལ་ཁབ་འདི་འགྱུར་ཞིནམ་ད་ལས་ཚུར་ཏེ་ད་ལྟོ་ཚུན་ཚོད་ང་བཅས་རའི་གི་རྒྱལཔོ་རིམ་བྱོན་འདི་ཚུ་གིས་ལགས། ང་བཅས་རའི་འབྲུག་རྒྱལ་ཁབ་ནང་ལུ་ཕྱག་ལཱ་བཟང་པོ་འདི་ཚུ་མཛད་དེ་གིས་སྦེ་ང་བཅས་རའི་འབྲུག་རྒྱལ་ཁབ་འདི་ད་ལྟོ་ཚུན་ཚོད་དགའཝ་སྐྱིདཔ་སྦེ་འགྱོ་མི་འདི་ཚུ་ཡང་ང་གིས་མཇལ་ནི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ཏེ་དོ་རུང་ང་བཅས་རའི་གི་ནཱ་ཕམ་རྒན་ཤོས་འདི་ཚུ་གིས་དེ་བཞིན་དུ་ར་ནཱ་བུ་གི་ཕྱག་ལཱ་འདི་ཚུ་ག་དེ་སྦེ་ར་གནང་དོ་ག་ལགས། འདི་ཚུ་ཡང་མཇལ་ནི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ང་ར་ལུ་ཏེ་ལཱ་གཡོག་གི་ཉམས་མྱོང་མངམ་སྦེ་མེད་དེ་སྦེ་ཞུ་རུང་ཏེ་ལྟ་རྒྱ་མཐོང་རྒྱ་གི་ཉམས་མྱོང་འདི་ཡོད་ཟེར་ཞུ་ནི་ལགས། ཏེ་གལ་སྲིད་ང་ར་ལུ་ལྕོགས་གྲུབ་དང་འོས་འབབ་འདུག་ཟེར་མི་ཅིག་ནཱ་བུ་ཐུགས་བསམ་བཞེསཔ་འདྲཝ་ཅིག་འབད་བ་ཅིན་ཏེ་ཚོགས་རྒྱན་གྱི་རྒྱབ་སྐྱོར་འདི་ཐད་ཀར་དུ་ང་ར་ལུ་གནང་སྟེ་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་འདེམས་ངོ་བིར་ཁ་བ་དུར་ཚུ་པ་གི་ཁ་ཐུག་ལས་ལགས། ད་འདི་ཚུ་གི་ཁེ་ཕན་དང་འགྱོ་ཚུགས་ཅིག་སྦེ་ལགས་ད། ལགས་སོ། ང་གིས་ཁས་བླངས་ཅིག་འབད་བཞག་གེ་ལགས། ད་ལྟོ་ཚུན་ཚོད་བར་དུ་ང་བཅས་25ཡོད་ས་རྒེད་འོག་ནང་ལས་ག་ར་ཐོབ་ནི་གི་ཚུལ་འདི་ལངམ་སྦེ་ཡོད་དེ་ལགས། ཏེ་མི་སེར་ག་ར་སེམས་དགའ་སྟེ་མས་པ་ལགས། དེ་འབདཝ་ད་ཨ་ནི་ཚུ་ཐོབ་ནི་གི་ཚུལ་གྱི་བཀའ་འདི་ནམ་ཚུན་ཚོད་སྡོད་འོང་ག་འདི་རྩ་དང་སྤུ་ལས་ར་ག་གིས་ཡང་མི་ཤེས་པས་ལགས། ཏེ་ང་བིར་ཁ་བ་དུར་ང་ག་དེམ་ཅིག་སྦེ་བཙག་འཐུ་གྲུབ་འབད་བ་ཅིན་འདི་ལུ་སྲིད་བྱུས་བརྩམ་ནི་གི་མནོ་བསམ་ཅིག་ཡོད་ལགས། ཏེ་ཐོབ་ནི་གི་ཚུལ་འདི་ང་བཅས་ཐོབ་ནི་ཙམ་ཅིག་མེན་པས་ཟེར་ན་ལོ་ཐོག་ག་ཟེར་མི་འདི་བཙུགས་ཏེ་འབད་ས་ཅིག་རུང་ཚུལ་འདི་གོ་ང་བཅས་ལུ་གནམ་མེད་ས་མེད་ཁག་ཆེ་ལགས། ཏེ་ཚུལ་མེད་ས་ལུ་འབད་བ་ཅིན་ཏེ་ང་བཅས་ག་ནི་ཡང་འབད་མི་ཚུགས་པས་ལགས། ཨ་ནི་འབད་ནི་འདི་གིས་ད་ལྟོ་ཚུན་ཚོད་བར་ན་ང་བཅས་ཀྱི་དོན་ལུ་མེན་པས་ཟེར་ན་མ་འོངས་པ་གི་དོན་ལུ་དུས་རབས་ཀྱི་དོན་ལུ་ཚུལ་འདི་སྡོད་དགོ་པས་ལགས། ཨ་ནི་འབད་ནི་འདི་གིས་ད་ལྟོ་ཚུན་ཚོད་བར་ན་ཚུ་ལུ་ཚུ་གི་ག་ལུ་ག་དེ་སྦེ་བདག་འཛིན་འཐབ་དགོཔ་ཨིན་ན་འདི་ཚུ་མ་པ་འབད་འབདཝ་རྩ་དང་སྤུ་ལས་མ་མཐོང་ཟེར་མེན་ལགས། འབད་ནི་འདི་འབད་དོ་ལགས། འདི་གིས་དྲགཔ་སྦེ་ད་རུང་འབད་ནི་གི་མནོ་བསམ་ཅིག་ཡོད་ལགས། ཏེ་མ་པ་ཚོགས་རྒྱན་བཙུགསཔ་ད་ང་གི་སྤུན་ཆ་ཨིན་ལོ། ང་གི་ཚ་བོ་ཕོགཔ་ཨིན་ལོ། ང་གི་མི་ཕོགཔ་ཨིན་ལོ་ཟེར་མེན་པས་ཟེར་ན། ང་བཅས་ར་རྒྱལ་ཁབ་འདི་དང་ང་བཅས་ར་ན་གཞོན་གྱི་ལགཔ་ཁར་རེག་ར་རན་ཅི་ལགས། འདི་འབད་ནི་འདི་གིས་ནཱ་མི་སེར་ཡོངས་ཀྱིས་ང་བཅས་10་ཐམ་ནང་ལས་ལྕོགས་གྲུབ་མ་པ་ག་ར་གིས་ཡོད་ཟེར་ར་ཐོན་ཏེ་ཨིན་ལགས། ཨིན་དེ་གིས་འབད་ས་ཅི་རུང་ལྕོགས་གྲུབ་ཡོདཔ་མེདཔ་འདི་ནཱ་མི་སེར་ཚུ་གིས་མཁྱེན་ལགས། ཨ་ནི་འབད་ནི་འདི་གིས་མི་སེར་ཡོངས་ཀྱིས་ང་བཅས་ལུ་རྒྱབ་སྐྱོར་འབད་དགོཔ་འདི་གནམ་མེད་ས་མེད་གལ་ཆེ་ལགས། ད་རེས་མི་སེར་ཡོངས་ཀྱིས་ང་ལུ་རྒྱབ་སྐྱོར་འབད་འོང་མནོ་བའི་རེ་བ་དང་སྨོན་ལམ་ང་ལུ་སྦོམ་ཡོད་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་འདེམས་ངོ་སུ་རཇ་པྲ་དཱན་གྱི་ཁ་ཐུག་ལས་ལགས། ལགས་སོ། བཀའ་དྲིན་ཆེ། གོང་ལུ་ངོ་སྤྲོད་ཞུ་བའི་སྐབས་ང་ར་ཁས་བླངས་ཅིག་ལུས་སོཔ་ལས་ཏེ་ཁས་བླངས་ཅིག་ཞུ་བ་ཅིན་ནུས་ཤུགས་ཅན་དང་ཆ་ཚང་བའི་དམངས་གཙོ་གི་ལམ་ལུགས་ལུ་རྩ་ཁྲིམས་ཆེན་མོ་དང་ཁྲིམས་ལུགས་ཚུ་བདག་སྲུང་འབད་ནི་གི་ཁས་བླངས་ཡོད་ཟེར་ཞུ་ནི། འདི་དང་འབྲེལ་བའི་ང་ར་གཞུང་སྐྱོང་ག་འོང་སྟེ་འབད་རུང་ང་ར་བཙག་འཐུ་གྲུབ་ཚུགས་པ་ཅིན་གཞུང་སྐྱོང་ག་འོང་སྟེ་འབད་རུང་གནད་དོན་10་ཐམ་ཕུལ་ནི་གི་རེ་འདོད་དང་རེ་ཆེ་ཡོད་ཟེར་ཞུ་ནི། ཏེ་དར་དཀར་ན་རི་གསུམ་ལུང་གསུམ་གྱི་མི་སེར་གྱིས་སུ་རཇ་པྲ་དཱན་ང་ལུ་ང་གིས་མནོ་མི་དང་ནཱ་གིས་མནོ་མི་ཙོགས་ཐེབས་ཡོད་པ་ཅིན་ང་གིས་རྒྱལ་ཁབ་ལུ་རྒྱལ་ཁབ་ཀྱི་མཐའ་དོན་ལུ་རེ་ཆེ་བསྐྱེད་དོ་བཟུམ་སྦེ་ནཱ་གིས་བསྐྱེད་པ་ཅིན་ང་གིས་རྒྱལ་ཁབ་ཀྱི་དོན་ལུ་ཤ་ཚ་དོ་བཟུམ་སྦེ་ནཱ་གིས་ཤ་ཚ་བ་ཅིན་ང་བཅས་རའི་དར་དཀར་ན་རྫོང་ཁག་འདི་སུ་ལུ་ལུས་མ་བཅུག་པར་གོང་འཕེལ་བཏང་ནི་བཏང་དགོ་པ་ཅིན་སུ་རཇ་པྲ་དཱན་ང་ལུ་ཚོགས་རྒྱན་བཙུགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འདི་དང་མཇུག་ར་ཏེ་ང་ར་ལྷ་མི་རྫོང་ཁག་གི་ལྷ་མི་རྫོང་རྒེད་འོག་གི་མི་སེར་དང་ཏེ་རྒེད་འོག་སོ་སོ་གི་ག་ར་ལུ་མི་སེར་ལུ་ཏེ་རྒྱབ་སྐྱོར་མཛད་གནང་མི་འདི་ལུ་བཀའ་དྲིན་ཆེ་དང་དགའ་ཚོར་ཡོད་ཟེར་ཞུ་ནི། ཕྱི་རུ་བདེ་ལེགས་ལགས། ལགས་སོ། བཀའ་དྲིན་ཆེ། ད་འདེམས་ངོ་ཀུན་བཟང་རྒྱལ་མཚན་ཁ་ཐུག་ལགས། ལགས་སོ་ལགས། ད་ཅི་ཞུ་ནི་ཅིག་བརྗེད་སོ་ནུག་ལགས། ང་བཅས་ར་དར་དཀར་དཔལ་ལྷ་དང་ཏེ་དལ་བ་རི་ཟེར་མི་ག་ཅི་ཨིན་ན་ཟེར་བའི་གི་ཐུགས་བཞེད་གནང་སྟེ་འདུག་ལགས། དལ་བ་རི་ཟེར་མི་འདི་ཀརྨ་གླིང་རྒེད་འོག་ལགས། ང་བཅས་ར་ཀ་ལུ་ཁ་ལས་སླབ་མས་ལགས། ཀརྨ་གླིང་རྒེད་འོག་གི་ནང་ལུ་ཡོད་མི་ཨི་སེན་ཅིག་ཨིན་པས་ལགས། ཨ་ནི་ལུ་ཏེ་གཞུང་ལམ་བཏོན་ནི་གི་འཆར་གཞི་ཨིན་མས་ལགས། དེ་དེ་འདྲཝ་ཅིག་འབད་བ་ཅིན་གཙོ་བོ་དེ་ཅིག་ཞུ་ནི་བརྗེད་སོ་ནུག། གོ་མ་ཁྲིད་ཅིག་འདི་ང་བཅས་ར་གཙོ་བོའི་ཞབས་ཏོག་དང་སྐྱེལ་འདྲེན་གྱི་ཞབས་ཏོག་ཐ་ན་དངུལ་ཐོག་གི་ཏེ་ཞབས་ཏོག་གི་ལས་རིམ་ཚུ་ག་ཅི་ཡོད་དེ་འབད་རུང་འདི་ནང་དུས་ཚོད་ཁར་སྤྲོད་ཚུགས་པའི་ཁར་ལུ་ཏེ་འདི་དང་གཅིག་ཁར་མི་སེར་མ་དལ་བ་རི་གི་མི་སེར་དང་མི་སེར་ཡོངས་དང་ཏེ་ང་བཅས་ར་གི་ནཱ་གི་མི་སེར་ཚུ་དང་གཅིག་ཁར་ལུ་ཧེ་མ་བ་དྲགཔ་སྦེ་མཐུན་ལམ་བཞག་ནི་ལུ་ཕན་ཐོགས་སྦོམ་འབྱུང་ནི་མས་ཞུ་ནི་ལགས། དེ་དང་གཅིག་ཁར་ལུ་མཇུག་ར་ང་གིས་བཙག་འཐུ་གྲུབ་སྟེ་འབད་རུང་འདྲ་བཙག་འཐུ་མ་གྲུབ་སྟེ་འབད་རུང་ལགས། ང་གིས་ནམ་ར་འབད་རུང་མི་དབང་རིམ་བྱོན་གྱི་ཐུགས་ཀྱི་དགོངས་བཞེད་སྒྲུབ་ཐབས་ཀྱི་དོན་ལུ་དང་མི་སེར་ཡོངས་ལུ་ཕན་པའི་གི་ལཱ་འབད་ནི་ཅིག། འདི་དང་གཅིག་ཁར་མ་འོངས་པའི་ན་གཞོན་ཚུ་ལུ་ལགས་བློ་སྟོབས་བསྐྱེད་བཅུག་ནི་དང་ལྕོགས་གྲུབ་ཅན་གྱི་ན་གཞོན་ཅིག་སྦེ་ཏེ་མི་སེར་ཡོངས་ཀྱི་ན་གཞོན་དང་ཏེ་བུ་གཞི་རྣམས་ལུ་དཔེ་སྟོན་ཚུགས་པའི་ན་གཞོན་ཅིག་སྦེ་ཕྱག་ཞུ་ནི་དང་ཕྱག་ཞུ་ནི་ཟེར་བའི་གི་ཁས་བླངས་དང་གཅིག་ཁར་ལུ་མཇུག་ར་ཅིག་ཞུ་ནི་བརྗེད་སོ་ནུག་ལགས། ངེའི་མིང་ཀུན་བཟང་རྒྱལ་མཚན། ཏེ་ང་ར་གི་མཐོ་རིམ་སློབ་གྲྭ་གི་ཤེས་ཚད་འབད་བ་ཅིན་རིག་གཞུང་མཐོ་རིམ་སློབ་གྲྭ་ལས་མཐར་འཁྱོལ་འབདཝ་ལས་བརྟེན་ཏེ་གིས་སྦེ་རིག་གཞུང་མཐོ་རིམ་སློབ་གྲྭ་གི་སློབ་དཔོན་རྣམས་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་འབྲུག་སྤྱི་ཁང་གི་མི་སེར་ཡོངས་ཀྱིས་བཙག་འཐུ་གྲུབ་སྟེ་ནཱ་བསྐྱལ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་དར་དཀར་ན་མི་སེར་ཡོངས་ཀྱིས་ང་ལུ་ནཱ་བུ་ཚུ་གི་ན་གཞོན་ཚུ་ལུ་བློ་སྟོབས་བསྐྱེད་བཅུག་ནི་དང་ལྕོགས་གྲུབ་ཅན་གྱི་ན་གཞོན་ཅིག་སྦེ་དཔེ་སྟོན་ནི་གི་དོན་ལུ་ཚོགས་རྒྱན་འདི་ག་དེ་དྲག་དྲག་ཏེ་ང་ལུ་རྒྱབ་སྐྱོར་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་རེས་རྒྱང་མཐོང་དངོས་མཐོང་ལས་རིམ་མཛད་གནང་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཕྱི་རུ་བདེ་ལེགས་ཞུ་ནི་དང་གཅིག་ཁར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཨ་ཙི་ལེགས་ཤོམ་སྦེ་ཞུ་མ་ཚུགས། དེ་ཡང་ཡུན་བརྟན་འདྲ་མཉམ་གོང་འཕེལ་ཟེར་མི་འདི་ད་འདི་གཞི་ག་ཅི་ལུ་བཞག་སྟེ་ང་བཙག་འཐུ་གྲུབ་པ་ཅིན་གྲུབ་ནི་སྨོ་ཟེར་བ་ཅིན་ང་གིས་དང་པ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཐབས་བྱུས་ཀྱི་གཞི་ལུ་བཞག་སྟེ་གིས་སྦེ་ཇི་ཨེན་པོ་ལི་སི་དང་འཁྲིལ་ཏེ་གིས་སྦེ་ང་གིས་འདི་ཡར་རྒྱས་འབག་ནི། གཉིས་པ་ཏེ་ང་བཅས་ར་རྒྱལ་ཁམས་ཀྱི་སྲིད་བྱུས་གཞི་རྩ་ཏེ་ཨར་ཊི་ཀལ་9་དང་འཁྲིལ་ཏེ་གིས་སྦེ་འདི་ང་ཡར་རྒྱས་འབག་ནི་ཟེར་ཞུ་དོ་ལགས། དེ་ལས་ད་ང་གིས་དམངས་གཙོ་བསྟུན་མི་གི་གཞུང་དམངས་གཙོའི་གཞུང་འདི་ལུ་ཏེ་ང་བཅས་ར་ག་ར་འབད་རུང་ཏེ་གདམ་ཁ་ཚོགས་རྒྱན་ཟེར་ཏེ་ མཁནམ་ཚོགས་པའི་གི་འགན་ཆ་འདི་ལེགས་ཤོམ་སྦེ་བཙུགས་ཏེ་གི་སྦེ་ལེགས་ཤོམ་སྦེ་དམིགས་པ་བསྐྱེད་དེ་གི་སྦེ་རྒྱལ་ཁབ་ཀྱི་འཕྲལ་གྱི་བདེ་ཐབས་དང་ཕུགས་ཀྱི་བཙན་ཐབས་ལུ་དམིགས་ཏེ་གི་སྦེ་བཙུགས་གནང་ཟེར་བའི་གི་སྨོན་ལམ་འདི་ང་གིས་ད་རིས་དར་དཀར་ལུང་གསུམ་མི་སེར་ཡོངས་ལུ་བཏབ་ཨིན་ལགས། དེ་ལས་ང་བཅས་ར་ག་ར་འབད་རུང་ད་འདི་ནང་ལུ་ད་འདེམས་ངོ་སྦེ་ཐོནམ་ད་ཏེ་ང་བཅས་ར་གི་འོས་འབབ་ཡོད་པའི་གི་བསམ་པ་སེམས་བསྐྱེད་དང་ལྕོགས་གྲུབ་སྟོན་སའི་གི་ས་གོ་འདི་ཏེ་མི་སེར་གྱི་གདོང་ཁར་ཨིནམ་ལས་བརྟེན་མི་སེར་ཚུ་གིས་འབད་རུང་ཏེ་འོས་འབབ་དང་ལྕོགས་གྲུབ་ལུ་བལྟ་སྟེ་གི་ཏེ་ཚོགས་རྒྱན་འདི་བཙུགས་གནང་། དར་དཀར་ལུང་གསུམ་གྱི་མི་སེར་ལུ་ཏེ་ང་ལུ་འོས་འབབ་དང་ལྕོགས་གྲུབ་ཡོད་པ་ཅིན་ང་ལུ་རྒྱབ་སྐྱོར་མཛད་གནང་ཟེར། ཏེ་གཞན་མི་བཏུབ་གཞན་མེད་ང་ཡོད་ཟེར་ཞུཝ་མེན། དེ་སྦེ་འབད་བ་ཅིན་སླབ་མི་ཁ་ཡང་གཡང་ཟ་དགོ། ཉན་མི་རྣམ་ཅོ་གཡའ་དགོ། དེ་འབདཝ་ལས་བརྟེན་འོས་འབབ་དང་བསྟུན་མི་གི་རྒྱབ་སྐྱོར་ཅིག་མཛད་གནང་ཟེར་ཞུ་དོ། བཀའ་དྲིན་ཆེ་ལགས། ལགས་སོ་ལགས། ད་འདེམས་ངོ་དབང་འདུས་ཁ་ཐུག་ལས་ལགས། ད་རྒྱལ་ཡོངས་ཚོགས་སྡེ་འདི་རྒྱལ་ཁབ་ཀྱི་ཐུགས་འགན་བཟུམ་ཅིག་ཨིན་པ་ལས་བརྟེན་ཏེ་གི་སྦེ་ཏེ་ང་ནཱ་ད་འབྲུག་མི་ཆེ་འབྲིང་ཆུང་ག་ར་ལུ་ཏེ་ང་བཅས་རྫོང་ཁག་20གི་མི་སེར་ག་ར་ལུ་ཏེ་རྒྱལ་ཡོངས་ཚོགས་སྡེ་འདི་ཏེ་འདེམས་ངོ་འདི་ལེགས་ཤོམ་ཅིག་ལས་ལེགས་ཤོམ་ཅིག་ཏེ་བཙག་འཐུ་འབད་གནང་ཟེར་ཞུ་ནི་ཨིན་ལགས། དེ་ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་ཀྱི་ད་འགོ་ཁྲིདཔ་འདི་ཏེ་ལེགས་ཤོམ་ཅིག་བཙག་འཐུ་གྲུབ་སྟེ་བཙག་འཐུ་གྲུབ་མ་ཚུགས་པ་ཅིན་ཏེ་ང་བཅས་ཀྱི་མ་འོངས་པ་ལུ་མི་སེར་དང་ཏེ་རྒྱལ་ཁབ་ཀྱི་མཐའ་དོན་ལུ་ཡང་གནོད་འོང་། ཏེ་རང་ལུ་ཕན་མི་ཐོགས་ཟེར་ཞུ་ནི། ད་རུང་དེ་ནང་ལུ་ངོ་ཤེསཔ་དང་ཏེ་སླབ་ཤེསཔ་ཙམ་ཅིག་གིས་ཡང་ཏེ་མི་བཏུབ། ཏེ་དེ་ནང་ལུ་ཏེ་བསམ་པ་ཡང་ཏེ་ལེགས་ཤོམ་དགོ། ཏེ་དེ་ཚུ་ཏེ་ག་ར་ལེགས་ཤོམ་ཅིག་ལུ་སྦེ་གདམ་ཁ་རྐྱབ་གནང་ཟེར་ཞུ་ནི། ད་ག་དེམ་ཅིག་སྦེ་ཏེ་བཙག་འཐུ་འདི་ལེགས་ཤོམ་ཅིག་ལུ་གྲུབ་ཡར་མ་སོང་པ་ཅིན་ཏེ་དེ་གིས་ག་ཅི་ཡོད་ཟེར་བ་ཅིན་ཏེ་ང་བཅས་ར་ཏེ་ཉིནམ་གཅིག་དཀའཝ་སྤྱད་ནི་འདི་ཏེ་ཟླཝ་གཅིག་དང་ལོ་གཅིག་དཀའཝ་སྤྱད་འོང་། ཏེ་ང་བཅས་ར་ལོ་གཅིག་དང་ཏེ་ལོ་ལྔ་ལུ་ཡར་དྲག་འགྱོ་ནི་འདི་ཏེ་ལོ་20དང་30 འགོར་འོང་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་ང་བཅས་ཀྱིས་ག་དེ་དྲག་དྲག་ཅིག་ཏེ་ལེགས་ཤོམ་ཅིག་ལུ་ཏེ་གདམ་ཁ་རྐྱབ་གནང་ཟེར་ཞུ་ནི། ཏེ་ད་ང་ར་གིས་དེ་སྦེ་ཞུཝ་ད་ལུ་ཏེ་ང་གུ་ར་རྒྱབ་སྐྱོར་འབད་ཟེར་ཞུ་ཡང་མེན། ཏེ་ང་བཅས་ནཱ་ཏེ་འདེམས་ངོ་དགུ་ཡོད། ཏེ་དེ་ནང་ལས་ཏེ་ག་དེ་དྲག་དྲག་ཅིག་ཏེ་ལེགས་ཤོམ་ཅིག་གུ་ཏེ་གདམ་ཁ་རྐྱབ་གནང་ཟེར་ཞུ་ནི། ཏེ་ག་ཅི་སྨོ་ཟེར་བ་ཅིན་ཏེ་མ་འོངས་པ་ལུ་ང་བཅས་ར་གི་ཨ་ལུ་ན་གཞོན་ཚུ་ལུ་ཏེ་ཁྲིམས་ར་འབད་རུང་ཏེ་སྲིད་བྱུས་ར་འབད་རུང་ཏེ་ལེགས་ཤོམ་ཅིག་དགོ་པས། ཏེ་དེ་ནང་ལུ་ད་མི་སེར་ཚུ་གིས་ཏེ་ཁ་ཆེ་དབང་ཆེ་དང་ད་རུང་རྒྱུ་ནོར་ཏེ་ནང་སོ་ལུ་དེ་སྦེ་རྩ་ལས་ར་གཟིགས་མ་ད་ཟེར་ཞུ་དོ། ཏེ་ག་ཅི་སྨོ་ཅིན་ཏེ་མ་འོངས་པ་ལུ་ཏེ་ང་ར་གི་ཕམ་སྤུན་ཆ་ཏེ་ང་ར་གི་ཏེ་མར་ལས་ཨ་ལུ་འདི་ཚུ་ར་འབད་རུང་ཏེ་ནཱ་ལས་ར་བསག་དགོ་པས། ཏེ་ང་བཅས་ར་རྒྱལ་ཁབ་ར་འབད་རུང་ཏེ་དེ་ལས་ར་བསག་དགོ་པས། ད་ཨ་ནི་འབད་ནི་དེ་གིས་ག་དེ་དྲག་དྲག་ཅིག་ལེགས་ཤོམ་ཅིག་གུ་ཏེ་བཙག་འཐུ་འབད་གནང་ཟེར་ཞུ་ནི། ཏེ་ང་ར་ཏེ་ཆོས་ཡང་ནཱ་བལྟ་བཏུབ་ཨིན། ཏེ་ནཱ་ཕྱག་ཡང་ནཱ་ཞུ། ཏེ་ཉམས་མྱོང་ཡོད། ཏེ་མི་སེར་ཚུ་གིས་རྒྱབ་སྐྱོར་འབད་བ་ཅིན་སྤྱི་ཤོག་གང་ཅི་གི་ཐོག་ལས་སྤྱི་སྒྲིལ་གྱི་ཐོག་ལས་སྤྱི་མཐུན་གྱི་ཐོག་ལས་ཏེ་ང་བཅས་དར་དཀར་ན་རྫོང་ཁག་འདི་ཏེ་ག་དེ་དྲག་དྲག་ཅིག་ཏེ་རྒྱ་ཆེ་ཆེ་ཅིག་བཟོ་ནི་ཡོདཔ་ཅིག་སྦེ་ཏེ་ང་ར་གིས་ཕྱག་ཞུ་ནི་ཟེར་ཞུ་ནི། བཀའ་དྲིན་ཆེ། ལགས་སོ། ད་འདེམས་ངོ་ཟླ་བ་རིག་འཛིན་ཁ་ཐུག་ལས་ལགས། ལགས་སོ་ལགས། ད་མཇུག་བསྡུ་གི་འདི་ནང་ལུ་ད་ཅི་ང་གིས་དམིགས་གཏད་དང་ལྟ་བ་གཉིས་ཡོད་ས་ལས་ད་ཅི་ཨ་ནི་ཡོད་མི་དང་མེད་མི་གི་བར་ན་ཡོད་མི་དང་མེད་མི་གི་བར་ན་མར་ཕབ་ག་དེ་དྲག་དྲག་བཟོ་ནི་ལུ་དམིགས་གཏད་བསྐྱེདཔ་ཨིན་ཟེར་ཞུ་ཡི་པ་ལགས་ཅིག། ད་འདི་ནང་ལུ་ད་ག་དེ་སྨོ་ཟེར་བ་ཅིན་ལགས། ད་ཅི་ད་ང་བཅས་གཡུས་སྒོ་ས་སྒོ་ནང་ལས་ཕར་ག་ཏེ་ལས་ཕར་འབད་དེ་འབད་རུང་ཡོད་མི་ནང་ལུ་ཡོདཔ་ཡོད་ས་མེད་མི་ནང་ལུ་མེདཔ་མེད་ས་སྦེ་ར་གནས་སྟངས་དེ་སྦེ་མཇལ་ཡི་ཟེར་ཞུ་ནི་ལགས། ད་ཡོད་ས་ལུ་ལ་ལུ་ད་བཟའ་མ་ཚར་ལངམ་སྦེ་ར་འགྱོ་འགྱོཝ་སྦེ་འདུག་ཟེར་ཞུ་ནི་ལགས། ད་ལ་ལུ་ཕར་ས་སྒོ་ནང་ལས་ཕར་ཐ་ན་ཁྱིམ་ནང་ལུ་ད་བཟའ་ཅིག་འབད་ནི་གི་ལྟོ་དུས་གསུམ་ར་ལང་མ་ཚུགས་པའི་དཀའ་སྡུག་ཅིག་སྤྱད་སྦེ་འདུག་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ད་འདི་ནང་ལུ་ང་བཅས་རྒྱལ་ཁབ་ནང་ལུ་འབད་དེ་འབད་རུང་ད་ས་གཏེར་རྡོ་གཏེར་འདི་ཚུ་ད་ཡོད་མི་འདི་ཚུ་ད་མི་ཕྱུགཔོ་འདི་ཚུ་གིས་ད་འདི་ཚུ་ད་ལོངས་སྤྱོད་དེ་གིས་སྦེ་འདི་ཚུ་ད་ཁོང་གིས་ཉོ་ཚོང་འབད་དེ་གིས་སྦེ་དེ་ལས་མི་མང་གི་རྒྱུ་འདི་ཁོང་གིས་ལག་ལེན་འཐབ་སྟེ་འདུག་ལགས། དེ་འབདཝ་ལས་བརྟེན་ད་གལ་སྲིད་ག་དེམ་ཅིག་སྦེ་ང་བཙག་འཐུ་གྲུབ་འགྱོཝ་འབད་བ་ཅིན་འདི་ཚུ་ད་འོང་འབབ་ཀྱི་ཁྲིམས་འདི་ཚུ་ད་འཕྲི་སྣོན་འབད་དེ་གིས་འཕྲི་སྣོན་འབད་བཅའ་ཁྲིམས་འདི་ཚུ་བསྐྱར་ཞིབ་ཀྱི་ཐོག་ལས་ད་འདི་ལུ་གཙོ་བོ་བཏོན་ནི་ཟེར་ཞུ་ནི་ལགས། དེ་འབདཝ་ལས་ད་མཇུག་ར་ད་ནཱ་བུ་ཚུ་གིས་ད་ང་བཅས་ར་འདི་ཅིག་སྤྱི་ཚོགས་གསུམ་པའི་གི་ད་བཙག་འཐུ་འདི་ཨིན་པ་ལས་བརྟེན་ད་མི་དབང་མངའ་བདག་རིན་པོ་ཆེ་མཆོག་གིས་ང་བཅས་མི་སེར་དམངས་ལུ་ད་ཚོགས་ཀྱི་ནོར་བུ་རིན་པོ་ཆེ་འདི་ད་ང་བཅས་ལུ་གསོལ་རས་སྦེ་གནང་ཡོད་མི་འདི་ང་བཅས་མི་སེར་ཚུ་གིས་ལེགས་ཤོམ་སྦེ་ལྷག་བསམ་རྣམ་དག་གི་སྒོ་ལས་ད་ཚོགས་རྒྱན་འདི་ལོག་སྤྱོད་འབད་མ་ད་པར་ད་མི་ངོམ་ལྕོགས་གྲུབ་ཅན་ཏེ་མི་ངོམ་འོས་འབབ་ཅན་ད་ཕྱི་གི་པགས་ཀོ་འདི་མ་བལྟ་བར་ནང་གི་ན་བཟའ་འདི་གཟིགས་དགོཔ་འདུག་ཟེར་ཞུ་ནི་ལགས། ད་བསམ་པ་སེམས་བསྐྱེད་ཀྱི་སྒོ་ལས་ད་ལེགས་ཤོམ་སྦེ་ར་འབད་ཚུགས་མི་མི་སེར་འདི་ཚུ་ལུ་ ད་གྲོས་མཐུན་འདི་ཚུ་ལེགས་ཤོམ་སྦེ་གཞུང་ལུ་སྙན་ཞུ་འདི་ཚུ་ལེགས་ཤོམ་སྦེ་གཞུང་དང་མི་སེར་གྱི་བར་ན་ལེགས་ཤོམ་ཕྱག་ཞུ་ཚུགས་མི་ཅིག་ལུ། ང་བཅས་ར་གུ་རུ་རིན་པོ་ཆེ་གིས་འབད་ནི་བླམ་ཞབས་དྲུང་རིན་པོ་ཆེ་གི་གདུལ་ཞིང་མི་དབང་མངའ་བདག་རིན་པོ་ཆེ་ཡབ་སྲས་ཚུ་གི་ཆབ་སྲིད་ཚུལ་བཞིན་དུ་སྐྱོང་ནི་གི་གནད་ལས་བརྟེན་ད་ད་རིས་ད་ང་བཅས་ར་སླབ་སྲོལ་ལས་རྒྱལ་པོ་ལུ་གཅེས་པ་འབངས་འབངས་ཀྱི་འབངས་ལུ་མཁོ་བའི་ཞི་བདེ་ཞི་བདེ་གི་རྩ་བ་ཁྲིམས་ཟེར་སླབ་སྲོལ་ཡོད་དོ་བཟུམ་སྦེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་མི་སྡེ་དཔལ་འབྱོར་སྲིད་དོན་གྱིས་མ་ཚད་པར་དངོས་པོ་གི་རིགས་ལུ་གཙོ་བོར་བརྟེན་པའི་གི་འཕོ་འགྱུར་ཡར་རྒྱས་རྒྱ་ཆེ་བ་འགྱོ་བའི་གི་དུས་འདི་ཁར་འོས་འབབ་དང་ལྡན་པའི་ཁྲིམས་ལུགས་དང་བཅའ་ཁྲིམས་ཚུ་རྒྱུན་མ་ཆད་པར་གསར་བརྩམ་འབད་དགོཔ་འདི་ཡོདཔ་མ་ཚད་ད་རེས་ཆ་གནས་ཡོད་པའི་གི་རྩ་ཁྲིམས་ཚུ་ཡང་འཕྲི་སྣོན་དང་བསྒྱུར་བཅོས་ཁ་སྐོང་ཚུ་འབད་དགོཔ་མཐོངམ་ལས་བརྟེན་ཏེ་ག་དེམ་ཅིག་སྦེ་འདི་ནང་ལས་བཙག་འཐུ་གྲུབ་གྲབས་ཅིག་འབད་བ་ཅིན་རྒྱལ་ཁབ་འདི་ནང་ཁྲིམས་ལུགས་གསར་བརྩམ་དང་བསྒྱུར་བཅོས་ཀྱི་མཐའ་ཐུག་ས་ཅིག་རྒྱལ་ཡོངས་ཚོགས་སྡེ་འབདཝ་ལས་བརྟེན་དུས་ཅི་ང་ར་ང་གིས་མི་སེར་དང་རྒྱལ་ཁབ་ཀྱི་ཞི་བདེ་ཡར་རྒྱས་དངོས་སུ་ཕན་པའི་གི་གྲོས་གཞི་བཏོན་ནི་དང་ཚུལ་མཐུན་གྱི་དགག་བཤེར་དང་ཚད་མཉམ་འགན་ཁུར་ཚུ་འབག་སྟེ་ཕྱག་ཅིག་གང་དྲག་ཞུ་ནི། དེ་ལས་རང་གི་རང་དོན་དང་གཞན་གྱི་ངོ་སོ་ལུ་དབང་ལུ་མ་ཐལ་བར་མི་སེར་དང་རྒྱལ་ཁབ་ཀྱི་མཐའ་དོན་ལུ་ཏེ་གཙོ་བོ་བཏོན་ཏེ་གྲོས་བསྡུར་ཚུ་འབད་དེ་འབད་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན། ད་ང་བཅས་ར་གཞུང་དང་མི་སེར་གཉིས་ལུ་ཕན་ཐོགས་པའི་གི་གྲུབ་འབྲས་ཅན་གྱི་གྲོས་ཆོད་ཚུ་བཏོན་དགོ་པ་ཅིན་ད་ད་རིས་ང་བཅས་འདེམས་ངོ་10ཡོད་ས་ནང་ལས་ལྕོགས་གྲུབ་ཅན་དང་འཇོན་ཐང་ཡོད་མི་ལུ་ཐུགས་བཞེད་ལེགས་ཤོམ་སྦེ་གནང་སྟེ་བཙག་འཐུ་ཅིག་གྲུབ་གནང་པ་ཅིན་ག་བ་གལ་ཆེ་ནི་མས་ཟེར་ཞུ་ནི། དེ་འབདཝ་ལས་བརྟེན་ད་རིས་ང་གིས་ལོ་ངོ་14ལྷགཔ་ཅིག་གི་ཉམས་མྱོང་དང་སྦྱང་བརྩོན་ཏེ་སྦྱོང་བརྡར་ཚུ་གི་ཉམས་མྱོང་ལས་བརྟེན་ཏེ་རྩ་བ་གསུམ་ལུ་ཕྱག་ཞུ་ནི་གི་ཁས་བླངས་དམ་བཅའ་ཕུལཝ་ཨིན། བཀའ་དྲིན་ཆེ། ལགས་སོ་ལགས། ད་དར་ཁ་རྫོང་ཁག་གི་ཏེ་འདེམས་ངོ་10གྱི་བར་ན་གི་ཏེ་སྒྲིག་གཞི་ལམ་ལུགས་དང་འཁྲིལ་ཏེ་གི་སྦེ་ཏེ་མི་མང་རྩོད་འགྲན་གྱི་ཏེ་དངོས་མཐོང་གི་ལས་རིམ་འདི་དེ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་སྤྱིར་བཏང་ད་འབྲུག་མི་ཡོངས་ཀྱིས་ཏེ་དར་ཁ་རྫོང་ཁག་ནང་ལུ་དུམ་གྲ་ཅིག་ཏེ་འཚབ་འཚབ་འཚུབ་འཚུབ་ཏེ་སྒྲིག་གཞི་དང་ལམ་ལུགས་ཀྱི་མེདཔ་བཟུམ་ཅིག་སྦེ་དེ་སྦེ་གི་ཏེ་བྱ་བྱེད་འོང་ག་ཡང་མི་ཤེས། དེ་ཡང་ག་ཅི་སྨོ་ཟེར་བ་ཅིན་འདེམས་ངོ་མང་སུ་ཅིག་འབདཝ་ད་ལུ་དུས་ཚོད་ཀྱི་ཁེ་ཕན་བལྟ་སྟེ་འབདཝ་ད་ལུ་ཏེ་ཞིབ་ཞིབ་སྦེ་ཏེ་བློ་སླབ་ནི་གི་དུས་ཚོད་མ་ཐོབ་འབདཝ་ད་ལུ་དུམ་གྲ་ཅིག་མགྱོགས་སུ་ཅིག་སྦེ་འགྱོ་འབདཝ་ད་ལུ་ད་མང་ཤོས་ཀྱིས་མ་པ་མཁྱེན་ནི་འདི་མཁྱེན་དོ། ཨིན་དེ་ར་འབད་རུང་ཏེ་མ་མཁྱེན་མི་ཚུ་ལུ་ཏེ་དྲན་གསོ་བཟུམ་ཅིག་སྦེ་དེ་སྦེ་ཞུ་དོ་ཞུ་ནི་ལགས། ཏེ་དེ་བཟུམ་སྦེ་ར་ད་རེས་ང་བཅས་ཀྱི་བརྒྱུད་ལམ་གྱི་དཀའ་ངལ་དུམ་གྲ་རེ་ཏེ་བྱུང་འབདཝ་ད་ལུ་ད་དེ་ང་བཅས་ཀྱི་ཁྲིམས་ཀྱི་ཅ་ལ་འབདཝ་ད་ལུ་ཏན་ཏན་ཏོག་ཏོ་ཅིག་སྦེ་ཏེ་ད་དེ་ནང་ལུ་སྟབས་མ་བདེཝ་མི་འཐོན་ཟེར་མི་ཞུ་མ་ཤེསཔ་ལས་བརྟེན་ཏེ་གི་སྦེ་ད་རེས་དུམ་གྲ་ཅིག་ཏེ་སྟབས་མ་བདེཝ་ཐོན། ཨིན་དེ་ར་འབད་རུང་ཏེ་གཟིགས་མི་ཡོངས་ཀྱིས་བཟོད་པ་བཞེས་གནང་། ཏེ་ང་བཅས་ཀྱི་སྟབས་བདེ་ཏོག་ཏོ་ཡོད་མི་གི་དེ་ནང་ལུ་ད་ག་ར་ཆ་ཚང་སྦེ་ཡོད་མི་དེ་ང་བཅས་ཀྱིས་ད་རུང་གློག་རིག་ཏེ་ཡུ་ཊུབ་ནང་ལུ་ཡང་བཙུགས་ཏེ་ཏེ་དེ་ནང་ལས་ཡང་ཏེ་ནཱ་བུ་གིས་ཏེ་ནམ་ར་གཟིགས་རུང་ར་ཏེ་གཟིགས་ཚུགས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་གནམ་མེད་ས་མེད་ཐུགས་ཀྱི་ཚ་གྱང་བཞེས་དགོཔ་མེད་ཞུ་ནི་ལགས། དེ་བཟུམ་སྦེ་ར་ཅིག་དུམ་གྲ་ཅིག་འཚབ་འཚབ་འཚུབ་འཚུབ་འགྱོ་མི་འདི་ད་དུས་ཚོད་ཕྱི་ཕྱི་འབད་བའི་སྒང་ལས་གཟིགས་མི་ཡང་མེད། ནཱ་ལས་ཏེ་ང་བཅས་ར་གིས་སྐད་རྐྱབ་སྟེ་ནཱ་མི་སེར་ལེ་ཤ་ཅིག་ནཱ་བྱོན་ཏེ་ཆུ་ཚོད་4རེ་དེ་སྦེ་བཞུགས་འབདཝ་ད་ཡང་ཏེ་ཉན་མི་མེད། ནཱ་གི་སླབ་མི་གིས་ཏེ་དགའ་ཚོར་སླབ་པའི་སྒང་ལས་ཏེ་འདི་གིས་ཡང་དུམ་གྲ་ཅིག་སྟབས་མ་བདེཝ་ཐོན་ནི་མས་མནོ་སྟེ་གི་སྦེ་ཏེ་ང་བཅས་ཀྱིས་དུས་ཚོད་ཁར་མཇུག་བསྡུ་ནི་གི་ནང་ལུ་དཔའ་བཅམ་སྟེ་གི་སྦེ་འབདཝ་ད་ལུ་དུམ་གྲ་ཅིག་འཚབ་འཚབ་འཚུབ་འཚུབ་བཟུམ་ཅིག་སྦེ་ར་ཡར་སོ་ཡི། ཨིན་དེ་ར་འབད་རུང་ཏེ་ག་ར་གིས་ཏེ་མཁྱེན་དགོཔ་འདི་ཁག་ཆེཝ་ལས་བརྟེན་ཏེ་གི་གསན་ཏེ་སྦེ་ཞུ་དོ་ཞུ་ནི་ལགས། དེ་བཟུམ་སྦེ་ར་ད་རེས་ནཱ་སྐུ་མགྲོན་གཙོ་བོ་སྦེ་བྱོན་མི་ཏེ་རྫོང་ཁག་གི་བཙག་འཐུ་ཏེ་མཉམ་འབྲེལ་གཙོ་འཛིན་ཏེ་རྫོང་བདག་དེ་བཟུམ་སྦེ་ག་ར་ངོས་ལེན་འགོ་དཔོན་རྒྱལ་ཡོངས་ལྟ་རྟོག་པ་བཙག་འཐུ་ནང་ཕྱག་ལཱ་གནང་མི་དེ་བཟུམ་སྦེ་ར་དར་དཀར་ལུང་གསུམ་གྱི་མི་སེར་ཁག་ཆེཝ་ཆ་ཨིནམ་ལས་བརྟེན་ཏེ་གི་སྦེ་ཕྱག་གིས་དེ་སྦེ་ནཱ་བྱོན་ཏེ་གི་སྦེ་མཇུག་མ་བསྡུ་ཚུན་ཚོད་དེ་སྦེ་ཏེ་འབྲེལ་གཏོགས་མཛད་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་ལགས། དེ་བཟུམ་སྦེ་ར་ནཱ་འདེམས་ངོ་ཏེ་10གིས་ཡང་ཏེ་ང་བཅས་ར་གི་རྒྱལ་ཁབ་ཀྱི་རང་དབང་སྲུང་སྐྱོབ་དེ་བཟུམ་སྦེ་སྲིད་བྱུས་འདི་ཚུ་ལུ་ཏེ་གནོད་པའི་གི་དྲི་བ་དང་འདི་ཚུ་ཡང་ཏེ་ག་ནི་ཡང་ཏེ་དེ་བཟུམ་སྦེ་གི་ཏེ་ཁྲིམས་ལུ་མཁྱེན་ནི་འདི་གིས་ཏེ་ཁྲིམས་བཟོ་གི་ཏེ་ནཱ་ལུ་འདེམས་ངོ་སྦེ་ཏེ་དེ་ལས་འཐུས་མི་སྦེ་བཅའ་མར་གཏོགས་ནི་ཨིནམ་ལུ་བརྟེན་ཏེ་གི་སྦེ་འདི་མཁྱེན་པའི་བདག་པོ་ཅིག་ཨིནམ་ལུ་བརྟེན་ཏེ་གི་སྦེ་ཏེ་དེ་ལུ་ཏེ་ཁྲིམས་ལུ་གནས་ཏེ་གི་སྦེ་ཏེ་ར་ཏེ་ནཱ་བུ་གིས་ཡང་ཏེ་སྒྲིག་གཞི་དང་འཁྲིལ་ཏེ་གི་སྦེ་དེ་སྦེ་ཏེ་ལས་རིམ་ནང་ལུ་གནས་ཏེ་གི་སྦེ་མི་མང་ལུ་ཏེ་གསལ་བརྗོད་ཕུལ་མི་འདི་ལུ་ཡང་བཀའ་དྲིན་ཆེ། ཏེ་ད་ལས་ཕར་ཏེ་ག་གིས་རྒྱལ་ཁ་ཐོབ་སྟེ་འབད་རུང་འདྲ་ཏེ་ང་བཅས་རྒྱང་བསྒྲགས་ཁ་ཐུག་ལས་ཏེ་བཀའ་དྲིན་ཆེ་དང་བཀྲ་ཤིས་བདེ་ལེགས་ཞུ་ནི། ཏེ་ད་རེས་ནཱ་བྱོན་མི་ཡོངས་ལུ་ཡང་བསྐྱར་དུ་བཀའ་དྲིན་ཆེ། ལས་རིམ་གཟིགས་མི་ཡོངས་ལུ་ཡང་བཀའ་དྲིན་ཆེ་ཞུ་གེ་ལགས།